ཆུ་བ་ཆུ་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁར་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བོད་སྒྲིག་གི་སྐུ་གཟུགས་བཟང་པོ། ད་ད་རེས་ཀྱི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་དང་ཏེ་ལས་རིམ་འདི་ཚུ་ཕུལ་འོང་། ད་འདི་ཚུ་མ་ཕུལ་ཧེ་མ་གནས་ཚུལ་འདི་ཞུ་གེ། བོད་སྒྲིག་གི་གནས་ཚུལ་ཞུ་གེ། སྤྱི་ལོ་2023ལོའི་ལཱ་གཡོག་ཉེན་སྲུང་དང་འཕྲོད་བསྟེན་བརྟག་ཞིབ་དང་འཁྲིལཝ་ད་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ལཱ་འབད་ས་གི་ས་གོ་གི་ཉེན་སྲུང་འདི་ཉམས་འགྱོ་སྟེ་ར་ཡོདཔ་ཨིན་མས། ཏེ་ལཱ་གཡོག་ལས་ཁུངས་ཀྱིས་བཀོད་མི་ནང་ལུ་ལས་མི་མང་ཤོས་ཅིག་ར་ལཱ་ཚུ་ཉེན་སྲུང་མེད་པར་འབད་དགོཔ་ཐོན་དོ་ཡོདཔ་ལས་རྨ་སྐྱོན་ཚུ་བྱུང་དོ་ཡོདཔ་མ་ཚད་ཤི་རྐྱེན་ཡང་བྱུང་དོ་ཡོདཔ་ཨིན་མས། ཨིན་རུང་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གིས་དུས་ཅི་ལས་ཉེས་བྱ་ཚུ་དམ་དམ་སྦེ་ར་བཀལ་ནི་འགོ་བཙུགས་པའི་གི་ཤུལ་མ་ཧེ་མ་གི་ལོ་ཚུ་དང་ཕྱདཔ་ད་བཟོ་སྐྲུན་གྱི་ས་གོ་ཚུ་ནང་ལུ་འཕྲོད་བསྟེན་དང་ཉེན་སྲུང་གི་གནད་དོན་ཚུ་ཡར་དྲག་སོང་སྟེ་འདུག། ལྷན་ཁག་གི་ལྟ་རྟོག་གི་སྡེ་ཚན་ཚུ་གིས་བཟོ་སྐྲུན་གྱི་ས་གོ་ཚུ་ནང་ཞིབ་དཔྱད་འབད་དེ་ལམ་ལུགས་ལུ་མ་གནས་མི་ཚུ་ལུ་ཉེས་བྱ་ཚུ་བཀལ་དོ་ཡོདཔ་ཨིན་མས། ཏེ་ལྷན་ཁག་གིས་བཀལ་མི་ནང་འཕྲོད་བསྟེན་དང་ཉེན་སྲུང་གི་ལམ་ལུགས་མ་གནས་མི་ཚུ་ལས་ཉེས་བྱ་བཀལ་མི་གི་གནད་དོན་འདི་ཡར་སེང་སོང་སྟེ་ཡོདཔ་ཨིན་མས། དེ་ཡང་ཧེ་མ་གི་ལོ་ནང་ཉེས་བྱ་དངུལ་ཀྲམ་འབུམ་ཕྱེད་དང་གསུམ་དེ་ཅིག་བསྡུ་ས་ལས་ད་རེས་ཀྱི་རྩིས་ལོ་ནང་དངུལ་ཀྲམ་ས་ཡ་གཅིག་དང་འབུམ་གསུམ་མ་ལངམ་ཅིག་བསྡུ་ཡོདཔ་ཨིན་མས། Three areas ནང་ལུ་མངམ་ར་ཨིམ་པུརུབ་མེནཊ་ཐོན་ཡི། ང་བཅས་ཌི་པཱརཊ་མེནཊ་སའིཌ་ནང་ལས། First thing དེ་ཀོན་སི་ཊརཀ་ཤཱན་སའིཊ་དེ་བེ་རི་ཀེཌ་འབད་དགོཔ་དེ། ཨ་ནི་དེ་སའིཊ་ག་ར་ནང་འགྱོ་རུང་ང་བཅས་སེཕ་ཊི་ནེཊ་བཙུགས་ས་ཐོན་ཡི། དེ་ལས་གཅིག་ཐད་ཁར་དེ་ད་ལཱ་འབད་མི་ཚུ་གི་སེཕ་ཊི་གི་ཅ་ལ་ཡུསི་འབད་ནི་གི་ཨེག་ཛམ་པཱལ་ད་ཧེལ་མེཊ་འདྲཝ་བུཊ་འདྲཝ་ཨ་ནི་ཚུ་ག་ར་གྱོན་ས་གྱོན་ནི། དེ་ལས་གཅིག་དེ་ང་བཅས་ཀྱི་ད་ལ་ལུ་གིས་མཐོང་མཐོང་ད་སའིཊ་ནང་ལས་ཕར་འགྱོ་སྟེ་ད་ཀོན་སི་ཊརཀ་ཤཱན་སའིཊ་ནང་ལུ་མངམ་གིས་པ་ལག་དང་སོ་ཀེཊ་ཡུསི་མ་འབད་བར་ད་ཤིང་ཨ་ནི་ཤིང་གུ་ལྕང་ཟེ་གཉིས་བརྡབ་སྦེ་ཨ་ནི་གུ་ད་ཧུཀ་ཡུསི་འབད་འབད་འབད་ནི་འདུག། ད་རེས་སྐབས་ཅིག་དེ་ཨ་ནི་ཨ་ཙི་རི་ཌིའུསི་འགྱོ་འགྱོཝ་ཨིན། ཏེ་ལྷན་ཁག་དང་འཁྲིལཝ་ད་བཟོ་སྐྲུན་གྱི་ས་གོ་ཚུ་ནང་གནད་དོན་ཁག་བདུན་གཞི་བཞག་སྟེ་ལྟ་རྟོག་འབད་དོ་ཡོདཔ་ཨིན་མས། དེ་ཡང་གློ་བུར་སྨན་བཅོས་ཀྱི་ཅ་ཆས་ཚུ་ཡོདཔ་མེདཔ་དང་གློག་མེ་དང་འབྲེལ་བའི་ཉེན་སྲུང་དེ་ལས་ཉེན་སྲུང་གི་ཅ་ཆས་དང་འཕྲོད་བསྟེན་ཉེན་སྲུང་གི་སྲིད་བྱུས་ཚུ་བརྩིས་ཏེ་ཉེན་སྲུང་གི་ཐབས་ལམ་ཚུ་ཨིན་མས། མེན་ར་ད་ཀོན་སི་ཊརཀ་ཤཱན་སའིཊ་ནང་ལུ་མངམ་ར་ད་ཕོ་རེན་ཝར་ཀརསི་ཨེམ་པོ་ལོའི་འབད་ནི་དེ་གིས་ད་ཨེབ་རི་ཡར་ད་སྦྱིན་བདག་ཡང་གསརཔ་ལཱ་འབད་མི་ཡང་གསརཔ་འབདཝ་ད་ལུ་ད་ཁོང་གིས་ད་ཨ་ནི་སྐོར་ལས་OHS སྐོར་ལས་ནོ་ལེཇ་མེད་མི་མངམ་འོང་མས། ཨ་ནི་ད་གཅིག་ཁར་ལཱ་ཁག་བཏང་མི་པ་ལཱསི་ལ་ལུ་འདི་ད་སའིཊ་ནང་འགྱོ་རུང་སླབ་ད་མ་ཉན་མི་ད་ཕོ་རེན་ཝར་ཀརསི་ལ་ལུ་གིས་མ་པ་ལས་ར་ཉན་མ་བཏུབ་མི་ཨ་ནི་བཟུམ་ཅིག་མེ་ཇར་ཨ་ནི་ཅེ་ལེན་ཇེསི་ད་ཨ་ནི་ཚུ་ཨིན་ད་ལྟོ་ཚུན་ཚོད། ད་རུང་ཁོ་གིས་སླབ་མི་ནང་ཁྲོམ་ཁ་ལས་ཕར་ཡོད་པའི་ཉེན་སྲུང་གི་ཅ་ཆས་ཚུ་ལཱ་གཡོག་འཕྲོད་བསྟེན་དང་ཉེན་སྲུང་གི་སྒྲིག་གཞི་2022ཅན་མི་ནང་བཀོད་ཡོད་མི་གནས་ཚད་དང་འཁྲིལ་ཏེ་མིན་འདུག་ཟེར་བཤད་ཅི། ཏེ་ལྷན་ཁག་གི་ཁ་ཐུག་ལས་ཉེན་སྲུང་གི་ཐད་ཁར་ཉེས་བྱ་བཀལ་ནི་ཚུ་བརྩིས་ཏེ་ཐབས་ལམ་མ་འདྲཝ་ཚུ་སྟོན་ཞིནམ་ལས་ལཱ་འབད་མི་དང་ལཱ་གཡོག་བྱིན་མི་གཉིས་ཆ་རའི་མནོ་ལུགས་ཚུ་བསྒྱུར་བཅོས་འབད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱི་གནས་ཚུལ་དེ་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཐིམ་ཕུག་ལུ་སྣུམ་འཁོར་བཏང་ཆོག་པའི་གི་ཆོག་ཐམ་གྱི་དོན་ལུ་བརྟག་དཔྱད་ཆོས་རྒྱུགས་ཀྱི་དུས་ཚོད་མགྱོགས་སུ་ཅིག་སྦེ་ཐོབ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་དེ་ཡང་ད་རེས་སྦྱོང་བརྡར་གྱི་ཆོག་ཐམ་ཡོད་མི་མི་65000ལྷགཔ་ཅིག་ཐིམ་ཕུག་ལུ་སྡོད་མི་ཡོདཔ་ད་བརྟག་དཔྱད་ཆོས་རྒྱུགས་བཀལ་ནི་གི་དུས་ཚོད་ཐོབ་ཚུགས་པར་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ཏེ་ཆོས་རྒྱུགས་ཀྱི་དོན་ལུ་ཡོངས་འབྲེལ་ནང་ལུ་ཐོ་བཀོད་འབད་དགོཔ་ཨིན་རུང་མི་ཚུ་གིས་གོ་སྐབས་ཐོབ་ཚུགས་ཚུགས་ཏེ་སྦེ་སྒུག་དགོཔ་ཐོན་དོ་ཡོདཔ་ཨིན་མས། ཐིམ་ཕུག་ལུ་བདུན་ཕྲག་གཅིག་ནང་སྣུམ་འཁོར་བཏང་ཆོག་པའི་ཆོག་ཐམ་གྱི་བརྟག་དཔྱད་ཆོས་རྒྱུགས་འདི་ཉིནམ་གསུམ་གྱི་རིང་འགོ་འདྲེན་འཐབཔ་ཨིན་མས། དེ་གི་དོན་ལས་ཐོ་བཀོད་འདི་གཟའ་སྤེནམ་ཨ་རྟག་ར་ཡོངས་འབྲེལ་ནང་ལུ་འབད་དགོཔ་ཨིན་རུང་ཐོ་བཀོད་ཀྱི་ས་སྟོང་འདི་དུས་ཡུན་སྐར་མ་གཅིག་གི་ནང་འཁོད་གང་དོ་ཡོདཔ་ལས་མི་མང་ཤོས་ཅིག་ར་གོ་སྐབས་ཐོབ་མ་ཚུགས་པར་དབུགས་སྐམ་དོ་ཡོདཔ་སྦེ་བཤད་ཅི། སྣུམ་འཁོར་ཆོས་རྒྱུགས་འབད་བའི་གི་སྐབས་སུ་ལུ་ང་བཅས་ཀྱིས་ཐོ་བཀོད་ཅིག་འབད་དགོ་པས་རེ་ཇིས་ཊེ་ཤཱན་ཟེར། ད་ཨ་ནི་འབད་བའི་གི་སྐབས་སུ་ལུ་ས་ནི་སིཊ་འདི་ཨོལ་རེ་ཌི་བུཀ་ཟེར་ཐོན་འོང་མས་པ། ད་ཨ་ནི་འབདཝ་ད་ལུ་ཟླཝ་གཉིས་གསུམ་ཨ་ནི་སྦེ་འགོར་ཏེ་ཨ་ཙི་ཙི་ང་བཅས་ག་ར་ལུ་དཀའ་ངལ་ཅིག་དེ་སྦེ་བྱུངམ་མས་ཟེར། འགོ་དང་པ་ཐོ་བཀོད་འབདཝ་ད་འདི་ད་ཨ་ནི་ཨོན་ལའིན་ཝེབ་སའིཊ་སྨོ་ལགས། ཨ་ནཱ་ལུ་འགྱོཝ་ད་ལུ་ཁོང་གི་པེཇ་འདི་ཚུ་ག་ར་བོ་ལོག་སྦེ་འགྱོ་སྟེ་པེཇ་འདི་ཚུ་ལོཌ་མ་འགྱོ་སྡོདཔ་མས་ལགས། དེ་ལས་ང་གིས་ཚར་གཅིག་འབདཝ་ད་འདི་མ་བཏུབ་ལགས། ཏེ་ཚར་གཉིས་ཊའི་འབད་ཡི་སྨོ་ལགས། ཏེ་ཨ་ནི་ཊའིམ་ནང་ད་མ་ཐོབ་ལགས། ཏེ་ད་རིས་ཊེསཊ་རྐྱབ་པར་འོང་ཡི་སྨོ་ལགས། ཏེ་ཨ་ནི་ནང་འདི་ད་ཐརཌ་ཊའིམ་ཨིན་ལགས། ཏེ་ང་གིས་ག་དེ་སྦེ་ར་ཨ་ནི་ད་ཐརཌ་ཊའིམ་ག་དེ་སྦེ་ཐོབ་ཅི་ཟེར་བ་ཅིན་ང་གིས་དང་པ་ར་ཆུ་ཚོད་4ལུ་འགོ་བཙུགས་མས་པ་ལགས་བུ་ཀིང་འདི། དེ་ལས་ང་གིས་ཆུ་ཚོད་3དེ་ཅིག་ནང་ལས་ར་སི་ཊ་ཌི་འབད་འབད་བཞུགས་ཏེ་ཨིན་ལགས། ཆོག་ཐམ་ཐོ་བཀོད་འབད་ནི་འདི་ཏེ་ང་དང་ངེའི་ཆ་རོགས་ཅིག་ཐོ་བཀོད་འབད་དེ་གིས་སྦེ་ཚར་བཞི་དང་ལྔ་ར་རྐྱབ་སྟེ་ར་འབད་རུང་ཏེ་ཐོབ་མ་ཚུགས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཡང་ཅིན་ཏེ་ད་ཐོ་བཀོད་འབད་བའི་གི་ས་སྟོང་འདི་ར་ཡར་སེང་སྟེ་གིས་སྦེ་བཀའ་དྲིན་བསྐྱང་གནང་ལགས། ཏེ་ཡང་ཅིན་ཏེ་ལས་སྡེ་འདི་གི་ཁ་ཐུག་ལས་སྦེ་ཏེ་ཡང་ཅིན་ཏེ་ད་ཐོ་བཀོད་འདི་འབད་བའི་སྐབས་སུ་ལུ་ཏེ་ད་ཞིབ་ཞིབ་སྦེ་ཏེ་ཞབས་ཏོག་འདི་ཚུ་མ་བཏུབ་བཏུབ་སྦེ་གནང་སྟེ་གིས་སྦེ་བཀའ་དྲིན་བསྐྱང་གནང་བ་ཅིན། ཏེ་ལམ་འགུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་2021ཅན་མ་དང་འཁྲིལཝ་ད་སྣུམ་འཁོར་བཏང་ཆོག་པའི་ཆོས་རྒྱུགས་ལེན་མི་ཚོགས་ཆུང་གི་ཁ་ཐུག་ལས་སྣུམ་འཁོར་བཏང་ལྟ་བཅུག་ནི་དང་ངག་ཐོག་གི་ཆོས་རྒྱུགས་འདི་ཆགས་སྡང་ཕྱོགས་རིས་མེད་པར་ལེན་དགོཔ་ཨིན་མས། དེ་ལས་མི་ཚུ་གི་ཧོངས་ལས་ཡང་སྣུམ་འཁོར་བཏང་ནི་དང་ངག་ཐོག་གི་བརྟག་དཔྱད་ཆོས་རྒྱུགས་གཉིས་ཆ་ར་ནང་ལས་མཐར་འཁྱོལ་དགོཔ་ཨིན་མས། དེ་འབདཝ་ལས་དབང་འཛིན་གྱིས་མི་གཅིག་བརྟག་དཔྱད་ཆོས་རྒྱུགས་ལེན་ནི་གི་དོན་ལུ་དུས་ཡུན་ཆུ་ཚོད་1དེ་ཅིག་འགོར་དོ་ཡོདཔ་ལས་ཆོས་རྒྱུགས་བཀལ་མི་ཚར་གཅིག་ལས་བརྒལ་ལེན་མི་ཚུགས་པས་ཟེར་བཤད་ཅི། ད་རུང་དབང་འཛིན་གྱིས་ཐོ་བཀོད་ཡོངས་འབྲེལ་ནང་ལས་འབད་དགོ་མི་དེ་གིས་གོ་སྐབས་འདྲ་མཉམ་བྱིན་ཐབས་ལུ་ཨིནམ་སྦེ་བཤད་ཅི། ཏེ་ཐིམ་ཕུག་ལུ་སྣུམ་འཁོར་གྱི་བརྟག་དཔྱད་ཆོས་རྒྱུགས་དེ་བདུན་ཕྲག་གཅིག་ནང་ཚར་གསུམ་འགོ་འདྲེན་འཐབ་དོ་ཡོདཔ་ཨིནམ་ད་དེ་ཡང་གཟའ་མིག་དམར་དང་ཕུརཔ་དེ་ལས་གཟའ་སྤེནམ་ལུ་ལེནམ་ཨིན་མས། དེ་ལས་གཟའ་ལྷགཔ་དང་པ་སངས་དེ་སྣུམ་འཁོར་བཏང་ནི་གི་སྦྱོང་བརྡར་འབད་མི་ཚུ་ལུ་གོ་སྐབས་བྱིན་དོ་ཡོདཔ་ད་བདུན་ཕྲག་ངལ་གསོ་གི་སྐབས་ལུ་ཁྱད་རིག་གི་སྣུམ་འཁོར་བཏང་ཆོག་པའི་ཆོག་ཐམ་གྱི་དོན་ལུ་དང་བདེ་སྲུང་རིག་རྩལ་ལས་རིམ་ནང་སྦྱོང་བརྡར་འབད་མི་ཚུ་གི་དོན་ལུ་གོ་སྐབས་བྱིནམ་ཨིན་མས། དེ་གིས་སྦེ་ད་རེས་བརྟག་དཔྱད་ཆོས་རྒྱུགས་ནང་ལུ་མི་ཡར་སེང་འབད་དེ་ལེན་ནི་གི་འཆར་གཞི་མེདཔ་སྦེ་བཤད་ཅི། ཏེ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་སྣུམ་འཁོར་གྱི་བརྟག་དཔྱད་ཆོས་རྒྱུགས་དེ་ལུང་ཕྱོགས་ལྔ་དང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ཡན་ལག་ཡིག་ཚང་17ནང་ལུ་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བྷུ་ཊཱན་རྟེན་འབྲེལ་ཚོགས་པ་གིས་པདྨ་གྲགས་པ་དེ་གཞལམ་སྒང་རྫོང་ཁག་བར་དོ་ཀྲོང་འདེམས་ཁོངས་ཀྱི་འདེམས་ངོ་སྦེ་གསལ་བསྒྲགས་འབད་དེ་འདུག། ཏེ་སྐྱེས་ལོ་54ལང་ས་མི་པདྨ་ལུ་བེལ་ཇམ་གྱི་གཙུག་ལག་སློབ་སྡེ་ཅིག་ནང་ལས་བཟའ་འཐུང་འཕྲུལ་རིག་ནང་ལུ་གཙུག་ལག་གོང་མའི་གི་ཤེས་ཚད་ཡོདཔ་ཨིན་མས། པདྨ་གྲགས་པ་གིས་ཞི་གཡོག་ནང་ལུ་ཏེ་ལོ་ངོ་14གི་རིང་ཕྱག་ཞུ་ཡོདཔ་མ་ཚད་རྒྱལ་ཡོངས་ཚོགས་སྡེ་ནང་ཡང་སྤྱི་ཚོགས་ཀྱི་འཐུས་མི་སྦེ་ལོ་10གྱི་རིང་ཕྱག་ཞུ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་བྷུ་ཊཱན་རྟེན་འབྲེལ་ཚོགས་པ་གིས་འདེམས་ངོ་31གསལ་བསྒྲགས་འབད་ཚར་ཏེ་སྦེ་འདུག། ད་རེས་ནངས་པ་འགོ་འདྲེན་འཐབ་པའི་བསྒང་ཡོད་མི་པེབ་སི་བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་རྩེད་འགྲན་འདི་ནང་ལུ་ཏེ་ད་རེས་ཕུན་ཚོགས་གླིང་སི་ཊི་ཨེཕ་སི་དང་རྩི་རང་ཨེཕ་སི་གི་བར་ན་ལུ་རྩེད་འགྲན་འབད་ནུག། དེ་སྒང་རྩི་རང་ཨེཕ་སི་གིས་གོལ་གཉིས་བཙུགས་ཡོད་རུང་ཏེ་ཕུན་ཚོགས་གླིང་སི་ཊི་ཨེཕ་སི་གིས་གོལ་གཅིག་ཡང་བཙུགས་མ་ཚུགས་པར་ཕམ་སོཔ་ཨིན་མས། དེ་འབདཝ་ལས་ད་རེས་འགྲན་བསྡུར་འདི་ནང་ལུ་ཏེ་རྩི་རང་ཨེཕ་སི་འདི་གནས་རིམ་དང་པའི་ནང་ལུ་ཡོདཔ་ཨིན་མས། ཏེ་དེ་དང་གཅིག་ཁར་ནངས་པ་བསམ་རྩེ་ཨེཕ་སི་དང་སའུཐ་འབྲུག་ཡུ་ནའི་ཊེཌ་ཨེཕ་སི་གི་བར་ན་ལུ་རྩེད་འགྲན་འབད་ནི་ཨིན་མས། ཏེ་འགྲན་བསྡུར་འདི་ནང་ལུ་སྡེ་ཚན་བརྒྱད་ཀྱིས་དོ་འགྲན་འབད་དོ་ཡོདཔ་ད་ཏེ་འདི་ནང་ལས་དྲག་ཤོས་ཐོན་མི་སྡེ་ཚན་བཞི་གིས་རྒྱལ་ཁབ་ནང་ལུ་རྐང་རྩེད་ཀྱི་འགྲན་བསྡུར་སྦོམ་ཤོས་ཅིག་ཨིན་མི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུ་ནི་བཟུམ་ཅིག་ཡོདཔ་མ་ཚད་དུས་ཡུན་ཆུ་ཚོད་24གི་རིང་ཏེ་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་ཏེ་རྒྱལ་ཁབ་ནང་ལུ་ས་སྨུག་སྤུ་སྟེ་ཕྱི་རུ་ཁམས་ཅིག་ལས་ཆརཔ་རྐྱབ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་3པའི་22གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་སྲུང་གསོལ་ནི། ཏེ་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི། དགའ་སྟོན་རྟེན་འབྲེལ་བརྩི་ནི། རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི། ཏེ་ཀླུ་ཐེབས་ཡོདཔ་ལས་ཀླུ་ལུ་གསོལ་མཆོད་ཕུལ་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་ཏེ་སྦྱིན་སྲེག་ཕུལ་ནི། དེ་ལས་བང་མཛོད་ཁ་ཕྱེ་ནི་དང་རྒྱུ་ནོར་ཕྱེད་ཀ་བཙོང་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ། དེ་ལས་དྲོ་པ་ཆུ་ཚོད་8དང་སྐར་མ་1ལས་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་གི་23ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉམསམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། གོ་གནས་གསརཔ་བསྐོ་ནི། དམག་སྦྱོང་འགོ་བཙུགས་ནི། ཡིག་ཚང་རྩིས་སྤྲོད་ནི་དང་ལེན་ནི། ཏེ་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི། ཁྱིམ་ཐོག་བཀབ་ནི་དང་ལེགས་པའི་གི་རྟེན་འབྲེལ་འབད་ནི། དེ་ལས་རྟེན་འབྲེལ་བརྩི་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ལས་རིམ་འདི་ཚུ་ཕུལ་འོང་ཟེར་ན། འབྲུག་གི་ཁྲལ་དབྱངས་ཚད་འཛིན་གྱིས་གསལ་བསྒྲགས་འབད་མི་ནང་དངུལ་རྩིས་ཡོངས་ཁྱབ་འཛིན་སྐྱོང་པ་འོགམ་དང་བརྡ་དོན་འཕྲུལ་རིག་འཛིན་སྐྱོང་པ་གོངམ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཡོངས་ཁྱབ་འཛིན་སྐྱོང་པའི་ཡིག་ཚང་ནང་ལུ་སྤྱི་ཟླ་5པའི་སྤྱི་ཚེས་19ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་ཚིག་འགན་ལེན་གྱི་དོན་ལུ་ཡོངས་འབྲེལ་འཆར་སྒོ་www.bdfl.bt ནང་ལུ་གཟིགས་ནི་དང་ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་འབྲུག་གི་ཁྲལ་དབྱངས་ཚད་འཛིན་གྱི་ཡོངས་འབྲེལ་ནང་ལུ་གསལ་སྟོན་འབད་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཡོངས་ཁྱབ་འཛིན་སྐྱོང་པ་དང་གཅིག་ཁར་ཀླད་ཀོར་2345་15གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རིག་གསར་བཟོ་སྐྲུན་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ལས་འགུལ་གྱི་ས་ཁོངས་ཁག་ལས་རྡོ་སྐྱེལ་འདྲེན་གྱི་དོན་ལུ་ཌམ་ཊརཀསི་100གླ་ཁར་ལེན་ནི་ཨིན་མས། དུས་འཁོར་འདི་གནས་སྟངས་ལེགས་ཤོམ་དགོ་པའི་གི་ཁར་གནམ་གཤིས་ག་ཅི་བཟུམ་ཅིག་ནང་ལུ་ཡང་གཡོག་བཀོལ་བཏུབ་མི་དགོ་ཟེར་ཨིན་མས། དང་འདོད་ཡོད་མི་ཚུ་གིས་གཤམ་འཁོད་ཁ་གསལ་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཕྱི་འབྲེལ་མཐུན་ལམ་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། ས་སྟོང་འདི་གི་དོན་ལུ་ཁྱད་ཚད་དང་གོ་གནས་དེ་ལས་ས་གོ་ཚུ་གི་དོན་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་https://ims.rub.edu.bt གི་ནང་ལུ་སྤྱི་ཟླ་5པའི་སྤྱི་ཚེས་13ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིན་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་bbclhr2023@gmail.com ནང་ལུ་བཏང་གནང་ཟེར་མས། དེ་བཟུམ་སྦེ་ཞུ་ཡིག་བཙུགས་མི་ཚུ་གིས་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་དགོ་ཟེར་མས། ཞུ་ཡིག་འབྲི་ཤོག་ཚུ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་ཐུབ་སྡེ་ཚན་དང་གཅིག་ཁར་ཀླད་ཀོར་2326000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Bhutanese Education Consultancy གིས་ཐིམ་ཕུག་ལྕང་གླིང་མའི་ཐང་ལུ་སྦེ་སྤྱི་ཟླ་5པའི་སྤྱི་ཚེས་13དང་14ལུ Bhutan International Education Fair2023འགོ་འདྲེན་འཐབ་ནི་ཨིན་ཟེར་ཨིན་མས། ལས་རིམ་འདི་ནང་ལུ་ཨོསི་ཊེ་ལི་ཡ་དང་འབྲུག་ཀེ་ན་ཌ་དང་རྒྱ་གར་དེ་ལས་བང་ལ་དེཤ་ཚུ་ནང་ལས་གཙུག་ལག་དང་མཐོ་རིམ་སློབ་གྲྭ་དེ་བཟུམ་སྦེ་ཕྱི་རྒྱལ་ལུ་ཤེས་ཡོན་གྱི་དོན་ལུ་གྲོགས་རམ་འབད་མི་ཚུ་གིས་བཅའ་མར་གཏོགས་འོང་ཟེར་ཨིན་མས། ལས་རིམ་འདི་ཡང་ན་གཞོན་ཤེས་ཡོན་སྦྱང་འདོད་ཡོད་མི་ཚུ་གིས་ཐད་ཀར་དུ་ཤེས་ཡོན་གྲོགས་རམ་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིནམ་ལས་སློབ་ཕྲུག་དང་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་6ལས་20སྤྱི་ཚེས་ཉིན་གྲངས་16གི་རིང་ལུ་ཀཐ་མན་ཌུ་བརྒྱུད་དེ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཅིག་ཡོདཔ་ལས་དད་ཅན་གྱི་འབྲུག་མི་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་6པའི་སྤྱི་ཚེས་5ཚུན་འབད་ཚུགས་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། དེ་བཟུམ་སྦེ་ལ་དྭགས་ལུ་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་5པའི་སྤྱི་ཚེས་25ཚུན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་མགྱོན་པོ་དང་གཅིག་ཁར་1760115དང་7760135ཡང་ཅིན་གློག་འཕྲིན་ཁ་བྱང་ drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787དང་330788ཡང་ན་གློག་འཕྲིན་ཁ་བྱང tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། But here is one country where that couldn't happen for me. I fell desperately in love with Bhutan, and that will continue forever. Thank you, Your Majesty. Thank you. Excellencies, friends, ladies and gentlemen, it is a great pleasure for me to address this important gathering. I'm deeply honored by the request of the United Nations Population Fund and its Executive Director, Dr. Nafis Sadik, to serve as a Goodwill Ambassador. And it is with a sense of responsibility that I received the letter of appointment. I'm happy to accept this honor as a tribute to His Majesty the King and the Royal Government of Bhutan for their deep commitment to improving family health, implementing sound population policies and activities, and ensuring sustainable socio-economic development. ང་བཅས་རའི་རྒྱལ་བཙུན་མི་དབང་མངའ་གཞི་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་དབྱིན་ལོ་1999ལུ་འཛམ་གླིང་སྤྱི་ཚོགས་མི་རློབས་མ་དངུལ་ཚོགས་པའི་ལེགས་སྨོན་སྐུ་ཚབ་ཀྱི་ཕྱག་འགན་བཞེས་གནང་མི་གི་ལོ་འདི་ནང་ལས་ར་འབྲུག་རྒྱལ་ཁབ་དང་འཛམ་གླིང་ཡོངས་ལུ་ཕན་པའི་ཕྱག་ལཱ་ཚུ་མཛད་ནི་འགོ་བཙུགས་ཡོདཔ་ཨིན། ཏེ་ཕྱག་འགན་བཞེས་ཏེ་ད་རེས་ལོ་བདུན་གྱི་ནང་འཁོད་མི་དབང་མངའ་གཞི་མཆོག་གིས་འབྲུག་རྒྱལ་ཁབ་ཀྱི་རྫོང་ཁག་20ནང་ཞབས་ཏོག་སྦེ་བྱོན་ཏེ་མཐའ་ཟུར་གཡུས་ཚན་ནང་གི་མི་སེར་སློབ་གྲྭ་གི་སློབ་དཔོན་དང་སློབ་ཕྲུག་དེ་ལས་དམག་མི་དང་ཁོང་གི་བཟའ་ཚང་ཚུ་དང་གཅིག་ཁར་མཇལ་འཕྲད་གནང་སྟེ་ནད་གཞི་ཨེཆ་ཨའི་ཝི་ཨེཌསི་དང་སྐྱེ་རྒྱུན་བཀག་ཐབས་བཟའ་ཚང་འཆར་གཞི་དང་སར་བའི་ཀལ་ཀེན་སར་དེ་ལས་གཙང་སྦྲ་དང་གཞན་ལུས་འབྲེལ་ལས་བརྟེན་སྤེལ་བའི་གི་ནད་གཞི་ཚུ་གི་སྐོར་ལས་བརྡ་སྤྲོད་དང་བསླབ་བྱ་ཚུ་གནང་མི་གནང་ས་ར་ཡོདཔ་མ་ཚད་གནད་དོན་འདི་ཚུ་གི་སྐོར་ལས་གོ་བ་བརྡ་སྤྲོད་དང་ཤེས་ཡོན་ག་དེ་དྲག་དྲག་སྤེལ་ནི་ལུ་དམིགས་ཏེ་རྫོང་ཁག་20ནང་ལུ་ལས་དོན་སྤྱི་བསྡོམས་ཚོགས་པ་ཡང་གཞི་བཙུགས་གནང་ཡོདཔ་ཨིན། ཏེ་མི་དབང་མངའ་གཞི་མཆོག་གི་གོ་བ་བརྡ་སྤྲོད་ཀྱི་གཟིགས་སྐོར་འགོ་དང་པ་ར་དབྱིན་ལོ་1999དབྱིན་ཟླ་བཞི་པའི་གི་ཚེས་3ལས་སྤུ་ན་ཁ་རྫོང་ཁག་ལས་འགོ་བཙུགས་ཏེ་དབང་འདུས་ཕོ་བྲང་སྤ་རོ་ཧཱ་པདྨ་དགའ་ཚལ་བཀྲ་ཤིས་གཡང་རྩེ་བཀྲ་ཤིས་སྒང་མོང་སྒར་བུམ་ཐང་དང་ཀྲོང་གསར་བསྡོམས་ཀྱིས་རྫོང་ཁག་10ནང་བྱོན་གནང་སྟེ་ཤེས་ཡོན་དང་བསླབ་བྱ་ཚུ་སྤེལ་གནང་ཡོདཔ་ཨིན་མས། དེ་ལས་ལོ་འདི་ནང་ལུ་ར་མི་དབང་མངའ་གཞི་མཆོག་གིས་ཐིམ་ཕུག་དང་གཞལམ་སྒང་དེ་ལས་ཆུ་ཁ་རྫོང་ཁག་གསུམ་ནང་ལུ་བྱོན་གནང་ཡོདཔ་མ་ཚད་ལོ་འདི་གི་དབྱིན་ཟླ་10པའི་ནང་མི་དབང་མངའ་གཞི་མཆོག་གིས་ཉིནམ་གསུམ་གྱི་རིང་མ་ལེ་ཤི་ཡ་ལུ་བྱོན་ཏེ་ཨེ་ཤི་ཡ་པེ་སི་ཕིག་གི་རྒྱལ་སྤྱིའི་ཨེཌསི་ཨའི་ཀེབ་ཀྱི་ཞལ་འཛོམས་ཐེངས་ལྔ་པ་གནང་ས་ལུ་བཅའ་མར་གཏོགས་ཏེ་གནང་ཡོདཔ་ཨིན་མས། Distinguished delegates, ladies and gentlemen, I'm greatly honored to be here today at such an important forum for humanity. We are meeting at a critical time for nations of the world as HIV AIDS continues to spread in unprecedented numbers under difficult economic circumstances. This forum is therefore an occasion to take stock of our collective experiences and visions for the next millennium. I take this opportunity on behalf of the organizers, particularly the United Nations Development Programme, to extend a warm welcome to all the participants at this forum. My personal commitment to improving social development in my country led me to accept the invitation to become a Goodwill Ambassador for the United Nations Population Fund. I strongly believe that basic good health at the individual, family, community, and national levels are the foundations for Bhutan's well-being and the basis for our development. Bhutan is committed to pursuing the challenge of ensuring gross national happiness for its people, and I wish this not only for us, but for the region as well. I believe the time is now for action. Together, we can try to leave a legacy of a safer, happier, and healthier world for our children and their children after them. Thank you. མི་དབང་ཨ་ཞེ་མཆོག་གིས་འབྲུག་རྒྱལ་ཁབ་དང་མ་ལེ་ཤི་ཡ་རྒྱལ་ཁབ་གཉིས་ཀྱི་མཐུན་ལམ་གཞི་བཙུགས་གནང་ཡོདཔ་མ་ཚད་གཞུང་གི་འགོ་དཔོན་དང་མི་སེར་ཚུ་དང་གཅིག་ཁར་མཇལ་འཕྲད་གནང་སྟེ་ནད་གཞི་HIV་ཨེཌསི་དང་མི་སྡེའི་གནད་དོན་དང་འབྲེལ་བ་ཡོད་མི་ཚུ་གི་སྐོར་ལས་གྲོས་བསྟུན་ཞལ་འཛོམས་ཚུ་གནང་སྟེ་ཐབས་ཤེས་ལེགས་ཤོམ་ཡོད་མི་ཚུ་ང་བཅས་རའི་རྒྱལ་ཁབ་ནང་ལུ་ལག་ལེན་འཐབ་སྟེ་ལེགས་བཅོས་གནང་ཡོདཔ་ཨིན་མས། ད་ག་ར་གནམ་མེད་ས་མེད་ལེགས་ཤོམ་སྦེ་ར་ཨ་ནི་བཟའ་ཚང་འཆར་གཞི་དང་HIV་ཨེཌསི་དང་གླིང་ཨ་ནི་ནད་གཞི་འདྲཝ་མ་འདྲཝ་དང་རྩ་ནད་འཕྲོད་བསྟེན་གྱི་སྐོར་ལས་ཁྱོད་ཀྱིས་ལེགས་ཤོམ་སྦེ་ར་ཤེས་གོ་ཤེས་ག། དོགས་པ་ག་ནི་ཡང་མེད་གོ་ཤེས། ལེགས་ཤོམ་སྦེ་ར་ཤེས་ག། ངོ་ཚ་སྟེ་སུམ་སུམ་སྡོདཔ་འདྲས་མེན་ན། དེ་སྦེ་མེན་ན། དེ་བཟུམ་སྦེ་དབྱིན་ལོ་2002ཀྱི་ལོ་དེ་ནང་རྫོང་ཁག་བརྒྱད་ནང་བྱོན་ཡོདཔ་མ་ཚད་དབྱིན་ལོ་2001ལུ་རྫོང་ཁག་དགུ་དང་དབྱིན་ལོ་2002ནང་རྫོང་ཁག་ལྔ། དོ་རུང་དབྱིན་ལོ་2003ལུ་རྫོང་ཁག་བཞི་གི་ནང་ལུ་གཟིགས་སྐོར་གནང་ཡོདཔ་མ་ཚད་དབྱིན་ལོ་2004ལུ་རྫོང་ཁག་བདུན་དང་དབྱིན་ལོ་2005ལུ་རྫོང་ཁག་ལྔ་གི་ནང་ལུ་བྱོན་ཏེ་མི་སེར་ཚུ་ལུ་ནད་གཞི་HIV་ཨེཌསི་ཚུ་གི་སྐོར་ལས་གསལ་བཤད་དང་གོ་བ་བརྡ་སྤྲོད་ཚུ་མ་བཏུབ་བཏུབ་སྦེ་ཤེས་ཡོན་སྤེལ་གནང་ནུག། ཏེ་མི་དབང་ཨ་ཞེ་མཆོག་གིས་དེ་སྦེ་བྱོན་གནང་མི་དེ་ཡང་ཐུགས་ལུ་འཛམ་གླིང་སྤྱི་ཚོགས་མི་རློབས་མ་དངུལ་ཚོགས་པ་གི་ལེགས་སྨོན་སྐུ་ཚབ་ཀྱི་ཕྱག་འགན་གྱི་དོན་ལུ་རྐྱངམ་ཅིག་བྱོནམ་མེན་པར་མ་པ་ལས་ར་ང་བཅས་རའི་རྒྱལ་ཁབ་ནང་གི་མི་སེར་ཚུ་ལུ་བྱམས་པ་དང་བརྩེ་བ་དེ་ལས་མི་སེར་ཚུ་གི་ཚ་གྱང་ཡོདཔ་ལས་བརྟེན་ཏེ་བྱོན་གནངམ་ཨིན་མས། དེ་འབདཝ་ལས་བརྟེན་མི་དབང་ཨ་ཞེ་མཆོག་གིས་རྫོང་ཁག་20ནང་ལུ་གཟིགས་སྐོར་མཇུག་བསྡུཝ་ཅིག་བཀོ་མ་བཞག་པར་གོ་བ་བརྡ་སྤྲོད་ཀྱི་ཕྱག་ལཱ་ཚུ་འཕྲོ་མཐུད་དེ་ར་གནང་སྟེ་ནད་གཞི་འདི་གི་སྐོར་ལས་ཤེས་ཡོན་ཚུ་སྔར་ལས་ལྷག་སྟེ་སྤེལ་གནངམ་མ་ཚད་མི་སེར་ཚུ་གི་བྱ་སྤྱོད་ལུ་འགྱུར་བཅོས་ག་དེ་སྦེ་ར་འགྱོ་སྟེ་ཡོདཔ་ཨིན་ན་ཚུ་བརྟག་དཔྱད་གཟིགས་ཏེ་རྫོང་ཁག་མང་ཤོས་ཅིག་ནང་གཟིགས་སྐོར་ཉུང་ཤོས་ར་ཚར་གསུམ་དང་མི་རློབས་མང་ཤོས་དང་ནད་གཞི་ཐོབ་ནི་གི་ཉེན་ཁ་སྦོམ་ཡོད་པའི་རྫོང་ཁག་ཚུ་ནང་ལུ་ཏེ་ཚར་དྲུག་ལྷགཔ་རེ་བྱོན་གནང་ཡོདཔ་ཨིན་མས། ཏེ་ནད་གཞི་HIV་ཨེཌསི་བཀག་ཐབས་དང་དར་ཁྱབ་འགྱོ་མ་བཅུག་པར་བཞག་ནི་གི་དོན་ལུ་རྒྱལ་ཁབ་གཞན་ཁར་ལུ་ཡོད་མི་ཚུ་མཁྱེན་ནི་གི་དོན་ལུ་ཁྱིམ་ཚང་རྒྱ་གར་རྒྱལ་ཁབ་ཀྱི་ས་གནས་མང་རབས་ཅིག་ནང་གཟིགས་སྐོར་ནང་བྱོན་ཏེ་ནད་གཞི་འདི་གི་སྐོར་ལས་གྲོས་བསྟུན་ཞལ་འཛོམས་ཚུ་གནང་ཡོདཔ་ཨིན་མས། Prevent the transmission. Ashi Sangay Choden Wangchuk, the Queen of Bhutan and Goodwill Ambassador of UNFPA. དེ་བཟུམ་སྦེ་དབྱིན་ལོ་2001དབྱིན་ཟླ་10པའི་ནང་ལུ་ཉིནམ་ལྔ་གི་རིང་ཨོསི་ཊེ་ལི་ཡ་ལུ་ཨེ་ཤི་ཡ་པེ་སི་ཕིག་རྒྱལ་སྤྱིའི་ཨེཌསི་ཨའི་ཀེབ་གི་ཞལ་འཛོམས་ཐེངས་དྲུག་པ་ནང་ལུ་བྱོན་ཏེ་བཅའ་མར་གཏོགས་གནང་ཡོདཔ་ཨིན་མས། I'm especially happy to be here at this session on preventing HIV infection and protecting reproductive health. I bring with me the warm wishes and greetings of His Majesty King Jigme Singye Wangchuck and the people of Bhutan for a successful outcome of this conference. ཏེ་མི་དབང་རྒྱལ་བཙུན་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་དེ་བཟུམ་མའི་གཟིགས་སྐོར་ནང་བྱོན་དགོ་པའི་གི་དམིགས་ཡུལ་གཙོ་བོ་ར་མ་འོངས་པའི་ནང་ང་བཅས་རའི་རྒྱལ་ཁབ་ཀྱི་རྒྱུ་ནོར་ཟེར་རུང་ད་རེས་ནངས་པའི་ན་གཞོན་ཚུ་ཨིནམ་ལས་བརྟེན་ཁོང་ལུ་བཅོ་ཐབས་མེད་པའི་ནད་གཞི་ཨེཌསི་གི་སྐོར་ལས་གོ་བ་བརྡ་སྤྲོད་ཚུ་མ་འབད་བར་ནད་གཞི་འདི་ཐོབ་ཆི་པ་ཅིན་རྒྱལ་ཁབ་ནང་མི་སེར་གྱངས་ཁ་དུམ་གྲ་ཅིག་ལས་མེད་མི་འདི་ལྟག་མ་རབས་ཆད་ནི་གི་ཉེན་ཁའི་ཚ་གྱང་ཚུ་ཐུགས་ལུ་ཡོདཔ་ལས་བརྟེན་ཏེ་ནད་གཞི་བཀག་ཐབས་དང་དར་ཁྱབ་མི་འགྱོ་ནི་གི་གནས་སྐབས་འོས་འབབ་ཡོད་མི་ཚུ་གི་སྐོར་ལས་མཁྱེན་ནི་གི་དོན་ལུ་བྱོན་གནང་ཡོདཔ་ཨིན་མས། Don't let your friends, just because your friends are taking, don't get pressurized. It's not a very smart thing to do. Don't start from the very beginning. Don't try to even see what drugs is all about. Don't even try to taste it or inject yourself with any form of drugs. It's better to stay away from drugs. ཏེ་མི་དབང་ཨ་ཞེ་མཆོག་གིས་རྒྱལ་ཁབ་ནང་ལུ་གཟིགས་སྐོར་ནང་བྱོན་མི་གི་དམིགས་ཡུལ་གཙོ་བོ་ཅིག་འདི་ང་བཅས་རའི་ན་གཞོན་བུམོ་ཚུ་ལོ་ན་ཆུང་ཀུའི་སྒང་ལས་ར་ཨ་ལུ་སྐྱེས་ཏེ་དཔེ་ཆ་ལྟ་མ་ཚུགས་པར་ལུས་མི་གི་གྱངས་ཁ་ཚུ་ཡར་སེང་འགྱོ་དོ་ཡོདཔ་ལས་འདི་ཚུ་མར་ཕབ་མཛད་དེ་ཤེས་ཡོན་ཡོད་མི་གི་གྱངས་ཁ་ཡར་སེང་གནང་སྟེ་ལྕོགས་གྲུབ་ཅན་བཟོ་ནི་ལུ་དམིགས་ཏེ་བྱོནམ་ཨིན་པས། ཏེ་མི་དབང་ཨ་ཞེ་མཆོག་གིས་རྫོང་ཁག་ཁལ་གཅིག་ག་ར་ནང་བྱོན་ཏེ་གོ་བ་བརྡ་སྤྲོད་ཚུ་གནང་ཚར་ཡོད་དེ་ར་འབད་རུང་བཀོ་མ་བཞག་པར་ད་རེས་ཡང་འཕྲོ་མཐུད་དེ་ར་བྱོན་མི་བྱོན་ས་ར་ཡོདཔ་ཨིན། ཏེ་དེ་ཡང་དབྱིན་ལོ་2007གྱི་གཟིགས་སྐོར་དང་པ་ར་དབྱིན་ཟླ་བཞི་པའི་གི་ཚེས་2ལུ་དར་དཀར་ན་རྫོང་ཁག་ནང་ལས་སྦེ་འགོ་བཙུགས་གནང་ཡི། ཏེ་དེ་ཡང་མི་དབང་རྒྱལ་བཙུན་ཨ་ཞེ་མཆོག་གིས་དར་དཀར་ནང་གི་སློབ་གྲྭ་ནང་ལུ་བྱོན་ཏེ་སློབ་དཔོན་དང་སློབ་ཕྲུག་ཚུ་དང་གཅིག་ཁར་མཇལ་འཕྲད་མཛད་གནང་ཡི། ཏེ་མཇལ་འཕྲད་ཀྱི་སྐབས་མི་དབང་ཨ་ཞེ་མཆོག་དང་ཕྱག་ཞུ་སྟེ་ཡོད་མི་གསོ་བའི་འགོ་དཔོན་དང་དྲུང་འཚོ་ཚུ་གིས་ནད་གཞི་ཨེཌསི་དང་བཟའ་ཚང་འཆར་གཞི་སྐྱེ་རྒྱུན་བཀག་ཐབས་དང་སར་བའི་ཀལ་ཀེན་སར་དེ་ལས་ལུས་འབྲེལ་ལས་བརྟེན་ཏེ་སྤེལ་བའི་ནད་གཞི་ཚུ་གི་སྐོར་ལས་གསལ་བཤད་དང་གོ་བ་བརྡ་སྤྲོད་ཚུ་གནང་ཡི། གཙོ་བོ་ར་ནཱ་གིས་ད་རིས་ནཱ་བྱོན་མི་ཚུ་གིས་ནད་གཞི་ཨེཆ་ཨའི་ཝི་ཨེཌསི་གི་འདི་ང་བཅས་ར་རྒྱལ་ཁབ་ནང་ལུ་1.5ཟེརཝ་ད་ལུ་1.5འདི་མ་གཞི་ངོས་འཛིན་འབད་མི་ཨིན། ཏེ་བརྒྱ་ཆ་ནང་ལས་འབད་བ་ཅིན་ད་ལྟོ་ང་བཅས་ར་གི་བརྒྱ་ཆ་99དེ་ཅིག་ངོས་འཛིན་མ་འབད་བར་ཡོད། ཏེ་ཨ་ནི་འབདཝ་ད་ལུ་ཕོ་ལུ་མི་ཐོབ་མོ་ལུ་མི་ཐོབ་ཟེར་འདི་བཟུམ་སྦེ་རྩ་ལས་མེད། འདི་ག་ར་ལུ་ཐོབ། ཏེ་དེ་འབདཝ་ལས་བརྟེན་ཏེ་སྦེ་དཔེར་ན་ནཱ་དར་དཀར་ནང་འདི་ང་ས་གི་གུ་ནང་ཨིན། ང་བཅས་ནཱ་གི་འདི་ང་བཅས་ནཱ་ལུ་མི་ཐོབ་ཟེར། ཚོང་ལས་ཀྱི་ལཱ་འབད་མི་གནམ་ས་མེད་ཟེར། བཟོ་གྲྭ་ཁང་མེད་ཟེར། ལཱ་འབད་མི་དཔེར་ན་ཕྱི་གི་མི་གནམ་ས་མེད་ཟེར། འདི་རྩ་ལས་འགྱོ་མི་བཏུབ། ག་ཏེ་སྡོད་དེ་འབད་རུང་ར་ཐོབ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི་ཨིན། རྫོང་ཁག་འདི་ནང་ཡོད་ཟེར་རྫོང་ཁག་འདི་ནང་མེད་ཟེར་བའི་གི་རྟགས་མཚན་དང་དཀའ་ངལ་འདི་རྩ་འདི་གིས་སྦེ་ང་བཅས་ལུ་ཕན་པ་རྩ་ལས་མེད། གཙོ་བོ་ར་ང་བཅས་ཤེས་དགོཔ་འདི་ག་དེ་སྦེ་ཐོབ་ཨིན་ན་བཀག་ཐབས་ག་དེ་སྦེ་འབད་ན་ཏེ་ཨ་ནི་འདི་སེམས་ཁར་བཞག་དགོཔ་འདི་ར་ལས་ཨིན། ཏེ་ནད་གཞི་ཨེཆ་ཨའི་ཝི་ཟེར་མི་འདི་གི་ནད་གཞི་འདི་ཏེ་ལཱ་ཁག་ཚད་ཅིག་ཡོད་པ་ལས་བརྟེན་ཏེ་གིས་སྦེ་ཏེ་ཨ་ཞེ་གི་ཐུགས་ཀྱི་ཚ་གྱང་འདི་འདི་ཨིན། ཨིནམ་འདི་ང་བཅས་ར་མི་སེར་ཡོངས་ཀྱིས་མ་ཤེསཔ་དང་མ་མཐོངམ་འདི་རྩ་ལས་ར་མེད་ཟེར་ཞུ་ནི། ཨིན་རུང་འདི་གི་ནད་གཞི་འདི་ཐོབ་ནི་འདི་ག་དེ་སྦེ་ར་ཐོབ་སྟེ་གིས་འབད་རུང་ལག་ལེན་འཐབ་ཐངས་ཀྱི་འདི་ཏེ་ཐབས་ཤེས་གནས་སྐབས་འདི་མི་དབང་ཨ་ཞེ་མཆོག་གིས་སྦེ་ཏེ་ཁག་གསུམ་སུ་ཏེ་རེ་བརྩིས་ཏེ་གིས་སྦེ་ཏེ་ལག་ལེན་འཐབ་འཐབ་སྟེ་གིས་སྦེ་བཀག་ཚུགསཔ་སྦེ་ཏེ་འདི་གི་གསུང་བཤད་འདི་ཏེ་རྫོང་ཁག་ཁལ་གཅིག་གི་དགེ་བ་མཐའ་དབུས་མེད་པ་ནང་ལས་ཕར་དང་ཏེ་སློབ་གྲྭ་ཁག་ཆེ་འབྲིང་ཆུང་གསུམ་ནང་ལས་ཕར་ཨ་ཞེ་གིས་བསྐུལ་བ་དགེ་བ་དང་ཐུགས་བརྩེ་བ་མ་གཟིགས་པར་སྦེ་ཏེ་གསུང་བཤད་གནངམ་འདི་ང་བཅས་ར་གི་རྣ་བ་ཡང་གོ་ཡི། ཊི་ཝི་གི་ཐོག་ལུ་ཕར་ཡང་མིག་གིས་ཡང་མཐོང་ཅི། རྒྱང་མཐོང་གི་ཐོག་ལས་ཕར་རེ་ཌིའོ་ནང་ལུ་ཡང་གོ་ཡི། གོ་བ་ལས་བརྟེན་ཏེ་གིས་སྦེ་ཏེ་ང་བཅས་འབྲུག་རྒྱལ་ཁབ་འདི་ནང་ལུ་ནད་གཞི་འདི་ཐོན་ཏེ་གིས་འབད་རུང་ད་ལྟོ་105དེ་ཅིག་སྡོད་དགོ་མི་འདི་གཙོ་བོ་ར་ང་བཅས་ར་མི་སེར་གྱི་སེམས་བདག་འཛིན་འབད་དེ་གིས་སྦེ་རྩ་ལས་ར་གྲུབ་འབྲས་ཐོན་ཐོནམ་མེན་ཟེར་ཞུ་ནི། འདི་མི་དབང་ཨ་ཞེ་མཆོག་གིས་སྦེ་ཏེ་ག་དེ་དྲག་དྲག་སྦེ་ཐུགས་རྗེ་གི་བརྩེ་བ་གཟིགས་ཏེ་གིས་སྦེ་མཛད་གནངམ་ལས་བརྟེན་ཏེ་གིས་སྦེ་ད་ལྟོ་ཨ་ནེམ་ཅིག་གུ་སྦེ་སྡོད་དགོ་མི་འདི་གཙོ་བོ་འདི་ཨིན་ཟེར་ཞུ་ནི། ད་ལས་ཕར་དང་ད་ལས་ཚུར་ར་ཨིན་རུང་ང་བཅས་ར་གི་སེམས་ཁར་བཞག་སྟེ་གིས་སྦེ་འབད་བ་ཅིན་འདི་ལས་མར་ཕབ་འགྱོ་ནི་མ་གཏོགས་ཅིག་པོ་ལུ་འདི་ལས་ཡར་འདི་འདི་མི་འགྱོ་ནི་གི་ཏེ་རེ་བ་སྦོམ་ཡོད་ཟེར་ཞུ་ནི། ཏེ་གསོ་བའི་ཁ་ཐུག་ལས་ནད་གཞི་ཐོབ་མི་འདི་ཏེ་གསང་བ་གི་ཐོག་ལས་སྦེ་བཞག་ད་ཏེ་ང་བཅས་མི་མང་གིས་འདི་ཨ་ཙི་ཙི་ག་གིས་ཐོབ་ཨིན་ན་གུ་གིས་ཐོབ་ཨིན་ན་མ་ཤེས་པར་སྦེ་འབདཝ་ད་ཏེ་དར་ཁྱབ་འདི་ ཅིག་དེ་ལས་བརྟེན་ཏེ་གི་སྦེ་མི་འགྱོ་ག་མནོ་བའི་གི་ང་ར་སེམས་ཁ་ལུ་ཏེ་དོགས་པ་སྦོམ་ཅིག་འདི་ཡོད་ཟེར་ཞུ་ནི་ཨིན། ཏེ་ཐོབ་མི་ཚུ་གསང་བ་གི་ཐོག་བཞག་འབདཝ་ད་ལུ་མི་བཏུབ་པས། ཨིན་ཅི་མིན་ཅི་མིང་བཏོན་དགོ་པས་ཟེར་ཨིན་པས། ཏེ་འདི་གསོ་བ་གི་ཁ་ཐུག་གསོ་བ་རྐྱངམ་ཅིག་གིས་མེན། ང་བཅས་རྒྱལ་སྤྱི་གི་ཁ་ཐུག་ལས་འབད་བ་ཅིན་མི་ཐོབ་མི་གི་མིང་འདི་ངོ་རྟགས་སྟོན་ཏེ་སྦེ་ཕན་པ་རྩ་ལས་མེད་ཟེར་ཞུ་ནི་ཨིན། དེ་གིས་མ་ཚད་ང་བཅས་ར་གིས་ད་ལྟོ་ཤེས་མི་འདི་ནཱ་ལུ་གནས་ཚུལ་དང་འདྲཝ་སྦེ་ཞུ་ཞུཝ་ཨིན། མ་ཤེས་མི་བརྒྱ་ལས་བརྒྱ། དཔེར་ན་ལུ་འཛམ་གླིང་སྤྱི་ཚོགས་ཀྱི་ཐོ་དང་འཁྲིལ་བ་ཅིན་གཅིག་བརྒྱ་ལྔ་ལུ་མི་བཅུ་ཐམ་རེ་རྩིས་རྐྱབ་ཨིན་པས། དེ་འབདཝ་ད་ལུ་ཏེ་ག་དེམ་ཅིག་འགྱོཝ་ཨིན་ན་ཁྱོད་ར་གིས་མཁྱེན་ནི་འོང་། ཏེ་ཨ་ནི་འབདཝ་ད་ལུ་མི་གཅིག་གི་མིང་དང་ཏེ་ཐོབ་མི་ཚུ་གི་ངོ་རྟགས་བསྒྲགས་ཏེ་སྦེ་ང་བཅས་ར་དཔེར་ན་ཟླ་དཀར་ནང་ཨིན་པ་ཅིན་ཟླ་དཀར་ནང་དཔེར་ན་ལུ་མི་གཅིག་ན་སྟེ་སྦེ་འདི་HIV ཨེཌསི་ཨིན་ཟེར་མི་མང་ལུ་ངོ་རྟགས་བསྒྲགས་ཏེ་སྦེ་འདི་གིས་ཕན་པ་རྩ་ལས་མེད་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་མི་མང་ཡོངས་ཀྱིས་ནད་གཞི་HIV ཨེཌསི་ནད་གཞི་ཐོབ་མི་མི་འདི་ལུ་གསང་བ་གིས་བཞག་དགོ། ཐོག་སྦེ་བཞག་དགོ། གཉིས་པ་ལུ་ཁོ་ལུ་ཆགས་སྡང་ཕྱོགས་རིས་མེད་པའི་རྒྱབ་སྐྱོར་དང་ཏེ་ཁོ་ལུ་ཆ་རོགས་འདི་ག་དེ་སྦེ་དྲག་དྲག་འབད་ཚུགས་ནི་གི་རེ་བ་མ་གཏོགས་ཅིག་ཏེ་དེ་སྦེ་ཨིན་ཅི་མིན་ཅི་མི་འདི་གི་མིང་དང་ངོ་རྟགས་སྟོན་ཞིནམ་ལས་ཁོ་ལུ་ཏེ་དམའ་ཕབ་རྐྱབ་ནི་དང་འདི་ཚུ་གི་དོན་ལས་རྩ་ལས་མེན་ཟེར་ཞུ་ནི་སྦེ། ཏེ་དེ་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་ར་འབྲུག་རྒྱལ་ཁབ་རྐྱངམ་ཅིག་ནང་མེན། འདི་རྒྱལ་སྤྱི་གི་ལམ་ལུགས་སྲིད་བྱུས་ཨིན་པས། ཏེ་དེ་འབདཝ་ད་ལུ་ཏེ་རོགས་རྒྱལ་ཁབ་དང་འཛམ་གླིང་ནང་ལུ་འདི་བཟུམ་གྱི་སྲིད་བྱུས་ལས་ཏེ་འགལ་བའི་གི་ང་བཅས་ནང་སྦེ་ལཱ་འབདཝ་ད་ལུ་ང་བཅས་ར་གིས་ཏེ་རོགས་ལུ་ཏེ་བཅོལ་བཞག་ཅིག་མི་མཐོང་མས་ཟེར་ཞུ་ནི་སྦེ། ཏེ་ད་རིས་ཏེ་ང་བཅས་ར་མི་དབང་ཨ་ཞེ་མཆོག་གིས་ཐུགས་ཀྱི་བརྩེ་བ་སྦོམ་གཟིགས་ཏེ་གིས་སྦེ་ང་བཅས་ཞི་གཡོགཔ་དང་ནང་ཚན་ཏེ་དར་དཀར་སློབ་གྲྭ་འབྲིང་རིམ་གྱི་སློབ་ཕྲུག་ཨ་ལུ་དང་སློབ་དཔོན་ཚུ་དེ་ལས་མཐའ་འཁོར་གྱི་མི་སེར་ཚུ་ལུ་མཇལ་འཕྲད་གནང་མི་འདི་ལུ་དུས་ནམ་ཡང་མཇལ་མ་ཚུགས་པའི་གོ་སྐབས་ཐོབ་མི་འདི་ལུ་སྐལ་བ་སྦོམ་སྦེ་ར་བཟང་ནུག་ཟེར་ཞུ་ནི་ཨིན། ཏེ་ང་བཅས་ར་རྒྱལ་ཁབ་ཀྱི་སྲུང་སྐྱོབ་དང་མི་སེར་གྱི་ཞི་བདེ་འགྱུར་བ་མེད་པར་སྒྲིང་སྒྲིང་བཞག་ཐབས་ལུ་རྫོང་ཁག་21གི་མཐའ་ཡུལ་གྱི་གཡུས་ཚན་ལས་ཕར་མི་དབང་ཨ་ཞེ་རིན་པོ་ཆེ་གིས་ཞབས་བཅགས་གནང་མི་སེར་ཡོངས་དང་མཇལ་འཕྲད་གནང་སྟེ་ཏེ་ང་བཅས་ར་ནད་གཞི་ག་ནི་བ་འདྲོག་སི་སི་གི་ HIV དང་དེ་ལས་གཟུགས་ཁམས་འཕྲོད་བསྟེན་གྱི་སྐོར་ལས་གསུང་བཤད་དང་གོ་བ་གསལ་བཤད་གནང་མི་འདི་ལུ་ཏེ་ང་བཅས་ཞི་གཡོགཔ་དང་མི་སེར་ཡོངས་ཀྱིས་དཔའ་ཉམས་ཀྱི་སྒོ་ལས་སེམས་ངལ་ར་སྦོམ་ཡོད་ཟེར་ཞུ་ནི་ཨིན། ཏེ་གསལ་བཤད་ཀྱི་ལས་རིམ་མཇུག་བསྡུ་བའི་གི་ཤུལ་ལས་གླུ་གཞས་སྣ་ཚོགས་ཀྱི་ལས་རིམ་ཚུ་ཡང་སྤྱན་འབུལ་ཞུ་ཡི། ཏེ་གླུ་གཞས་ཚུ་གི་གྲས་ལས་ཡིད་ཁར་འོང་ཏོག་ཏོ་དང་ཕངས་སི་སི་སྦེ་ཐོན་མི་འདི་གཞི་རིམ་སློབ་གྲྭའི་ཨ་ལུ་ཆུང་ཀུ་གི་སྡེ་ཚན་འདི་ཨིན་མས། ཏེ་ཁོང་གི་གླུ་གཞས་ཀྱི་ཚིག་ཡང་ནད་གཞི་ཨེཌསི་གི་སྐོར་ལས་ཨིན་པའི་ཁར་སྙན་ཆ་ཚུ་ཡང་མི་སྦོམ་བཟུམ་སྦེ་ཁོང་ར་གིས་ར་དཀྲོག་ཚུགས་མི་ལུ་བལྟཝ་ད་ངལ་ཡང་རངསམ་ཨིན་མས། བཀྲ་ཤིས་བདེ་ལེགས་ཨིན་མས། Our youngest advocates. ཡ་བཀྲ་ཤིས་བདེ་ལེགས། གནམ་མེད་ས་མེད་ལེགས་ཤོམ་སྦེ་རྐྱབ་ནུག་མས་ཏེ། ཁྱོད་ཞབས་ཏོག་འདི་ཏིག་རྐྱབ་དགོ་རུང་མས་ད་མ་ད་ཀོ་ཤི། སྐབས་ག་བཀའ་དྲིན་ཆེ། Thank you. HIV, teenage pregnancy, ཨ་ནི་ཚུ། ཨ་ནི་ཚུ་ཁག་ཆེ་འདུག། སེམས་ཁར་བཞག་དགོ་མས། དེ་མ་ཤེས་པ་ཅིན་ཁྱེད་སྨན་ཁང་ནང་འགྱོ། ཨ་ནི་ཌོག་ཊར་ཚུ་ ཏེ་དར་དཀར་ནང་ལུ་བཞུགས་པའི་རིང་མི་དབང་ཨ་ཞེ་མཆོག་གིས་དར་དཀར་བཀྲ་ཤིས་གཡང་རྩེ་རྫོང་ནང་བྱོན་ཏེ་མི་དབང་མངའ་བདག་རིན་པོ་ཆེ་མཆོག་དང་སྐུ་འཁོར་དེ་ལས་རྒྱལ་ཁབ་དང་མི་སེར་གྱི་ཞི་བདེ་ལུ་ཕྱག་དང་སྨོན་འདེབས་ཚུ་ཕུལ་གནང་ཡི། དེ་གི་ཤུལ་ལས་མི་དབང་མཆོག་གིས་དར་དཀར་རྫོང་གི་ཉེ་འདབས་ལུ་ཆགས་ཏེ་ཡོད་མི་ཚོང་ཁང་ཚུ་ནང་ལས་ཕར་བྱོན་ཏེ་ཚོང་པ་ཚུ་དང་གཅིག་ཁར་མཇལ་འཕྲད་གནང་སྟེ་སྦེ་ཁོང་གི་གནས་སྟངས་ཚུ་གི་སྐོར་ལས་འདྲི་ཞིབ་གནང་མི་ཁར་ནད་གཞི་ཨེ་ཌསི་གི་སྐོར་ལས་ཤེས་ཡོན་ཚུ་ག་དེ་སྦེ་ར་ཡོདཔ་ཨིན་ན་གཟིགས་ནི་གི་དོན་ལུ་བརྟག་དཔྱད་གནངམ་ད་ཁོང་མང་ཤོས་ཅིག་གིས་ལེགས་ཤོམ་སྦེ་ར་ཤེས་དོ་ཡོདཔ་ཨིན་མས། ཁྱོད་ནད་གཞི་HIV ཨེ་ཌསི་གི་སྐོར་ལས་གོ་ཡི་ག། གོ་ཡི་ཡ། ལེགས་ཤོམ་སྦེ་ཧ་གོ་ག། གོ་ཡ། ཐེ་ཆེ་ཐེ་ཆེ་སྦེ་ཤེས་ལེགས་ཤོམ་སྦེ་ར་ཧ་གོ་ཡ། ཏེ་དོ་རུང་དབྱིན་ཚེས་3ལུ་མི་དབང་ཨ་ཞེ་མཆོག་གིས་དར་དཀར་ན་རྫོང་ཁག་གི་ལས་དོན་སྤྱི་འདོམས་ཚོགས་པ་གི་འཐུས་མི་ཚུ་དང་གཅིག་ཁར་མཇལ་འཕྲད་གནང་སྟེ་ཁོང་གི་ལཱ་གི་གྲུབ་འབྲས་དང་ད་ལས་ཕར་ལཱ་གི་འཆར་གཞི་ཚུ་ག་དེ་སྦེ་ར་ཡོདཔ་ཨིན་ན་ཚུ་གི་སྐོར་ལས་སྙན་ཞུ་ཚུ་ཕུལ་ཡི། ཏེ་ཁོང་གི་ལཱ་གི་གྲུབ་འབྲས་ཚུ་ལུ་མི་དབང་མཆོག་ཐུགས་ངལ་རངས་བྱུང་ཡི་ཟེར་གསུངས་གནངམ་མ་ཚད་ང་བཅས་ར་འབྲུག་མི་ཡོངས་ལུ་ཕན་པའི་གི་ལཱ་ཚུ་འཕྲོ་མཐུད་དེ་ར་འབད་དེ་མི་སེར་ཚུ་ལུ་ནད་གཞི་ཨེ་ཌསི་གི་སྐོར་ལས་གོ་བ་བརྡ་སྤྲོད་ཚུ་ག་དེ་དྲག་དྲག་སྤྲོད་དགོ་པའི་བཀའ་རྒྱ་གནང་ཡི། ཏེ་མི་དབང་མཆོག་གིས་ཁོང་ཤེས་མི་ཚུ་གིས་མི་སེར་གཞན་མ་ཤེས་མི་ཚུ་ལུ་གོ་བ་བརྡ་སྤྲོད་འབད་དགོཔ་ད་ཁོང་ར་མ་ཤེས་མི་ཚུ་གསོ་བའི་ལཱ་འབད་མི་ལུ་དྲིས་ཏེ་ནད་གཞི་མི་ཐོབ་ནི་གི་དོན་ལས་སེམས་དྲན་པ་ཐེབས་ཅིག་ར་བཏོན་དགོཔ་འདི་གལ་ཆེ་ཟེར་བཀའ་རྒྱ་གནང་ཡི། དེ་ལས་དབྱིན་ཚེས་4ལུ་དར་དཀར་ན་ལས་གསར་སྤང་རྫོང་ཁག་ནང་ལུ་བྱོན་ཡི། ཏེ་གསར་སྤང་རྫོང་ཁག་ནང་དང་པ་ར་ལོ་ད་རའི་ལུ་སྦེ་དམག་མི་དང་ཁོང་གི་བཟའ་ཚང་ཚུ་དང་གཅིག་ཁར་བཞུགས་ཏེ་སྨན་བཅོས་མེད་པའི་ནད་གཞི་ཨེ་ཌསི་གི་སྐོར་ལས་གསལ་བཤད་འབད་བའི་གི་ཤུལ་ལས་དོགས་པ་ཡོད་པའི་དྲི་བ་བཀོད་མི་ཚུ་ཡང་ཌོག་ཊར་མགོན་པོ་རྡོ་རྗེ་གིས་སྦེ་གསལ་བཤད་འབད་ཡི། ང་བཅས་ར་གི་མི་སྡེ་ནང་ལུ་ནད་གཞི་ཡོད་ག་མེད་ཤེས་དགོ་པ་ཅིན་ཁྲག་འདི་ཅེཀ་རྐྱབ་དགོ། ཏེ་ཁྲག་ཅེཀ་མ་རྐྱབ་པ་ཅིན་ཏེ་ང་བཅས་ར་མི་ལུ་ནད་གཞི་HIV ཡོད། ནད་གཞི་འདི་ང་བཅས་ཀྱི་གཟུགས་ཁར་འབག་སྟེ་འབད་རུང་ར་ཏེ་ཁྲག་འདི་ཞིབ་དཔྱད་མ་འབད་བ་ཅིན་རྩ་དང་སྤུ་ལས་མི་ཤེས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ར་གི་མི་སྡེ་ནང་ལུ་ང་བཅས་ར་གི་གཡུས་ཁ་ལུ་ང་བཅས་ར་གི་ཁྲོམ་སྡེ་གི་མི་འདི་ཚུ་གིས་མང་ཤོས་ཅིག་གིས་ར་ཞིབ་དཔྱད་རྐྱབ་པར་མི་འོང་པས། ནད་གཞི་འདི་ཡོད་ག་མེད་ག། ཏེ་ཞིབ་དཔྱད་མ་རྐྱབ་པའི་སྒང་ལས་ཏེ་ནད་གཞི་ཡོདཔ་ག་དེ་སྦེ་ཤེས་ནི། ཨིན་མས་གོ། ཏེ་ཨ་ནི་འབདཝ་ད་ཁྱོད་ཀྱི་སེམས་ཁར་བཞག་དགོཔ་འདི་སྨན་ཁང་ཆེ་བ་ཏེ་འདི་ཚུ་ནང་འགྱོ་སྦེ་ཁྱོད་ཀྱིས་ཁྱོད་ར་གིས་ཞིབ་དཔྱད་འབད་དགོཔ་འདི་གནམ་མེད་ས་མེད་ཁག་ཆེ། ཨིན་པ། ཏེ་ཨ་ནི་ཅིག་ཐུགས་ཁར་བསྣམ་དགོ། ཏེ་མི་དབང་ཨ་ཞེ་མཆོག་གིས་ནད་གཞི་འདི་ཉེན་ཁ་ཅན་ཅིག་ཨིནམ་ལས་དེ་གི་སྐོར་ལས་ལེགས་ཤོམ་སྦེ་ཤེས་དགོཔ་འདི་ཁག་ཆེཝ་མ་ཚད་ཁོང་ཕམ་ཚུ་གིས་ན་ཐེབས་མ་འབད་བ་ཅིན་ཕམ་ལས་བརྒྱུད་དེ་ཨ་ལུ་ལུ་ཐོབ་ནི་གི་ཉེན་ཁ་སྦོམ་ཡོད་ཟེར་གསུངས་གནང་ཡི། ཏེ་ཨ་ལུ་ཡོད་མི་ཕམ་ཚུ་གིས་ནད་གཞི་འདི་ཐོབ་པ་ཅིན་ཁོང་གི་ཨ་ལུ་ཚུ་བལྟ་མི་མེད་པར་ལུས་ནི་གི་ཉེན་ཁ་ཡོདཔ་ལས་ཕམ་གྱི་བྱ་བ་སྤྱོད་ལམ་ལུ་ན་ཐེབས་འབད་དགོ་པའི་བཀའ་རྒྱ་གནང་ཡི། ཨ་ཞེ་ནཱ་བྱོན་མི་འདི་ང་བཅས་ཊི་ཝི་ནང་ལས་སོང་སྟེ་ནཱ་བྱོན་མི་འདི་ང་བཅས་བཟའ་ཚང་ཚར་བཞི་འཛོམས་མི་འདི་ཨིན། དེ་ལས་ང་བཅས་ཏེ་གཉིས་པ་འབདཝ་ད་ང་བཅས་ཨ་ནི་ནད་མ་ཤེས་པའི་གི་དོན་ལས་སོང་ནི་གི་ང་བཅས་བཀའ་དྲིན་ཆེ་ཟེར་ཞུ་ནི། ཨེཌསི་ཁར་སྐོར་གྱི་བཟའ་ཚང་ཚར་བཞི་ཁར་སྐོར་གྱི་ཀེན་སར་ཁར་སྐོར་གྱི་གསུང་ཆོས། དེ་ལས་མི་དབང་རྒྱལ་བཙུན་མཆོག་གིས་དགེ་ལེགས་ཕུག་འབྲིང་རིམ་སློབ་གྲྭ་ཆེ་བ་ནང་ལུ་བྱོན་ཏེ་སློབ་དཔོན་36དང་སློབ་ཕྲུག་525དང་གཅིག་ཁར་མཇལ་འཕྲད་གནང་མི་སྐབས་མི་དབང་ཨ་ཞེ་མཆོག་གིས་ནད་གཞི་ཨེ་ཌསི་འདི་ཉེན་ཁ་ཅན་ཅིག་ཨིནམ་ལས་སློབ་ཕྲུག་ཚུ་གིས་ལེགས་ཤོམ་སྦེ་ཤེས་དགོཔ་འདི་ག་ནི་བ་ཁག་ཆེཝ་མ་ཚད་ཁོང་གིས་སྦེ་ཁོང་རའི་གཡུས་ཁ་ལུ་ཡོད་མི་སྤུན་ཆ་དང་ཁྱིམ་ཚང་ཚུ་ལུ་ཡང་ ལེགས་ཤོམ་སྦེ་ཤེས་ཏེ་སླབ་དགོ་པའི་བཀའ་རྒྱ་གནང་ཡི། དེ་གི་ཤུལ་ལས་མི་དབང་ཨ་ཞེ་མཆོག་གིས་སློབ་གྲྭའི་སློབ་དཔོན་36དང་གཅིག་ཁར་ལོགས་སུ་སྦེ་མཇལ་འཕྲད་གནང་མི་སྐབས་ཁོང་སློབ་དཔོན་ཚུ་གིས་ན་གཞོན་སློབ་ཕྲུག་ཚུ་ལུ་ཤེས་ཡོན་བྱིན་པའི་ཁར་ནད་གཞི་ཨེ་ཌསི་གི་སྐོར་ལས་ཡང་ལེགས་ཤོམ་སྦེ་ཤེས་སླབ་དགོཔ་དེ་ག་ནི་བ་གལ་ཆེ་ཟེར་བཀའ་རྒྱ་གནང་ཡི། དེ་ལས་མི་དབང་མཆོག་གིས་གསར་སྤང་ལས་དོན་སྤྱི་འདོམས་ཚོགས་པ་གི་འཐུས་མི་ཚུ་དང་གཅིག་ཁར་གྲོས་བསྟུན་ཞལ་འཛོམས་གནང་ཡི། ནད་གཞི་ཨེཆ་ཨའི་ཝི་ཨེ་ཌསི་ཐོབ་མི་གི་གྱངས་ཁ་ཡར་འཕེལ་འགྱོ་མི་འདི་ལུ་མི་དབང་ཨ་ཞེ་རིན་པོ་ཆེ་མཆོག་བཟོད་མ་ཚུགས་པའི་གི་ཐུགས་ཀྱི་ཚ་གྱང་བཞེས་ཏེ་ཡོད་མི་འདི་ལུ་ང་བཅས་ག་ར་སེམས་ཀྱི་ཚ་གྱང་ཐེབས་ཅིག་འབག་སྟེ་ལས་རིམ་འདི་ལུ་གཙོ་བཏོན་འབད་དེ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཕྱིད་ཞུ་ནི་གི་ཁས་བླངས་ཕུལ་ནི་དང་གཅིག་ཁར། ཏེ་གསར་སྤང་རྫོང་ཁག་གི་ལས་དོན་སྤྱི་འདོམས་ཚོགས་པ་གི་འཐུས་མི་26ཡོད་མི་ཚུ་གིས་དབྱིན་ལོ་2006གི་ལོ་འདི་ནང་རྒེད་འོག་13གྱི་མི་སེར་ཚུ་ལུ་ཨེ་ཌསི་གི་གོ་བ་བརྡ་སྤྲོད་དང་འཇིགས་མེད་ཆོས་གླིང་རྒེད་འོག་ནང་ལུ་འཛམ་གླིང་ཨེ་ཌསི་གི་ཉིནམ་བརྩི་སྲུང་དེ་ལས་ན་གཞོན་དཔེ་ཆ་འཕྲོ་མཐུད་མ་ལྷབ་པར་སྡོད་མི་དང་སྣུམ་འཁོར་བཏང་མི་ཚུ་ལུ་སྨྱོ་རྫས་དང་ཆང་ཚུ་ལས་བརྟེན་པའི་ནད་གཞི་དང་ཉེན་ཁ་དེ་ལས་ཨེ་ཌསི་གི་སྐོར་ལས་ལས་རིམ་ཚར་གཉིས་འགོ་འདྲེན་འཐབ་ཡོད་མི་ལུ་ཐུགས་ངལ་རངས་བྱུང་ཡི་ཟེར་གསུངས་གནང་ཡི། མི་དབང་མཆོག་གིས་ཁོང་ཚོགས་པའི་འཐུས་མི་ཚུ་དང་གཅིག་ཁར་ནད་གཞི་ཨེ་ཌསི་བཀག་ཐབས་ཀྱི་ཐབས་ཤེས་དང་བཟའ་ཚང་འཆར་གཞི་ཚུ་གི་སྐོར་ལས་གྲོས་བསྟུན་ཞལ་འཛོམས་གནང་སྟེ་ཕྱི་རུ་ཚུན་ཚོད་བཞུགས་གནང་ཡི། ཏེ་དགེ་ལེགས་ཕུག་ལུ་དགུང་ཞག་གསུམ་བཞུགས་པའི་རིང་ལུ་མི་དབང་ཨ་ཞེ་མཆོག་གིས་གྲྭ་ས་ནང་ལུ་བྱོན་ཏེ་ཕྱག་དང་སྙན་དར་ཕུལ་གནང་ཡི། དེ་བཟུམ་སྦེ་གསར་སྤང་ལུ་ཟངས་མདོག་དཔལ་རི་གསརཔ་བཞེངས་མི་གང་ཡོད་མི་ནང་ལུ་ཡང་བྱོན་ཏེ་གཟིགས་སྐོར་གནང་ཡི། ཏེ་ཐོག་ཚད་གསུམ་འབད་མི་ཟངས་མདོག་དཔལ་རི་གི་ལཱ་ཚུ་དབྱིན་ལོ་2005ལས་འགོ་བཙུགས་ཡོདཔ་ཨིན་མས། ཏེ་མ་དངུལ་ཡང་ཨཔ་རྡོ་རྗེ་དབང་འདུས་ཀྱིས་སྦེ་བཏང་དོ་ཡོདཔ་ཨིན་མས། ཏེ་ཨཔ་རྡོ་རྗེ་དབང་འདུས་ཀྱིས་འབད་བ་ཅིན་མ་དངུལ་གྱི་གྲོགས་རམ་འགོ་ཐོག་སྐྱབས་རྗེ་རྗེ་མཁན་ཁྲི་རབས་70པ་སྤྲུལ་སྐུ་འཇིགས་མེད་ཆོས་གྲགས་མཆོག་གིས་རྟེན་འབྲེལ་ལུ་སྦེ་དངུལ་ཀྲམ་འབུམ་གསུམ་གནང་ཡོདཔ་མ་ཚད་ཐར་པ་གླིང་གྲྭ་ཚང་གིས་འབུམ་གསུམ་དེ་ལས་གཞུང་ལས་འབུམ་20ལྷག་ཙམ་ཅིག་གནང་ཡི་ཟེར་མས། དེ་བཟུམ་སྦེ་དད་མོས་ཅན་གྱི་མི་སེར་མང་རབས་ཅིག་གིས་ཞལ་འདེབས་ཕུལ་མི་ཡང་ཐོན་ཡོད་ཟེར་མས། ཏེ་ཟངས་མདོག་དཔལ་རི་འདི་དབྱིན་ལོ་2008དབྱིན་ཟླ་12པའི་གི་དབྱིན་ཚེས་17ལུ་རྒྱལ་བརྒྱུད་ཀྱི་རྒྱལ་ཁབ་དབུ་བརྙེས་ཏེ་ལོ་100འཁོར་བའི་གི་དུས་སྟོན་དང་འབྲེལ་ཏེ་རབ་གནས་མཛད་ནི་གི་རེ་བ་ཡོདཔ་ཨིན་མས། ཏེ་དབྱིན་ཟླ་4པའི་གི་ཚེས་7ལུ་མི་དབང་མཆོག་དང་ཕྱག་ཞུ་མི་ཚུ་གིས་རྩི་རང་རྫོང་ཁག་ནང་ལུ་བྱོན་ཏེ་དེ་ཚེ་ཉིན་མ་ར་ལས་དོན་སྤྱི་འདོམས་ཚོགས་པ་གི་འཐུས་མི་ཚུ་དང་མཇལ་འཕྲད་གནང་སྟེ་གྲོས་བསྟུན་ཞལ་འཛོམས་ཡུན་རིངམོ་སྦེ་གནང་ཡི། ཏེ་མི་དབང་མཆོག་གིས་ད་ལས་ཕར་གོ་བ་བརྡ་སྤྲོད་ཚུ་ད་རེས་བ་དྲགཔ་སྦེ་སྤྲོད་ཚུགས་ནི་གི་ཐབས་ཤེས་གནས་སྐབས་ཚུ་གི་སྐོར་ལས་གྲོས་བསྟུན་ཞལ་འཛོམས་མ་བཏུབ་བཏུབ་སྦེ་གནང་ཡི། ཏེ་ཞལ་འཛོམས་ཀྱི་སྐབས་ལས་དོན་སྤྱི་འདོམས་ཚོགས་པའི་གི་འཐུས་མི་རྒཔོ་གིས་མི་དབང་ཨ་ཞེ་མཆོག་གིས་མི་སེར་གྱི་མཐའ་དོན་ལུ་ཚོགས་པ་གཞི་བཙུགས་གནང་མི་གིས་ཕན་སྦོམ་སྦེ་ར་ཐོགས་པས་ཟེར་ཞུ་བའི་ཁར་ཁོང་མི་སྡེ་འགོ་ཁྲིདཔ་ཚུ་གིས་རྒེད་འོག་ཡར་རྒྱས་ཚོགས་ཆུང་ནམ་ར་ཚོགས་རུང་གནད་དོན་གཅིག་འདི་ནད་གཞི་ཨེ་ཌསི་གི་སྐོར་ལས་ཨིན་ཟེར་ཞུ་ཡི། མི་དབང་ཨ་ཞེ་རིན་པོ་ཆེ་མཆོག་གིས་ལས་སྡེ་སྤྱི་འདོམས་ཚོགས་པ་གཞི་བཙུགས་གནང་ཞིནམ་ལས་ང་བཅས་མི་སྡེ་འགོ་ཁྲིདཔ་ཚུ་གིས་རང་སོའི་གི་རྒེད་འོག་ནང་དམིགས་བསལ་གྱི་ལས་སྡེ་སྤྱི་འདོམས་ཚོགས་པ་གཞི་བཙུགས་འབད་ཟེར་ཞུ་ནི། དམིགས་བསལ་གྱི་ལས་སྡེ་སྤྱི་འདོམས་ཚོགས་པ་གཞི་བཙུགས་འབད་ཞིནམ་ལས་ང་བཅས་མི་སྡེ་འགོ་ཁྲིདཔ་ཚུ་གིས་རང་སོའི་གི་རྒེད་འོག་གི་མི་སེར་ཚུ་ལུ་ནད་གཞི་ཨེ་ཌསི་བཀག་ཐབས་ཀྱི་དེ་དཔྱད་བསྟེན་ཕོ་མཚན་ཤུགས་ལག་ལེན་འཐབ་ཐངས་ཚུ་གི་སྐོར་ལས་ལོ་ལྟར་བཞིན་གོ་བརྡ་སྤྲོད་ནི་ཡོད་ཟེར་ཞུ་ནི། ད་ལས་ཕར་འབད་རུང་སྔར་ལས་ལྷག་སྟེ་བརྩོན་ཤུགས་བསྐྱེད་དེ་ཕྱག་ཕྱིད་ཞུ་ནི་གི་ཁས་བླངས་དམ་བཅའ་ཡོད་ཟེར་ཞུ་ནི། ཏེ་མི་དབང་རྒྱལ་བཙུན་མཆོག་གིས་ཁྲིམས་སྲུང་འགག་པའི་སྡོད་ཁྱིམ་ནང་ལས་ཕར་བྱོན་ཏེ་ཁོང་གི་བཟའ་ཚང་ཚུ་དང་གཅིག་ཁར་མཇལ་འཕྲད་གནང་སྟེ་སྦེ་ནད་གཞི་ཨེ་ཌསི་དང་བཟའ་ཚང་འཆར་གཞི་དེ་ལས་གཙང་སྦྲ་ཚུ་གི་སྐོར་ལས་གོ་བ་བརྡ་སྤྲོད་གནང་ཡི། ག་ར་གིས་ལེགས་ཤོམ་སྦེ་ར་ཤེས་ག། ཨ་ནི་ཁག་ཆེ་མས། ཏེ་མ་ཤེས་པ་ཅིན་དྲི་བ་འབད་མས། ཏེ་ཁོ་ཨ་ནི་ཤེས་མི་ཚུ་ལུ་ལེགས་ཤོམ་སྦེ་དྲི་བ་འབད་དགོཔ་འདི་གནམ་མེད་ས་མེད་ཁག་ཆེ་མས། ངོ་ཚ་སྟེ་མ་སྡོད་མས། བཏུབ་ག། ཏེ་ད་ནི་ཁྱོད་ར་ནད་གཞི་འདི་འབུ་གླིང་རྨགཔ་ད་ཁྱོད་ར་ད་མ་ཤི་གིན་བྱུང་པ་ཅིན་ཏེ་ཨ་ལུ་ཚུ་དང་ཚ་གི་འཐབ་ཅིན། ཨ་ནི་ཚ་གྱང་ལང་དགོཔ་འདི་གནམ་མེད་ས་མེད་ཁག་ཆེ་མས། བཏུབ་ག། ཏེ་ཨ་ཙི་ཨ་ཙི་རེ་དོགས་པ་ཆགས་རུང་སྨོ། ཏེ་ཁྲག་ཅིག་རྐྱབ། ནད་གཞི་ཡོད་ག་མེད་ག། ཨ་ནི་འདི་ཁག་ཆེ། བཏུབ་ག་ཞུ་ན། ད་མ་ཡ་ཨ་ནི་འབད་ཆོག། ཨ་ནི་ཞབས་ཁྲ་དང་ཏེ་མེད་པ་ཨ་ནི་སྟོག་སོང་མས། བཏུབ་ག། ཏེ་ནད་གཞི་འདི་སྐོར་ལས་དོ་རུང་ཐེབས་ཆེར་ཧ་གོ། གི་ལས་རིམ་འདི་ལྟཝ་ད་སྤྲོ་པོ་ཤོས། ཏེ་ཁྱེད་ག་ར་ཁྱེད་འདི་སེམས་དགའ་ཡི་མས། ཏེ་མི་དབང་རྒྱལ་བཙུན་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་མི་སེར་ཚུ་ལུ་ནད་གཞི་ཨེཌསི་གི་སྐོར་ལས་གོ་བརྡ་ཚུ་ག་དེ་དྲག་དྲག་ཧ་གོ་ཚུགསཔ་བཟོ་ནི་ལུ་དམིགས་ཏེ་ཞལ་འཛོམས་ཀྱི་ཤུལ་ལས་མི་སེར་ཚུ་ལུ་སྤྲོ་བ་གི་ཐོག་ལས་འཁྲབ་སྟོན་དང་གླུ་གཞས་ཚུ་ཡང་སྟོན་དགོ་པའི་བཀའ་རྒྱ་དང་བསྟུན་ཏེ་རྫོང་ཁག་ག་ཏེ་ར་བྱོན་རུང་དེ་ཚུ་ལག་ལེན་འཐབ་དོ་ཡོདཔ་ཨིན་པས། དང་པ་ར་གླུ་གཞས་ཀྱི་རིགས་ཁག་མ་འདྲཝ་དང་སྤྲོ་བ་ཡོད་མི་ཚུ་གིས་སྦེ་འགོ་བཙུགས་ཏེ་མི་སེར་ཚུ་ལྟ་བར་འཛོམས་བཅུགཔ་ཨིན་མས། དེ་ལས་ཁོང་ལུ་ནད་གཞི་ཨེཌསི་གི་སྐོར་ལས་གོ་བརྡ་ཚུ་འཁྲབ་སྟོན་གྱི་ཐོག་ལས་སྦེ་བྱིནམ་ཨིན་མས། ཨེཌསི་ཟེར་མི་འདི་ག་ཅི་སྨོ་ཡ། ཨེཌསི་ཟེར་མི་འདི་ང་བཅས་ཀྱི་སི་ཀུལ་ནང་ལུ་མེཐསི་པི་རི་ཡོཌ་ནང་ལྷབ་སྟེ་ཡོད་མི་ལགས། ཨེཌསི་དང་མའི་ནཱསི་ཨ་ནི་མས། ནད་གཞི་ནད་གཞི། ཨ་ནི་བཀག་ཐབས་འབད་ནི་གི་དོན་དུ་ལུ་ཨ་ནི་ཕོ་སྲིན་ཤུབས་འདི་ཨ་ནི་ཨིན་མས། ཨ་ནི་ད་རུང་མེ་གི་གི་སུབ་འདི་ནུག། དེ་འབདཝ་ད་གླུ་འདི་མ་ས་སྨ་རེ་མི་ཤེས། ཨམ་ཆི་ལས་ཨ་ནི་བུམོ་འདི་ནད་གཞི་ཨེཌསི་ཐོབ་སོ་ནུག་ལོ་ཟེར། རྣམ་ཤེས་ཀྱིས་ད་རུང་གདོང་ལྟཝ་ཅིག་ར་ཏེ་ནད་གཞི་ཨེཌསི་ཡོད་ག་མེད་ག་འདི། ཏེ་དེ་སྦེ་ར་གདོང་ལྟཝ་ཅིག་ར་ནད་གཞི་ཨེཌསི་ཡོད་པ་ཅིན་ཁྱོད་ཡོད་དགོ་པས་ཏེ། རོགས་ཀྱིས་དེ་སྦེ་མ་སླབ་མས། ཏེ་HIV ཨེཌསི་འདི་ང་བཅས་ཀྱིས་ཨ་ཕི་བུཚ་འདི་འཇའ་རིསམོ་འདུག་ཁོ་ལུ་འོང་། ཏེ་ཨ་ཕི་བུམོ་འདི་བཟོ་འདུག་མོ་ལུ་འོང་ཟེར་ག་གིས་སླབ་མི་ཚུགས་ལགས། ཏེ་འདི་ག་དེ་སྦེ་བརྟག་ཞིབ་འབད་དགོཔ་སྨོ་སླབ་པ་ཅིན་དང་པ་ང་སྨན་ཁང་ནང་འགྱོ་དགོ་ལགས། ཏེ་སྨན་ཁང་ནང་འགྱོཝ་ད་ལུ་ཏེ་HIV ཨེཌསི་འདི་བརྟག་ཞིབ་འབད་ནི་དོན་ལུ་ཏེ་རང་གི་གཟུགས་ཁ་གི་ཁྲག་ལས་སྦེ་བརྟག་ཞིབ་འབད་ནི། ཨེཌསི་ཐོབ་ཆི་ནུག་ཨེཌསི་ཐོབ་ཆི་ནུག་ཟེར་ག་གིས་ཁ་གཏམ་བཏང་ས་ར། མི་ལ་ལུ་ཅིག་སླབ་མས། ཨ་ནི་བུམོ་འདི་འབད་བཞག་མེད་ནད་གཞི་འདུག་ཟེར་སླབ་མས་ཏེ། ཏེ་ནད་གཞི་ཡོད་དང་མེད་འདི་སྨན་ཁང་ནང་འགྱོ་སྟེ་བརྟག་ཞིབ་དཔྱད་ཞིབ་མ་ལྷབ་སྟེ་ང་བཅས་ཤེས་མི་ཚུགས་ཞུ་ནི། དེ་འབདཝ་ད་ནད་གཞི་ཡོད་མི་མི་འདི་ལུ་ཡང་ཏེ་ཁ་བཏང་མི་འདུག། ཏེ་འདི་ཡང་ང་བཅས་འཛོལ་མི་ཞུ་ནི། ཁ་ཡང་བཏང་མི་འདུག། ནད་གཞི་ཡོད་མི་མི་འདི་ལུ་ཏེ་ང་བཅས་ཧེ་མ་དང་མ་འདྲཝ་ཅིག་སྦེ་ང་བཅས་བྱམས་པ་དང་བརྩེ་བ་བྱིན་དགོ་ཞུ་ནི། ག་ཅི་སྨོ་ཟེར་བ་ཅིན་ནད་གཞི་ཡོད་མི་མི་དང་གཅིག་ཁར་ང་བཅས་གཅིག་ཁར་ཉལ་རུང་བཏུབ། ལྟོ་གཅིག་ཁར་ཟ་རུང་བཏུབ། བཅས་རའི་མི་དབང་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་དབྱིན་ལོ་1999ལས་འཛམ་གླིང་སྤྱི་ཚོགས་མི་རློབས་མ་དངུལ་ཚོགས་པའི་ལེགས་སྨོན་སྐུ་ཚབ་ཀྱི་ཕྱག་འགན་བཞེས་གནང་མི་གི་ཤུལ་ལས་འབྲུག་རྒྱལ་ཁབ་ཀྱི་རྫོང་ཁག་20ནང་ལུ་ཞབས་སྟོང་སྦེ་དཀའ་ཐུབ་ཆེ་བའི་ལམ་འགྲུལ་ཚུ་འཕྲལ་འཕྲལ་ཆརཔ་ཨིན་ན་བྱོན། རེ་ཚེ་ཁཝ་ཨིན་ན་བྱོན། ལ་ལུ་ཅིག་ཁར་གནམ་ཕྱི་རུ་ལམ་འགྲུལ་གནང་སྟེ་མི་སེར་ཚུ་ལུ་ནད་གཞི་HIV་ཨེཌསི་དང་ལུས་འབྲེལ་ལས་སྤེལ་བའི་ནད་གཞི་ཚུ་གི་སྐོར་ལས་གོ་བརྡ་སྤྲོད་གནང་མི་གིས་ང་བཅས་ར་འབྲུག་མི་ཡོངས་ལུ་ཕན་སྦོམ་ར་ཐོགས་ཡོདཔ་ཨིན་མས། དེ་ཨིན་རུང་ང་བཅས་ར་འབྲུག་མི་ག་ར་འབད་རུང་མི་དབང་ཨ་ཞེ་དང་གསོ་བའི་ལྷན་ཁག་གིས་ག་ནི་བ་དཀའ་ཐུབ་ཆེ་བའི་ལམ་འགྲུལ་གནང་སྟེ་རྫོང་ཁག་20ནང་ལུ་བྱོན་ཏེ་བཀའ་སློབ་བཟང་པོ་གནང་མི་ཚུ་སེམས་ཁར་ངེས་ཏེ་འབྲུག་རྒྱལ་ཁབ་འདི་ནང་ནད་གཞི་སྡུག་དྲགས་ཨེཌསི་འདི་རྩ་བརྟན་ལས་མེདཔ་སྦེ་བཟོ་ནི་ལུ་ཆ་རོགས་མཛད་དགོཔ་འདི་ག་ནི་བ་གལ་ཆེཝ་ཅིག་ཨིན་པའི་ཁར་དེ་འབད་མ་ཚུགས་ཏེ་ར་འབད་རུང་ད་རེས་ནད་གཞི་ཐོབ་སྟེ་ཡོད་མི་གི་གྱངས་ཁ་ལས་ཡར་སེང་འགྱོ་མ་བཅུག་པར་བཞག་ནི་གི་འགན་ཁག་ཡང་ང་བཅས་རའི་འབྲུག་མི་ཡོངས་ཀྱི་ལག་པར་ཡོདཔ་ལས་ཨ་ནི་གྲུབ་འབྲས་ཚུ་ཐོན་དགོ་པ་ཅིན་ང་བཅས་རའི་བྱ་བ་སྤྱོད་ལམ་འདི་ལུ་ར་རག་ལསཔ་ཨིན་པས་ཟེར་ཞུ་ནི། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དངུལ་རྩིས་ཡོངས་ཁྱབ་འཛིན་སྐྱོང་པ་འོགམ་དང་བརྡ་དོན་འཕྲུལ་རིག་འཛིན་སྐྱོང་པ་གོངམ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཡོངས་ཁྱབ་འཛིན་སྐྱོང་པའི་ཡིག་ཚང་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་19ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་ཚིག་འགན་ལེན་གྱི་དོན་ལུ་ཡོངས་འབྲེལ་འཆར་སྒོ་www.bdfl.bt ནང་ལུ་གཟིགས་ནི་དང་ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་འབྲུག་གི་ཁྲལ་གཡང་ཚད་འཛིན་གྱི་ཡོངས་འབྲེལ་ནང་ལུ་གསལ་སྟོན་འབད་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཡོངས་ཁྱབ་འཛིན་སྐྱོང་པ་དང་གཅིག་ཁར་02-345-0115གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རིག་གསར་བཟོ་སྐྲུན་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ལས་འགུལ་གྱི་ས་ཁོངས་ཁག་ལས་རྡོ་སྐྱེལ་འདྲེན་གྱི་དོན་ལུ་ཌམ་ཊརཀསི་100གླ་ཁར་ལེན་ནི་ཨིན་མས། དུས་འཁོར་འདི་གནས་སྟངས་ལེགས་ཤོམ་དགོ་པའི་གི་ཁར་གནམ་གཤིས་ག་ཅི་བཟུམ་ཅིག་ནང་ལུ་ཡང་གཡོག་བཀོལ་བཏུབ་མི་དགོ་ཟེར་ཨིན་མས། དང་འདོད་ཡོད་མི་ཚུ་གིས་གཤམ་འཁོད་ཁ་གསལ་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཕྱི་འབྲེལ་མཐུན་ལམ་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། ས་སྟོང་འདི་གི་དོན་ལུ་ཁྱད་ཚད་དང་གོ་གནས་དེ་ལས་ས་གོ་ཚུ་གི་དོན་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་https://ims.rub.edu.btགི་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་13ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt དང་ཡང་ན་ཡིག་ཚང་གི་དུས་ཚོད་ཁར་02-336454དང་336523གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིན་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་bbclhr2023@gmail.comནང་ལུ་བཏང་གནང་ཟེར་ཨིན་མས། དེ་བཟུམ་སྦེ་ཞུ་ཡིག་བཙུགས་མི་ཚུ་གིས་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་དགོ་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་www.bbs.btནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་ཐུབ་སྡེ་ཚན་དང་གཅིག་ཁར་02-32260000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Bhutanese Education Consultancy གིས་ཐིམ་ཕུག་ལྕང་གླིང་མི་ཐང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་13དང་14ལུ Bhutan International Education Fair་2023འགོ་འདྲེན་འཐབ་ནི་ཨིན་ཟེར་ཨིན་མས། ལས་རིམ་འདི་ནང་ལུ་ཨོསི་ཊེ་ལི་ཡ་དང་འབྲུག་ཀེ་ན་ཌ་དང་རྒྱ་གར་དེ་ལས་བང་ལ་དེཤ་ཚུ་ནང་ལས་གཙུག་ལག་དང་མཐོ་རིམ་སློབ་གྲྭ་དེ་བཟུམ་སྦེ་ཕྱི་རྒྱལ་ལུ་ཤེས་ཡོན་གྱི་དོན་ལུ་གྲོགས་རམ་འབད་མི་ཚུ་གིས་བཅའ་མར་གཏོགས་འོང་ཟེར་ཨིན་མས། ལས་རིམ་འདི་ཡང་ན་གཞོན་ཤེས་ཡོན་སྦྱང་འདོད་ཡོད་མི་ཚུ་གིས་ཐད་ཀར་དུ་ཤེས་ཡོན་གྲོགས་རམ་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིནམ་ལས་སློབ་ཕྲུག་དང་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་6ལས་ཁལ་གཅིག་སྤྱི་ཚེས་ཉིན་གྲངས་16གི་རིང་ལུ་ ཀཏ་མན་ཌུ་བརྒྱུད་དེ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཅིག་ཡོདཔ་ལས་དད་ཅན་གྱི་འབྲུག་མི་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་6པའི་སྤྱི་ཚེས་5ཚུན་འབད་ཚུགས་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། དེ་བཟུམ་སྦེ་ལ་དྭགས་ལུ་གནས་སྐོར་བྱོན་འདོད་ཡོད་མི་ཚུ་གི་ཐོ་བཀོད་ཚུ་ཡང་སྤྱི་ཟླ་5པའི་སྤྱི་ཚེས་25ཚུན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་མགྱོནམ་པོ་དང་གཅིག་ཁར་176་776-1135དང་776-1135ཡང་ཅིན་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེམ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233་ཀླད་ཀོར་787དང་33་ཀླད་ཀོར་788ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་འདི་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་བྱ་ཆོག་པའི་བཀོད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། སྤྱི་ལོ་2023ལོའི་ལཱ་གཡོག་ཉེན་སྲུང་དང་འཕྲོད་བསྟེན་བརྟག་ཞིབ་དང་འཁྲིལཝ་ད་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ལཱ་འབད་ས་གི་ས་གོ་གི་ཉེན་སྲུང་དེ་ཅིག་ར་མེདཔ་ཨིན་མས། ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་བུ་མོ་དང་འབྲེལ་བའི་གི་གཤག་བཅོས་འབད་ནི་དེ་ཡན་ལག་ཅ་ཆས་ཚུ་མེད་མི་ལུ་བརྟེན་ཏེ་གནས་སྐབས་ཅིག་འགོ་འདྲེན་འཐབ་མ་ཚུགས་པར་འདུག། མགར་ས་ཁྲོམ་གསརཔ་ཆགས་ནི་གི་ལཱ་ཚུ་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་མཇུག་བསྡུ་ཚུགས་པའི་གི་རེ་བ་འདུག། ད་གནས་ཚུལ་ཁ་གསལ། སྤྱི་ལོ་2023ལོའི་ལཱ་གཡོག་ཉེན་སྲུང་དང་འཕྲོད་བསྟེན་བརྟག་ཞིབ་དང་འཁྲིལཝ་ད་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ལཱ་འབད་ས་གི་ས་གོ་གི་ཉེན་སྲུང་དེ་ཅིག་ར་མེདཔ་ཨིན་མས། ཏེ་ལཱ་གཡོག་ལས་ཁུངས་ཀྱིས་བཀོད་མི་ནང་ལུ་ལས་མི་མང་ཤོས་ཅིག་ར་ལཱ་ཚུ་ཉེན་སྲུང་མེད་པར་འབད་དགོཔ་ཐོན་དོ་ཡོདཔ་ལས་རྨ་སྐྱོན་ཚུ་བྱུང་དོ་ཡོདཔ་མ་ཚད་ཏེ་ཤི་རྐྱེན་ཡང་བྱུང་དོ་ཡོདཔ་ཨིན་མས། ཨིན་རུང་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གིས་དུས་ཅི་ལས་ཉེས་བྱ་ཚུ་དམ་དམ་སྦེ་ར་བཀལ་ནི་འགོ་བཙུགས་པའི་གི་ཤུལ་མ་ཧེ་མ་གི་ལོ་ཚུ་དང་ཕྱདཔ་ད་བཟོ་སྐྲུན་གྱི་ས་གོ་ཚུ་ནང་ལས་ཕར་འཕྲོད་བསྟེན་དང་ཉེན་སྲུང་གི་གནད་དོན་ཚུ་ཡར་དྲག་སོང་སྟེ་འདུག། ལྷན་ཁག་གི་ལྟ་རྟོག་གི་སྡེ་ཚན་ཚུ་གིས་བཟོ་སྐྲུན་གྱི་ས་གོ་ཚུ་ནང་ཞིབ་དཔྱད་འབད་དེ་ལམ་ལུགས་ལུ་མ་གནས་མི་ཚུ་ལུ་ཉེས་བྱ་ཚུ་བཀལ་དོ་ཡོདཔ་ཨིན་མས། ཏེ་ལྷན་ཁག་གིས་བཀོད་མི་ནང་འཕྲོད་བསྟེན་དང་ཉེན་སྲུང་གི་ལམ་ལུགས་མ་གནས་མི་ཚུ་ལས་ཉེས་བྱ་བཀལ་མི་གི་གནད་དོན་འདི་ཡར་སེང་སོང་སྟེ་ཡོདཔ་ཨིན་མས། དེ་ཡང་ཧེ་མ་གི་ལོ་ནང་ཉེས་བྱ་དངུལ་ཀྲམ་འབུམ་ཕྱེད་དང་གསུམ་དེ་ཅིག་བསྡུ་ས་ལས་ད་རེས་ཀྱི་རྩིས་ལོ་ནང་དངུལ་ཀྲམ་ས་ཡ་གཅིག་དང་འབུམ་གསུམ་མ་ལངམ་ཅིག་བསྡུ་ཡོདཔ་ཨིན་མས། Three areas ནང་ལུ་མངམ་ར་improvement ཐོན་ཡི། ང་བཅས་ཌི་པཱརཊ་མེནཊ་སའིཌ་ནང་ལས། First thing དེ་the construction site དེ་བེ་རི་ཀེཌ་འབད་དགོཔ་དེ། ཨ་ནི་དེ་སའིཌ་ག་ར་ནང་འགྱོ་རུང་ང་བཅས་སེཕ་ཊི་ནེཊ་བཙུགས་ས་ཐོན་ཡི། དེ་ལས་གཅིག་ཐད་ཁར་དེ་ད་ལཱ་འབད་མི་ཚུ་གི་སེཕ་ཊི་གི་ཅ་ལ་ཡུསི་འབད་ནི་གི་ཨེག་ཛེམ་པཱལ་ད་ཧེལ་མེཊ་དང་བུཊ་དང་ཨ་ནི་ཚུ་ག་ར་གྱོན་ས་གྱོན་ནི། དེ་ལས་གཅིག་དེ་ང་བཅས་ཀྱི་ད་ལ་ལུ་གིས་མཐོང་མཐོང་ད་སའིཌ་ནང་ལས་ཕར་འགྱོ་སྟེ་ད་ཀོན་སི་ཊ્ރག་ཤཱན་སའིཌ་ནང་ལུ་མངམ་གིས་པ་ལག་དང་སོ་ཀེཊ་ཡུསི་མ་འབད་བར་ད་ཤིང་ཨ་ནི་ཤིང་གུ་ལྕང་ཟེ་གཉིས་བརྡབ་སྦེ་ཨ་ནི་གུ་ད་ཧུཀ་ཡུསི་འབད་འབད་འབད་ནི་འདུག། ད་རེས་སྐབས་ཅིག་དེ་ཨ་ནི་ཨ་ཙི་རི་ཌིའུསི་འགྱོ་འགྱོཝ་ཨིན། ཏེ་ལྷན་ཁག་དང་འཁྲིལཝ་ད་བཟོ་སྐྲུན་གྱི་ས་གོ་ཚུ་ནང་གནད་དོན་ཁག་བདུན་གཞི་བཞག་སྟེ་ལྟ་རྟོག་འབད་དོ་ཡོདཔ་ཨིན་མས། དེ་ཡང་གློ་བུར་སྨན་བཅོས་ཀྱི་ཅ་ཆས་ཚུ་ཡོདཔ་མེདཔ་དང་གློག་མེ་དང་འབྲེལ་བའི་ཉེན་སྲུང་དེ་ལས་ཉེན་སྲུང་གི་ཅ་ཆས་དང་འཕྲོད་བསྟེན་ཉེན་སྲུང་གི་སྲིད་བྱུས་ཚུ་བརྩིས་ཏེ་ཉེན་སྲུང་གི་ཐབས་ལམ་ཚུ་ཨིན་མས། མེན་ར་ད་ཀོན་སི་ཊ꯭ꯔག་ཤཱན་སའིཌ་ནང་ལུ་མངམ་ར་ད་ཕོ་རེན་ཝར་ཀརསི་ཨེམ་པོལོའི་འབད་ནི་དེ་གིས་ད་ཨེབ་རི་ཡར་ད་སྦྱིན་བདག་ཡང་གསརཔ་ལཱ་འབད་མི་ཡང་གསརཔ་འབདཝ་ད་ལུ་ད་ཁོང་གིས་ད་ཨ་ནི་སྐོར་ལས་ཨོ་ཨེཆ་ཨེསི་སྐོར་ལས་ནོ་ལེཇ་མེད་མི་མངམ་འོང་མས། ཨ་ནི་ད་ཅིག་ཁར་ལཱ་ཁག་བཏང་མས། པ་ལཱསི་ལ་ལུ་འདི་ད་སའིཌ་ནང་འགྱོ་རུང་སླབ་ད་མ་ཉན་མི་ད་ཕོ་རེན་ཝར་ཀརསི་ལ་ལུ་གིས་མ་པ་ལས་ར་ཉན་མ་བཏུབ་མི་ཨ་ནི་བཟུམ་ཅིག་མེ་ཇར་ཨ་ནི་ཅེ་ལེནཇ་ད་ཨ་ནི་ཚུ་ཨིན་ད་ལྟོ་ཚུན་ཚོད། ད་རུང་ཁོ་གིས་སླབ་མི་ནང་ཁྲོམ་ཁ་ལས་ཕར་ཡོད་པའི་ཉེན་སྲུང་གི་ཅ་ཆས་ཚུ་ལཱ་གཡོག་འཕྲོད་བསྟེན་དང་ཉེན་སྲུང་གི་སྒྲིག་གཞི་2022ཅན་མི་ནང་བཀོད་ཡོད་མི་གནས་ཚད་དང་འཁྲིལ་ཏེ་མིན་འདུག་ཟེར་བཤད་ཅི། ཏེ་ལྷན་ཁག་གི་ཁ་ཐུག་ལས་ཉེན་སྲུང་གི་ཐད་ཁར་ཉེས་བྱ་བཀལ་ནི་ཚུ་བརྩིས་ཏེ་ཐབས་ལམ་མ་འདྲཝ་ཚུ་སྟོན་ཞིནམ་ལས་ལཱ་འབད་མི་དང་ལཱ་གཡོག་བྱིན་མི་གཉིས་ཆ་རའི་མནོ་ལུགས་ཚུ་བསྒྱུར་བཅོས་འབད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱི་གནས་ཚུལ་དེ་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྩི་རང་ལུ་ནང་བཟོ་དང་བཟོ་གྲྭ་ཆུང་བའི་ལས་འགུལ་འདི་འགོ་བཙུགས་ཏེ་ལོ་གསུམ་དེ་ཅིག་ལང་སོང་རུང་ཏེ་ད་ལྟོ་ཡང་གྲུབ་འབྲས་ཅིག་སྟོན་མ་ཚུགས་པར་འདུག། ཏེ་ལས་འགུལ་གྱི་ས་གོ་འདི་ནང་འཁོད་ལས་ཐོན་པའི་གི་བཟོ་གྲྭ་འཕྲུལ་ཁང་ཅིག་སྦེ་ཏེ་བཟོ་ནི་སྦེ་ཡོད་རུང་ད་ལྟོ་ས་གོ་ནང་ལུ་འཕྲུལ་ཁང་ཅིག་ར་རྐྱབ་མ་ཚུགས་པར་ཡོདཔ་ཨིན་མས། ཏེ་འདི་ལུ་ཚོང་པ་ཚུ་གིས་སླབ་མི་ནང་ལུ་བཟོ་སྐྲུན་གྱི་ལཱ་འགོ་བཙུགས་མ་ཚུགས་མི་འདི་ཡང་ཏེ་ནད་ཡམས་དང་མ་དངུལ་གྱི་དཀའ་ངལ་ལུ་བརྟེན་ཏེ་ཨིནམ་སྦེ་བཤད་ཅི། ནང་བཟོ་དང་བཟོ་གྲྭ་ཆུང་བའི་ལས་འགུལ་འདི་སེམས་ལྗོངས་རྒེད་འོག་རྐྱངམ་ཅིག་ལུ་ངོས་འཛིན་འབད་དེ་ཡོདཔ་ད་དངུལ་ཀྲམ་ས་ཡ་34གནས་པའི་ལས་འགུལ་འདི་སྤྱི་ལོ་2021ལས་འགོ་བཙུགས་ཏེ་སྤྱི་ལོ་2021སྤྱི་ཟླ་བདུན་པའི་ནང་མཇུག་བསྡུ་དགོཔ་སྦེ་ཨིན་པས། ཏེ་ལས་འགུལ་འདི་ནང་ལུ་ཁག་ཆེ་བའི་གཞི་རྟེན་མཐུན་རྐྱེན་འཁོར་ལམ་དང་འཐུང་ཆུ་གློག་མེ་དང་ཡིག་ཚང་དེ་ལས་འཕྲུལ་ཁང་ཚུ་རྐྱབ་དགོཔ་སྦེ་ཚུད་དེ་འདུག། ཨིན་རུང་གཞུང་གིས་བཙོག་ཆུ་ལེགས་བཅོས་འབད་ནི་དང་ཕྱགས་སྙིགས་འཛིན་སྐྱོང་གི་མཐུན་རྐྱེན་རྐྱབ་ནི་ཚུ་མཇུག་བསྡུ་སྟེ་ཡོདཔ་ཨིན་མས། ཏེ་ས་གོ་འདི་ནང་མི་ངོམ་དགུ་ལུ་ཚོང་ལཱ་སོ་སོ་གི་དོན་ལས་ས་གོ་བགོ་བཀྲམ་འབད་དེ་ཡོད་རུང་ད་ལྟོ་ཡང་མི་གཅིག་གིས་ཡང་བཟོ་གྲྭ་གི་ཁྱིམ་རྐྱབ་སྟེ་ཚོང་ལཱ་འགོ་བཙུགས་མ་ཚུགས་པས། དེ་ལུ་ས་ཡི་ཇོ་བདག་ལ་ལུ་ཅིག་གིས་སླབ་མི་ནང་ཁོང་གིས་ལཱ་འགོ་བཙུགས་མ་ཚུགས་མི་དེ་ཡང་ནད་ཡམས་ཀྱི་བྱེམ་ཕོག་མི་དང་རྒྱལ་ཡོངས་CSIགོང་འཕེལ་དངུལ་ཁང་དང་འབྲུག་གོང་འཕེལ་དངུལ་ཁང་ནང་ལས་སྐྱིན་འགྲུལ་ཐོབ་མ་ཚུགས་ནི་དེ་གིས་ཨིནམ་སྦེ་བཤད་ཅི། ཏེ་འཕྲལ་ཁམས་ཅིག་ཁར་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ནུས་ཤུགས་དང་རང་བཞིན་མཐུན་རྐྱེན་བློན་པོ་ལོཀ་ནཱཐ་ཤར་མ་གིས་རྫོང་ཁག་དག་པ་ཅིག་གི་ཚོང་པ་ལ་ལུ་ཅིག་ལུ་ཁོང་རའི་ཚོང་ལཱ་དང་བསྟུན་སྐྱིན་འགྲུལ་ཡངས་ཆག་འབད་ནི་སྦེ་ངོས་འཛིན་འབད་དེ་ཡོདཔ་ལས་དེ་གིས་ལཱ་འདི་ལེགས་ཤོམ་འགྱོ་བའི་རེ་བ་ཡོད་ཟེར་གསུངས་ཡི། པ་ལོཊ་འདི་ནའིན་པ་ལོཊ་དེ་ཚུ་ཁོ་ལུ་ཨི་ཤུ་འབད་དེ་འབད་རུང་ they couldn't construct. ཨ་ནི་ཊའིམ་ནང་ཕྱིས་ནི་དེ་གིས། The other thing was then because of transformations and financial ཨ་ནི་གིས་འབད་འབད་CSI bank དང་BDFC དང་ཁོང་གིས་ཨ་ཙི་ཅིག་སྟབས་མ་བདེཝ་ཡར་སོ་ཡི། You are very aware because of NPL. ཏེ་ལོན་ཁོང་གིས་བྱིན་མ་ཚུགས། ཨ་ནི་འབད་ནི་འདི་གིས་ལུས་ཏེ་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ཙི་ཅིག་ཌི་ལེ་ཡར་སོ་ཡི། But now they are already been given, vacant plots are announced, and also now loan is བྱིན་ནི་གི་ཐད་ཁར་ཡང་ཁོང་ཆ་རོགས་འབད་གེ་ཟེར། ད they are little in a better state. ཨ་ནི་འབད་ནི་འདི་གིས་སྤྱིར་བཏང་གི་ཨ་ནི་CSI་གི་སི་ཊེཊ་འདི་ཨ་ཙི་ཅིག་པིག་ཨཔ་འབད་འོང་ཟེར་བའི་གི་རེ་བ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ས་གོ་དེ་ནང་ལུ་ལཱ་གི་གྲུབ་འབྲས་ཅིག་མེདཔ་ལས་གཞུང་གིས་དུས་ཅི་སྤྱི་ཟླ་གསུམ་པའི་ནང་ཚོང་པ་དགུ་འབད་ས་ལས་བརྒྱད་ལས་ཁྱིམ་ས་ལེན་ཏེ་གཞན་མི་ཚོང་པ་གསརཔ་ཚུ་ལུ་གྲོས་ཆོད་བཙུགས་དགོ་པའི་གསལ་བསྒྲགས་འབད་ནུག། ཏེ་ཚོང་པ་གཅིག་ལས་ཁྱིམ་ས་ལོག་མ་ལེན་མི་དེ་ཡང་མི་ངོམ་དེ་གིས་ཤིང་འབྲས་ཀྱི་བཟོ་གྲྭ་ཁང་རྐྱབ་ནི་གི་དོན་ལུ་ཅ་ཆས་ཚུ་ས་གོ་ནང་སྤུངས་ཡོད་ནི་དེ་གིས་ཨིན་མས། དེ་དང་གཅིག་ཁར་ཚོང་འབྲེལ་གནས་སྐབས་ཀྱི་གྲོས་ཆོད་བཙུགས་མི་ཚུ་ད་རིས་ཀྱི་བདུན་ཕྲག་ནང་ལུ་ར་དབྱེ་ཞིབ་འབད་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་དེ་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་བུམོ་དང་འབྲེལ་བའི་གི་གཤག་བཅོས་འབད་ནི་དེ་ཏེ་ཡན་ལག་ཅ་ཆས་ཚུ་མེད་མི་ལུ་བརྟེན་ཏེ་གནས་སྐབས་ཅིག་འགོ་འདྲེན་འཐབ་མ་ཚུགས་པར་འདུག། ཏེ་ན་ཧིང་སྤྱི་ཟླ་12པའི་གི་ནང་ལུ་བུམོ་གི་གཤག་བཅོས་འགོ་དང་པ་དེ་ལེགས་ཤོམ་སྦེ་འགོ་འདྲེན་འཐབ་ཚུགས་པའི་གི་ཤུལ་མ་སྨན་ཁང་དེ་ནང་ལུ་གཤག་བཅོས་ཀྱི་ཞབས་ཏོག་ལེན་མི་ནདཔ་ལེ་ཤ་ཅིག་ར་འོང་ནུག། ཨིན་རུང་སྨན་ཁང་གིས་བཀོད་མི་ནང་ལུ་ཏེ་ཁོང་གི་ཁ་ཐུག་ལས་ད་རེས་ཞབས་ཏོག་བྱིན་མ་ཚུགས་མི་དེ་ཡང་ཕྱི་རྒྱལ་ལས་ནང་འདྲེན་འབད་མི་ཏེ་བུམོ་དང་འབྲེལ་བའི་གི་ཡན་ལག་ཅ་ཆས་ཚུ་མེད་ནི་དེ་གིས་ཨིན་ཟེར་བཤད་ཅི། པུས་མོ་དང་འབྲེལ་བའི་གཤག་བཅོས་ཚུ་འབད་བའི་སྐབས་གནོད་སྐྱོན་རྐྱབ་སྟེ་ཡོད་པའི་པུས་མོ་གི་མཐུད་མཚམས་ཚུ་བཏོན་བཏང་སྟེ་ནང་འདྲེན་འབད་དེ་ཡོད་པའི་ཡན་ལག་ཅ་ཆས་ཚུ་བཙུགསཔ་ཨིན་མས། ཏེ་གཤག་བཅོས་འབད་བའི་སྐབས་ཡན་ལག་ཅ་ཆས་ཚུ་ཡང་སྦོམ་ཆུང་མ་འདྲཝ་སྦེ་དགོ་དོ་ཡོདཔ་ལས་ད་རེས་སྨན་ཁང་དེ་ནང་ཡན་ལག་ཅ་ཆས་ཚུ་མེདཔ་ཨིན་མས། ཕར་ང་བཅས་ཀྱི་ཨ་ནི་པུས་མོ་ཚད་བརྒལཝ་ད་འདི་གཤག་བཅོས་འབད་འབད་ནང་ཚེ་པུས་མོ་བཀག་ཞིནམ་ལས་རྐྱངམ་ཅིག་ང་བཅས་བརྒལ་འོང་ལགས། ཏེ་བརྒལཝ་ད་ལུ་ནང་ཚེ་གི་ད་དགོ་མི་འདི་པུས་མོ་གི་ཚད་འདི་བཞི་སྦེ་ཏེ་ཅ་ལ་འདི་གསུམ་འབད་བ་ཅིན་ཏེ་ང་བཅས་ཀྱིས་གཤག་བཅོས་འབད་བ་ཅིན་གནམ་མེད་ས་མེད་ཉེན་ཁ་འདུག་ལགས། ཨ་ནི་འབད་ནི་འདི་ང་བཅས་ཀྱིས་ཅ་ལ་ག་ར་ཚང་ཞིནམ་ལས་རྐྱངམ་ཅིག་ཏེ་ང་བཅས་ཀྱིས་ནཱ་གཤག་བཅོས་འདི་ཏེ་ནཱ་ལས་ཏེ་འགོ་བཙུགས་ནི་སྦེ་ཨིན་ལགས། ཏེ་ཡན་ལག་ཅ་ཆས་ཚུ་ཡང་ཡུ་ཨེསི་ལས་ནང་འདྲེན་འབད་དོ་ཡོདཔ་ད་ད་རེས་སྨན་ཁང་གི་ཁ་ཐུག་ལས་མཁོ་མངགས་འབད་དེ་ཡོདཔ་ལས་མགྱོགས་པ་ར་ལྷོད་ཚུགས་པའི་རེ་བ་འདུག། ད་རེས་ནདཔ་70ལྷགཔ་ཅིག་གིས་པུས་མོ་དང་འབྲེལ་བའི་གཤག་བཅོས་ཚུ་འབད་ནི་སྦེ་ཐོ་བཀོད་འབད་དེ་ཡོདཔ་ཨིན་མས། ཏེ་སྨན་ཁང་གིས་བཀོད་མི་ནང་ཁོང་གི་ཁ་ཐུག་ལས་གཤག་བཅོས་ཀྱི་ཞབས་ཏོག་ཚུ་ཡང་ཡན་ལག་ཅ་ཆས་ཚུ་རྒྱལ་ཁབ་ནང་ལྷོདཔ་ཅིག་ར་ལོག་བྱིན་ནི་འགོ་བཙུགས་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ཐིམ་ཕུག་ལུ་སྣུམ་འཁོར་བཏང་ཆོག་པའི་གི་ཆོག་ཐམ་གྱི་དོན་ལུ་བརྟག་དཔྱད་ཆོས་རྒྱུགས་ཀྱི་དུས་ཚོད་མགྱོགས་སུ་ཅིག་སྦེ་ཐོབ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་དེ་ཡང་ད་རེས་སྦྱོང་བརྡར་གྱི་ཆོག་ཐམ་ཡོད་མི་མི་65000ལྷགཔ་ཅིག་ཐིམ་ཕུག་ལུ་སྡོད་མི་ཡོདཔ་ད་བརྟག་དཔྱད་ཆོས་རྒྱུགས་བཀལ་ནི་གི་དུས་ཚོད་ཐོབ་ཚུགས་པར་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ཏེ་ཆོས་རྒྱུགས་ཀྱི་དོན་ལུ་ཡོངས་འབྲེལ་ནང་ལུ་ཐོ་བཀོད་འབད་དགོཔ་ཨིན་རུང་ཏེ་མི་ཚུ་གོ་སྐབས་ཐོབ་ཚུགས་ཚུགས་ཟླཝ་སྦེ་སྒུག་དགོཔ་ཐོན་དོ་ཡོདཔ་ཨིན་མས། ཐིམ་ཕུག་ལུ་བདུན་ཕྲག་གཅིག་ནང་སྣུམ་འཁོར་བཏང་ཆོག་པའི་ཆོག་ཐམ་གྱི་བརྟག་དཔྱད་ཆོས་རྒྱུགས་འདི་ཉིནམ་གསུམ་གྱི་རིང་འགོ་འདྲེན་འཐབཔ་ཨིན་མས། དེ་གི་དོན་ལས་ཐོ་བཀོད་འདི་གཟའ་སྤེནམ་ཨ་རྟག་ར་ཡོངས་འབྲེལ་ནང་ལུ་འབད་དགོཔ་ཨིན་རུང་ཐོ་བཀོད་ཀྱི་ས་སྟོང་འདི་དུས་ཡུན་སྐར་མ་1གི་ནང་འཁོད་གང་དོ་ཡོདཔ་ལས་མི་མང་ཤོས་ཅིག་ར་གོ་སྐབས་ཐོབ་མ་ཚུགས་པར་དབུགས་སྐམ་དོ་ཡོདཔ་སྦེ་བཤད་ཅི། སྣུམ་འཁོར་ཆོས་རྒྱུགས་འབད་བའི་གི་སྐབས་སུ་ལུ་ང་བཅས་ཀྱིས་ཐོ་བཀོད་ཅིག་འབད་དགོ་པས་རེ་ཇིས་ཊེ་ཤཱན་ཟེར། ད་ཨ་ནི་འབད་བའི་གི་སྐབས་སུ་ལུ་ས་ནི་སིཊ་འདི་ཨོལ་རེ་ཌི་བུཀ་ཟེར་ཐོན་འོངམ་མས་པ། ད་ཨ་ནི་འབདཝ་ད་ལུ་ཟླཝ་གཉིས་གསུམ་ཨ་ནི་སྦེ་འགོར་ཏེ་ཨ་ཙི་ཙི་ང་བཅས་ག་ར་ལུ་དཀའ་ངལ་ཅིག་དེ་སྦེ་བྱུངམ་མས་ཟེར། འགོ་དང་པ་ཐོ་བཀོད་འབདཝ་ད་འདི་ད་ཨ་ནི་ཨོན་ལའིན་ཝེབ་སའིཊ་སྨོ་ལགས། ཨ་ནཱ་ལུ་འགྱོཝ་ད་ལུ་ཁོང་གི་པེཇ་འདི་ཚུ་ག་ར་བོ་ལོཀ་སྦེ་འགྱོ་སྟེ་པེཇ་འདི་ཚུ་ལོཌ་མ་འགྱོ་སྡོདཔ་མས་ལགས། དེ་ལས་ང་གིས་ཚར་གཅིག་འབདཝ་ད་འདི་མ་བཏུབ་ལགས། ཏེ་ཚར་གཉིས་ཊ་རའི་འབད་སྨོ་ལགས། ཏེ་ཨ་ནི་ཊའིམ་ནང་ད་མ་ཐོབ་ལགས། ཏེ་ད་རིས་ཊེསཊ་རྐྱབ་པར་འོང་ཡི་སྨོ་ལགས། ཏེ་ཨ་ནི་ནང་འདི་ད་ཐརཌ་ཊའིམ་ཨིན་ལགས། ཏེ་ང་གིས་ག་དེ་སྦེ་ར་ཨ་ནི་ད་ཐརཌ་ཊའིམ་ག་དེ་སྦེ་ཐོབ་ཅི་ཟེར་བ་ཅིན་ང་གིས་དང་པ་ར་ཆུ་ཚོད་4ལུ་འགོ་བཙུགས་མས་པ་ལགས་བུ་ཀིང་འདི། དེ་ལས་ང་གིས་ཆུ་ཚོད་3དེ་ཅིག་ནང་ལས་ར་སི་ཊ་ཌི་འབད་འབད་བཞུགས་ཏེ་ཨིན་ལགས། ཆོག་ཐམ་ཐོ་བཀོད་འབད་ནི་འདི་ཏེ་ང་དང་ངེའི་ཆ་རོགས་ཅིག་ཐོ་བཀོད་འབད་དེ་གིས་སྦེ་ཚར་བཞི་དང་ལྔ་ར་རྐྱབ་སྟེ་ར་འབད་རུང་ཏེ་ཐོབ་མ་ཚུགས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཡང་ཅིན་ཏེ་ད་ཐོ་བཀོད་འབད་བའི་གི་ས་སྟོང་འདི་ར་ཡར་སེང་སྟེ་གིས་སྦེ་བཀའ་དྲིན་བསྐྱང་གནང་ལགས། ཏེ་ཡང་ཅིན་ཏེ་ལས་སྡེ་འདི་གི་ཁ་ཐུག་ལས་སྦེ་ཏེ་ཡང་ཅིན་ཏེ་ད་ཐོ་བཀོད་འདི་འབད་བའི་སྐབས་སུ་ལུ་ཏེ་ད་ཞིབ་ཞིབ་སྦེ་ཏེ་ཞབས་ཏོག་འདི་ཚུ་མ་བཏུབ་བཏུབ་སྦེ་གནང་སྟེ་གིས་སྦེ་བཀའ་དྲིན་བསྐྱང་གནང་བ་ཅིན། ཏེ་ལམ་འགུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་2021ཅན་མ་དང་འཁྲིལཝ་ད་སྣུམ་འཁོར་བཏང་ཆོག་པའི་ཆོས་རྒྱུགས་ལེན་མི་ཚོགས་ཆུང་གི་ཁ་ཐུག་ལས་སྣུམ་འཁོར་བཏང་ལྟ་བཅུག་ནི་དང་ངག་ཐོག་གི་ཆོས་རྒྱུགས་འདི་ཆགས་སྡང་ཕྱོགས་རིས་མེད་པར་ལེན་དགོཔ་ཨིན་མས། དེ་ལས་མི་ཚུ་གི་ཧོངས་ལས་ཡང་སྣུམ་འཁོར་བཏང་ནི་དང་ངག་ཐོག་གི་བརྟག་དཔྱད་ཆོས་རྒྱུགས་གཉིས་ཆ་ར་ནང་ལས་མཐར་འཁྱོལ་དགོཔ་ཨིན་མས། དེ་འབདཝ་ལས་དབང་འཛིན་གྱིས་མི་གཅིག་བརྟག་དཔྱད་ཆོས་རྒྱུགས་ལེན་ནི་གི་དོན་ལུ་དུས་ཡུན་ཆུ་ཚོད་1དེ་ཅིག་འགོར་དོ་ཡོདཔ་ལས་ཆོས་རྒྱུགས་བཀལ་མི་ཚར་གཅིག་ལས་བརྒལ་ལེན་མི་ཚུགས་པས་ཟེར་བཤད་ཅི། ད་རུང་དབང་འཛིན་གྱིས་ཐོ་བཀོད་ཡོངས་འབྲེལ་ནང་ལས་འབད་དགོ་མི་དེ་གིས་གོ་སྐབས་འདྲ་མཉམ་བྱིན་ཐབས་ལུ་ཨིནམ་སྦེ་བཤད་ཅི། ཏེ་ཐིམ་ཕུག་ལུ་སྣུམ་འཁོར་གྱི་བརྟག་དཔྱད་ཆོས་རྒྱུགས་དེ་བདུན་ཕྲག་གཅིག་ནང་ཚར་གསུམ་འགོ་འདྲེན་འཐབ་དོ་ཡོདཔ་ཨིནམ་ད་དེ་ཡང་གཟའ་མིག་དམར་དང་ཕུརཔ་དེ་ལས་གཟའ་སྤེནམ་ལུ་ལེནམ་ཨིན་མས། དེ་ལས་གཟའ་ལྷགཔ་དང་པ་སངས་དེ་སྣུམ་འཁོར་བཏང་ནི་གི་སྦྱོང་བརྡར་འབད་མི་ཚུ་ལུ་གོ་སྐབས་བྱིན་དོ་ཡོདཔ་ད་བདུན་ཕྲག་ངལ་གསོ་གི་སྐབས་ལུ་ཁྱད་རིག་གི་སྣུམ་འཁོར་བཏང་ཆོག་པའི་ཆོག་ཐམ་གྱི་དོན་ལུ་དང་བདེ་སྲུང་རིག་རྩལ་ལས་རིམ་ནང་སྦྱོང་བརྡར་འབད་མི་ཚུ་གི་དོན་ལུ་གོ་སྐབས་བྱིནམ་ཨིན་མས། དེ་གིས་སྦེ་ད་རེས་བརྟག་དཔྱད་ཆོས་རྒྱུགས་ནང་ལུ་མི་ཡར་སེང་འབད་དེ་ལེན་ནི་གི་འཆར་གཞི་མེདཔ་སྦེ་བཤད་ཅི། ཏེ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་སྣུམ་འཁོར་གྱི་བརྟག་དཔྱད་ཆོས་རྒྱུགས་དེ་ལུང་ཕྱོགས་ལྔ་དང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ཡན་ལག་ཡིག་ཚང་17ནང་ལུ་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བྷུ་ཊཱན་རྟེན་འབྲེལ་ཚོགས་པ་གིས་པདྨ་གྲགས་པ་དེ་གཞལམ་སྒང་རྫོང་ཁག་བར་དོ་ཀྲོང་འདེམས་ཁོངས་ཀྱི་འདེམས་ངོ་སྦེ་གསལ་བསྒྲགས་འབད་དེ་འདུག། ཏེ་སྐྱེས་ལོ་54ལང་མི་པདྨ་ལུ་བེལ་ཇམ་གྱི་གཙུག་ལག་སློབ་སྡེ་ཅིག་ནང་ལས་བཟའ་འཐུང་འཕྲུལ་རིག་ནང་གཙུག་ལག་གོང་མའི་ཤེས་ཚད་ཡོདཔ་ཨིན་མས། པདྨ་གྲགས་པ་གིས་ཞི་གཡོག་ནང་ལུ་ལོ་ངོ་14གི་རིང་ཕྱག་ཞུ་ཡོདཔ་མ་ཚད་རྒྱལ་ཡོངས་ཚོགས་སྡེ་ནང་ཡང་སྤྱི་ཚོགས་ཀྱི་འཐུས་མི་སྦེ་ལོ་10ཐམ་གྱི་རིང་ཕྱག་ཞུ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་བྷུ་ཊཱན་རྟེན་འབྲེལ་ཚོགས་པ་གིས་འདེམས་ངོ་31གསལ་བསྒྲགས་འབད་ཚར་ཏེ་འདུག། སྤུ་ན་ཁ་རྫོང་ཁག་ཁྲིམས་ཀྱི་འདུན་ས་ལས་ཏེ་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ལུ་བཀྲ་ཤིས་གཡང་རྩེ་ལས་སྐྱེས་ལོ་27ལང་མི་ཕོ་སྐྱེས་ཅིག་སྨྱོ་རྫས་ནག་ཚོང་འཐབ་ཡོད་པའི་གི་ཉེས་པ་ལུ་བརྟེན་ཏེ་བཙོན་ཁྲིམས་ལོ་6ལྷགཔ་ཅིག་བཀལ་ནུག། ཏེ་འཁྲུན་ཆོད་དང་འཁྲིལ་བ་ཅིན་ཉེས་ཅན་ཕོ་སྐྱེས་དེ་ཡང་ཏེ་དུས་ཅི་སྤྱི་ཟླ་2པའི་གི་ནང་ལུ་ཁྲིམས་སྲུང་འགག་པ་ཚུ་གཞུང་ལམ་བདའ་ཞིབ་དཔྱད་ཅིག་འབད་བའི་སྐབས་སྤུ་ན་ཁ་བབ་རྒེད་འོག་ནང་ལས་བདའ་ཟུན་ནུག་ཟེར་ཨིན་མས། དེ་སྒང་ཕོ་སྐྱེས་དེ་ལས་སྨྱོ་རྫས་ཨེསི་པི་པ་ལཱསི་1200ལྷགཔ་ཅིག་ཡོདཔ་སྦེ་བདའ་ཟུན་ནུག། ཨིན་རུང་ཁོ་གིས་འཁྲུན་ཆོད་དེ་ལུ་བསམ་པ་མ་རྫོགས་པ་ཅིན་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཆོག་ནི་ཨིན་མས། མགར་ས་ཁྲོམ་གསརཔ་ཆགས་ནི་གི་ལཱ་ཚུ་འགོ་འདྲེན་འཐབ་པའི་སྒང་ཡོད་མི་དང་བསྟུན་ཏེ་ལཱ་ཚུ་ཡང་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་ལུ་མཇུག་བསྡུ་ཚུགས་པའི་གི་རེ་བ་འདུག། ཏེ་ཁྲོམ་གསརཔ་ཆགས་ནི་གི་ལཱ་དེ་ཡང་སྤྱི་ལོ་2021ལོ་མཇུག་བསྡུ་ཁམས་ཅིག་ཁར་ལས་འགོ་བཙུགས་ཡོདཔ་ད་འགོ་ཐོག་ལུ་ཏེ་ལཱ་ཚུ་ན་ཧིང་ལོ་ཕྱེད་ལས་གྲ་སྒྲིག་ཚུགས་པའི་གི་དམིགས་གཏད་བསྐྱེད་ནུག། མགར་ས་རྫོང་ཁག་ནང་གོང་འཕེལ་གྱི་འཆར་གཞི་ཚུ་གི་གྲས་ལས་གཅིག་མགར་ས་ཁྲོམ་སྤོ་ནི་དེ་ཨིན་མས། ད་རེས་ཀྱི་མགར་ས་ཁྲོམ་འདི་རྫོང་ཁག་གི་འོག་ལུ་གཞུང་ས་ནང་ཆགས་ཏེ་ཡོདཔ་ལས་རྫོང་ཁག་གི་ཁ་ཐུག་ལས་ད་རེས་ཀྱི་ས་གོ་འདི་རྒྱ་སྐྱེད་བཏང་ནི་གི་འོས་འབབ་མེདཔ་སྦེ་མཐོང་ནུག། The current town doesn't have any. ད་རེས་ཀྱི་ས་གོ་འདི་རྒྱ་སྐྱེད་བཏང་ནི་གི་ས་གོ་ར་མེདཔ་ལས་འཆར་གཞི་བརྩམ་མི་ཚུ་གིས་ཀོ་ལི་ཁ་གི་ས་གོ་འདི་ངོས་འཛིན་འབད་ནུག། དེ་མ་ཚད་ས་གོ་འདི་ནང་ཉེན་ཁ་ཡང་ག་ནི་མེདཔ་སྦེ་མཐོང་ནུག། Land mapping, it's relatively safer. ཨིན་རུང་མོ་གིས་སླབ་མི་ནང་ནད་ཡམས་ཀྱི་གནས་སྟངས་དང་རྫོང་ཁག་འདི་གནམ་བསིལ་དྲགས་ནང་ཆགས་ཏེ་ཡོདཔ་ལས་ལཱ་གི་གྲུབ་འབྲས་ལུ་ཐོ་ཕོག་སྟེ་ཡོདཔ་ཨིན་མས། ཏེ་ཁྲོམ་གསརཔ་གི་ས་གོ་ནང་ཁྱིམ་གུང་པ་རེ་ལུ་ཁྱིམ་ས་ཌེ་སི་མཱལ་ཕྱེད་དང་དྲུག་རེ་བགོ་བཀྲམ་འབད་ཡོདཔ་མ་ཚད་འཁོར་ལམ་དང་ཆུ་ཡུར་བསལ་ནི་གི་ལཱ་ཚུ་ཡང་མཇུག་བསྡུ་སྟེ་འདུག། དེ་གིས་སྦེ་མི་ཚུ་ལུ་ཁྱིམ་རྐྱབ་ཆོག་པའི་གནང་བ་བྱིན་ཏེ་ཡོདཔ་ད་ཁོང་གི་ཁ་ཐུག་ལས་ཁྱིམ་དེ་ཡང་རང་ལུགས་ཀྱི་ཁྱིམ་ཚུ་རྐྱངམ་ཅིག་རྐྱབ་ཆོག་ནི་ཨིན་མས། ཏེ་ཚོང་ལཱ་འབད་མི་དང་མི་ཚུ་ཁྲོམ་གསརཔ་ནང་སྤོ་ནི་ལུ་ས་ལང་སྟེ་ཡོད་རུང་ལཱ་གི་གྲུབ་འབྲས་ལུ་བལྟ་སྟེ་ལ་ལུ་ཅིག་ཚོང་ལཱ་གི་ཐད་ཁར་ཚ་གྱང་ལང་དགོཔ་ཐོན་ཏེ་འདུག། हामी यहाँ बसेको ང་ར་ནཱ་ལུ་སྤྱི་ལོ་2012ལས་ར་སྡོད་ཡི། ཁྲོམ་འདི་ས་གོ་གསརཔ་ནང་སྤོ་ནི་ཟེར་སླབ་སྟེ་དེ་གིས་སྦེ་ཁྲོམ་གསརཔ་ཆགས་ནི་གི་ལཱ་ཚུ་འབད་དེ་ལོ་ལེ་ཤ་ལང་སོ་ཡི། थुप्रो साल भइसक्यो। ང་བཅས་ཕར་ཀོ་ལི་ཁ་གི་ཁྲོམ་གསརཔ་འདི་ད་སྤོ་ནི་སྤོ་ནི་ཟེར་ཡོདཔ་ཅིག་རྫོང་བདག་ད་ད་རེས་ཀྱི་རྫོང་བདག་གིས་བཏོག་པ་ཡོདཔ་ཅིག་རྫོང་བདག་ཡོདཔ་ཅིག་གསུམ་དེ་ཅིག་སོང་མས་ལགས། ད་ཨ་ནི་བཟུམ་ཅིག་འབདཝ་ད་ད་མཐའ་མཇུག་ཁ་ལུ་ད་རེས་འབདཝ་ད་ཏེ་བདག་ཅག་ང་བཅས་ཕར་ནཱ་ང་བཅས་ནཱ་ཁྲོམ་ཁར་སྡོད་མི་ཚུ་དང་ཕར་རྫོང་ཁག་ཏེ་དྲག་ཤོས་རྫོང་བདག་ཁོ་རའི་གི་དབུ་ཁྲིད་ཀྱི་འོག་ལུ་སྦེ་ཏེ་ང་བཅས་ཕར་ཞལ་འཛོམས་ཅིག་གནང་སྦེ་འབད་སྦེ་ཏེ་ད་འཕྲལ་མགྱོགས་ར་སྤོ་ནི་སྦེ། ཆེན་པོ་ཅིག་གིས་འདི་ག་ཡང་རྐྱབ་མི་ཚུགས་འོང་ལགས། ཏེ་རོགས་ལ་ལུ་ཡོད་མི་འོང་ལ་ལུ་མེད་མི་འོང་རྒྱུ་ཡོད་མི་འོང་མེད་མི་འོང་། ད་ཚོང་འདི་དེ་ར་འདི་ཏེ་ག་དེ་སྦེ་འགྱོ་འོང་ང་གནམ་མེད་ས་མེད་སླབ་མི་ཤེས་པས། ད་མི་སེར་མེད་པས། ད་ནཱ་ལུ་འདི་མི་སེར་མེད། ཚོང་ཉིནམ་རེ་ཉིནམ་རེ་ཏི་རུ་500 600 700ཨ་ནི་ཅིག་ལས་བརྒལ་ཐོབ་ཡང་མི་ཐོབ་པས་ལགས། ཕར་ས་བསལ་ནི་གི་ལཱ་ཡང་ལེ་ཤ་ཅིག་ར་ཡོད། ད་ས་བསལ་ནི་ཚུ་ཏེ་ག་དེ་སྦེ་ཨིན་ན་ཟེར་སླབ་པ་ཅིན་ལགས། ཏེ་ད་ང་བཅས་རའི་འཕྲུལ་ཆས་སི་ཀེ་ཝེ་ཊར་འདི་འབད་བ་ཅིན་ང་བཅས་རྫོང་ཁག་བདག་སྐྱོང་ཁ་ཐུག་ལས་རྒྱབ་སྐྱོར་གནང་། དེ་ཁར་ལུ་མ་ཁུ་འདི་ཏེ་ང་བཅས་ར་གི་ཚོང་པ་གི་ཚོང་པ་འཐུས་མི་མི་29འབད་མི་ཅིག་ཡོད་ལགས། ད་ཨ་ནི་ཚུ་རའི་མ་ཁུ་འདི་ང་བཅས་ར་བླུག་གེ་ཟེར་ཏེ་ད་དེ་སྦེ་ཐག་བཅད་དེ་སྦེ་ཏེ་ད་མགྱོགས་པ་ར་ཏེ་འདི་འགོ་བཙུགས་ནི་སྦེ་ཨིན་ཟེར་ཞུ་དོ་ལགས། ཏེ་ཨ་ནི་ས་འདི་བསལ་ཚར་བའི་ཁ་ལས་འབད་བ་ཅིན་ཏེ་ང་བཅས་ཀྱིས་ཏེ་ད་ཁྱིམ་རྐྱབ་ནི་གི་འཆར་གཞི་འདི་ཨ་ནཱ་ལས་ཕར་བཀྲམ་ཚུགས་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཁྲོམ་གསརཔ་གི་ས་གོ་ནང་ཚོང་ལཱ་འབད་མི་29གིས་སྤོ་ནི་སྦེ་ཡོདཔ་ད་ལས་འགུལ་འདི་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་23བགོ་བཀྲམ་འབད་དེ་འདུག། དེ་དང་གཅིག་ཁར་ཁྲོམ་རྙིངམ་གི་ས་གོ་འདི་ཡིག་ཚང་དང་གཙུག་སྡེ་ཚུ་གི་དོན་ལས་ལག་ལེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་སྐལ་བཟང་དབང་མོ་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ད་རེས་ནངས་པ་འགོ་འདྲེན་འཐབ་པའི་བསྒང་ཡོད་མི་པེབ་སི་བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་རྩེད་འགྲན་འདི་ནང་ལུ་ཏེ་ད་རེས་ཕུན་ཚོགས་གླིང་སི་ཊི་ཨེཕ་སི་དང་རྩི་རང་ཨེཕ་སི་གི་བར་ན་རྩེད་འགྲན་འབད་ནུག། དེ་སྒང་རྩི་རང་ཨེཕ་སི་གིས་གོལ་གཉིས་བཙུགས་ཡོད་རུང་ཏེ་ཕུན་ཚོགས་གླིང་སི་ཊི་ཨེཕ་སི་གིས་གོལ་གཅིག་ཡང་བཙུགས་མ་ཚུགས་པར་ཕམ་སོཔ་ཨིན་མས། དེ་འབདཝ་ལས་ད་རེས་འགྲན་བསྡུར་འདི་ནང་ལུ་རྩི་རང་ཨེཕ་སི་འདི་ཏེ་གནས་རིམ་དང་པའི་ནང་ལུ་ཡོདཔ་ཨིན་མས། དེ་དང་གཅིག་ཁར་ཏེ་ནངས་པ་བསམ་རྩེ་ཨེཕ་སི་དང་སའུཐ་འབྲུག་ཡུ་ནའི་ཊེཌ་ཨེཕ་སི་གི་བར་ན་རྩེད་འགྲན་འབད་ནི་ཨིན་མས། ཏེ་འགྲན་བསྡུར་འདི་ནང་ལུ་སྡེ་ཚན་བརྒྱད་ཀྱིས་དོ་འགྲན་འབད་དོ་ཡོདཔ་ད་ཏེ་འདི་ནང་ལས་དྲག་ཤོས་ཐོན་མི་སྡེ་ཚན་བཞི་གིས་རྒྱལ་ཁབ་ནང་ལུ་རྐང་རྩེད་ཀྱི་འགྲན་བསྡུར་སྦོམ་ཤོས་ཅིག་ཨིན་མི་ཏེ་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། སྤྱི་ལོ་2023ལོའི་ལཱ་གཡོག་ཉེན་སྲུང་དང་འཕྲོད་བསྟེན་བརྟག་ཞིབ་དང་འཁྲིལཝ་ད་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ལཱ་འབད་ས་གི་ས་གོ་གི་ཉེན་སྲུང་དེ་ཅིག་ར་མེདཔ་ཨིན་མས། ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་པུས་མོ་དང་འབྲེལ་བའི་གི་གཤག་བཅོས་འབད་ནི་དེ་ཡན་ལག་ཅ་ཆས་ཚུ་མེད་མི་ལུ་བརྟེན་ཏེ་གནས་སྐབས་ཅིག་འགོ་འདྲེན་འཐབ་མ་ཚུགས་པར་འདུག། མགར་ས་ཁྲོམ་གསརཔ་ཆགས་ནི་གི་ལཱ་ཚུ་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་ལུ་མཇུག་བསྡུ་ཚུགས་པའི་གི་རེ་བ་འདུག། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་དེ་དུས་ཡུན་ཆུ་ཚོད་24གི་རིང་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་ཏེ་རྒྱལ་ཁབ་ནང་ལུ་ས་སྨུག་སྤུབ་སྟེ་ཕྱི་རུ་ཁམས་ཅིག་ལས་ཏེ་ཆརཔ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་གསུམ་པའི་22གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཏེ་རབ་གནས་འབད་ནི་དང་ལྷ་སྲུང་གསོལ་ནི། གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་རྟེན་འབྲེལ་བརྩི་ནི། རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཏེ་ཀླུ་ཐེབས་ཡོདཔ་ལས་ཀླུ་ལུ་གསོལ་མཆོད་ཕུལ་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་ཏེ་སྦྱིན་སྲེག་ཕུལ་ནི་དེ་ལས་བང་མཛོད་ཁ་ཕྱེ་ནི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ། དེ་ལས་དྲོ་པ་ཆུ་ཚོད་8དང་སྐར་མ་1ལས་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་23ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། གོ་གནས་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཏེ་ཡིག་ཚང་རྩིས་སྤྲོད་ནི་དང་ལེན་ནི། སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཏེ་ཁྱིམ་ཐོག་བཀབ་ནི་དང་ལེགས་པའི་གི་རྟེན་འབྲེལ་འབད་ནི། དེ་ལས་རྟེན་འབྲེལ་བརྩི་ནི་དང་ཏེ་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེའི་ཤུལ་ལས་ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་། གཟིགས་གནང་། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དངུལ་རྩིས་ཡོངས་ཁྱབ་འཛིན་སྐྱོང་པ་འོགམ་དང་བརྡ་དོན་འཕྲུལ་རིག་འཛིན་སྐྱོང་པ་གོངམ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཡོངས་ཁྱབ་འཛིན་སྐྱོང་པའི་ཡིག་ཚང་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་19ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་ཚིག་འགན་ལེན་གྱི་དོན་ལུ་ཡོངས་འབྲེལ་འཆར་སྒོ་www.bdfl.bt ནང་ལུ་གཟིགས་ནི་དང་ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་འབྲུག་གི་ཁྲལ་གཡང་ཚད་འཛིན་གྱི་ཡོངས་འབྲེལ་ནང་ལུ་གསལ་སྟོན་འབད་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཡོངས་ཁྱབ་འཛིན་སྐྱོང་པ་དང་གཅིག་ཁར་ཀླད་ཀོར་2345་15གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རིག་གསར་བཟོ་སྐྲུན་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ལས་འགུལ་གྱི་ས་ཁོངས་ཁག་ལས་རྡོ་སྐྱེལ་འདྲེན་གྱི་དོན་ལུ་ཌྲམ་ཊརཀསི་100ལ་ཁར་ལེན་ནི་ཨིན་མས། དུས་འཁོར་འདི་གནས་སྟངས་ལེགས་ཤོམ་དགོ་པའི་གི་ཁར་གནམ་གཤིས་ག་ཅི་བཟུམ་ཅིག་ནང་ལུ་ཡང་གཡོག་བཀོལ་བཏུབ་མི་དགོ་ཟེར་ཨིན་མས། དང་འདོད་ཡོད་མི་ཚུ་གིས་གཤམ་འཁོད་ཁ་གསལ་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཕྱི་འབྲེལ་མཐུན་ལམ་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། ས་སྟོང་འདི་གི་དོན་ལུ་ཁྱད་ཚད་དང་གོ་གནས་དེ་ལས་ས་གོ་ཚུ་གི་དོན་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་https://ims.rub.edu.bt གི་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་13ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིན་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་bbclhr2023@gmail.com ནང་ལུ་བཏང་གནང་ཟེར་ཨིན་མས། དེ་བཟུམ་སྦེ་ཞུ་ཡིག་བཙུགས་མི་ཚུ་གིས་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་དགོ་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་ཐོབ་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བུ་ཊ་ནིསི་ཨེ་ཌུ་ཀེ་ཤཱན་ཀོན་སཱལ་ཊེན་སི་གིས་ཐིམ་ཕུག་ལྕང་གླིང་མི་ཐང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་13དང་14ལུ་ Bhutan International Education Fair 2023འགོ་འདྲེན་འཐབ་ནི་ཨིན་ཟེར་ཨིན་མས། ལས་རིམ་འདི་ནང་ལུ་ཨོསི་ཊེ་ལི་ཡ་དང་འབྲུག་ཀེ་ན་ཌ་དང་རྒྱ་གར་དེ་ལས་བང་ལ་དེཤ་ཚུ་ནང་ལས་གཙུག་ལག་དང་མཐོ་རིམ་སློབ་གྲྭ་དེ་བཟུམ་སྦེ་ཕྱི་རྒྱལ་ལུ་ཤེས་ཡོན་གྱི་དོན་ལུ་གྲོགས་རམ་འབད་མི་ཚུ་གིས་བཅའ་མར་གཏོགས་འོང་ཟེར་ཨིན་མས། ལས་རིམ་འདི་ཡང་ན་གཞོན་ཤེས་ཡོན་སྦྱང་འདོད་ཡོད་མི་ཚུ་གིས་ཐད་ཀར་དུ་ཤེས་ཡོན་གྲོགས་རམ་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིནམ་ལས་སློབ་ཕྲུག་དང་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་6ལས་21སྤྱི་ཚེས་ཉིན་གྲངས་16གི་རིང་ལུ་ཀཏ་མན་ཌུ་བརྒྱུད་དེ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཅིག་ཡོདཔ་ལས་དད་ཅན་གྱི་འབྲུག་མི་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་དྲུག་པའི་སྤྱི་ཚེས་5ཚུན་འབད་ཚུགས་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་བཟུམ་སྦེ་ལ་དྭགས་ལུ་གནས་སྐོར་བྱོན་འདོད་ཡོད་མི་ཚུ་གི་ཐོ་བཀོད་ཚུ་ཡང་སྤྱི་ཟླ་ལྔ་པའི་སྤྱི་ཚེས་25ཚུན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོན་པོ་དང་གཅིག་ཁར་1760115དང་7760115ཡང་ཅིན་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787དང་330788ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ད་ནཱ་ལས་མར་ལུ་ང་བཅས་ཀྱི་ད་རིས་ཀྱི་དོགས་སེལ་གྱི་ལས་རིམ་འདི་འགོ་བཙུགས་ཏེ་སྦེ་ཏེ་ད་རིས་ཚུན་ཚོད་ཀྱི་རིང་ལུ་ང་བཅས་ཀྱི་དོགས་སེལ་གྱི་ལས་རིམ་འདི་ཏེ་ཕུལ་མ་ཚུགས་པར་ཧ་ལམ་ཅིག་ཡར་སོ་ཡི། ད་ད་ལས་འགོ་བཙུགས་ཏེ་སྦེ་ལོག་སྟེ་ར་དོགས་སེལ་གྱི་ལས་རིམ་འདི་ང་བཅས་ཀྱིས་འཕྲོ་མཐུད་སྦེ་ཕུལ་ནི་གི་ཏེ་ད་ལཱ་འགོ་བརྩམས་ཞིནམ་ལས་ནཱ་མར་ཕུལ་ནི་འབད་དོ་ཞུ་གེ་ལགས། ཏེ་ད་རིས་ཕུལཝ་དང་གཅིག་ཁར་ལུ་ཏེ་ད་ལས་རིམ་འགོ་དང་པ་འདི་དོགས་སེལ་ག་ཅི་གུ་ལུ་གཞི་བཞག་སྟེ་སྦེ་ཕུལ་ནི་འབད་དོ་གོ་ཞུ་དོ་ཞུ་བ་ཅིན་ང་བཅས་ར་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ ང་ད་ཅི་ཞུ་དོ་བཟུམ་སྦེ་གནམ་ལོ་2021དང་20བཟུམ་ཅིག་ལུ་འབད་བ་ཅིན་ཏེ་ང་བཅས་ར་གི་མར་སོ་ནམ་གྱི་ཐོན་སྐྱེད་དཔེ་འབད་བ་ཅིན་ས་ག་ཨིན་མས། ནི་དང་འདྲཝ་སྦེ་ང་བཅས་ར་གི་ཀེ་བ་འདི་དང་ང་བཅས་ར་གི་ཚོང་ལམ་འདི་མང་ཤོས་ཕར་རྒྱ་གར་རྒྱལ་ཁབ་ནང་ཨིན་ལགས། ཏེ་རྒྱ་གར་རྒྱལ་ཁབ་ནང་ལུ་ཁོང་ར་གི་ཀེ་བ་གི་ཐོན་ཤུགས་འདི་གནམ་མེད་ས་མེད་ལེགས་ཤོམ་ཡོད་པའི་སྒང་ལས་ཏེ་ང་བཅས་ར་གིས་ཕར་ཕྱིར་ཚོང་འབད་ནི་གི་གོ་སྐབས་མིན་ནུག་ལགས། ད་ཨ་ནི་འབདཝ་ད་ལུ་ཏེ་ད་ཕར་མ་པ་ར་གོ་སྐབས་མེད་པའི་སྒང་ལས་ང་བཅས་ཐ་ན་ཏེ་ད་ཀེ་ཇི་1ལུ་ཏི་རུ་10དེ་ཅིག་ནང་འབག་ད་ཟེར་སླབ་སྟེ་འབད་རུང་ཏེ་གོང་ཚད་འདི་གུ་ཡང་ང་བཅས་ཀྱིས་ཕྱིར་ཚོང་འཐབ་ཚུགས་པར་ལཱ་ཁག་འདུག་པ་ལགས། ཏེ་ཨ་ནི་བཟུམ་གྱི་གནས་སྟངས་ལཱ་ཁག་ནང་ལཱ་ཁག་ཅིག་ནང་ལས་ཕར་འགྱོཝ་ད་ལུ་འདི་ཚུ་ཕར་ཉོ་མི་མེད་དེ་འབད་རུང་ང་བཅས་ཨུ་ཚུགས་བསྐྱེད་དེ་སྦེ་ཕར་བཙོང་མ་དགོ་པར་འབད་ཞིནམ་ད་ཏེ་ང་བཅས་ར་གི་བསིལ་མཛོད་ཁང་ནང་ལུ་བཙུགས་བཞག་ཞིནམ་ད་སྦེ་ཏེ་ལོག་སྟེ་ཏེ་ང་བཅས་ར་རྒྱལ་ཁབ་མི་སེར་ཚུ་ལུ་བཀྲམ་པ་ཅིན་འདི་གིས་ཏེ་ཁེ་ཕན་སྦོམ་ཡོད་ཟེར་ཞུ་ནི་ཨིན། ཏེ་དྲི་བ་གཉིས་པམ་གྱི་ཐད་ཁར་ལྷོདཔ་ད་ནཱ་གིས་གསུངས་དོ་བཟུམ་སྦེ་ད་ཚོང་ལམ་ལེགས་ཤོམ་ཡོད་པའི་གི་སྐབས་ལུ་བཟུམ་འབད་བ་ཅིན་ཏེ་གོང་ཚད་ཀྱི་ཁྱད་པར་འདི་ཡོད་ལགས། མ་པ་བསིལ་མཛོད་ཁང་ནང་བཙུགས་འབདཝ་ད་ལུ་ད་འདི་ནང་ལུ་དང་པ་གློག་མེ་ཏེ་འདི་དང་འཁྲིལ་ཏེ་སྦེ་འདི་ནང་ལུ་འཛིན་སྐྱོང་འཐབ་མི་དེ་ལས་རྡོ་ཕབ་ལེན་འབད་མི་གི་ལེ་བར་ལཱ་འབད་མི་ཚུ་བཙུགས་འབདཝ་ད་གོང་ཚད་འདི་ཐེབས་འགྱོ་འོང་ལགས། ཏེ་འགྱོ་སྟེ་འབད་རུང་ཏེ་ད་ང་བཅས་ར་མི་སེར་ཚུ་གི་ཁ་ཐུག་ལས་འབད་དེ་འབད་རུང་ད་ང་བཅས་ར་ཕྱག་ལཱ་གནང་མི་ཚུ་གི་ཁ་ཐུག་ལས་འབད་དེ་འབད་རུང་ཏེ་ཐུགས་བཞེད་འདི་ག་ཅི་གནང་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ཀྱི་བཟའ་འཐུང་རང་མགོ་རང་འདྲོངས་ཏེ་འགྱོ་དགོ་པ་ཅིན་ཏེ་ང་བཅས་ར་ནང་འཁོད་ཐོན་མི་ལུ་ཏེ་རྒྱབ་སྐྱོར་ག་དེ་མང་མང་འབད་དགོ་པས། ཏེ་ད་གོང་ཚད་ཀྱི་ཐད་ཁར་ལྷོདཔ་ད་ཁྱད་པར་ཡོད་མི་འདི་ཐད་རི་བ་རི་ལགས། དཔེ་འབད་བ་ཅིན་ད་ང་བཅས་ཀྱི་འབྲུག་པའི་གི་ཀེ་བ་ཚོང་ལམ་ལེགས་ཤོམ་ཡོད་པའི་གི་སྐབས་ལུ་འབད་བ་ཅིན་ཀེ་ཇི་1ལུ་ཏེ་ང་བཅས་མར་ལས་བུང་ཚོང་སྦེ་ཕྱིར་ཚོང་འཐབ་ད་ར་ཀེ་ཇི་1ལུ་ང་བཅས་དངུལ་ཀྲམ་30 ཏི་རུ་30དེ་ཅིག་སྦེ་ང་བཅས་ཀྱིས་ཕྱིར་ཚོང་འཐབ་ཨིན་ལགས། ཏེ་ད་མར་ཀོལཌ་སི་ཊོར་ནང་བཙུགས་ད་པ་ཅིན་ཟླཝ་3དེ་ཅིག་བཙུགས་ཏེ་འབད་རུང་དེ་ནང་ལུ་གློག་མེ་དང་དེ་ཚུ་གི་ཁྲལ་རྩིས་འབདཝ་ད་ག་ནི་མ་འགྱོ་སྟེ་འབད་རུང་30འབད་མི་ཚུ་30དང་35གི་བར་ན་ཡར་འགྱོ། ཏེ་ཨ་ནེམ་ཅིག་གི་བར་ན་ལུ་རྒྱ་གར་གྱི་ཀེ་བ་ཚུ་ཐོན་ནི་འགོ་བཙུགས་པས་ལགས། ཁོང་གི་ཀེ་བ་དེ་ཐོན་མི་སྒང་ལས་ཀེ་ཇི་1ལུ་ཏི་རུ་10 15སྦེ་ཨ་ནེ་སྦེ་ཐོནམ་ད་ལུ་ཏེ་གོང་ཚད་ཀྱི་ཐད་ཁར་ལྷོདཔ་ད་འདི་གནམ་དང་ས་གི་ཁྱད་པར་ཡོདཔ་ཨིནམ་ད་ལུ་ད་ང་བཅས་ར་གིས་རེ་བ་འབད་དེ་འབད་བ་ཅིན་ད་ཨ་ནི་བཟུམ་གྱི་གནས་སྟངས་ལཱ་ཁག་ནང་ལས་ཕར་འགྱོཝ་ད་ལུ་ཚོང་ལམ་མ་པ་ར་ལེགས་ཤོམ་མེད་པའི་གི་གནས་སྟངས་ནང་ལས་ཕར་འགྱོཝ་ད་ལུ་ཏེ་ནཱ་བསིལ་མཛོད་ཁང་ནང་ལུ་ག་ར་བཙུགས་མ་ཚུགས་ཏེ་འབད་རུང་ག་ཤོངམ་ཅིག་ག་འོས་འབབ་ཡོད་མི་ཅིག་མར་ལུ་བཙུགས་ཞིནམ་ད་སྦེ་ཏེ་ལོག་སྟེ་ནཱ་བཀྲམ་སྤེལ་འབད་བ་ཅིན་གོང་ཚད་ཀྱི་ཐད་ལས་འབད་རུང་ཏེ་ཧ་ལམ་འདྲ་སུ་ཀོ་སུ་སྦེ་འགྱོ་ནི་མས། ཏེ་ང་བཅས་ར་གི་མི་སེར་སོ་ནམ་པ་ཚུ་ལུ་འབད་རུང་དེ་གིས་ཁེ་ཕན་སྦོམ་ཐོགས་ནི་མས་ཟེར་ཏེ་འདི་གུ་གཞི་བཞག་ཐུབ་ཨིན་ཟེར་ཞུ་ནི་ལགས། ད་ནི་བཟོ་རིག་འགོ་དཔོན་ལུ་ཅིག་ཨ་ནི་ཞུ་དགོ་ནི་མས། ད་རེས་ང་བཅས་ར་ཀོལཌ་སི་ཊོ་རེཇ་ཟེར་ང་བཅས་ཀྱི་བསིལ་མཛོད་ཁང་གཉིས་ཏེ་རྐྱབ་སྟེ་འབད་དོ་སྨོ་ཤིག་ལགས། གསར་སྤང་ལུ་ཅིག་དང་དབང་འདུས་ཕོ་བྲང་ལུ་ཅིག། དེ་གི་རྐྱབ་མི་གི་འགྲོ་སོང་ལུ་བལྟཝ་ད་འབད་བ་ཅིན་དངུལ་ཀྲམ་ས་ཡ་94 94མི་ལི་ཡོན་འདི་ཅིག་བཏང་ད་པའི་གི་ལོ་རྒྱུས་སྦེ་འབདཝ་ད་ལུ་འགྲོ་སོང་འདི་སྦོམ་སྦེ་ར་གནས་ད་ནུག། འགྲོ་སོང་སྦོམ་སྦེ་གནསཔ་ལས་བརྟེན་ཏེ་གིས་སྦེ་ད་འབྲུག་བཟའ་སྤྱོད་ལས་འཛིན་འདི་ང་བཅས་ར་ཚོང་འབྲེལ་གྱི་ས་ཅིག་སྦེ་བརྩི་དོ་བ་སྨོ་ཤིག་ལགས། ད་ཕར་བཏང་ནི་གི་འགྲོ་སོང་འདི་སྦོམ་སྦེ་ཡར་སོང་ནུག། ད་ཚུར་ལོག་ནི་གི་འདི་མེདཔ་འགྱོ་བ་ཅིན་ཏེ་དམ་ཅིག་ཁེབ་ས་བཟོ་མི་གི་ཏེ་ད་ཡིག་ཚང་ཅིག་ཨིན་མས་ས། ཏེ་དེ་ལས་བརྟེན་ཏེ་གིས་སྦེ་ཏེ་ད་འགྲོ་སོང་འདི་སྦོམ་སྦེ་གནས་སོངམ་ད་ལུ་དེ་གཉིས་རྟགས་མཐུན་ཏོག་ཏོ་ཅིག་སྦེ་ཡིག་ཚང་གི་ལྟ་བ་དང་ཟད་འགྲོ་བཏང་མི་འདི་རྟགས་མཐུན་ཏོག་ཏོ་ཅིག་ག་དེ་འགྱོ་ཚུགས་ག་མནོ་བའི་གི་དོགས་པ་ཟ་ནི་ཐོནམ་མས། ཨ་ནི་ཟད་འགྲོ་དེ་ཅིག་གནས་དགོ་པའི་གི་རྒྱབ་ཁུངས་ཅིག་བཟོ་རིག་གི་ཁ་ཐུག་ལས་བཀོད་ཚུགས་པ་ཅིན། ལགས་ལགས། དང་པ་ར་རྒྱང་མཐོང་གཟིགས་ཞུ་མི་འབྲུག་མི་མི་སེར་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ལེགས་པའི་ཕྱི་མི་གི་དྲི་བའི་གི་ལན་ཞུ་དོ་ཅིག་འབད་བ་ཅིན་ལགས། མ་པ་ད་ལྟོ་དབང་འདུས་དང་གསར་སྤང་གི་འདི་མཇུག་བསྡུ་ཡི་ལགས། ཏེ་ཤོང་ཚད་མེ་ཊིག་ཊོན་འབདཝ་འདྲཝ་ཅིག་འབད་བ་ཅིན་300དེ་ཅིག་ཨིན་ལགས། ཏེ་ད་ལྟོ་ཁ་གླིང་གི་ལྷོདཔ་ད་ཡང་ཏེ་ད་ལྟོ་རྐྱབ་པའི་སྒང་ཡོད་ཟེར་ཞུ་ནི་ཨིན་ལགས། ཏེ་ཤུལ་མམ་གྱི་ཟླཝ་གི་ནང་ལུ་འདི་རྐྱབ་ཚར་དོ་འོང་ཟེར་ར་མནོཝ་མས་ལགས། ད་མ་པ་ཟད་སོང་ཡོངས་བསྡོམས་འདི་ད་154དེ་ཅིག་ས་ཡ་ཨམ་ཅིག་འགྱོ་ཡི་ལགས། ད་ཨམ་ཅིག་འགྱོ་དགོ་མི་གནད་དོན་གཙོ་བོ་འདི་ར་ད་མ་པ་ན་ཧིང་གི་དབྱིན་ལོ་2021ནང་ལུ་འགོ་བཙུགས་ཡི་ལགས། ཏེ་ནད་ཡམས་ཀྱིས་གནམ་མེད་ས་མེད་ཐོ་ཕོག་ཡི་ལགས། ཏེ་ནཱ་གིས་མ་མཁྱེན་མི་ད་འབྲུག་མི་མི་སེར་ཡོངས་ཀྱིས་མཁྱེན་ལགས། ད་དང་པ་ཨིན་ཕི་ལེ་ཤཱན་ཟེར་ཅ་ནམ་གྱི་རིགས་དང་དེ་ལས་ང་བཅས་ར་བིལ་ཌིང་མེ་ཊི་རི་ཡལ་ཟེར་བོ་ལགས། ཨ་ནི་མཁོ་སྒྲུབ་འབད་ནི་གི་གོང་ཚད་ཡར་ད་འགྱོ་ཡི་ལགས། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་ད་སི་ཀིལ་ལེ་བར་ཟེར་ང་བཅས་ར་གི་མཁས་མཆོག་ད་ཨ་ནི་གི་ལཱ་འབད་བའི་གི་ལེ་བར་དགོ་པས་པ་ལགས། ཨ་ནི་འབདཝ་ད་ལུ་ག་ར་ཕྱི་ཁ་ལས་འོང་དགོ་པས་ལགས། ཏེ་ང་བཅས་ཀྱི་བཟོ་བཀོད་འདི་ད་བཟོ་སྐྲུན་ད་འབད་མི་འདི་ད་པི་ཨི་བི་ཟེར་པི་རི་ཨིན་ཇི་ནརཌ་བིལ་ཌིང་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་ཨ་ཙི་གོང་ཚད་ཡར་འགྱོ་ཡི་ལགས། ད་ང་ར་གིས་འབདཝ་འདྲཝ་ཅིག་འབད་བ་ཅིན་ད་ལོ་གཅིག་དང་གཉིས་ཀྱི་ནང་འཁོད་ནང་ལུ་ད་ཨ་ཙི་ལཱ་ཁག་རྐྱབ་འོང་ལགས། ལོ་5 ལོ་10ཏེ་ལོ་15གི་རིང་ལུ་འདི་ད་ལྟོ་ཟད་སོང་ཟད་འགྲོ་རྐྱབ་མི་འདི་ལོག་སྟེ་འོང་ཟེར་ར་ཨ་ནི་སྦེ་ར་མནོཝ་མས་ཟེར་ཞུ་ནི་ཨིན་ལགས། ལགས། ད་ཨ་ནི་ནང་ལུ་ཅིག་ཨ་ནི་གསལ་གནང་དགོ་ནི་མས་ལགས། ད་མ་པ་ད་སྤུས་ཚད་དང་ཡོདཔ་སྦེ་རྐྱབ་ཞིནམ་ལས་དེ་ནང་ལུ་ང་བཅས་ར་ནད་ཡམས་ཀྱི་གནས་སྟངས་ལས་བརྟེན་ཏེ་གིས་སྦེ་ཅ་ནམ་གྱི་གོང་ཚད་ཡང་མཁོ་ཆས་ཀྱི་གོང་ཚད་ཡང་ཏེ་ད་དེ་བཟུམ་མའི་ཁྱད་རིག་དང་ལྡན་མི་མི་མ་ཐོབ་དང་བསྟུན་ཏེ་སྦེ་ཡར་འཛེགས་ཏེ་འགྱོ་ཡི་ཟེར་ལོ་རྒྱུས་དེ་སྦེ་གསུངས་ཏེ། ད་ཅིག་ཨ་ནི་ང་བཅས་ཀྱི་ཀོལཌ་སི་ཊོ་རེཇ་ཟེར་ང་བཅས་ཀྱི་བསིལ་མཛོད་ཁང་ཟེར་ག་ལས་དེ་མང་ཤོས་ཅིག་གིས་ར་ ཀེ་བ་ས་བཞག་ས་བཟུམ་ཨེ་པཱལ་ས་བཞག་ས་བཟུམ་གྱི་ཁྱད་པར་ལས་བརྒལ་ཏེ་གི་སྦེ་དེ་ནང་ལུ་ཀམ་པཱརཊ་མེནཊ་ཟེར་ང་བཅས་ཀྱིས་དེ་ནང་ལུ་ཅིག་འདི་སོ་སོ་རྐྱབ་ཞིནམ་ལས་གཞན་མི་ཏེ་ད་སོ་ནམ་གྱི་ཐོན་སྐྱེད་འབད་རུང་འདྲ་སྒོ་ནོར་དང་འབྲེལ་བའི་ཐོན་སྐྱེད་འདི་ཚུ་འདི་དེ་ནང་ལུ་རྩིས་ར་མེདཔ་བཟུམ་མའི་གི་ཚོར་སྣང་རེ་བྱུང་ཟེར་དེ་སྦེ་འདི་ནུག། ལགས། ད་རེས་ཀྱི་ནངས་པ་གི་བཟོ་བཀོད་འབད་མི་ནང་ག་དེ་སྦེ་ཡོད་གོ། ལགས་ལགས། བཀའ་དྲིན་ཆེ་ལགས། ད་མ་པ་ང་བཅས་ཀྱི་བཟོ་བཀོད་འདི་གསར་སྤང་ལུ་ཅིག་དབང་འདུས་ལུ་ཅིག་དེ་ལས་ཅིག་འདི་ཁ་གླིང་ལུ་རྐྱབ་མི་འདི་བཟོ་བཀོད་ཅོག་གཅིགཔ་ཨིན་ལགས། ཨ་ནི་འབདཝ་ད་ལུ་ད་བསིལ་མཛོད་ཁང་རེ་རེ་ནང་ལུ་ད་ཁང་མིག་ཅམ་བར་14་དེ་ཅིག་ཡོད་པས་ལགས། ཏེ་འདི་ནང་ལུ་ཡང་ད་ཚད་གཞི་གིས་འབདཝ་འདྲཝ་ཅིག་འབད་བ་ཅིན་མེ་ཊིག་ཊོན་21་ལས་30་ཚུན་ཚོད་ལགས་ཨ་ནེམ་ཅིག་ཤོང་ཟེར་ཨིན་ལགས། ཨ་ནི་འབདཝ་ད་ལུ་ཅམ་བར་བརྒྱད་ཡོད་ལགས། དེ་ལས་སྒོ་ནོར་གྱི་ཐོན་སྐྱེད་མར་དང་དར་རྩེ་བཙུགས་ནི་གི་དོན་ལས་ཅམ་བར་གཉིས་ཡོད་ལགས། དེ་མ་ཚད་ཤ་བཙུགས་ནི་གི་དོན་ལས་ཡང་ཅམ་བར་གཉིས་དེ་ཅིག་ཡོད་པས་ཟེར་ཞུ་ནི་ཨིན་ལགས། དེ་ལས་མཛོད་ཁང་ད་བསིལ་མཛོད་ཁང་ནང་ལུ་བཙུགས་མ་དགོ་པའི་ཅ་ཆས་ད་ཧེ་མ་བསིལ་མཛོད་ཁང་ནང་ལུ་བཙུགས་ནི་གི་འབད་མི་གི་ཅ་ཆས་ཚུ་ཅ་རྣམ་ཚུ་ཡང་ཏེ་ཨ་ནི་མཛོད་ཁང་ནང་ལུ་བཞག་ནི་གི་དོན་ལས་ཡང་ཤོང་ཟེར་མེ་ཊིག་ཊོན་100་དེ་ཅིག་ཡོད་ཟེར་ཞུ་ནི་ཨིན་ལགས། ཏེ་ཨ་ནི་འདི་ད་མཛོད་ཁང་གི་དབང་འདུས་ལུ་རྐྱངམ་ཅིག་མེན་ལགས། ཤོ་མཉམ་སྦེ་ད་ལྟོ་ཡོད་མི་གི་བསིལ་མཛོད་ཁང་གསུམ་ཆ་ར་ནང་ལུ་ར་ཏེ་ཁང་མིག་14་དེ་ཅིག་ཡོད་ཟེར་ཞུ་ནི་ཨིན་ལགས། བཀོད་ཁྱབ་གཙོ་འཛིན་འགོ་དཔོན་ལུ་ཞུ་དགོ་མི་འདི་ཅིག་ད་འཕྲལ་ཁམས་ཅིག་གི་གནས་ཚུལ་ནང་ལུ་ང་བཅས་ཀྱིས་ཏེ་མཇལ་སྦེ་འབདཝ་ད་ལུ་མ་པ་གནས་ཚུལ་ལས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་ར་བཏང་བཏངམ་ཨིན། དེ་ནང་ལུ་བཏང་སྦེ་འབདཝ་ད་ལུ་ག་ཅི་འདུག་གོ་ཟེར་བ་ཅིན་དབང་འདུས་དང་གསར་སྤང་ལུ་རྐྱབ་སྟེ་སྦེ་ཡོད་པའི་གི་ཏེ་ད་ཅི་ཞུ་དོ་བཟུམ་སྦེ་ར་འགྲོ་སོང་མ་དངུལ་ས་ཡ་94་དེ་ཅིག་བཏང་སྟེ་ཡོད་མི་འདི་ལག་ལེན་འཐབ་མ་ཚུགས་པར་ལུས་སོ་ནུག་ཟེར། མི་སེར་ལུ་ཏེ་ད་མི་སེར་གྱི་དོན་ལུ་དགོཔ་ཅིག་འདི་འབད་རུང་ལག་ལེན་འཐབ་མ་ཚུགས་པར་ལུས་སོ་ནུག་ཟེར་བའི་གི་གནད་དོན་འདི་ཏེ་ད་ཅི་ཁྱོད་ར་གིས་གསུངས་མི་ལུ་གཞི་བཞག་པ་ཅིན་ཉོ་མི་འདི་ཚུ་ཡོད་པའི་སྐབས་སུ་ལུ་ཏེ་ད་ཕྱི་ཁར་བཙོང་ནི་ཅིག་དང་ཉོ་མི་མེད་པར་སྡོད་པའི་སྐབས་སུ་ལུ་བསིལ་མཛོད་ཁང་ནང་ལུ་བཙུགས་ནི་གི་ལཱ་འགོ་བརྩམས་སྦེ་འབདཝ་ད་ལུ་ཏེ་ད་རེས་ལག་ལེན་འཐབ་མ་ཚུགས་པར་ལུས་མི་འདི་ཕྱི་ཁར་བཙོང་མི་གི་རུང་ཁོང་ང་དང་འཁྲིལ་ཏེ་སྦེ་ཕྱི་ཁར་བཙོང་ནི་འདི་མང་སུ་ཅིག་རུང་ཁོང་ང་དང་འཁྲིལ་ཏེ་སྦེ་བཙོང་དཔ་ལས་བརྟེན་ཏེ་སྦེ་ཏེ་ད་རེས་ཕར་བསིལ་མཛོད་ཁང་ལག་ལེན་འཐབ་མི་མེད་པར་ཞིནམ་ལས་གནས་ཚུལ་ལུ་ད་མཐུན་ཏོག་ཏོ་སྦེ་ཡར་སོཔ་ཨིན་ན་ཡང་ན་གནད་དོན་གཞན་མི་ལས་བརྟེན་ཏེ་ཨིན་ན་ཟེར་ཟེར་བ་ཅིན། ལགས་ལགས་བཀའ་དྲིན་ཆེ་ལགས། དང་པ་ནཱ་གི་ལན་འདི་མ་ཞུ་བའི་གི་ཧེ་མ་ད་ཅི་ངེ་གི་མཉམ་རོགས་ནཱ་བཟོ་རིག་འགོ་དཔོན་གྱིས་ཞུ་མི་གུ་ཁ་སྐོང་མདོར་བསྡུས་ཅིག་ཞུ་བ་ཅིན་ད་ཕར་བཏང་མི་གི་ཐད་ཁར་ལྷོདཔ་ད་འདི་ང་བཅས་འགྲོ་སོང་གི་ཐད་ཁར་འབད་བ་ཅིན་ས་ཡ་150་ལྷགཔ་ཅིག་ཡར་སོ་ཡི་ལགས། ནཱ་བཟོ་རིག་འགོ་དཔོན་གྱིས་ཞུ་དོ་བཟུམ་སྦེ་ཏེ་ད་ཅི་ནཱ་གི་དྲི་བ་ནང་ལུ་ད་འགྲོ་སོང་འདི་སྦོམ་སྦེ་བཏང་ནུག། ཏེ་ད་ཚོང་གི་ལཱ་ཅིག་འབད་ནི་འདི་གིས་ཚུར་ད་ཐོབ་ནི་གི་གོ་སྐབས་ག་དེ་སྦེ་ཡོད་ག་ཟེར་ཏེ་ང་ར་གིས་གོ་བ་དེ་ཨ་ནི་སྦེ་ལེན་ཡི་ལགས། ད་ད་ལྟོ་མར་བཙུགས་དགོ་མི་འདི་ད་གཞུང་གི་འཆར་གཞི་དང་གཞུང་གི་དམིགས་ཡུལ་འབད་དེ་འབད་རུང་འདྲ་ང་བཅས་ར་འབྲུག་བཟའ་སྤྱོད་ལས་འཛིན་གྱི་རེ་བ་འབད་དེ་འབད་རུང་ཏེ་ད་གཙོ་བོ་ར་མི་སེར་ལུ་ཞབས་ཏོག་བཟུམ་སྦེ་སྦེ་ཏེ་གཞུང་གིས་ཐུགས་བཞེད་གནང་ཐངས་དེ་སྦེ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་གི་ཁ་ཐུག་ལས་ཕར་འགྲོ་སོང་བཏང་མི་འདི་ཏེ་ལོ་ལྔ་དང་དྲུག་གི་ནང་འཁོད་ནང་ར་འདི་ཐོབ་ཚུགསཔ་སྦེ་བཟོ་ནི་གི་དམིགས་ཡུལ་གུ་མེན་པར་འབད་ཞིནམ་ད་གཙོ་བོ་ར་མི་སེར་ཁག་ཆེ་མི་མཁོ་འདོད་སྐྱེ་མི་ཚུ་ལུ་ཏེ་དང་པ་ར་ཁོང་ལུ་མཐུན་རྐྱེན་འདི་ཏེ་མཐུན་རྐྱེན་གྱི་ཞབས་ཏོག་འདི་ཕུལ་ཚུགས་པའི་གི་རེ་བ་ཨིན་ཟེར་ཞུ་ནི་ཨིན་ལགས། ཕར་བཏང་མི་གི་འགྲོ་སོང་གུ་གཞི་བཞག་སྟེ་སྦེ་ཏེ་ང་བཅས་ཀྱིས་ནཱ་ལས་རྩིས་དེ་སྦེ་ར་རྐྱབ་དོ་འགྱོ་བ་ཅིན་ཏེ་མ་གི་ད་གླ་སྤྱོད་ཁར་བཏང་མི་གི་ཁང་གླ་གི་གླ་ཆ་འདི་ཚུ་གནམ་མེད་ས་མེད་མཐོ་དྲགས་སྦེ་ཡར་འོང་ལགས། ད་ཨ་ནི་སྦེ་འབདཝ་ད་ད་ལྟོ་ང་བཅས་གླ་ཆ་ཚུ་གི་ཐད་ད་རིམ་གྱི་གླ་ཆ་ཚུ་གི་ཐད་ཁར་ལྷོདཔ་ད་ཡང་ཏེ་ད་ཁེབ་ས་གུ་མ་བལྟ་བར་སྦེ་ནོན་ཀོ་མར་ཤལ་སྦེ་ཏེ་ཞབས་ཏོག་གུ་ཤུགས་བཏོན་ཚུགསཔ་ཅིག་སྦེ་ཏེ་ཁོང་གིས་ཏེ་ཞབས་ཏོག་སྤྱོད་རུང་སྤྱོད་ཚུགསཔ་སྦེ་སྦེ་ཏེ་འདི་གུ་མནོ་བསམ་བཏང་སྟེ་སྦེ་ཡོད། ཏེ་ཨ་ནི་སྦེ་འབདཝ་ད་ལུ་ད་ཕར་བཏང་མི་གི་འགྲོ་སོང་ག་ར་ཏེ་ལོ་ལྔ་དང་དྲུག་གི་ནང་འཁོད་ནང་ཐོབ་ཚུགས་ག་ཟེར་བ་ཅིན་འདི་དུམ་གྲ་ཅིག་ལཱ་ཁག་བཏང་འོང་ཟེར་ཞུ་ནི་ཨིན། ཨིནམ་ད་ལུ་ད་ཞབས་ཏོག་གི་ཐད་ལས་སྦེ་ཏེ་མི་སེར་ཚུ་ལུ་ཕན་ཐོགས་ཚུགསཔ་འོང་མནོ་བའི་གི་རེ་བ་ཨིན་ཟེར་ཞུ་ནི་ཨིན་ལགས། ཏེ་ད་ནཱ་གི་དྲི་བ་གི་ཐད་ཁར་ལྷོདཔ་ད་ལུ་ཏེ་མར་གསར་སྤང་དང་དེ་ལས་ག་ཅི་ཕར་དབང་འདུས་ཕོ་བྲང་གི་བསིལ་མཛོད་ཁང་འདི་རྐྱབ་ཚར་སྦེ་སྦེ་ཏེ་ད་ལྟོ་གཡོག་མ་བཀོལ་བར་དེ་སྦེ་ར་ཏེ་ལུས་སོ་ནུག། མི་གིས་ཏེ་འདི་མ་པ་ར་མི་སེར་གྱིས་ཏེ་སྤྱོད་ནི་གི་ཐུགས་འདོད་ར་མེད་པ་ཨིན་ན་ག་དེ་སྦེ་ཨིན་ན་ཟེར་ཏེ་ང་ར་གིས་དེ་སྦེ་གོ་ཡི་ཟེར་ཞུ་ནི་ཨིན་ལགས། ཏེ་ད་འདི་ཚེ་ནཱ་ལས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་ནང་ལུ་ཏེ་ད་ཁྱབ་སྤེལ་གནང་དོ་བཟུམ་སྦེ་ར་ཏེ་མ་པ་དེ་ཙམ་ཅིག་ར་ཨིན་ཟེར་ཞུ་ནི་ཨིན། ད་ཨིན་དེ་འབད་རུང་དུམ་གྲ་ཅིག་ཁ་གསལ་ཏེ་སྦེ་ཞུ་དགོ་མི་འདི་ཏེ་མ་ང་བཅས་གསར་སྤང་བཟུམ་གྱི་འབད་བ་ཅིན་གསར་སྤང་དང་དབང་འདུས་ཕོ་བྲང་གི་བསིལ་མཛོད་ཁང་གཉིས་ཆ་ར་ད་ལྟོ་རྐྱབ་ཚར། རྐྱབ་ཚར་ཏེ་སྦེ་ཏེ་ང་བཅས་ཕར་བཟོ་རིག་གོ་ད་ཁག་འབག་གི་ལཱ་འབད་མི་ལས་ང་བཅས་ཀྱིས་རྩིས་ལེན་ཏེ་སྦེ་ཟླཝ་ལྷགཔ་ཅིག་ལས་བརྒལ་མ་འགྱོ་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་དང་པ་ད་ལྟོ་མཇུག་བསྡུ་སྟེ་སྦེ་ཟླཝ་ལྷགཔ་ཅིག་ལས་བརྒལ་མ་འགྱོ། ཏེ་ཨ་ནེམ་ཅིག་གི་ནང་འཁོད་ནང་ལུ་ཏེ་ང་བཅས་ར་ཡིག་ཚང་གི་ཁ་ཐུག་ལས་ད་ང་བཅས་ར་གི་རེ་བ་འབད་དེ་འབད་རུང་མ་གི་འདི་རྐྱབ་ཚར་ཞིནམ་ལས་ག་དེ་མགྱོགས་མགྱོགས་གཡོག་བཀོལ་ནི་གི་ཏེ་ང་བཅས་ར་གི་དམིགས་ཡུལ་ལས་དེ་སྦེ་ར་ཨིན། ཏེ་ཨ་ནི་ཨིནམ་ལས་བརྟེན་ཏེ་སྦེ་ཏེ་ང་བཅས་ཀྱིས་ཕར་རྫོང་ཁག་21་གི་དྲག་ཤོས་རྫོང་བདག་ཚུ་དང་ཏེ་རྫོང་ཁག་གི་སོ་ནམ་རྒྱ་སྐྱེད་འགོ་དཔོན་ཚུ་ལུ་ར་ང་བཅས་ཀྱིས་ཡི་གུ་ཕུལ་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་བསིལ་མཛོད་ཁང་གཉིས་དབང་འདུས་ཕོ་བྲང་དང་གསར་སྤང་གི་འདི་ཏེ་ད་གྲ་སྒྲིག་ཡར་སོ་ཡི། ད་སྤྱོད་ནི་གི་དང་འདོད་དང་སྤྲོ་བ་ཡོད་མི་ཚུ་ལུ་ད་ཚོད་བསྲེ་གི་འབད་དེ་འབད་རུང་འདྲ་ ཏེ་སྒོ་ནོར་གྱི་ཐོན་སྐྱེད་འབད་དེ་འབད་རུང་འདྲ་དེ་ལས་ཚོད་བསྲེ་གི་རིགས་རྣམས་འབད་དེ་འབད་རུང་ཏེ་ཁང་མིག་ཨ་ནེམ་ཅིག་ཡོད། ཏེ་གླ་ཆ་འབད་བ་ཅིན་ཨ་ནེམ་ཅིག་འགྱོ་འོང་ཟེར་མི་འདི་ང་བཅས་ཁོང་ལུ་ཏེ་ཡི་གུ་ཕུལ་ཏེ་སྦེ་ཡོད། ཨ་ནི་དང་འདྲཝ་སྦེ་ཏེ་ང་བཅས་ར་འབྲུག་བཟའ་སྤྱོད་ལས་འཛིན་གྱི་ཏེ་ད་ཝེབ་སའིཊ་ནང་འབད་དེ་འབད་རུང་འདྲ་ཏེ་ང་བཅས་ར་ཕེསི་བུཀ་ནང་ལས་ཕར་ཡང་ཏེ་དེ་སྦེ་བཀོད་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ཏེ་དང་པ་ད་གཡོག་བཀོལ་མི་ད་ད་ལྟོ་མར་ལུས་སོང་མི་འདི་ཏེ་ད་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ཚགས་ཁར་མ་ཚུད་པར་སྦེ་ལུས་ལུསཔ་སྦེ་མེན། མི་སེར་ཚུ་གིས་དང་འདོད་བསྐྱེད་མ་བསྐྱེད་པར་སྦེ་མེན་ཟེར་ཞུ་ནི་ཨིན་ལགས། ད་ལྟོ་ང་བཅས་ཁོང་ལུ་གོ་བ་བརྡ་སྤྲོད་འབད་བའི་སྒང་ལུ་ཨིན་ཟེར་ཞུ་ནི་ཨིན། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་ད་ད་ལྟོ་འདི་ང་བཅས་ག་ར་གིས་ཤེས། ང་བཅས་ར་འབྲུག་རྒྱལ་ཁབ་ནང་ལས་སོ་ནམ་གྱི་ཐོན་ཤུགས་ཚུ་ཤུགས་སྦེ་ར་ནམ་ཐོནམ་སྨོ་ཟེར་བ་ཅིན་དབྱིན་ཟླ་དྲུག་པ་ལས་འགོ་བཙུགསཔ་ཨིན་ལགས། དབྱིན་ཟླ་དྲུག་པ་ལས་དེ་ལས་ཚོད་བསྲེ་གི་རིགས་འབད་དེ་འབད་རུང་ཀེ་བ་འབད་དེ་འབད་རུང་ཏེ་ང་བཅས་མར་འབྲུག་བཟའ་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལས་ཕར་ཕྱིར་ཚོང་གི་དོན་ལུ་ལྷོད་ནི་ཡོད་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཨིན་རུང་ད་ལྟོ་ཐད་ཀར་དུ་གོ་སྐབས་ག་ཅི་ཕུལ་ཚུགསཔ་གོ་ཟེར་བ་ཅིན་ད་ང་བཅས་ཨ་ནི་སིལ་རྫས་ཁང་གཉིས་གཡོག་བཀོལ་ཞིནམ་ད་སྦེ་ཏེ་ད་སྒོ་ནོར་གྱི་ཐོན་སྐྱེད་བཞག་ནི་གི་ཐུགས་འདོད་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་དང་འདྲཝ་སྦེ་ཤ་དང་མར་འདི་ཚུ་བཞག་ནི་གི་ཐུགས་འདོད་ཡོདཔ་འདྲཝ་ཅིག་འབད་བ་ཅིན་འདི་ང་བཅས་ཀྱིས་དུས་ཚོད་ལས་ཕུལ་ཚུགས་ཟེར། ཏེ་ཚོད་བསྲེ་གི་ཐད་ཁར་ལྷོདཔ་ད་འདི་ཏེ་ང་བཅས་ཀྱིས་ད་མཐུན་རྐྱེན་འདི་གྲ་སྒྲིག་ཡར་སོ་ཡི། དེ་འབདཝ་ད་མི་སེར་གྱི་ཁ་ཐུག་ལས་ད་ལྟོ་ཏེ་ཁོང་ར་གི་ཐོན་ཤུགས་ར་ད་ཏེ་གྲ་སྒྲིག་མི་འགྱོ་འོང་མནོཝ་མས་ལགས། ཏེ་ནམ་ན་ཟེར་དབྱིན་ཟླ་དྲུག་པ་བདུན་པ་ལས་དེ་ལས་ཁོང་བཞག་ནི་གི་ཐུགས་འདོད་ཡོད་མི་ཚུ་ལུ་ཏེ་ང་བཅས་ཀྱི་ཁ་ཐུག་ལས་ཞབས་ཏོག་ཕུལ་ཚུགས། ད་ཨ་ནི་འབདཝ་ད་ལུ་ད་ང་བཅས་FCB་གི་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་སིལ་རྫས་ཁང་འདི་ཏེ་གཞུང་གི་མ་དངུལ་རྒྱབ་སྐྱོར་འདི་ཚུ་གཞུང་གི་ཁ་ཐུག་ལས་གནང་འབད་ནི་འདི་གིས་ཏེ་རྐྱབ་སྦེ་མ་བཏུབ་བཏུབ་སྦེ་རྐྱབ་སྟེ་ཡོད། དེ་ནང་ལུ་མཐུན་རྐྱེན་ཚུ་ཡང་ག་ར་བཙུགས་ཏེ་ཡོད། བདག་འཛིན་འབད་མི་ཚུ་ཡང་བཙུགས་ཏེ་ཡོད། ད་ཨ་ནི་འབདཝ་ད་ང་བཅས་ར་གིས་བལྟཝ་ད་འདི་ད་ལྟོ་དུས་ཚོད་ཁར་ལུ་ཀྲིག་ཀྲི་སྦེ་སོ་ནམ་གྱི་ཐོན་ཤུགས་ཚུ་ཞིང་ཁ་ལས་མ་བཏོན་མི་གི་སྔ་གོང་ལས་ཏེ་ང་བཅས་ཀྱིས་གྲ་སྒྲིག་འགྱོ་མི་འདི་འདི་གནམ་མེད་ས་མེད་ཏེ་ཨེ་ཀོར་ལས་སྦེ་ཡར་སོ་ཡི་ཟེར་ང་ར་གིས་ཏེ་དེ་སྦེ་མནོཝ་མས་ཟེར་ཞུ་ནི་ཨིན། བཟོ་རིག་འགོ་དཔོན་ལུ་ཅིག་ཨ་ནི་ཞུ་དགོ་ནི་མས། ད་ས་གོ་དང་བསྟུན་ཏེ་མི་གིས་མཐུན་རྐྱེན་ཕུལ་དགོཔ་ཁག་ཆེ་ནི་མས་པ་ལགས། དཔེར་ན་ནཱ་གིས་གསུངས་ཏེ་ཏེ་གཞལམ་སྒང་ལུ་ཡང་ཏེ་རྐྱབ་དོ་ཟེར། དེ་ལས་དེ་བཟུམ་སྦེ་ཁ་གླིང་ལུ་ཡང་ཏེ་རྐྱབ་དོ་ཟེར་སྨོ་ཤིག་ལགས། དེ་ལས་དེ་བཟུམ་སྦེ་དབང་འདུས་དང་དེ་ལས་དེ་བཟུམ་སྦེ་ཏེ་གསར་སྤང་ལུ་ཡང་གྲུབ་ས་འདུག། ཏེ་གཞན་མི་ནང་ཕར་རྐྱབ་ནི་གི་འཆར་གཞི་འོང་ག་མི་ཤེས། ཨ་ནི་འབདཝ་ད་ལུ་མཐུན་རྐྱེན་གཙོ་བོ་ག་ཏེ་ལས་སྟོནམ་མས་ག། མཐུན་རྐྱེན་དང་འཁྲིལ་འཁྲིལ་བའི་གི་སིལ་རྫས་ཁང་ཚུ་མ་རྐྱབ་འདྲཝ་ཅིག་འབད་བ་ཅིན་སིལ་རྫས་ཁང་ལ་ལུ་ཅིག་ཏེ་ད་གཞུང་གི་ཏེ་ད་འཆར་གཞི་དང་ལས་རིམ་དང་དམིགས་གཏད་དང་འཁྲིལ་ཏེ་གིས་སྦེ་ཏེ་ཡང་ཅིན་ཁས་བླངས་འོང་ག་མི་ཤེས་ལགས། ཏེ་འུ་ཇུ་བཞག་སྟེ་སྦེ་ཕར་རྐྱབ་ད་པ་དོན་དག་མེད། དེ་འབདཝ་ད་ལུ་ཕར་བཅོལ་མི་མེདཔ་འདྲཝ་ཅིག་འབད་བ་ཅིན་ཕི་ནང་གི་ལས་བྱེདཔ་ཚུ་གིས་དངུལ་ཕོགས་རྐྱབ་དགོ་པས་ཟབ་ཟབ་ཀྱི་དེ་ནང་དང་འཁྲིལ་འཁྲིལ་བའི་གི་མཐུན་རྐྱེན་གྱི་འགྲོ་སོང་འདི་ཚུ་མང་ཤོས་ཅིག་ར་ཧམ་ཐེ་ཐེ་སྦེ་ལུས་པའི་སྒང་ལས་ཏེ་ད་རྐྱབ་ནི་གི་དམིགས་ཡུལ་ལས་འབད་ཟེར་འགྲུབ་དོ་བམ་ལག་ལེན་འཐབ་ནི་གི་དམིགས་ཡུལ་ལས་འགྲུབ་མ་ཚུགས་པར་ལུས་ནི་ཉེན་ཁ་ཡང་འདུག་པ་ལགས། དེ་ཅིག་ས་གོ་དང་འཁྲིལ་འཁྲིལ་བའི་གི་མཐུན་རྐྱེན་གྱི་ཏེ་ད་འཆར་གཞི་ཅིག་ག་དེ་སྦེ་བརྩམས་ཏེ་སྦེ་རྐྱབ་རྐྱབ་ཨིན་ན་ཅིག་ལགས། ལགས་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། དང་པ་ར་ད་ལྟོ་ག་ད་ཅི་ཞུ་དོ་བཟུམ་སྦེ་གཉིས་འདི་རྐྱབ་ཚར་ཡི། ཏེ་གཅིག་འདི་རྐྱབ་པའི་སྒང་ཡོད། ག་དེ་ལས་གཞལམ་སྒང་ལུ་གཅིག་རྐྱབ་པའི་སྒང་ཡོད་ལགས། ད་ད་ལས་ཕར་འདི་ག་ད་རྐྱབ་ནི་གི་འཆར་གཞི་ཡང་མེད་ལགས། ཏེ་མ་དངུལ་ཡང་མེད་ཟེར་ཞུ་ནི་སྦེ་ཨིན་ལགས། ད་དང་པ་ག་གནམ་ལོ་2019་ལུ་སྦེ་འགོ་བཙུགས་ཡི་ལགས། གྲོས་འཆར་ཡང་ཨ་ནཱ་ལུ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། འཆར་གཞི་ཡང་ཨ་ནཱ་ལུ་བརྩམས་ཅི་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ཡར་ལུ་གཞུང་ལུ་ཕུལཝ་ད་ལུ་གཞུང་གི་ཁ་ཐུག་ལས་ཡང་རོགས་ག་ཨ་ནི་བཏུབ་པས་ཟེར་ཨ་ནི་སྦེ་ར་གནང་ཡི་ལགས། ད་དང་པ་ར་ད་སོ་ནམ་གྱི་ཐོན་སྐྱེད་ག་ཏེ་ལས་ར་ཐོནམ་ཨིན་ན། ད་དཔེ་འབད་བ་ཅིན་དབང་འདུས་ལུ་ཀེ་བ་མངམ་ཐོནམ་མས་པ་ལགས། དེ་ལས་འདི་དང་ཆ་འདྲཝ་སྦེ་གཞན་མི་ག་ཏེ་སོ་ནམ་གྱི་ཐོན་སྐྱེད་སོ་སོ་སོ་ཧ་ལམ་ཅིག་ཡོད་ལགས། གཅིག་གཞི་ཨ་ནི་གུ་བཞག་ཡི་ལགས། ཏེ་གཉིས་པ་ཁ་ཐུག་ལུ་སོངམ་ད་ལུ་ད་སློབ་གྲྭ་གི་གྱངས་ཁ་ག་ཏེ་ལུ་མངམ་འདུག་ག། ཏེ་གསུམ་པ་ལུ་ཏེ་སློབ་ཕྲུག་གི་གྱངས་ཁ་ལགས། ཏེ་བཞི་པ་ལུ་ཁྲོམ་གྱི་ག་མི་རློབས་ག་ཏེ་མངམ་འདུག་ག། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་དབང་འདུས་ལུ་ད་ཤོང་ཚད་ག་ཀེ་པ་སི་ཊི་འབདཝ་འདྲཝ་ཅིག་འབད་བ་ཅིན་300་དེ་ཅིག་ཨ་ནི་སྦེ་སྦེ་ག་ང་བཅས་ཀྱིས་ག་བཟོ་བཀོད་འབད་སྦེ་ཨ་ནི་སྦེ་བཏོན་ཡི་ཟེར་ཞུ་ནི་སྦེ་ཨིན་ལགས། དེ་དང་ཆ་འདྲཝ་སྦེ་སྦེ་ར་ད་གསར་སྤང་ལུ་ཡང་ཨ་ནི་སྦེ་འགྱོ་ཡི་ལགས། ཁ་གླིང་ལུ་ཡང་ཨ་ནི་སྦེ་འགྱོ་ཡི་ལགས། ད་ཨ་ནི་གསུམ་རྐྱབ་དགོ་མི་གནད་དོན་གཙོ་བོ་ར་ད་ཅི་ཞུ་དོ་བཟུམ་ཅིག་ཨིན། ད་ནད་ཡམས་ཀྱི་རིང་ཁ་ལུ་ད་ཨི་ཀོ་ནོ་མིག་ཀོན་ཊིན་ཇེན་སི་པི་ལེན་ཟེར་ཨ་ནི་སྦེ་ཡོད་པ་ལགས། ཨ་ནི་གི་དོན་ལུ་ད་གཞུང་གིས་ད་ལས་འགུལ་དམིགས་བསལ་དུ་རྐྱབ་དགོ་པས་ཟེར་བཀའ་གནངམ་ལས་བརྟེན་ཏེ་ང་བཅས་ཀྱིས་དེ་ལས་བརྟེན་ཏེ་རྐྱབ་ཅི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འཕྲོ་མཐུད་ར་ནཱ་ཞུ་དགོ་པས། ད་ཅི་ང་གིས་ནཱ་ལུ་ཞུ་མི་གི་དྲི་བ་ལན་ཅིག་ཚང་མ་ཚུགསཔ་བཟུམ་སྦེ་ང་ར་དེ་སྦེ་མཇལ་ཅི། ད་ཅི་ནཱ་དང་གཅིག་ཁར་ལུ་ང་ར་གིས་དྲི་བ་ཅིག་བཀོད་པའི་སྐབས་སུ་ལུ་ནཱ་གིས་ག་ཅི་གསུངས་ཏེ་གོ་ཞུ་དོ་ཅིག་འབད་བ་ཅིན་ཉོ་མི་མེད་པའི་སྐབས་སུ་ལུ་སིལ་རྫས་ཁང་དེ་ནང་ལུ་བཙུགས་ཏེ་སྦེ་བཞག་ནི་གི་ཐབས་ལམ་ཅིག་དང་དེ་རུང་ཏེ་ཕྱི་ཁར་ཉོ་མི་འདྲཝ་ཅིག་འབད་ཚོང་འབྲེལ་ཚུ་ཕྱི་ཁར་ཤར་ཤར་སྦེ་བཏང་ད་པའི་སྒང་ལས་ག་དེམ་ཅིག་སྦེ་ཚོང་འབྲེལ་འདི་ཕྱི་ཁར་ཤར་ཤར་ར་འགྱོ་བཏུབ་འདྲཝ་ཅིག་འབད་བ་ཅིན་སིལ་རྫས་ཁང་ནང་བཞག་མི་མེད་ནི་མེད་པའི་སྒང་ལས་ཏེ་སྟོང་པ་ལུས་ནི་ཉེན་ཁ་འདུག་པ། དེ་ནང་ལུ་གཞན་མི་ཐབས་ལམ་ག་ཅི་ཡོད་གོ་ལགས། ལགས། ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཐད་རི་བ་རི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་མར་ཚོང་ལམ་འདི་ཡོད་པའི་གི་སྐབས་ལུ་ཏེ་ང་བཅས་ར་ནཱ་གཙོ་རིམ་འདི་སྒྲིག་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན། དཔེ་འབད་བ་ཅིན་དུས་ཅི་གི་ལོ་ནང་ལུ་ང་བཅས་ར་གི་ཀེ་བ་གི་འབད་དེ་འབད་རུང་འདྲ་ཚོད་བསྲེ་གི་རིགས་གཞན་རྣམས་འབད་དེ་འབད་རུང་ཏེ་ད་ཐོན་ཤུགས་ཡང་ལེགས་ཤོམ་འདུག། ཏེ་ཕར་ཕྱིར་ཚོང་གི་ཚོང་ལམ་ཡང་གནམ་མེད་ས་མེད་ལེགས་ཤོམ་འདུག་ལགས། གོང་ཚད་འབད་རུང་གནམ་མེད་ས་མེད་མཐོ་པ་ཅིན་ང་བཅས་ཀྱི་གཙོ་རིམ་འདི་ནཱ་བསགས་བཞག་ནི་གི་གཙོ་རིམ་མེན་ཟེར་ཞུ་ནི། ང་བཅས་དམིགས་ཡུལ་འདི་ཕྱིར་ཚོང་ག་དེ་དྲག་དྲག་བཏང་སྟེ་སྦེ་ཏེ་ང་བཅས་ར་ནང་ན་ལུ་ཏེ་ང་བཅས་འོང་འབབ་ག་དེ་དྲག་དྲག་བཙུགས་ནི་འདི་ཨིན་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ས་ཁ་ལས་ཐོན་མི་གི་ཐོན་ཤུགས་ག་ར་ཏེ་འདི་ང་བཅས་སིལ་མཛོད་ཁང་ནང་ལུ་བཙུགས་པ་ཅིན་ཤོང་ཡང་མི་ཤོངམ་ལགས། དཔེ་འབད་བ་ཅིན་ང་བཅས་ར་ཀེ་བ་རྐྱངམ་ཅིག་ར་ལོ་གཅིག་ནང་ལུ་ཉུང་ཤོས་མེ་ཊིག་ཊོན་65,000 ལྷགཔ་ཅིག་ཐོན་མི་ལགས་ང་བཅས་འབྲུག་རྒྱལ་ཁབ་ནང་ལས། ད་ཨ་ནི་འབདཝ་ད་ལུ་ང་བཅས་ཀྱི་སིལ་མཛོད་ཁང་ཁག་གསུམ་ནང་ལུ་འདི་གསུམ་བསྡོམས་ཏེ་འབད་རུང་ཏེ་མེ་ཊིག་ཊོན་1000 དེ་ཅིག་མེད་ལགས། ད་ཨ་ནི་འབདཝ་ད་ཤོང་ཡང་མི་ཤོང་། ང་བཅས་ར་གི་དམིགས་ཡུལ་འབད་དེ་འབད་རུང་ཏེ་ཚོང་ལམ་གྱི་གོ་སྐབས་གོང་ཚད་ལེགས་ཤོམ་འབད་བའི་གི་སྐབས་ལུ་ཕྱིར་ཚོང་འདི་ག་དེ་དྲག་དྲག་བཏང་ནི་འདི་ཨིན་ཟེར་ཞུ་ནི། ཕར་གྱི་ཚོང་ལམ་མེད་པར་ཏེ་ཕར་བཙོང་སྟེ་འབད་རུང་གོང་ཚད་མ་པ་ར་མ་ཐོབ་པ་ཅིན་ཏེ་ཕར་གོང་གནམ་མེད་ས་མེད་ཏེ་དཀའཝ་སྤྱད་པའི་གི་ལོ་གཅིག་དཀའཝ་སྤྱད་དེ་སྦེ་ཏེ་མར་ས་ཁ་ལས་འགོ་ས་ཁ་སོན་བཙུགས་མི་ལས་འགོ་བཙུགས་ཏེ་སྦེ་མ་བསྡུ་ཚུན་ཚོད་ང་བཅས་ཨ་ལུ་བཟུམ་སྦེ་བདག་འཛིན་འཐབ་དགོ་པས། ཨ་ནི་འབདཝ་ད་ལུ་ཏེ་གོང་ཚད་གནམ་མེད་ས་མེད་སྐྱོ་དྲགས་སྦེ་ཡར་སོང་པ་ཅིན་འདི་གོང་ཚད་སྐྱོ་དྲགས་གུ་ཕར་ཕྱིར་ཚོང་མ་འཐབ་པར་འབད་ཞིནམ་ད་དེ་ལས་འབདན་ཏེ་ང་བཅས་ར་མར་མཛོད་ཁང་ནང་ལུ་བཙུགས་ཞིནམ་ད་སྦེ་དེ་ལས་ལོག་སྟེ་ང་བཅས་ར་གི་འབྲུག་གི་ནང་ཚོང་ས་གོ་ནང་ལུ་རྫོང་ཁ་ཐེམ་ཐེ་ཁ་ལས་ཕར་བཀྲམ་སྤེལ་འབད་ནི་གི་འཆར་གཞི་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་བཟུམ་གྱི་གནས་སྟངས་ནང་ལུ་ནཱ་གིས་གསུངས་དོ་བཟུམ་སྦེ་ད་ཕྱིར་ཚོང་གི་གོ་སྐབས་འདི་གནམ་མེད་ས་མེད་ལེགས་ཤོམ་ཡོདཔ་ད་ལུ་ད་འདི་ཚོད་བསྲེ་དང་འདི་ཚུ་གི་ཁང་མིག་འདི་ཧ་ལམ་སྟོངམ་སྦེ་ལུས་འོང་ག་མི་ཤེས་ལགས། ཏེ་སྟོངམ་སྦེ་ལུས་ཏེ་ར་འབད་རུང་ཏེ་ཕར་གྱི་ཚོང་ལམ་དམིགས་ཡུལ་འདི་ར་འགྲུབ་ཚུགས་པ་ཅིན་འདི་དེ་གིས་འདི་ཏེ་གཙོ་རིམ་གཉིས་པ་ཨིན་པས། འདི་གིས་འདི་གནམ་མེད་ས་མེད་ཐུགས་ཚ་གྱང་བཞེས་དགོཔ་མིན་འདུག་ཟེར་ཞུ་ནི་ཨིན་ལགས། ཏེ་ཕར་ལུ་ཚོང་ལམ་ཡང་མེད། ཏེ་ནཱ་ལུ་ང་བཅས་ཀྱི་བསགས་བཞག་སའི་གི་སིལ་མཛོད་ཁང་ཡང་མེད་འབད་བ་ཅིན་མེན། དེ་ལས་འབདན་ཏེ་ཨ་ནི་འདི་ཚ་གྱང་སྦོམ་ཨིན། དེ་འབདཝ་ད་ད་ལས་ཕར་ཏེ་སིལ་མཛོད་ཁང་བཙུགས་འབད་ཞིནམ་ལས་འདི་འདི་གནམ་མེད་ས་མེད་ཚ་གྱང་བཞེས་དགོཔ་མེད་པས། ཏེ་ཡར་སོ་ཡི་ཟེར་ཞུ་ནི་ཨིན། བཟོ་རིག་འགོ་དཔོན་ལུ་ཅིག་ཞུ་དགོ་ནི་མས། ད་སིལ་མཛོད་ཁང་འདི་འདི་རུང་ཁྱད་རིག་དང་ལྡན་མི་གི་མི་འདི་ཚུ་གིས་རྐྱབ་ཅི་ཟེར་འགྲོ་སོང་ཡང་ཏེ་མ་ཐོབ་ཐོབ་སྦེ་ར་རྐྱབ་ཞིནམ་ལས་ཏེ་ནཱ་ཕར་ལོ་150འི་རྒྱབ་ལས་འདི་འདི་ལེགས་ཤོམ་འགྱོ་འོང་ཟེར་བའི་གི་ཏེ་ནཱ་བུ་གི་ཐུགས་བཞེད་དེ་སྦེ་འདུག། རེ་བ་ཡང་དེ་སྦེ་བསྐྱེད་དེ་འགྱོ་འོང་ག་ཡང་མི་ཤེས། ད་བཟུམ་སྦེ་འབདཝ་ད་ལུ་ད་ཅི་ད་འདི་རྐྱབ་ཚརཝ་ཅིག་ད་རུང་འདི་ནང་ལུ་རྐྱབ་མི་འདི་འབད་ཟེར་ཁྱད་རིག་དང་ལྡན་མི་ཚུ་གིས་རྐྱབ་ད་སྦེ་འཛིན་སྐྱོང་འཐབ་མི་འདི་ཁྱད་རིག་དང་ལྡན་མི་ར་དགོ་ནི་མས་པ་ལགས། མེདཔ་འགྱོ་ཞིནམ་འབད་བ་ཅིན་ཉིནམ་གསུམ་གཡོག་བཀོལ་བཏུབ་ནི་འདི་ཉིནམ་གཅིག་ནང་ལུ་མེདཔ་འགྱོ་ནི་ཉེན་ཁ། ལོ་གཅིག་གཡོག་བཀོལ་བཏུབ་ནི་འདི་ཟླཝ་གཅིག་དང་གཉིས་ནང་ལུ་མེདཔ་འགྱོ་ནི་ཉེན་ཁ་ཡང་བྱུང་སྲིད་ནི་མས། ཨ་ནི་འབདཝ་ལས་བརྟེན་ཏེ་སྦེ་དེ་བཟུམ་གྱི་སིལ་མཛོད་ཁང་ནང་ཕར་ལུ་ལག་ལེན་འཐབ་མི་འདི་ཚུ་ཏེ་སྦྱོང་བརྡར་གྱིས་འབད་དེ་སྦེ་ཞུ་རུང་དེ་ལས་དེ་ནང་ཕར་ལུ་ལག་ལེན་འཐབ་མི་འདི་ཚུ་གིས་ཏེ་ད་དེ་ནང་ལུ་འགྲུལ་བཞུད་ཀྱི་ཚད་འདི་ཚུ་གནམ་མེད་ས་མེད་ཚད་འཛིན་འབད་དགོ་པའི་ཁག་ཆེ་ཏོག་ཏོ་ཡོད་པའི་གི་ལོ་རྒྱུས་ར་གོཝ་མས། ད་འདི་ཚུ་གིས་ཁྱད་རིག་གི་ཏེ་ད་སྦྱོང་བརྡར་འབད་དེ་འབད་རུང་ཁྱད་རིག་གི་རྒྱབ་སྐྱོར་འདི་ཚུ་འབད་རུང་ཁོང་ལུ་མ་ཐོབ་ཐོབ་སྦེ་ར་གནང་དགོཔ་ཁག་ཆེ་ནི་མས། འདི་ཚུ་གནང་སྟེ་ཡོད་ག་ལགས། ལགས་ལགས། ད་ད་ལྟོ་འབད་དོ་བཟུམ་འབདཝ་འདྲཝ་ཅིག་འབད་བ་ཅིན་ད་གསར་སྤང་ལུ་ཡང་ང་བཅས་ཀྱི་ག་བི་ཊེག་གྲེ་ཇུ་ཨེཊ་ཟེར་ད་ཁུ་རུ་ཐང་ལས་སྦེ་ག་ཁོང་ག་བཟོ་མི་ཅིག་བཙུགས་ཏེ་ཡོད་ལགས། ཏེ་ག་ཅིག་འདི་ག་དབང་འདུས་ལུ་འབད་དོ་བཟུམ་འབདཝ་འདྲཝ་ཅིག་འབད་བ་ཅིན་ཧེ་མ་ལས་ར་ཁོ་ར་ཝའི་སི་སི་ནང་ལུ་ག་ད་ཨ་ནི་ག་སིལ་མཛོད་ཁང་ལྟ་མི་ཅིག་སྦེ་ཨིན་ལགས། ཨ་ནི་འབདཝ་ད་ལུ་ཏེ་ཁོ་ར་གི་ཉམས་མྱོང་ཡང་ཡོད། དེ་ལས་ག་ད་ལྟོ་ཚུན་ཚོད་ག་འབད་དོ་ཡོད་ལགས། ཨ་ནི་འབདཝ་ད་ལུ་སྟབས་མ་བདེཝ་ཅིག་འདི་མ་མཇལ་ཟེར་ཞུ་ནི་ཨིན་ལགས། དེ་ལས་ཅིག་ང་བཅས་ཀྱི་འཆར་གཞི་ནང་ལུ་ད་མ་པ་ Commissioning and Testing ཟེར་ཞུཝ་ཨིན་ལགས། ད་སིལ་མཛོད་ཁང་བཟོ་ཅིག་ཟླ་ངོ་གཅིག་གི་རིང་ནང་ལུ་ Commissioning and Testing བརྟག་དཔྱད་འབད་དེ་གིས་སྦེ་ད་ཁོང་ར་གི་ག་ཁག་འབག་གི་བྱིན་མི་གི་ཏེ་ག་འབད་བཅུག་ཡི་ལགས། ཨ་ནི་འདི་ཀོན་ཊེཀཊ་ནང་ལུ་ཆིངས་ཡིག་བཀོད་དེ་ར་ཡོད་པས་ཟེར་ཞུ་ནི་ཨིན་ལགས། ཨ་ནི་ཡང་འབད་ཚར་ཡི་ལགས། ད་ཨ་ནི་འབདཝ་ད་ལུ་ད་འཆར་གཞི་ནང་ལུ་ཡང་རོགས་ང་བཅས་ཀྱིས་ཊེ་ནིང་འབད་ནི་གི་ག་འཆར་གཞི་ནང་ལུ་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ཏེ་ཧེ་མ་ཡང་གནམ་མེད་ས་མེད་ཀྱི་དཀའ་ངལ་ཅིག་མ་ཐོན་ལགས། ཏེ་དཀའ་ངལ་ཐོན་རུང་ར་ང་བཅས་ཀྱིས་ NPAC ལུ་སྤ་རོ་ལུ་ཡོད་ལགས། ཨ་ནི་འབདཝ་ད་ལུ་ཁོང་ལུ་རྒྱབ་སྐྱོར་ལེན་ཁོང་ལས་འབྲེལ་བ་འཐབ་ཞིནམ་ལས་ར་འབད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་ག་ད་ལས་ཕར་འབད་རུང་ར་ད་ང་བཅས་ཀྱིས་ག་འཆར་གཞི་ནང་ལུ་བཙུགས་ཞིནམ་ལས་ཏེ་སྦྱོང་བརྡར་རྐྱབ་ནི་གི་ལས་རིམ་ཡོད་ཟེར་ཞུ་ནི་ཨིན་ལགས། ལགས། སྐུ་ཞབས་གཙོ་འཛིན་འགོ་དཔོན་ལུ་ད་ལྟོ་གི་ནང་ལུ་ང་ར་གིས་མཇུག་ར་ཅིག་ཨ་ནི་ཞུ་དགོ་ནི་མས། ད་སྐྱབས་སུ་འདི་ལ་ལུ་ཅིག་དབང་འདུས་མས། ལ་ལུ་ཅིག་གསར་སྤང་མས། དེ་ལས་ལ་ལུ་ཅིག་ཏེ་ཁ་གླིང་མས། ལ་ལུ་གཞལམ་སྒང་མས། ཨ་ནི་འབདཝ་ད་ལུ་རྫོང་ཁག་ལ་ལུ་ཅིག་ནང་ཕར་ལུ་འདི་ཡང་ན་བུམ་ཐང་བཟུམ་ཅིག་འབད་དེ་འབད་རུང་དེ་ནང་ལུ་ཀེ་བ་དང་འབྲེལ་བའི་གི་ཐོན་ཤུགས་འདི་འབོར་ཆེ་ཏོག་ཏོ་ཐོན་སོང་ས་གོ་མས། ཏེ་ཀོལཌ་སི་ཊོ་རེཇ་ནང་ལུ་སིལ་མཛོད་ཁང་ནང་བཙུགས་དགོ་པ་ཅིན་ཡང་དབང་འདུས་ར་འབག་འོང་དགོ་ནི་མས། ཡང་གཞལམ་སྒང་ར་བསྐྱལ་དགོ་ནི་མས། དེ་གིས་ཏེ་ཕར་དང་ཚུར་བསྐྱལ་དགོ་པའི་གི་ཏེ་འགྲོ་སོང་ལུ་བལྟཝ་འདྲཝ་ཅིག་འབད་བ་ཅིན་མར་བཙུགསཔ་ལས་འདི་མ་བཙུགསཔ་དྲག་པས་མནོ་བའི་གི་ཐུགས་བསམ་ཡང་བཞེས་ཏེ་སྦེ་བཞུགས་ནི་ཉེན་ཁ་འདུག་པ། ཨ་ནི་འབདཝ་ད་ལུ་ད་རྫོང་ཁག་ཉེ་རིང་ཕྱེ་དོ་བཟུམ་རྫོང་ཁག་དབྱེ་བ་ཕྱེ་དོ་བཟུམ་མའི་གི་ཚོར་སྣང་བྱུང་སྲིད་ནི་མས་པ། དེ་འབདཝ་ད་དེ་སྦེ་མེན་མི་གི་རྒྱབ་ཁུངས་ཅིག་ནཱ་སྦེ་གསུང་ནི་འོང་དེ་གསུངས། ལགས་ལགས། བཀའ་དྲིན་ཆེ་ལགས། ད་ལྟོ་ད་དྲི་བ་འབད་ས་ནཱ་གིས་སྦེ་བཀོད་གནང་མི་གཞན་མི་རྫོང་ཁག་མེད་མི་ཚུ་ནང་ལུ་ང་བལྟཝ་ད་ག་ར་གིས་ཐུགས་བསམ་དེ་སྦེ་ར་བཞེས་དོ་འོང་མནོཝ་མས་ལགས། ད་ང་བཅས་ར་ལཱ་ག་ཅི་ར་འབད་དེ་འབད་རུང་ད་ལཱ་གི་ད་སིལ་མཛོད་ཁང་འབད་བ་ཅིན་འདི་གི་འོས་འབབ་འདུག་ག་མིན་འདུག་ག་ང་བཅས་ར་མོ་བཏབ་སྟེ་འགོ་བཙུགས་དགོ་པས་ཟེར་ཞུ་ནི་ཨིན། ད་ཨ་ནི་འབདཝ་ད་ད་ལྟོ་ང་བཅས་ཀྱི་རྫོང་ཁག་གསུམ་དེ་ཅིག་ནང་བཙུགས་མི་འདི་མོ་བཏབ་བཟུམ་སྦེ་ཨིན་ཟེར་ཞུ་ནི་ལགས། ད་དཔེ་འབད་བ་ཅིན་དབང་འདུས་ལུ་བཙུགས་མི་འདི་གཙོ་བོ་ར་ད་ཅི་ངེའི་ནཱ་བཟོ་རིག་འགོ་དཔོན་གྱིས་གསུངས་དོ་བཟུམ་སྦེ་གཞི་བཞག་ས་འདི་དང་པ་མི་རློབས། གཉིས་པ་གི་ཐད་ཁར་ལྷོདཔ་ད་ཐོན་ཤུགས་ཀྱི་ ད་སོ་ནམ་གྱི་ཐོན་ཤུགས་ཀྱི་ཚད། གསུམ་པ་གི་ཐད་ཁར་ལྷོདཔ་ད་སློབ་གྲྭ་གི་གྱངས་ཁ་ཚུ་ཡང་བལྟ་སྟེ་སྦེ་བཞི་འདི་གུ་བཞག་སྟེ་མས་ལགས། དབང་འདུས་ལུ་བཙུགས་མི་འདི་གིས་དབང་འདུས་སྤུ་ན་ཁ་རྩི་རང་འདི་ཚུ་ལུ་དར་མི་བཟུམ་ག་ཟེར། ཏེ་ཨ་ནི་དང་འདྲཝ་སྦེ་ཕར་ཁ་གླིང་ལུ་གཅིག་བཙུགས་དོ་འདི་གིས་ང་བཅས་ཤར་ཕྱོགས་རྫོང་ཁག་ནང་ལུ་དར་བཟུམ་སྦེ། ཏེ་ཕུན་ཚོགས་གླིང་ལུ་གཅིག་བཙུགས་དོ་འདི་ཆུ་ཁ་དང་དེ་ལས་ང་བཅས་ར་ནཱ་ནུབ་ཁ་ཐུག་གི་ཚུ་དར་བཟུམ་སྦེ་ཨིན་ཟེར་ཞུ་ནི་ཨིན། ད་ཨ་ནི་འབདཝ་ད་ལུ་ད་ལྟོ་ཚར་གཅིག་ད་ཨ་ནི་འདི་གཡོག་བཀོལ་བལྟ་ཞིནམ་ད་འདི་གནམ་མེད་ས་མེད་མཐར་འཁྱོལ་ཅན་སྦེ་ང་བཅས་ར་གིས་མནོ་མི་བ་ལྷགཔ་སྦེ་ཡར་སོང་པ་ཅིན། དེ་ལས་རྫོང་ཁག་གཞན་ཁ་ལུ་ཡང་ཏེ་འདི་བཟུམ་སྦེ་མཁོ་འདོད་སྦོམ་སྦེ་ར་སྐྱེས་ཐོན་པ་ཅིན་ཏེ་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ཏེ་གཞུང་ལུ་འདི་གནང་བ་བསྐྱལ་ཞིནམ་ད་སྦེ་ད་རུང་ཁོང་དང་གཅིག་ཁར་གྲོས་བསྟུན་འབད་ཞིནམ་ད་སྦེ་ཏེ་བཙུགས་ནི་གི་གོ་སྐབས་འོང་མནོཝ་མས་ལགས། ཏེ་ཨིནམ་ད་ལུ་ཏེ་ད་ང་བཅས་ར་བསིལ་མཛོད་ཁང་རྐྱབ་པའི་སྒང་ལས་ཏེ་ང་བཅས་གཞན་མི་ཏེ་ང་བཅས་སྒྲིང་ཤིང་རྐྱབ་དོ་བཟུམ་སྦེ་མེན་མས་ལགས། ཏེ་འདི་ནང་ལུ་ད་ང་བཅས་ཀོལཌ་སི་ཊོར་འདི་ཚུ་འདི་ནང་ལུ་སོ་སོ་སྦེ་ར་བཙུགས་དགོ་པའི་སྒང་ལས་འགྲོ་སོང་གནམ་མེད་ས་མེད་ཅིག་ཏྲ་ཨིན་མས། ད་ཨ་ནི་འབདཝ་ད་ད་ལྟོ་འགོ་བཙུགསཔ་ད་འདི་གྱངས་ཁ་འདི་མ་མང་སྦེ་འབད་ཞིནམ་ད་གྱངས་ཁ་ཉུང་སུ་སྦེ་གྱངས་ཁ་ཉུང་སུ་སྦེ་བཙུགས་མི་འདི་ཏེ་ང་བཅས་ར་མནོ་མི་བ་ལྷགཔ་སྦེ་ཏེ་གཡོག་བཀོལ་བཙུགས་སྦེ་འགྱོ་བ་ཅིན་ཏེ་གཞན་ཁ་ལས་ཕར་བཙུགས་ནི་གི་འོས་འབབ་འདི་ཏེ་ཨ་ནཱ་ལས་ཤེས་ནི་མས་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ། ད་ལྟོ་ང་བཅས་ཀྱིས་ཨ་ནེམ་ཅིག་སྦེ་མཇུག་བསྡུ་དགོ་ནི་མས་ལགས། ད་ང་བཅས་ཀྱིས་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ཕུལ་ཞིནམ་ལས་དེ་གི་ཤུལ་མ་ལུ་ད་ནངས་པ་སེལ་དགོཔ་ངོ་མ་འདི་ར་མི་སེར་འདི་ཚུ་གིས་ལག་ལེན་འཐབ་དགོ་པ་ཅིན་མཁོ་མངགས་འབད་ཐངས་ག་དེ་སྦེ་ཨིན་ན། ལག་ལེན་འཐབ་ད་ལུ་དེ་ནང་ལུ་འཐུས་འདི་ཚུ་ག་དེ་སྦེ་སྤྲོད་དགོཔ་ཨིན་ན་ཅིག་མཁྱེན་དགོཔ་ཁག་ཆེ་ལགས། མ་པ་ནཱ་བུའི་ཁ་ཐུག་ལས་གསལ་བསྒྲགས་འདི་ཚུ་གནང་སྟེ་ཡོད་ས་ཏེ་གསུངས་ཏེ་ཨིན། ད་རུང་འབད་ཞུ་རུང་དེ་ནང་ལུ་ལག་ལེན་འཐབ་མི་མང་ཤོས་ཅིག་ང་བཅས་མི་སེར་སོ་ནམ་པ་འདི་ཚུ་ཨིན། དེ་ཏེ་རུང་གསལ་བསྒྲགས་འདི་ཚུ་ཏེ་གཟིགས་ནིའི་གོ་སྐབས་དང་དེ་ལས་ད་གསན་ནིའི་གོ་སྐབས་འདི་ཚུ་ཐོབ་ཅི་ག་མ་ཐོབ་ག་ང་བཅས་ཞུ་ནི་མེད། མེདཔ་འདྲཝ་ཅིག་འབད་བ་ཅིན་ད་རེས་ང་བཅས་ནཱ་ལུ་ཕུལ་མི་འདི་གིས་དེ་གིས་སྦེ་ཏེ་ཁོང་གི་དོགས་པ་འདི་སེལ་ཚུགས་ནི་གི་འོས་འབབ་ཅིག་མཇལཝ་ལས་བརྟེན་ཏེ་གིས་སྦེ་ཏེ་ལྟ་མ་གི་ལས་རིམ་འདི་ནང་ལུ་ང་བཅས་ཨ་ནི་གུ་ལུ་གཞི་བཞག་ཞིནམ་ལས་གྲོས་བསྡུར་འབད་གེ་ཞུ་ནི། ད་ལྟོ་ཚུན་ཚོད་ཀྱི་རིང་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ལུ་བཀའ་དྲིན་ཆེ། གཙོ་བོ་ར་འབྲུག་བཟའ་སྤྱོད་ལས་འཛིན་གྱིས་གཞུང་གི་རྒྱབ་སྐྱོར་གྱི་ཐོག་ལས་ཞིནམ་ལས་ཏེ་དེ་ནང་ལུ་ང་བཅས་ར་བསིལ་མཛོད་ཁང་ཀོལཌ་སི་ཊོ་རེཇ་འདི་ཚུ་ཏེ་ཁག་ལེ་ཤ་ཅིག་ར་ལ་ལུ་རྐྱབ་པའི་སྒང་འདུག། ལ་ལུ་གྲུབ་སོང་ནུག། ཏེ་གྲུབ་སྟེ་ཡོད་མི་འདི་ཚུ་ནང་ལུ་ཏེ་ལག་ལེན་འཐབ་ནི་འདི་ཚུ་ཏེ་ཡོདཔ་ཅིག་ལ་ལུ་འགོ་བཙུགས་ཏེ་འདུག། ཏེ་ལ་ལུ་འགོ་བཙུགས་ནི་གི་དོན་ལུ་གྲ་སྒྲིག་འབད་བའི་སྒང་འདུག། ཨ་ནི་འབདཝ་ལས་བརྟེན་ཏེ་སྦེ་ད་ནཱ་ཕར་ལུ་འགོ་བཙུགས་ཐངས་ག་དེ་སྦེ་ཨིན་ན་ལག་ལེན་འཐབ་ཐངས་ག་དེ་སྦེ་ཨིན་ན་འཐུས་སྤྱོད་ཐངས་ག་དེ་སྦེ་ཨིན་ན་ཨ་ནི་ཅིག་ལྟ་མ་གཟིགས་གནང་ཞུ་ནི། བཀའ་དྲིན་ཆེ། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དངུལ་རྩིས་ཡོངས་ཁྱབ་འཛིན་སྐྱོང་པ་འོགམ་དང་བརྡ་དོན་འཕྲུལ་རིག་འཛིན་སྐྱོང་པ་གོངམ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཡོངས་ཁྱབ་འཛིན་སྐྱོང་པའི་ཡིག་ཚང་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་19ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་ཚིག་འགན་ལེན་གྱི་དོན་ལུ་ཡོངས་འབྲེལ་འཆར་སྒོ་www.bdfl.bt ནང་ལུ་གཟིགས་ནི་དང་ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་འབྲུག་གི་ཁྲལ་གཡང་ཚད་འཛིན་གྱི་ཡོངས་འབྲེལ་ནང་ལུ་གསལ་སྟོན་འབད་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཡོངས་ཁྱབ་འཛིན་སྐྱོང་པ་དང་གཅིག་ཁར་ཀླད་ཀོར་2345་15་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རིག་གསར་བཟོ་སྐྲུན་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ལས་འགུལ་གྱི་ས་ཁོངས་ཁག་ལས་རྡོ་སྐྱེལ་འདྲེན་གྱི་དོན་ལུ་ཌམ་ཊརཀསི་100གླ་ཁར་ལེན་ནི་ཨིན་མས། དུས་འཁོར་འདི་གནས་སྟངས་ལེགས་ཤོམ་དགོ་པའི་གི་ཁར་གནམ་གཤིས་ག་ཅི་བཟུམ་ཅིག་ནང་ལུ་ཡང་གཡོག་བཀོལ་བཏུབ་མི་དགོ་ཟེར་ཨིན་མས། དང་འདོད་ཡོད་མི་ཚུ་གིས་གཤམ་འཁོད་ཁ་གསལ་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཕྱི་འབྲེལ་མཐུན་ལམ་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། ས་སྟོང་འདི་གི་དོན་ལུ་ཁྱད་ཚད་དང་གོ་གནས་དེ་ལས་ས་གོ་ཚུ་གི་དོན་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་https://ims.rub.edu.bt གི་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་13ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་bbclhr2023@gmail.com ནང་ལུ་བཏང་གནང་ཟེར་ཨིན་མས། དེ་བཟུམ་སྦེ་ཞུ་ཡིག་བཙུགས་མི་ཚུ་གིས་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་དགོ་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་232600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Bhutanese Education Consultancy གིས་ཐིམ་ཕུག་ལྕང་གླིང་མི་ཐང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་13དང་14ལུ Bhutan International Education Fair2023འགོ་འདྲེན་འཐབ་ནི་ཨིན་ཟེར་ཨིན་མས། ལས་རིམ་འདི་ནང་ལུ་ཨོསི་ཊེ་ལི་ཡ་དང་འབྲུག་ཀེ་ན་ཌ་དང་རྒྱ་གར་དེ་ལས་བང་ལ་དེཤ་ཚུ་ནང་ལས་གཙུག་ལག་དང་མཐོ་རིམ་སློབ་གྲྭ་དེ་བཟུམ་སྦེ་ཕྱི་རྒྱལ་ལུ་ཤེས་ཡོན་གྱི་དོན་ལུ་གྲོགས་རམ་འབད་མི་ཚུ་གིས་བཅའ་མར་གཏོགས་འོང་ཟེར་ཨིན་མས། ལས་རིམ་འདི་ཡང་ན་གཞོན་ཤེས་ཡོན་སྦྱང་སྟེ་ཡོད་མི་ཚུ་གིས་ཐད་ཀར་དུ་ཤེས་ཡོན་གྲོགས་རམ་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིནམ་ལས་སློབ་ཕྲུག་དང་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་6ལས་21ཚུན་ཉིན་གྲངས་16གི་རིང་ལུ་ཀཏ་མན་ཌུ་བརྒྱུད་དེ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཅིག་ཡོདཔ་ལས་དད་ཅན་གྱི་འབྲུག་མི་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་6པའི་སྤྱི་ཚེས་5ཚུན་འབད་ཚུགས་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། དེ་བཟུམ་སྦེ་ལ་དྭགས་ལུ་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་5པའི་སྤྱི་ཚེས་25ཚུན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་མགྱོན་པོ་དང་གཅིག་ཁར་176011135དང་776011135ཡང་ཅིན་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787དང་330788ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་འདི་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་བྱ་ཆོག་པའི་བཀོད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེའི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་བོད་རིགས་ཀྱི་གནས་ཚུལ་རྒྱས་ཤིང་རྒྱསཔ་སྦེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྤྱི་ལོ་2023ལོའི་ལཱ་གཡོག་ཉེན་སྲུང་དང་འཕྲོད་བསྟེན་བརྟག་ཞིབ་དང་འཁྲིལཝ་ད་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ལཱ་འབད་ས་གི་ས་གོ་གི་ཉེན་སྲུང་དེ་ཅིག་ར་མེདཔ་ཨིན་མས། ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་བུམོ་དང་འབྲེལ་བའི་གི་གཤག་བཅོས་འབད་ནི་དེ་ཡན་ལག་ཅ་ཆས་ཚུ་མེད་མི་ལུ་བརྟེན་ཏེ་གནས་སྐབས་ཅིག་འགོ་འདྲེན་འཐབ་མ་ཚུགས་པར་འདུག། མགར་ས་ཁྲོམ་གསརཔ་ཆགས་ནི་གི་ལཱ་ཚུ་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་ལུ་མཇུག་བསྡུ་ཚུགས་པའི་གི་རེ་བ་འདུག། གནས་ཚུལ་ཁ་གསལ་སྦེ་ཞུ་གེ། སྤྱི་ལོ་2023ལོའི་ཏེ་ལཱ་གཡོག་ཉེན་སྲུང་དང་འཕྲོད་བསྟེན་བརྟག་ཞིབ་དང་འཁྲིལཝ་ད་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ལཱ་འབད་ས་གི་ས་གོ་གི་ཉེན་སྲུང་དེ་ཅིག་ར་མེདཔ་ཨིན་མས། ཏེ་ལཱ་གཡོག་ལས་ཁུངས་ཀྱིས་བཀོད་མི་ནང་ལུ་ལས་མི་མང་ཤོས་ཅིག་ར་ཏེ་ལཱ་ཚུ་ཉེན་སྲུང་མེད་པར་འབད་དགོཔ་ཐོན་དོ་ཡོདཔ་ལས་རྨ་སྐྱོན་ཚུ་བྱུང་དོ་ཡོདཔ་མ་ཚད་ཤི་རྐྱེན་ཡང་བྱུང་དོ་ཡོདཔ་ཨིན་མས། ཨིན་རུང་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གིས་དུས་ཅི་ལས་ཉེས་བྱ་ཚུ་དམ་དམ་སྦེ་ར་བཀལ་ནི་འགོ་བཙུགས་པའི་གི་ཤུལ་མ་ཧེ་མ་གི་ལོ་ཚུ་དང་ཕྱདཔ་ད་བཟོ་སྐྲུན་གྱི་ས་གོ་ཚུ་ནང་ལུ་འཕྲོད་བསྟེན་དང་ཉེན་སྲུང་གི་གནད་དོན་ཚུ་ཡར་དྲག་སོང་སྟེ་འདུག། ལྷན་ཁག་གི་ལྟ་རྟོག་གི་སྡེ་ཚན་ཚུ་གིས་བཟོ་སྐྲུན་གྱི་ས་གོ་ཚུ་ནང་ཞིབ་དཔྱད་འབད་དེ་ལམ་ལུགས་ལུ་མ་གནས་མི་ཚུ་ལུ་ཉེས་བྱ་ཚུ་བཀལ་དོ་ཡོདཔ་ཨིན་མས། ཏེ་ལྷན་ཁག་གིས་བཀལ་མི་ནང་འཕྲོད་བསྟེན་དང་ཉེན་སྲུང་གི་ལམ་ལུགས་མ་གནས་མི་ཚུ་ལས་ཉེས་བྱ་བཀལ་མི་གི་གནད་དོན་འདི་ཡར་སེང་སོང་སྟེ་ཡོདཔ་ཨིན་མས། དེ་ཡང་ཧེ་མ་གི་ལོ་ནང་ཉེས་བྱ་དངུལ་ཀྲམ་འབུམ་ཕྱེད་དང་གསུམ་དེ་ཅིག་བསྡུ་ས་ལས་ད་རེས་ཀྱི་རྩིས་ལོ་ནང་དངུལ་ཀྲམ་ས་ཡ་གཅིག་དང་འབུམ་གསུམ་མ་ལངམ་ཅིག་བསྡུ་ཡོདཔ་ཨིན་མས། Three areas ནང་ལུ་མངམ་ར་ཨིམ་པུརུབ་མེནཊ་ཐོན་ཡི། ང་བཅས་ཌི་པཱརཊ་མེནཊ་སའིཌ་ནང་ལས། ཕརསཊ་ཐིང་འདི་ཀོན་སི་ཊརཀ་ཤཱན་སའིཌ་འདི་བེ་རི་ཀེཌ་འབད་དགོཔ་འདི་ཨ་ནི་འདི་སའིཌ་ག་ར་ནང་འགྱོ་རུང་ང་བཅས་སེཕ་ཊི་ནེཊ་བཙུགས་ས་ཐོན་ཡི། དེ་ལས་གཅིག་ཐད་ཁར་འདི་ད་ལཱ་འབད་མི་ཚུ་གི་སེཕ་ཊི་གི་ཅ་ལ་ཡུསི་འབད་ནི་གི་ཨེག་ཛམ་པཱལ་ད་ཧེལ་མེཊ་འདྲཝ་བޫཊ་འདྲཝ་ཨ་ནི་ཚུ་ག་ར་གྱོན་ཚར་གྱོན་ཡི། དེ་ལས་གཅིག་འདི་ང་བཅས་ཀྱི་ད་ལ་ལུ་གིས་མཐོང་མཐོང་ད་སའིཌ་ནང་ལས་ཕར་འགྱོཝ་ད་ད་ཀོན་སི་ཊརཀ་ཤཱན་སའིཌ་ནང་ལུ་མངམ་གིས་པ་ལག་དང་སོ་ཀེཊ་ཡུསི་མ་འབད་བར་ད་ཤིང་ཨ་ནི་ཤིང་གུ་ལྕང་ཟེ་གཉིས་བརྡབ་སྦེ་ཨ་ནི་གུ་ད་ཧུཀ་ཡུསི་འབད་འབད་འབད་ནི་འདུག། ད་རེས་སྐབས་ཅིག་འདི་ཨ་ནི་ཨ་ཙི་རི་ཌིའུསི་འགྱོ་འགྱོཝ་ཨིན། ཏེ་ལྷན་ཁག་དང་འཁྲིལཝ་ད་བཟོ་སྐྲུན་གྱི་ས་གོ་ཚུ་ནང་གནད་དོན་ཁག་བདུན་གཞི་བཞག་སྟེ་ལྟ་རྟོག་འབད་དོ་ཡོདཔ་ཨིན་མས། དེ་ཡང་གློ་བུར་སྨན་བཅོས་ཀྱི་ཅ་ཆས་ཚུ་ཡོདཔ་མེདཔ་དང་གློག་མེ་དང་འབྲེལ་བའི་ཉེན་སྲུང་དེ་ལས་ཉེན་སྲུང་གི་ཅ་ཆས་དང་འཕྲོད་བསྟེན་ཉེན་སྲུང་གི་སྲིད་བྱུས་ཚུ་བརྩིས་ཏེ་ཉེན་སྲུང་གི་ཐབས་ལམ་ཚུ་ཨིན་མས། མེན་ར་ད་ཀོན་སི་ཊརཀ་ཤཱན་སའིཌ་ནང་ལུ་མངམ་ར་ད་ཕོ་རེན་ཝར་ཀརསི་ཨེམ་པོ་ལོའི་འབད་ནི་དེ་གིས་ད་ཨེབ་རི་ཡར་ད་སྦྱིན་བདག་ཡང་གསརཔ་ལཱ་འབད་མི་ཡང་གསརཔ་འབདཝ་ད་ལུ་ད་ཁོང་གིས་ད་ཨ་ནི་སྐོར་ལས་OHS སྐོར་ལས་ནོ་ལེཇ་མེད་མི་མངམ་འོང་མས། ཨ་ནི་ད་གཅིག་ཁར་ལཱ་ཁག་བཏང་མི་པ་ལཱསི་ལ་ལུ་འདི་ད་སའིཌ་ནང་འགྱོ་རུང་སླབ་ད་མ་ཉན་མི་ད་ཕོ་རེན་ཝར་ཀརསི་ལ་ལུ་གིས་མ་པ་ལས་ར་ཉན་མ་བཏུབ་མི་ཨ་ནི་བཟུམ་ཅིག་མེ་ཇར་ཨ་ནི་ཅེ་ལེན་ཇེསི་ད་ཨ་ནི་ཚུ་ཨིན། ད་ལྟོ་ཚུན་ཚོད། ད་རུང་ཁོ་གིས་སླབ་མི་ནང་ཁྲོམ་ཁ་ལས་ཕར་ཡོད་པའི་ཉེན་སྲུང་གི་ཅ་ཆས་ཚུ་ལཱ་གཡོག་འཕྲོད་བསྟེན་དང་ཉེན་སྲུང་གི་སྒྲིག་གཞི་2022ཅན་མི་ནང་བཀོད་ཡོད་མི་གནས་ཚད་དང་འཁྲིལ་ཏེ་མིན་འདུག་ཟེར་བཤད་ཅི། ཏེ་ལྷན་ཁག་གི་ཁ་ཐུག་ལས་ཉེན་སྲུང་གི་ཐད་ཁར་ཉེས་བྱ་བཀལ་ནི་ཚུ་བརྩིས་ཏེ་ཐབས་ལམ་མ་འདྲཝ་ཚུ་སྟོན་ཞིནམ་ལས་ལཱ་འབད་མི་དང་ལཱ་གཡོག་བྱིན་མི་གཉིས་ཆ་རའི་མནོ་ལུགས་ཚུ་བསྒྱུར་བཅོས་འབད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱི་གནས་ཚུལ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྩི་རང་ལུ་ནང་བཟོ་དང་བཟོ་གྲྭ་ཆུང་བའི་ལས་འགུལ་འདི་འགོ་བཙུགས་ཏེ་ལོ་གསུམ་དེ་ཅིག་ལང་སོང་རུང་ཏེ་ད་ལྟོ་ཡང་གྲུབ་འབྲས་ཅིག་སྟོན་མ་ཚུགས་པར་འདུག། ཏེ་ལས་འགུལ་གྱི་ས་གོ་འདི་ནང་འཁོད་ལས་ཐོན་པའི་གི་བཟོ་གྲྭ་འཕྲུལ་ཁང་ཅིག་སྦེ་བཟོ་ནི་སྦེ་ཡོད་རུང་ཏེ་ད་ལྟོ་ས་གོ་ནང་ལུ་འཕྲུལ་ཁང་ཅིག་ར་རྐྱབ་མ་ཚུགས་པར་ཡོདཔ་ཨིན་མས། དེ་ལུ་ཚོང་པ་ཚུ་གིས་སླབ་མི་ནང་ལུ་ཏེ་བཟོ་སྐྲུན་གྱི་ལཱ་འགོ་བཙུགས་མ་ཚུགས་མི་འདི་ཡང་ནད་ཡམས་དང་མ་དངུལ་གྱི་དཀའ་ངལ་ལུ་བརྟེན་ཏེ་ཨིནམ་སྦེ་བཤད་ཅི། ནང་བཟོ་དང་བཟོ་གྲྭ་ཆུང་བའི་ལས་འགུལ་འདི་སེམས་ལྗོངས་རྒེད་འོག་རྐྱངམ་ཅིག་ལུ་ངོས་འཛིན་འབད་དེ་ཡོདཔ་ད་དངུལ་ཀྲམ་ས་ཡ་34གནས་པའི་ལས་འགུལ་འདི་སྤྱི་ལོ་2020ལས་འགོ་བཙུགས་ཏེ་སྤྱི་ལོ་2021སྤྱི་ཟླ་བདུན་པའི་ནང་མཇུག་བསྡུ་དགོཔ་སྦེ་ཨིན་པས། ཏེ་ལས་འགུལ་འདི་ནང་ལུ་ཁག་ཆེ་བའི་གཞི་རྟེན་མཐུན་རྐྱེན་འཁོར་ལམ་དང་འཐུང་ཆུ་གློག་མེ་དང་ཡིག་ཚང་དེ་ལས་འཕྲུལ་ཁང་ཚུ་རྐྱབ་དགོཔ་སྦེ་ཚུད་དེ་འདུག། ཨིན་རུང་གཞུང་གིས་བཙོག་ཆུ་ལེགས་བཅོས་འབད་ནི་དང་ཕྱགས་སྙིགས་འཛིན་སྐྱོང་གི་མཐུན་རྐྱེན་རྐྱབ་ནི་ཚུ་མཇུག་བསྡུ་སྟེ་ཡོདཔ་ཨིན་མས། ཏེ་ས་གོ་འདི་ནང་མི་ངོམ་དགུ་ལུ་ཚོང་ལཱ་སོ་སོ་གི་དོན་ལས་ས་གོ་བགོ་བཀྲམ་འབད་དེ་ཡོད་རུང་ད་ལྟོ་ཡང་མི་གཅིག་གིས་ཡང་བཟོ་གྲྭ་གི་ཁྱིམ་རྐྱབ་སྟེ་ཚོང་ལཱ་འགོ་བཙུགས་མ་ཚུགས་པས། དེ་ལུ་ས་ཡི་ཇོ་བདག་ལ་ལུ་ཅིག་གིས་སླབ་མི་ནང་ཁོང་གིས་ལཱ་འགོ་བཙུགས་མ་ཚུགས་མི་དེ་ཡང་ནད་ཡམས་ཀྱི་བྱེམ་ཕོག་མི་དང་རྒྱལ་ཡོངས་CSIགོང་འཕེལ་དངུལ་ཁང་དང་འབྲུག་གོང་འཕེལ་དངུལ་ཁང་ནང་ལས་སྐྱིན་འགྲུལ་ཐོབ་མ་ཚུགས་ནི་དེ་གིས་ཨིནམ་སྦེ་བཤད་ཅི། ཏེ་འཕྲལ་ཁམས་ཅིག་ཁར་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ནུས་ཤུགས་དང་རང་བཞིན་མཐུན་རྐྱེན་བློན་པོ་ལོཀ་ནཱཐ་ཤར་མ་གིས་རྫོང་ཁག་དག་པ་ཅིག་གི་ཚོང་པ་ལ་ལུ་ཅིག་ལུ་ཁོང་རའི་ཚོང་ལཱ་དང་བསྟུན་སྐྱིན་འགྲུལ་ཡངས་ཆག་འབད་ནི་སྦེ་ངོས་འཛིན་འབད་དེ་ཡོདཔ་ལས་དེ་གིས་ལཱ་འདི་ལེགས་ཤོམ་འགྱོ་བའི་རེ་བ་ཡོད་ཟེར་གསུངས་ཡི། Plot འདི་ nine plot འདི་ཚུ་ཁོ་ལུ་ཨི་ཤུ་འབད་དེ་འབད་རུང་ they couldn't construct. ཨ་ནི་ཊའིམ་ནང་ཕྱིས་ནི་འདི་གིས། The other thing was then because of transformations and financial ཨ་ནི་གིས་འབད་འབད་ CSI Bank དང་ BDFC དང་ཁོང་གིས་ཨ་ཙི་ཅིག་སྟབས་མ་བདེཝ་ཡར་སོ་ཡི། You are very aware because of NPL. ཏེ་ལོན་ཁོང་གིས་བྱིན་མ་ཚུགས། ཨ་ནི་འབད་ནི་འདི་གིས་ལུས་ཏེ་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ཙི་ཅིག་ཌི་ལེ་ཡར་སོ་ཡི། But now they are already been given, vacant plots are announced and also now loan is བྱིན་ནི་གི་ཐད་ཁར་ཡང་ཁོང་ཆ་རོགས་འབད་གེ་ཟེར་ད་ they are little in a better state. ཨ་ནི་འབད་ནི་འདི་གིས་སྤྱིར་བཏང་གི་ཨ་ནི་ CSI གི་སི་ཊེཊ་འདི་ཨ་ཙི་ཅིག་པིག་ཨཔ་འབད་འོང་ཟེར་བའི་གི་རེ་བ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ས་གོ་དེ་ནང་ལུ་ལཱ་གི་གྲུབ་འབྲས་ཅིག་མེདཔ་ལས་གཞུང་གིས་དུས་ཅི་སྤྱི་ཟླ་གསུམ་པའི་ནང་ཚོང་པ་དགུ་འབད་ས་ལས་བརྒྱད་ལས་ཁྱིམ་ས་ལེན་ཏེ་གཞན་མི་ཚོང་པ་གསརཔ་ཚུ་ལུ་གྲོས་ཆོད་བཙུགས་དགོ་པའི་གསལ་བསྒྲགས་འབད་ནུག། ཏེ་ཚོང་པ་གཅིག་ལས་ཁྱིམ་ས་ལོག་མ་ལེན་མི་དེ་ཡང་མི་ངོམ་དེ་གིས་ཤིང་འབྲས་ཀྱི་བཟོ་གྲྭ་ཁང་རྐྱབ་ནི་གི་དོན་ལུ་ཅ་ཆས་ཚུ་ས་གོ་ནང་སྤུངས་ཡོད་ནི་དེ་གིས་ཨིན་མས། དེ་དང་གཅིག་ཁར་ཚོང་འབྲེལ་གནས་སྐབས་ཀྱི་གྲོས་ཆོད་བཙུགས་མི་ཚུ་ད་རིས་ཀྱི་བདུན་ཕྲག་ནང་ལུ་ར་དབྱེ་ཞིབ་འབད་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་དེ་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་པུས་མོ་དང་འབྲེལ་བའི་གི་གཤག་བཅོས་འབད་ནི་དེ་ཏེ་ཡན་ལག་ཅ་ཆས་ཚུ་མེད་མི་ལུ་བརྟེན་ཏེ་གནས་སྐབས་ཅིག་འགོ་འདྲེན་འཐབ་མ་ཚུགས་པར་འདུག། ཏེ་ན་ཧིང་སྤྱི་ཟླ་12པའི་ནང་ལུ་པུས་མོ་གི་གཤག་བཅོས་འགོ་དང་པ་དེ་ལེགས་ཤོམ་སྦེ་འགོ་འདྲེན་འཐབ་ཚུགས་པའི་གི་ཤུལ་མ་སྨན་ཁང་དེ་ནང་ལུ་གཤག་བཅོས་ཀྱི་ཞབས་ཏོག་ལེན་པར་ནདཔ་ལེ་ཤ་ཅིག་ར་འོང་ནུག། ཨིན་རུང་སྨན་ཁང་གིས་བཀོད་མི་ནང་ལུ་ཁོང་གི་ཁ་ཐུག་ལས་ད་རེས་ཞབས་ཏོག་བྱིན་མ་ཚུགས་མི་དེ་ཡང་ཕྱི་རྒྱལ་ལས་ནང་འདྲེན་འབད་མི་པུས་མོ་དང་འབྲེལ་བའི་གི་ཡན་ལག་ཅ་ཆས་ཚུ་མེད་ནི་དེ་གིས་ཨིན་ཟེར་བཤད་ཅི། པུས་མོ་དང་འབྲེལ་བའི་གཤག་བཅོས་ཚུ་འབད་བའི་སྐབས་གནོད་སྐྱོན་རྐྱབ་སྟེ་ཡོད་པའི་པུས་མོ་གི་མཐུད་མཚམས་ཚུ་བཏོན་བཏང་སྟེ་ནང་འདྲེན་འབད་དེ་ཡོད་པའི་ཡན་ལག་ཅ་ཆས་ཚུ་བཙུགསཔ་ཨིན་མས། ཏེ་གཤག་བཅོས་འབད་བའི་སྐབས་ཡན་ལག་ཅ་ཆས་ཚུ་ཡང་སྦོམ་ཆུང་མ་འདྲཝ་སྦེ་དགོ་དོ་ཡོདཔ་ལས་ད་རེས་སྨན་ཁང་དེ་ནང་ཡན་ལག་ཅ་ཆས་ཚུ་མེདཔ་ཨིན་མས། ཕར་ང་བཅས་ཀྱི་ཨ་ནི་པུས་མོ་ཚིགས་བརྒལཝ་ད་འདི་གཤག་བཅོས་འབད་འབད་ནང་ཚེ་པུས་མོ་བཀག་ཞིནམ་ལས་རྐྱངམ་ཅིག་ང་བཅས་བརྒལ་འོང་ལགས། ཏེ་བརྒལཝ་ད་ལུ་ནང་ཚེ་གི་ད་དགོ་མི་འདི་པུས་མོ་གི་ཚིགས་འདི་བཞི་སྦེ་ཏེ་ཅ་ལ་འདི་གསུམ་འབད་བ་ཅིན་ཏེ་ང་བཅས་ཀྱིས་གཤག་བཅོས་འབདཝ་ད་གནམ་མེད་ས་མེད་ཉེན་ཁ་འདུག་ལགས། ཨ་ནི་འབད་ནི་འདི་ང་བཅས་ཀྱིས་ཅ་ལ་ག་ར་ཚང་ཞིནམ་ལས་རྐྱངམ་ཅིག་ཏེ་ང་བཅས་ཀྱིས་ནཱ་གཤག་བཅོས་འདི་ཏེ་ནཱ་ལས་ཏེ་འགོ་བཙུགས་ནི་སྦེ་ཨིན་ལགས། ཏེ་ཡན་ལག་ཅ་ཆས་ཚུ་ཡང་ཡུ་ཨེསི་ལས་ནང་འདྲེན་འབད་དོ་ཡོདཔ་ད་ད་རེས་སྨན་ཁང་གི་ཁ་ཐུག་ལས་མཁོ་མངགས་འབད་དེ་ཡོདཔ་ལས་མགྱོགས་པ་ར་ལྷོད་ཚུགས་པའི་རེ་བ་འདུག། ད་རེས་ནདཔ་70ལྷགཔ་ཅིག་གིས་པུས་མོ་དང་འབྲེལ་བའི་གཤག་བཅོས་ཚུ་འབད་ནི་སྦེ་ཐོ་བཀོད་འབད་དེ་ཡོདཔ་ཨིན་མས། ཏེ་སྨན་ཁང་གིས་བཀོད་མི་ནང་ཁོང་གི་ཁ་ཐུག་ལས་གཤག་བཅོས་ཀྱི་ཞབས་ཏོག་ཚུ་ཡང་ཡན་ལག་ཅ་ཆས་ཚུ་རྒྱལ་ཁབ་ནང་ལྷོདཔ་ཅིག་ར་ལོག་བྱིན་ནི་འགོ་བཙུགས་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ཐིམ་ཕུག་ལུ་སྣུམ་འཁོར་བཏང་ཆོག་པའི་གི་ཆོག་ཐམ་གྱི་དོན་ལུ་བརྟག་དཔྱད་ཆོས་རྒྱུགས་ཀྱི་དུས་ཚོད་མགྱོགས་སུ་ཅིག་སྦེ་ཐོབ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་དེ་ཡང་ད་རེས་སྦྱོང་བརྡར་གྱི་ཆོག་ཐམ་ཡོད་མི་མི་65000ལྷགཔ་ཅིག་ཐིམ་ཕུག་ལུ་སྡོད་མི་ཡོདཔ་ད་བརྟག་དཔྱད་ཆོས་རྒྱུགས་བཀལ་ནི་གི་དུས་ཚོད་ཐོབ་ཚུགས་པར་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ཏེ་ཆོས་རྒྱུགས་ཀྱི་དོན་ལུ་ཡོངས་འབྲེལ་ནང་ལུ་ཐོ་བཀོད་འབད་དགོཔ་ཨིན་རུང་མི་ཚུ་གོ་སྐབས་ཐོབ་ཚུགས་ཚུགས་ཟླཝ་སྦེ་སྒུག་དགོཔ་ཐོན་དོ་ཡོདཔ་ཨིན་མས། ཐིམ་ཕུག་ལུ་བདུན་ཕྲག་གཅིག་ནང་སྣུམ་འཁོར་བཏང་ཆོག་པའི་ཆོག་ཐམ་གྱི་བརྟག་དཔྱད་ཆོས་རྒྱུགས་འདི་ཉིནམ་གསུམ་གྱི་རིང་འགོ་འདྲེན་འཐབཔ་ཨིན་མས། དེ་གི་དོན་ལས་ཐོ་བཀོད་འདི་གཟའ་སྤེནམ་ཨ་རྟག་ར་ཡོངས་འབྲེལ་ནང་ལུ་འབད་དགོཔ་ཨིན་རུང་ཐོ་བཀོད་ཀྱི་ས་སྟོང་འདི་དུས་ཡུན་སྐར་མ་1གི་ནང་འཁོད་གང་དོ་ཡོདཔ་ལས་མི་མང་ཤོས་ཅིག་ར་གོ་སྐབས་ཐོབ་མ་ཚུགས་པར་དབུགས་སྐམ་དོ་ཡོདཔ་སྦེ་བཤད་ཅི། སྣུམ་འཁོར་ཆོས་རྒྱུགས་འབད་བའི་གི་སྐབས་སུ་ལུ་ང་བཅས་ཀྱིས་ཐོ་བཀོད་ཅིག་འབད་དགོ་པས་རེ་ཇིས་ཊེ་ཤཱན་ཟེར། ད་ཨ་ནི་འབད་བའི་གི་སྐབས་སུ་ལུ་ས་ནི་སིཊ་འདི་ཨོལ་རེ་ཌི་བུཀ་ཟེར་ཐོན་འོང་མས་པ། ད་ཨ་ནི་འབདཝ་ད་ལུ་ཟླཝ་གཉིས་གསུམ་ཨ་ནི་སྦེ་འགོར་ཏེ་ཨ་ཙི་ཅིག་ང་བཅས་ག་ར་ལུ་དཀའ་ངལ་ཅིག་དེ་སྦེ་བྱུངམ་མས་ཟེར། འགོ་དང་པ་ཐོ་བཀོད་འབདཝ་ད་འདི་ད་ཨ་ནི་ཨོན་ལའིན་ཝེབ་སའིཊ་སྨོ་ལགས། ཨ་ནཱ་ལུ་འགྱོཝ་ད་ལུ་ཁོང་གི་པེཇ་འདི་ཚུ་ག་ར་བོ་ལོག་སྦེ་འགྱོ་སྟེ་པེཇ་འདི་ཚུ་ལོཌ་མ་འགྱོ་སྡོདཔ་མས་ལགས། དེ་ལས་ང་གིས་ཚར་གཅིག་འབདཝ་ད་འདི་མ་བཏུབ་ལགས། ཏེ་ཚར་གཉིས་ཊའི་འབད་ཡི་སྨོ་ལགས། ཏེ་ཨ་ནི་ཊའིམ་ནང་ད་མ་ཐོབ་ལགས། ཏེ་ད་རིས་ཊེསཊ་རྐྱབ་པར་འོང་ཡི་སྨོ་ལགས། ཏེ་ཨ་ནི་ནང་འདི་ད་ཐརཌ་ཊའིམ་ཨིན་ལགས། ཏེ་ང་གིས་ག་དེ་སྦེ་ར་ཨ་ནི་ད་ཐརཌ་ཊའིམ་ག་དེ་སྦེ་ཐོབ་ཅི་ཟེར་བ་ཅིན་ང་གིས་དང་པ་ར་ཆུ་ཚོད་4ལུ་འགོ་བཙུགས་མས་པ་ལགས་བུ་ཀིང་འདི། དེ་ལས་ང་གིས་ཆུ་ཚོད་3དེ་ཅིག་ནང་ལས་ར་སི་ཊ་ཌི་འབད་འབད་བཞུགས་ཏེ་ཨིན་ལགས། ཆོག་ཐམ་ཐོ་བཀོད་འབད་ནི་འདི་ཏེ་ང་དང་གཉིས་ཆ་རོགས་ཅིག་ཐོ་བཀོད་འབད་དེ་གིས་སྦེ་ཚར་4དང་5ར་རྐྱབ་སྟེ་ར་འབད་རུང་ཏེ་ཐོབ་མ་ཚུགས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཡང་ཅིན་ཏེ་ད་ཐོ་བཀོད་འབད་བའི་གི་ས་སྟོང་འདི་ར་ཡར་སེང་སྟེ་གིས་སྦེ་བཀའ་དྲིན་བསྐྱང་གནང་ལགས། ཏེ་ཡང་ཅིན་ཏེ་ལས་སྡེ་འདི་གི་ཁ་ཐུག་ལས་སྦེ་ཏེ་ཡང་ཅིན་ཏེ་ད་ཐོ་བཀོད་འདི་འབད་བའི་སྐབས་སུ་ལུ་ཏེ་ད་ ཞིབ་ཞིབ་སྦེ་ཏེ་ཞབས་ཏོག་འདི་ཚུ་མ་བཏུབ་བཏུབ་སྦེ་གནང་སྟེ་གིས་སྦེ་བཀའ་དྲིན་བསྐྱང་གནང་པ་ཅིན། ཏེ་ལམ་བརྒལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་2021ཅན་མ་དང་འཁྲིལཝ་ད་སྣུམ་འཁོར་བཏང་ཆོག་པའི་ཆོས་རྒྱུགས་ལེན་མི་ཚོགས་ཆུང་གི་ཁ་ཐུག་ལས་སྣུམ་འཁོར་བཏང་རྟ་རྒྱུག་ནི་དང་ངག་ཐོག་གི་ཆོས་རྒྱུགས་འདི་ཆགས་སྡང་ཕྱོགས་རིས་མེད་པར་ལེན་དགོཔ་ཨིན་མས། དེ་ལས་མི་ཚུ་གི་ཧོངས་ལས་ཡང་སྣུམ་འཁོར་བཏང་ནི་དང་ངག་ཐོག་གི་བརྟག་དཔྱད་ཆོས་རྒྱུགས་གཉིས་ཆ་ར་ནང་ལས་མཐར་འཁྱོལ་དགོཔ་ཨིན་མས། དེ་འབདཝ་ལས་དབང་འཛིན་གྱིས་མི་གཅིག་བརྟག་དཔྱད་ཆོས་རྒྱུགས་ལེན་ནི་གི་དོན་ལུ་དུས་ཡུན་ཆུ་ཚོད་1དེ་ཅིག་འགོར་དོ་ཡོདཔ་ལས་ཆོས་རྒྱུགས་བཀོད་མི་ཚེས་གཅིག་ལས་བརྒལ་ལེན་མི་ཚུགས་པས་ཟེར་བཤད་ཅི། ད་རུང་དབང་འཛིན་གྱིས་ཐོ་བཀོད་ཡོངས་འབྲེལ་ནང་ལས་འབད་དགོ་མི་དེ་གིས་གོ་སྐབས་འདྲ་མཉམ་བྱིན་ཐབས་ལུ་ཨིནམ་སྦེ་བཤད་ཅི། ཏེ་ཐིམ་ཕུག་ལུ་སྣུམ་འཁོར་གྱི་བརྟག་དཔྱད་ཆོས་རྒྱུགས་དེ་བདུན་ཕྲག་གཅིག་ནང་ཚར་གསུམ་འགོ་འདྲེན་འཐབ་དོ་ཡོདཔ་ཨིནམ་ད་དེ་ཡང་གཟའ་མིག་དམར་དང་ཕུརཔ་དེ་ལས་གཟའ་སྤེནམ་ལུ་ལེནམ་ཨིན་མས། དེ་ལས་གཟའ་ལྷགཔ་དང་པ་སངས་དེ་སྣུམ་འཁོར་བཏང་ནི་གི་སྦྱོང་བརྡར་འབད་མི་ཚུ་ལུ་གོ་སྐབས་བྱིན་དོ་ཡོདཔ་ད་བདུན་ཕྲག་ངལ་གསོ་གི་སྐབས་ལུ་ཁྱད་རིག་གི་སྣུམ་འཁོར་བཏང་ཆོག་པའི་ཆོག་ཐམ་གྱི་དོན་ལུ་དང་བདེ་སྲུང་རིག་རྩལ་ལས་རིམ་ནང་སྦྱོང་བརྡར་འབད་མི་ཚུ་གི་དོན་ལུ་གོ་སྐབས་བྱིནམ་ཨིན་མས། དེ་གིས་སྦེ་ད་རེས་བརྟག་དཔྱད་ཆོས་རྒྱུགས་ནང་ལུ་མི་ཡར་སེང་འབད་དེ་ལེན་ནི་གི་འཆར་གཞི་མེདཔ་སྦེ་བཤད་ཅི། ཏེ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་སྣུམ་འཁོར་གྱི་བརྟག་དཔྱད་ཆོས་རྒྱུགས་དེ་ལུང་ཕྱོགས་ལྔ་དང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ཡན་ལག་ཡིག་ཚང་17ནང་ལུ་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བྷུ་ཊཱན་རྟེན་འབྲེལ་ཚོགས་པ་གིས་པདྨ་གྲགས་པ་འདི་གཞལམ་སྒང་རྫོང་ཁག་བར་དོ་ཀྲོང་འདེམས་ཁོངས་ཀྱི་འདེམས་ངོ་སྦེ་གསལ་བསྒྲགས་འབད་དེ་འདུག། ཏེ་སྐྱེས་ལོ་54ལང་མི་པདྨ་ལུ་ཏེ་བེལ་ཇམ་གྱི་གཙུག་ལག་སློབ་སྡེ་ཅིག་ནང་ལས་བཟའ་འཐུང་འཕྲུལ་རིག་ནང་ལུ་གཙུག་ལག་གོང་མའི་ཤེས་ཚད་ཡོདཔ་ཨིན་མས། པདྨ་གྲགས་པ་གིས་ཞི་གཡོག་ནང་ལོ་ངོ་14གི་རིང་ཕྱག་ཞུ་ཡོདཔ་མ་ཚད་ཏེ་རྒྱལ་ཡོངས་ཚོགས་སྡེ་ནང་ཡང་སྤྱི་ཚོགས་ཀྱི་འཐུས་མི་སྦེ་ལོ་10གྱི་རིང་ཕྱག་ཞུ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་བྷུ་ཊཱན་རྟེན་འབྲེལ་ཚོགས་པ་གིས་འདེམས་ངོ་31གསལ་བསྒྲགས་འབད་ཚར་ཏེ་སྦེ་འདུག། སྤུ་ན་ཁ་རྫོང་ཁག་ཁྲིམས་ཀྱི་འདུན་ས་ལས་ཏེ་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ལུ་བཀྲ་ཤིས་གཡང་རྩེ་ལས་སྐྱེས་ལོ་27ལང་མི་ཕོ་སྐྱེས་ཅིག་སྨྱོ་རྫས་ནག་ཚོང་འཐབ་ཡོད་པའི་གི་ཉེས་པ་ལུ་བརྟེན་ཏེ་བཙོན་ཁྲིམས་ལོ་དྲུག་ལྷགཔ་ཅིག་བཀལ་ནུག། ཏེ་འཁྲུན་ཆོད་དང་འཁྲིལ་བ་ཅིན་ཉེས་ཅན་ཕོ་སྐྱེས་དེ་ཡང་ཏེ་དུས་ཅི་སྤྱི་ཟླ་2པའི་གི་ནང་ལུ་ཁྲིམས་སྲུང་འགག་པ་ཚུ་གཞུང་ལམ་བདའ་ཞིབ་དཔྱད་ཅིག་འབད་བའི་སྐབས་སྤུ་ན་ཁ་བར་རྒེད་འོག་ནང་ལས་བཟུང་ནུག་ཟེར་ཨིན་མས། དེ་སྒང་ཕོ་སྐྱེས་དེ་ལས་སྨྱོ་རྫས་ཨེསི་པི་པ་ལཱསི་1200ལྷགཔ་ཅིག་ཡོདཔ་སྦེ་བདའ་ཟུན་ནུག། ཨིན་རུང་ཁོ་གིས་འཁྲུན་ཆོད་དེ་ལུ་བསམ་པ་མ་རྫོགས་པ་ཅིན་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཆོག་ནི་ཨིན་མས། མགར་ས་ཁྲོམ་གསརཔ་ཆགས་ནི་གི་ལཱ་ཚུ་འགོ་འདྲེན་འཐབ་པའི་སྒང་ཡོད་མི་དང་བསྟུན་ཏེ་ལཱ་ཚུ་ཡང་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་ལུ་མཇུག་བསྡུ་ཚུགས་པའི་གི་རེ་བ་འདུག། ཏེ་ཁྲོམ་གསརཔ་ཆགས་ནི་གི་ལཱ་དེ་ཡང་སྤྱི་ལོ་2021གི་ལོ་མཇུག་བསྡུ་ཁམས་ཅིག་ཁར་ལས་འགོ་བཙུགས་ཡོདཔ་ད་ཏེ་འགོ་ཐོག་ལུ་ལཱ་ཚུ་ན་ཧིང་ལོ་ཕྱེད་ལས་གྲ་སྒྲིག་ཚུགས་པའི་གི་དམིགས་གཏད་བསྐྱེད་ནུག། མགར་ས་རྫོང་ཁག་ནང་གོང་འཕེལ་གྱི་འཆར་གཞི་ཚུ་གི་གྲས་ལས་གཅིག་མགར་ས་ཁྲོམ་སྤོ་ནི་དེ་ཨིན་མས། ད་རེས་ཀྱི་མགར་ས་ཁྲོམ་འདི་རྫོང་ཁག་གི་འོག་ལུ་གཞུང་ས་ནང་ཆགས་ཏེ་ཡོདཔ་ལས་རྫོང་ཁག་གི་ཁ་ཐུག་ལས་ད་རེས་ཀྱི་ས་གོ་འདི་རྒྱ་སྐྱེད་བཏང་ནི་གི་འོས་འབབ་མེདཔ་སྦེ་མཐོང་ནུག། The current town doesn't have any. ད་རེས་ཀྱི་ས་གོ་འདི་རྒྱ་སྐྱེད་བཏང་ནི་གི་ས་གོ་ར་མེདཔ་ལས་འཆར་གཞི་བརྩམ་མི་ཚུ་གིས་ཀོ་ལི་ཁ་གི་ས་གོ་འདི་ངོས་འཛིན་འབད་ནུག། དེ་མ་ཚད་ས་གོ་འདི་ནང་ཉེན་ཁ་ཡང་ག་ནི་མེདཔ་སྦེ་མཐོང་ནུག། Land mapping, it's relatively safer. ཨིན་རུང་མོ་གིས་སླབ་མི་ནང་ནད་ཡམས་ཀྱི་གནས་སྟངས་དང་རྫོང་ཁག་འདི་གནམ་བསིལ་དྲགས་ནང་ཆགས་ཏེ་ཡོདཔ་ལས་ལཱ་གི་གྲུབ་འབྲས་ལུ་ཐོ་ཕོག་སྟེ་ཡོདཔ་ཨིན་མས། ཏེ་ཁྲོམ་གསརཔ་གི་ས་གོ་ནང་ཁྱིམ་གུང་པ་རེ་ལུ་ཁྱིམ་ས་ཌེ་སི་མཱལ་ཕྱེད་དང་དྲུག་རེ་བགོ་བཀྲམ་འབད་ཡོདཔ་མ་ཚད་འཁོར་ལམ་དང་ཆུ་ཡུར་བསལ་ནི་གི་ལཱ་ཚུ་ཡང་མཇུག་བསྡུ་སྟེ་འདུག། དེ་གིས་སྦེ་མི་ཚུ་ལུ་ཁྱིམ་རྐྱབ་ཆོག་པའི་གནང་བ་བྱིན་ཏེ་ཡོདཔ་ད་ཁོང་གི་ཁ་ཐུག་ལས་ཁྱིམ་དེ་ཡང་རང་ལུགས་ཀྱི་ཁྱིམ་ཚུ་རྐྱངམ་ཅིག་རྐྱབ་ཆོག་ནི་ཨིན་མས། ཏེ་ཚོང་ལཱ་འབད་མི་དང་མི་ཚུ་ཁྲོམ་གསརཔ་ནང་སྤོ་ནི་ལུ་ས་ལང་སྟེ་ཡོད་རུང་ལཱ་གི་གྲུབ་འབྲས་ལུ་བལྟ་སྟེ་ལ་ལུ་ཅིག་ཚོང་ལཱ་གི་ཐད་ཁར་ཚ་གྱང་ལང་དགོཔ་ཐོན་ཏེ་འདུག། ང་ར་ནཱ་ལུ་སྤྱི་ལོ་2012ལས་ར་སྡོད་ཡི། ཁྲོམ་འདི་ས་གོ་གསརཔ་ནང་སྤོ་ནི་ཟེར་སླབ་སྟེ་དེ་གིས་སྦེ་ཁྲོམ་གསརཔ་ཆགས་ནི་གི་ལཱ་ཚུ་འབད་དེ་ལོ་ལེ་ཤ་ལང་སོ་ཡི། ང་བཅས་ཕར་ཀོ་ལི་ཁ་གི་ཁྲོམ་གསརཔ་འདི་ད་སྤོ་ནི་སྤོ་ནི་ཟེར་ཡོདཔ་ཅིག་རྫོང་བདག་ད་ད་རེས་ཀྱི་རྫོང་བདག་གིས་བཏོག་པ་ཡོདཔ་ཅིག་རྫོང་བདག་ཡོདཔ་ཅིག་གསུམ་དེ་ཅིག་སོང་མས་ལགས། ད་ཨ་ནི་བཟུམ་ཅིག་འབདཝ་ད་ད་མཐའ་མཇུག་ཁ་ལུ་ད་རེས་འབདཝ་ད་ཏེ་ད་ཅི་ང་བཅས་ཕར་ནཱ་ང་བཅས་ནཱ་ཁྲོམ་ཁར་སྡོད་མི་ཚུ་དང་ཕར་རྫོང་ཁག་ཏེ་དྲག་ཤོས་རྫོང་བདག་ཁོ་རའི་གི་དབུ་ཁྲིད་ཀྱི་འོག་ལུ་སྦེ་ཏེ་ང་བཅས་ཕར་ཞལ་འཛོམས་ཅིག་གནང་སྦེ་འབད་སྦེ་ཏེ་ད་འཕྲལ་མགྱོགས་ར་སྤོ་ནི་སྦེ། ཐེངས་པ་གཅིག་གིས་འདི་ག་ཡང་རྐྱབ་མི་ཚུགས་འོང་ལགས། ད་རུང་ལ་ལུ་ཡོད་མི་འོང་། ལ་ལུ་མེད་མི་འོང་། རྒྱུ་ཡོད་མི་འོང་མེད་མི་འོང་། ད་ཚོང་འདི་དེ་ར་འདི་ཏེ་ག་དེ་སྦེ་འགྱོ་འོང་ང་གནམ་མེད་ས་མེད་སླབ་མི་ཤེས་པས། ད་མི་སེར་མེད་པས། ད་ནཱ་ལུ་འདི་མི་སེར་མེད། ཚོང་ཉིནམ་རེ་ཉིནམ་རེ་ཏི་རུ་500 600 700ཨ་ནི་ཅིག་ལས་བརྒལ་ཐོབ་ཡང་མི་ཐོབ་པས་ལགས། ཕར་ས་བསལ་ནི་གི་ལཱ་ཡང་ལེ་ཤ་ཅིག་ར་ཡོད། ད་ས་བསལ་ནི་ཚུ་ཏེ་ག་དེ་སྦེ་ཨིན་ན་ཟེར་སླབ་པ་ཅིན་ལགས། ཏེ་ད་ ང་བཅས་རའི་འཕྲུལ་ཆས་སི་ཀེ་ཝེ་ཊར་འདི་འབད་བ་ཅིན་ང་བཅས་རྫོང་ཁག་བདག་སྐྱོང་ཁ་ཐུག་ལས་རྒྱབ་སྐྱོར་གནང་། དེ་ཁར་ལུ་མར་ཁུ་འདི་ཏེ་ང་བཅས་ར་གི་ཚོང་པ་གི་ཚོང་པ་འཐུས་མི་མི་29འབད་མི་ཅིག་ཡོད་ལགས། ད་ཨ་ནི་སོ་རི་མར་ཁུ་འདི་ང་བཅས་ར་གིས་བླུག་གེ་ཟེར་ཏེ་ད་དེ་སྦེ་ཐག་བཅད་དེ་སྦེ་ཏེ་ད་མགྱོགས་པ་ར་ཏེ་འདི་འགོ་བཙུགས་ནི་སྦེ་ཨིན་ཟེར་ཞུ་དོ་ལགས། ཏེ་ཨ་ནི་ས་འདི་སེལ་ཚར་བའི་ཁ་ལས་འབད་བ་ཅིན་མེན་ཏེ་ང་བཅས་ཀྱིས་ཏེ་ད་ཁྱིམ་རྐྱབ་ནི་གི་འཆར་གཞི་འདི་ཨ་ནཱ་ལས་ཕར་བཀྲམ་ཚུགས་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཁྲོམ་གསརཔ་གི་ས་གོ་ནང་ཚོང་ལཱ་འབད་མི་29གིས་སྤོ་ནི་སྦེ་ཡོདཔ་ད་ལས་འགུལ་འདི་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་23བགོ་བཀྲམ་འབད་དེ་འདུག། དེ་དང་གཅིག་ཁར་ཁྲོམ་རྙིངམ་གི་ས་གོ་འདི་ཡིག་ཚང་དང་གཙུག་སྡེ་ཚུ་གི་དོན་ལས་ལག་ལེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་སྐལ་བཟང་དབང་མོ་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ལགས་སོ། ད་གནད་དོན་འདི་གི་སྐོར་ལས་ཁ་གསལ་སྦེ་ཏེ་གྲོས་བསྡུར་འབད་ནི་གི་དོན་ལས་མགར་ས་རྫོང་ཁག་གི་ཏེ་ཁྲོམ་སྡེའི་ངོ་ཚབ་ཕྱག་རྡོར་དང་གཅིག་ཁར་བརྒྱུད་འཕྲིན་ནང་ལུ་ཏེ་འབྲེལ་བ་འཐབ་སྟེ་ཕུལ་གེ་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་དང་པ་ར་ང་གིས་ནཱ་ལས་ཞུ་མི་འདི་ཏེ་ནཱ་གིས་ལེགས་ཤོམ་སྦེ་གསན་ཚུགས་པ་ཅིན་ལགས། ད་ཀོ་ལི་ཁ་གི་ཏེ་ཁྲོམ་གསརཔ་འདི་ནང་ལུ་ད་མཐུན་རྐྱེན་འདི་ཚུ་ཚངམ་སྦེ་རྐྱབ་ནི་ཨིན་ཟེར་ཨིན་མས་པ་ལགས། ད་མཐུན་རྐྱེན་ཚངམ་སྦེ་ཟེརཝ་ད་མཐུན་རྐྱེན་ག་ཅི་ར་ཚུདཔ་ཨིན་ན་དང་པ་ར་ཨ་ནི་ཅིག་གསུང་གནང་ལགས། ཨོ་ལགས་སོ་ལགས། ཏེ་ད་ད་ལྟོ་མཐུན་རྐྱེན་འབད་བ་ཅིན་ལགས། ཏེ་ད་ད་ལྟོ་ད་ང་བཅས་རའི་གི་གཞུང་ཁ་རྫོང་ཁག་ཁ་ཐུག་ལས་ཏེ་ལམ་ཏེ་གློག་མེ་ཏེ་ཆུ་ཏེ་ཨ་ནི་ཚུ་ཨིན་པས་ཟེར་ཞུ་དོ་ལགས། ད་ཁག་ཆེ་ཤོས་ར་ཏེ་ལམ་ཚུ་ཡང་ཏེ་ད་ཚར་དོ། ཏེ་ད་ཆུ་འདི་ཏེ་ད་ལྟོ་ཆུ་གི་ལཱ་འདི་ད་ལྟོ་འགོ་མ་བཙུགས་པས་ཟེར་ཞུ་དོ་ལགས། ད་དེ་མགྱོགས་པ་ར་བཙུགས་ནི་ཨིན་ཏེ་གསུངས་ཏེ་ར་ཡོད་ཟེར་ཞུ་དོ་ལགས། ལགས། ལགས་སོ་ལགས། ད་ཅི་འདི་ཏེ་ནཱ་གི་ཁྲོམ་གསརཔ་འདི་ཉེན་སྲུང་དང་ལྡནམ་སྦེ་རྐྱབ་ནི་ཨིན་ཟེར་མས་པ་ལགས། ཏེ་ཨ་ནི་འབདཝ་ད་ཧེ་མ་གི་ཁྲོམ་རྙིངམ་འདི་ད་ལྟོ་ཡོད་པའི་གི་ཁྲོམ་རྙིངམ་འདི་ཏེ་ཉེན་སྲུང་མེདཔ་ཨིན་ན་ཟེར་ལགས། ཉེན་སྲུང་ཟེརཝ་ད་ག་ཅི་བཟུམ་ཡོདཔ་ཨིན་ན་ཨ་ནི་ཅིག་གསུང་གནང་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ཁྲོམ་འདི་ཉེན་སྲུང་དང་ལྡན་ཏོག་ཏོ་སྦེ་རྐྱབ་དགོ་ཟེར་སླབ་ད་ལུ་ལགས། ད་ད་ལྟོ་ནཱ་ང་བཅས་ཀྱི་ཏེ་ད་ད་ལྟོ་ནཱ་ཡོད་མི་གི་ཁྲོམ་འདི་ཉེན་སྲུང་སྦེ་མེད་ཟེར་སླབ་པའི་ཁུངས་འདི་ག་ཅི་སྨོ་ཟེར་སླབ་པ་ཅིན་ལགས། ད་ང་བཅས་ཀྱི་ཁྲོམ་འདི་ད་ལྟོ་འབག་དགོ་པས་ཨིན་ཟེར་ཞུ་དོ་ལགས། ད་ཕྱི་ཁ་ལས་ག་ཡི་ཏེ་ད་ཨ་ནི་སྦེ་བལྟ་བ་ཅིན་ཏེ་ད་ད་རུང་ཏེ་འཇའ་ཆི་ཆི་ཅིག་མེདཔ་ཅིག། དེ་ལས་མི་ཏྲ་གི་སྒྲོམ་ཅིག་བཟུམ་སྦེ་ལགས། གཅིག་ཁ་ཐུག་ལུ་མི་གཅིག་བྱུང་སོང་པ་ཅིན་ཏེ་མི་སེར་ནང་ལུ་དཀའ་ངལ་སྦོམ་སྦེ་ཐོན་ཏེ་ལགས། ཏེ་ཨ་ནི་སྦེ་ཡོདཔ་ཨིན། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་འདི་ཏེ་ཉེན་སྲུང་དང་ལྡན་ཏོག་ཏོ་མེད་ཟེར་ཞུ་དགོ་མི་འདི་ཏེ་དེ་སྦེ་ཨིན། ཏེ་ད་ལྟོ་ཨིན་རུང་ཏེ་ད་ད་ལྟོ་དཀའ་ངལ་དེ་བཟུམ་འདི་བྱུང་ཡང་མ་བྱུང་། ཏེ་ང་བཅས་ཕར་གསརཔ་འདི་ནང་ལུ་སྤོ་ཚུགས་ཚུགས་ཀྱི་བར་ན་ལུ་ཏེ་བྱུང་མ་བཅུག་ཟེར་ར་སྨོན་ལམ་བཏབ་དོ་ཟེར་ཞུ་དོ་ལགས། ལགས། ད་གནས་ཚུལ་དང་འཁྲིལཝ་འདྲཝ་ཅིག་འབད་བ་ཅིན་ད་ཁྲོམ་གསརཔ་འདི་ནང་གི་ཏེ་ཚོང་ཁང་འདི་ཚུ་ཡང་ག་ར་རང་ལུགས་ཀྱི་བཟོ་བཀོད་དང་ལྡནམ་སྦེ་ཏེ་དེ་སྦེ་རྐྱབ་ནི་ཨིན་ཟེར་མས་པ་ལགས། ཨ་ནི་འབདཝ་ད་ད་མི་སེར་འདི་ཚུ་གིས་ཁྲོམ་ཅིག་ཨིན་མི་གི་ཆ་ལས་ཏེ་འདི་ནང་ལུ་ད་ཁྱིམ་འདི་ཚུ་རང་ལུགས་ཀྱི་ཐོག་ལས་རྐྱབ་དགོཔ་འབདཝ་ད་ཁོང་གི་ཁ་ཐུག་ལས་རྒྱབ་སྐྱོར་དང་སྤྲོ་བ་འདི་ཚུ་ག་དེ་སྦེ་ར་འདུག་ལགས། ལགས་ལགས། ཏེ་ད་ང་བཅས་རའི་གི་ཏེ་ཞབས་ཏོག་ལྷན་ཁག་ནང་ལས་འབད་བ་ཅིན་ལགས། ཏེ་ན་ཧིང་གཞེས་ཧིང་ལས་ར་ང་བཅས་ལུ་ཏེ་བཟོ་བཀོད་པར་ཅིག་གནང་སྟེ་སྦེ་འབདཝ་ད་ཁྱིམ་འདི་ཏེ་རང་ལུགས་ཀྱི་ལུགས་སྲོལ་ལས་ཁྱིམ་ཐོག་གཉིས་སྦེ་རྐྱབ་དགོ་པས་ལགས། ཨ་ནི་ཡུ་ནི་ཕོརམ་སྦེ་རྐྱབ་དགོ་པས། ལགས། ཏེ་བཀའ་རྒྱ་འདི་ཏེ་དེ་སྦེ་གནང་སྟེ་སྦེ་ཡོད། ཏེ་ཨིན་རུང་ཏེ་ང་བཅས་ཚོགས་པ་ཏེ་དག་པ་ཅིག་ཏེ་ད་མ་གཞི་ལགས། ཏེ་ད་ང་བཅས་རའི་གི་ཚོགས་པ་ཚུ་གི་རེ་འདོད་འདི་འབད་བ་ཅིན་ཏེ་ད་ཁྱིམ་ཐོག་གསུམ་དེ་ཅིག་རྐྱབ་ནི་གི་གནང་བ་ཅིག་ཏེ་གནང་པ་ཅིན་ཟེར་ཏེ་ང་བཅས་རའི་དྲག་ཤོས་རྫོང་བདག་མཆོག་ལུ་ཏེ་ང་བཅས་ཏེ་སྙན་ཞུ་ཕུལ་ཏེ་སྦེ་འབདཝ་ད་ཏེ་མི་དབང་མངའ་བདག་རིན་པོ་ཆེ་མཆོག་ལས་ཏེ་ད་མཆོག་གིས་མི་དབང་མངའ་ཞབས་མཆོག་གིས་ཏེ་ང་བཅས་ཀྱི་བཀའ་སྩལ་ཏེ་ཏེ་ད་རང་གི་ལྕོགས་གྲུབ་དང་བསྟུན་ཏེ་ཏེ་ཁྱིམ་འདི་རྐྱབ་ད་ལུ་ཏེ་རང་རང་སོ་སོའི་ལྕོགས་གྲུབ་དང་བསྟུན་ཏེ་སྦེ་ཏེ་རྐྱབ་ནི་གི་གནང་བ་ཏེ་ཞལ་ལས་དེ་སྦེ་གསུངས་ཏེ་སྦེ་འདུག་ཟེར་ཞུ་ནི་ལགས། ཏེ་ཨིན་རུང་ཏེ་ད་ལྟོ་ང་བཅས་ལུ་ཡིག་ཐོག་ལུ་འདི་ཏེ་དེ་སྦེ་ཐོབ་པས་མ་ཐོབ། ད་ཁྱིམ་ཐོག་གསུམ་སྦེ་རྐྱབ་སྟེ་སྦེ་ཡར་སོང་པ་ཅིན་རང་ལུགས་ཀྱི་ལུགས་སྲོལ་སྦེ་འབདཝ་ད་ཏེ་དེ་ག་དེ་སྦེ་འོང་ག་ཟེར་མནོ་བའི་ཚ་གྱང་ཅིག་ཏེ་སྦོམ་སྦེ་ར་ཡོད་ཟེར་ཞུ་དོ་ལགས། ལགས། ཏེ་ང་བཅས་ཀྱི་མི་སེར་མང་ཤོས་ཅིག་གིས་ར་ལ་ལུ་གིས་འདི་རྐྱབ་ཚུགས་པས་འོང་། ལ་ལུ་གིས་རྐྱབ་མ་ཚུགས་པས་འོང་། ཏེ་ད་ཚུགས་མི་ཚུ་གིས་འབད་བ་ཅིན་ཏེ་སྒྲིང་ཁྱིམ་སྦེ་ཐོག་གསུམ་སྦེ་རྐྱབ་ནི་གི་གནང་བ་ཅིག་གནང་པ་ཅིན་ཏེ་གནམ་མེད་ས་མེད་ཏེ་ཕན་ཐོགས་འབྱུང་ནི་མས་ཟེར་ཏེ་དེ་ལགས། སྦེ་ཞུ་བ་ཕུལ་ཏེ་ཡོད་ཟེར་ཞུ་དོ་ལགས། ལགས། ལགས། བཀའ་དྲིན་ཆེ་ལགས། ལགས། གནས་ཚུལ་དེ་ཅིག་སྦེ་ཞུ་ཚརཝ་ད་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། སྤྱི་ལོ་2023ལོའི་ལཱ་གཡོག་ཉེན་སྲུང་དང་འཕྲོད་བསྟེན་བརྟག་ཞིབ་དང་འཁྲིལཝ་ད་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ལཱ་འབད་ས་གི་ས་གོ་གི་ཉེན་སྲུང་དེ་ཅིག་ར་མེདཔ་ཨིན་མས། ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་པུས་མོ་དང་འབྲེལ་བའི་གི་གཤག་བཅོས་འབད་ནི་དེ་ཡན་ལག་ཅ་ཆས་ཚུ་མེད་མི་ལུ་བརྟེན་ཏེ་གནས་སྐབས་ཅིག་འགོ་འདྲེན་འཐབ་མ་ཚུགས་པར་འདུག། མགར་ས་ཁྲོམ་གསརཔ་ཆགས་ནི་གི་ལཱ་ཚུ་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་མཇུག་བསྡུ་ཚུགས་པའི་གི་རེ་བ་འདུག། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་དུས་ཡུན་ཆུ་ཚོད་24གི་རིང་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ཆརཔ་རྐྱབ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་འདི་ཚུ་ཕུལ་འོང་། གནས་ཚུལ་གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དངུལ་རྩིས་ཡོངས་ཁྱབ་འཛིན་སྐྱོང་པ་འོགམ་དང་བརྡ་དོན་འཕྲུལ་རིག་འཛིན་སྐྱོང་པ་གོངམ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཡོངས་ཁྱབ་འཛིན་སྐྱོང་པའི་ཡིག་ཚང་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་19ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་ཚིག་འགན་ལེན་གྱི་དོན་ལུ་ཡོངས་འབྲེལ་འཆར་སྒོ་www.bdfl.bt ནང་ལུ་གཟིགས་ནི་དང་ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་འབྲུག་གི་ཁྲལ་གཡང་ཚད་འཛིན་གྱི་ཡོངས་འབྲེལ་ནང་ལུ་གསལ་སྟོན་འབད་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཡོངས་ཁྱབ་འཛིན་སྐྱོང་པ་དང་གཅིག་ཁར་ཀླད་ཀོར་2345་015གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རིག་གསར་བཟོ་སྐྲུན་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ལས་འགུལ་གྱི་ས་ཁོངས་ཁག་ལས་རྡོ་སྐྱེལ་འདྲེན་གྱི་དོན་ལུ་ཌམ་ཊརཀསི་100གླ་ཁར་ལེན་ནི་ཨིན་མས། དུས་འཁོར་འདི་གནས་སྟངས་ལེགས་ཤོམ་དགོ་པའི་གི་ཁར་གནམ་གཤིས་ག་ཅི་བཟུམ་ཅིག་ནང་ལུ་ཡང་གཡོག་བཀོལ་བཏུབ་མི་དགོ་ཟེར་ཨིན་མས། དང་འདོད་ཡོད་མི་ཚུ་གིས་གཤམ་འཁོད་ཁ་གསལ་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཕྱི་འབྲེལ་མཐུན་ལམ་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། ས་སྟོང་འདི་གི་དོན་ལུ་ཁྱད་ཚད་དང་གོ་གནས་དེ་ལས་ས་གོ་ཚུ་གི་དོན་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་https://ims.rub.edu.btགི་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་13ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིན་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་bbclhr2023@gmail.comནང་ལུ་བཏང་གནང་ཟེར་མས། དེ་བཟུམ་སྦེ་ཞུ་ཡིག་བཙུགས་མི་ཚུ་གིས་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་དགོ་ཟེར་མས། ཞུ་ཡིག་འབྲི་ཤོག་ཚུ་www.bbs.btནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་ཐུབ་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Bhutanese Education Consultancy གིས་ཐིམ་ཕུག་ལྕང་གླིང་མི་ཐང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་13དང་14ལུ་Bhutan International Education Fair་2023འགོ་འདྲེན་འཐབ་ནི་ཨིན་ཟེར་ཨིན་མས། ལས་རིམ་འདི་ནང་ལུ་ཨོསི་ཊེ་ལི་ཡ་དང་འབྲུག་ཀེ་ན་ཌ་དང་རྒྱ་གར་དེ་ལས་བང་ལ་དེཤ་ཚུ་ནང་ལས་གཙུག་ལག་དང་མཐོ་རིམ་སློབ་གྲྭ་དེ་བཟུམ་སྦེ་ཕྱི་རྒྱལ་ལུ་ཤེས་ཡོན་གྱི་དོན་ལུ་གྲོགས་རམ་འབད་མི་ཚུ་གིས་བཅའ་མར་གཏོགས་འོང་ཟེར་ཨིན་མས། ལས་རིམ་འདི་ཡང་ན་གཞོན་ཤེས་ཡོན་སྦྱང་འདོད་ཡོད་མི་ཚུ་གིས་ཐད་ཀར་དུ་ཤེས་ཡོན་གྲོགས་རམ་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིནམ་ལས་སློབ་ཕྲུག་དང་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་6ལས་21ཚུན་ཉིན་གྲངས་16གི་རིང་ལུ་ཀཏ་མན་ཌུ་བརྒྱུད་དེ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཅིག་ཡོདཔ་ལས་དད་ཅན་གྱི་འབྲུག་མི་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་6པའི་སྤྱི་ཚེས་5ཚུན་འབད་ཚུགས་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། དེ་བཟུམ་སྦེ་ལ་དྭགས་ལུ་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་ལྔ་པའི་སྤྱི་ཚེས་25ཚུན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་མགྱོན་པོ་དང་གཅིག་ཁར་1760135དང་7760135ཡང་ཅིན་གློག་འཕྲིན་ཁ་བྱང་drukcitytour@gmail.comནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེམ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233་0787དང་33་0788ཡང་ན་གློག་འཕྲིན་ཁ་བྱང་ tdawa@moice.gov.bt དང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས། ལོག་སྟེ་ར་ནཱ་མར་ལུ་ང་བཅས་ཀྱི་དངོས་མཐོང་དོགས་སེལ་གྱི་ལས་རིམ་འདི་ཏེ་ད་འགོ་བཙུགས་མི་ཞུ་ནི་ལགས། ད་དོགས་སེལ་གྱི་ལས་རིམ་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ཏེ་ད་སྐུ་གཟུགས་བཟང་ཟེར་ཞུ་ནི། མ་པ་ལས་རིམ་འདི་ད་ཅི་ལས་གཟིགས་ཏེ་སྦེ་བཞུགས་མི་ཚུ་གི་ཐད་ཁར་ལུ་ཏེ་ངོ་སྤྲོད་མ་ཞུ་རུང་ཏེ་ནཱ་བུ་མཁྱེན་དོ་འོང་། ཏེ་ང་བཅས་ར་འབྲུག་ས་ཆུ་ལས་འཛིན་གྱི་ཏེ་ད་བཀོད་ཁྱབ་གཙོ་འཛིན་འགོ་དཔོན་དང་དེ་ལས་བཟོ་རིག་འགོ་དཔོན་ནཱ་ལུ་བྱོན་ཞིནམ་ལས་དེ་ནང་ལུ་ང་བཅས་ར་འབྲུག་ས་ཆུ་ལས་འཛིན་གྱི་འགོ་འདྲེན་གྱི་ཐོག་ལས་སྦེ་ཏེ་རྫོང་ཁག་ཁག་ལས་ཕར་ལུ་བསིལ་མཛོད་ཁང་དེ་ཚུ་རྐྱབ་སྟེ་ཡོད་པའི་གནད་དོན་གྱི་ཐོག་ལུ་ང་བཅས་ཀྱིས་དོགས་པ་དེ་སེལ་གེ་ར་ཡོད། ཏེ་ད་ལྟོ་ཏེ་དེ་གུ་འཕྲོ་མཐུད་དེ་ར་སེལ་ནི་ཞུ་ནི་ལགས། ཏེ་ད་ལྟོ་ལས་རིམ་གཟིགས་ནི་འགོ་བཙུགས་མི་ཚུ་གི་དོན་ལུ་དོན་ཚན་དེ་ཨ་ནི་གུ་གཞི་བཞག་སྟེ་སྦེ་ར་སེལ་དོ་ཞུ་གེ། ད་དེ་ནང་ལུ་ད་ང་དོ་རུང་ནཱ་བཀོད་ཁྱབ་གཙོ་འཛིན་འགོ་དཔོན་ལུ་འགོ་བཙུགས་ད་དགོ་ནི་མས། ད་ཅི་དེ་ནང་ལུ་འགྲོ་སོང་ག་དེ་སྦེ་ཨིན་ན་དེ་ལས་ག་ཅི་སྦེ་རྐྱབ་རྐྱབ་ཨིན་ན་ག་དེ་ལུ་ས་གོ་གདམ་ཁ་རྐྱབ་སྟེ་སྦེ་རྐྱབ་ད་ལུ་འོས་འབབ་དང་འཁྲིལ་ཏེ་སྦེ་ག་དེ་སྦེ་བཟོ་བཟོཝ་ཨིན་ན་ཅིག་ང་བཅས་ཀྱིས་དོགས་པ་སེལ་ཚར་ཡི། ད་ད་ལྟོ་གི་ནང་འབདཝ་འདྲཝ་ཅིག་འབད་བ་ཅིན་ད་དེ་ནང་ལུ་ཏེ་ད་རྐྱབ་ཚར་ཏེ་སྦེ་ཡོད་མི་དེ་ཚུ་ལག་ལེན་འཐབ་དགོ་པ་ཅིན་དེ་ནང་གི་སྒྲིག་གཞི་དང་ལམ་ལུགས་ཚུ་གི་སྐོར་ལས་ལེགས་ཤོམ་སྦེ་མཁྱེན་དགོ་ནི་མས། ཨ་ནི་འབདཝ་ལས་བརྟེན་ཏེ་སྦེ་ད་ག་དེམ་ཅིག་སྦེ་ད་ལྟོ་རྐྱབ་ཚར་ཏེ་སྦེ་ཡོད་མི་གི་ད་གསར་སྤང་དང་དབང་འདུས་བཟུམ་དེ་ལས་ཧེ་མ་ལས་ཡོད་མི་གི་དེ་ལས་ད་གཞལམ་སྒང་རྐྱབ་པའི་སྐབས་དུ་ཁ་གླིང་མཇུག་པ་ར་གྲུབ་ནི་མས། ཨ་ནི་ཚུ་ནང་ཕར་ལུ་གྲུབ་ཚར་བའི་ཤུལ་ལུ་ད་གྲུབ་སོང་མི་དེ་ཚུ་ནང་ཕར་ལུ་མི་སེར་ཚུ་གི་ཁ་ཐུག་བཅུག་དགོཔ་འདྲཝ་ཅིག་འབད་བ་ཅིན་ལམ་ལུགས་ཅིག་ག་དེ་སྦེ་ཡོད་གོ་ལགས། ལགས་བཀའ་དྲིན་ཆེ་ལགས། ད་བཅོས་ནི་གི་ཐད་ཁར་ལྷོདཔ་ད་ལུ་ཡང་ད་སྒྲིག་གཞི་དང་ལམ་ལུགས་གནམ་མེད་ས་མེད་མགུ་རྙོག་དྲགས་སྦེ་ག་ནི་ཡང་མེད་ཟེར་ཞུ་ནི་ཨིན་ལགས། ད་ང་བཅས་ར་ཁྱིམ་ཁང་གླ་ཁར་ག་དེ་སྦེ་ལེན་དོ་ག་ཏེ་ཨ་ནི་ཧ་ལམ་ཏེ་དེ་བཟུམ་ཅིག་ར་ཨིན་ཟེར་འཇམ་མི་འཇམ་ལས་བལྟ་བ་ཅིན་དེ་སྦེ་ཨིན་ཟེར་ཞུ་ནི་ལགས། ཏེ་ཕར་ལུ་འཛིན་སྐྱོང་འཐབ་མི་ཉིནམ་ལྟ་བུ་ན་བུ་ཏེ་ཕར་ཀོལཌ་སི་ཊོ་རེཇ་བདག་འཛིན་འབད་མི་འདི་འཛིན་སྐྱོང་འཐབ་མི་ཏེ་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ར་ཏེ་ང་བཅས་ཀྱིས་ལྟ་བུ་གཏན་འཇགས་ཅིག་བཙུགས་ཏེ་སྦེ་བཞག་འོང་ཟེར་ཞུ་ནི། ཏེ་དེ་ལས་ང་བཅས་ཀོལཌ་སི་ཊོར་རེ་རེ་ནང་ལུ་བསིལ་མཛོད་ཁང་རེ་རེ་ནང་ལུ་ཁང་མིག་14དེ་རེ་ཡོད་ལགས། ཏེ་ཨ་ནི་ཚུ་ཏེ་ཁོང་ར་གི་ད་ཁོང་ར་གི་མཁོ་འདོད་དང་འཁྲིལ་ཏེ་སྦེ་ཏེ་ལ་ལུ་ང་བཅས་སྒོ་ནོར་གྱི་ཐོན་སྐྱེད་ཨོམ་མར་དར་ཚི་ཚུ་གི་དོན་ལུ་ཨིན་ལགས། ཏེ་ཁང་མིག་ལ་ལུ་ཏེ་ང་བཅས་ར་གི་ཚོད་བསྲེ་དང་ཀེ་བ་དང་འདི་ཚུ་གི་རིགས་ལུ་ཨིན་ལགས། ཏེ་ལ་ལུ་ང་བཅས་ར་གི་ཤ་བཞག་ནི་གི་དོན་ལུ་ཨིན་ལགས། ད་ཨ་ནི་འབདཝ་ད་ཏེ་ཁོང་ར་གི་མཁོ་འདོད་དང་འཁྲིལ་ཏེ་སྦེ་སྤྲོ་བ་དང་དང་འདོད་ཡོད་མི་ཚུ་གི་ཁ་ཐུག་ལས་ཏེ་ད་འདི་ནང་ལུ་ཏེ་ངེ་གི་མཐུན་རྐྱེན་འདི་བཞག་ནི་གི་ཏེ་དང་འདོད་ཡོད་པས་ཟེར་ང་བཅས་ལུ་ཡི་གུ་ཅིག་བཙུགས་གནང་ཟེར་ཞུ་ནི་ཨིན། ཏེ་ཨ་ནི་ཡི་གུ་འདི་བཙུགས་ཞིནམ་ད་དེ་ལས་ང་བཅས་ཀྱིས་གླ་ཆ་འབད་དེ་འབད་རུང་ཏེ་ད་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་གཙོ་བོ་ར་ད་རེས་ཀྱི་ཐད་ཁར་ལྷོདཔ་ད་གཞུང་གི་དམིགས་ཡུལ་འབད་དེ་འབད་རུང་ད་མི་སེར་གྱི་དོན་ལུ་ཞབས་ཏོག་ཕུལ་ནི་གི་དོན་ལུ་སྦེ་ཏེ་གཞུང་གི་དམིགས་ཡུལ་དང་རེ་བ་ཡང་འདི་ཨིན་མས། ད་ཨ་ནི་འབདཝ་ད་ཏེ་ཁོང་གླ་ཆ་འདི་ཚུ་ཡང་ང་བཅས་ཀྱིས་ཏེ་མི་གིས་སྤྲོད་ཚུགསཔ་སྦེ་གནམ་མེད་ས་མེད་མཐོ་དྲགས་མེདཔ་སྦེ་ཏེ་འོས་འབབ་དང་ལྡན་ཏོག་ཏོ་སྦེ་ཡོད་ཟེར་ཞུ་ནི། ཏེ་འདི་ནང་ལུ་འབད་ཆོགཔ་དང་མ་ཆོགཔ་གི་སྒྲིག་གཞི་ཏེ་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་བཟོ་སྟེ་ཡོད་ལགས། ཏེ་མར་ཅ་ལ་བཞག་བཏུབ་ག་ཅི་ཨིན་ན་བཞག་མ་བཏུབ་ག་ཅི་ཨིན་ན། ཏེ་ད་ཚོད་བསྲེ་གི་རིགས་འབད་བ་ཅིན་ཏེ་ང་དྲོད་ཤུགས་ཀྱི་ཚད་འདི་ཚུ་ག་དེམ་ཅིག་ཁར་བཞག་དགོཔ་ཨིན་ན་ཏེ་འདི་ཚུ་ཡང་ཏེ་འབད་ཆོགཔ་དང་མ་ཆོགཔ་གི་ལམ་ལུགས་འདི་ཚུ་ཡང་ག་ར་སྒྲིག་གཞི་ཚུ་ཡང་ཧིང་སངས་ས་སྦེ་མི་གིས་ལྟཝ་ཅིག་ཧ་གོ་ཚུགསཔ་སྦེ་བཟོ་སྟེ་སྦེ་ཡོད་ཟེར་ཞུ་ནི། ཨ་ནི་འབདཝ་ད་ལུ་ཏེ་སྤྲོ་བ་དང་དང་འདོད་ཡོད་མི་ཚུ་གི་ཁ་ཐུག་ལས་ད་འདི་ནང་ལུ་ཅ་ལ་འདི་འདི་ནང་བཙུགས་ད་པ་ཅིན་ཏེ་འདི་ནང་ལུ་ལམ་ལུགས་དང་ད་འདི་ཚུ་ལེ་ཤ་འོང་ཟེར་བའི་གི་ཐུགས་ཚ་གྱང་བཞེས་དགོཔ་ག་ནི་མེད་ཟེར་ཞུ་ནི་ཨིན་ལགས། ད་ནཱ་ལུ་ར་འཕྲོ་མཐུད་ཞུ་ད་དགོ་ནི་མས། ལ་ལུ་ཅིག་ང་བཅས་ར་འདི་ནང་ལུ་ད་ཡི་གུ་བཙུགས་པར་ཟེརཝ་ད་ལུ་ད་བུམ་ཐང་གི་མི་འདི་ཡི་གུ་བཙུགས་པར་གཞལམ་སྒང་ལྷོད་མི་ཚུ་འོང་ལགས། སྤུ་ན་ཁ་གི་མི་འདི་གིས་ཡི་གུ་བཙུགས་པར་ད་དབང་འདུས་ལུ་ལྷོད་སོངམ་འོང་། མགར་ས་གི་མི་གིས་ཡི་གུ་བཙུགས་པར་དབང་འདུས་འགྱོ་འགྱོ་བ་ཅིན་དེ་གི་འགྲོ་སོང་དང་དེ་ཚུ་གི་གནས་སྟངས་ལུ་བལྟ་སྟེ་འབད་རུང་ལཱ་ཁག་རྐྱབ་ནི་མས། ཨ་ནི་འབདཝ་ལས་བརྟེན་ཏེ་ད་རེས་ནངས་པ་ང་བཅས་ར་ག་ཅི་ར་འབད་རུང་བརྡ་དོན་འཕྲུལ་རིག་གོང་འཕེལ་གྱི་གནས་སྟངས་ནང་འབདཝ་ད་ལུ་ཡོངས་འབྲེལ་གྱི་ཐོག་ལས་སྦེ་ཨོན་ལའིན་སར་བིསི་ཟེར་ ཨ་ནི་ཚུ་ལག་ལེན་འཐབ་ཞིནམ་ལས་དེ་གི་མཐུན་རྐྱེན་ཚུ་ཕུལ་ཏེ་འབད་དོ་བ་སྨོ་ཤིག་ལགས། ཏེ་མི་སེར་ལ་ལུ་ཅིག་རུང་སོ་ནམ་པ་ཁོང་ར་ལ་ལུ་ཅིག་གིས་འབད་མི་ཤེསཔ་འོང་། དེ་འབདཝ་ད་ལུ་རྒེད་འོག་བདག་སྐྱོང་ལས་རྒྱབ་སྐྱོར་ལེན་ཞིནམ་ལས་དེ་བཟུམ་གྱི་ཞབས་ཏོག་ཕུལ་མི་དང་ཞབས་ཏོག་གི་མཐུན་རྐྱེན་ཚུ་བཙུགས་ཏེ་ཡོད་པས་ལགས་ཞུ། དེ་ཚུ་ཡོད་ག་ལགས། ལགས། ད་དེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ད་ཡི་གུ་བཙུགས་དགོ་ཟེརཝ་ད་ཨིན་ཅི་མིན་ཅི་རྐང་བཙུགས་སྦེ་ཏེ་འབྲུག་བཟའ་སྤྱོད་ལས་འཛིན་གྱི་ཡིག་ཚང་ལྟེ་བ་ནང་ལུ་ར་འོང་དགོཔ་མེད་ཟེར་ཞུ་ནི། ད་གསར་སྤང་གི་བཟུམ་འབད་བ་ཅིན་ཏེ་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་ཡིག་ཚང་འདི་ཕར་དགེ་ལེགས་ཕུག་ལུ་ཡོད་པས་ལགས། ཏེ་ཁོང་གིས་ཕྲང་ཕྲང་ས་ཏེ་ཕར་ཁོང་ར་སྦོ་ལོགས་ཁ་ལས་ཕར་ཡོད་མི་ཚུ་རྐང་བཙུགས་སྦེ་ཕར་བྱོན་ཏེ་འབད་རུང་བཏུབ། དེ་མེན་རུང་ཏེ་ང་བཅས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་ཡང་FCB་གི་དང་པ་ཝེབ་སའིཊ་ནང་ལུ་ཡོད། གཉིས་པ་གི་ཐད་ཁར་ལྷོདཔ་ད་ལུ་ང་བཅས་གདོང་དེབ་ཕེསི་བུཀ་ནང་ལས་ཡོད། ཏེ་གསུམ་པ་གི་ཐད་ཁར་ལྷོདཔ་ད་ད་རེས་ནངས་པ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་ཀྱིས་ཁྱབ་བསྒྲགས་བཏང་དང་བཏང་བཞིན་པ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ཁོང་ར་གིས་འབྲི་ལྷག་མཁྱེན་མི་ཚུ་ཨིན་པ་ཅིན་ཏེ་གློག་འཕྲིན་གྱི་ཐོག་ལས་ཨི་མེལ་གྱི་ཐོག་ལས་སྦེ་ཏེ་ང་བཅས་ལུ་བཙུགས་གནང་ད་པ་བཏུབ་ཟེར་ཞུ་ནི་ལགས། ཏེ་ད་ཁོང་ར་སྤྲོ་བ་ཡོད་དང་འདོད་ཡོད་ད་ཡི་གུ་འབྲི་མི་ཤེས་ཟེར་དེ་ལས་རྒྱབ་བཤད་རྐྱབ་མ་ད་ཟེར་ཞུ་ནི་སྦེ། ད་ང་བཅས་བརྒྱུད་འཕྲིན་གྱི་ཨང་འདི་ཚུ་བཀོད་དེ་ཡོད་ལགས། ཏེ་བརྒྱུད་འཕྲིན་ཨང་ཅིག་ཏེ་བརྒྱུད་འཕྲིན་གྱི་ཐོག་ལས་ང་བཅས་ལུ་ད་ང་སྤྲོ་བ་ཡོད་པས་དང་འདོད་ཡོད་པས་བཙུགས་པ་ཅིན་ག་དེ་སྨོ་ཟེར་ང་བཅས་ལུ་གསུང་དཔ་འདྲཝ་འབད་བ་ཅིན་ཏེ་འདི་ལག་ལེན་འཐབ་ཐངས་དང་སྒྲིག་གཞི་ཚུ་ག་དེ་སྦེ་ཨིན་ན་དེ་ཡང་ང་བཅས་ཧིང་སངས་ས་སྦེ་ཞུ་འོང་ཟེར་ཞུ་ནི། ད་སྒྲིག་གཞི་ཟེར་རུང་ད་ཅི་ཞུ་དོ་བཟུམ་སྦེ་དུམ་གྲ་ཅིག་ཁ་གསལ་ནི་ཁ་གསལ་དགོཔ་ཁག་ཆེ་ནི་མས། ཏེ་གཙོ་བོ་ར་ཏེ་ཁོང་གིས་མར་ལུ་ད་ལག་ལེན་འཐབ་ནི་ཨིན་པ་ཅིན་ཁོང་གི་སྤྲོ་བ་དང་དང་འདོད་དང་འཁྲིལ་ཏེ་སྦེ་ཁོང་ར་གི་ཅ་ལ་དང་འཁྲིལ་ཏེ་སྦེ་ཏེ་ཁོང་དང་ང་བཅས་ཀྱི་བར་ན་ལུ་ང་བཅས་ལིསི་ཨེག་རི་མེནཊ་ཟེར་ཏེ་གླར་སྤྱོད་ཀྱི་གན་རྒྱ་ཅིག་ཏེ་ཁོང་དང་ང་བཅས་ཀྱི་བར་ན་རྐྱབ་དགོ་ཟེར་ཞུ་ནི་ལགས། ཏེ་ཨ་ནི་དང་འཁྲིལ་ཏེ་སྦེ་ཏེ་ཁོང་ར་གི་ཅ་ལ་ང་བཅས་ར་གི་མར་གན་རྒྱ་དང་འཁྲིལ་ཏེ་སྦེ་ཏེ་ཅ་ལ་འདི་ཚུ་མར་ལུ་བཞག་སྟེ་འཛིན་སྐྱོང་འཐབ་སྦེ་ཏེ་དེ་ཅིག་ར་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ག་ར་གིས་རྐང་བཙུགས་སྦེ་འགྱོ་དགོཔ་མེད། ཏེ་ང་བཅས་གློག་འཕྲིན་ཨི་མེལ་གྱི་ཐོག་ལས་བཏུབ། ཏེ་དེ་ཏེ་སྟབས་མ་བདེ་བ་ཅིན་ཏེ་ཊེ་ལི་ཕོན་ཅིག་ང་བཅས་ལུ་གནང་སྟེ་འབད་རུང་ཏེ་ནཱ་གི་མིང་ཐོ་ཚུ་ང་བཅས་ཀྱིས་ཐོ་བཀོད་རྐྱབ་ཞིནམ་ད་གཞན་མི་ཚུ་ང་བཅས་ཀྱི་ཁ་ཐུག་ལས་ཞབས་ཏོག་ཕུལ་འོང་ཟེར་ཞུ་ནི་སྦེ་ལགས། བཟོ་རིག་འགོ་དཔོན་ལུ་ཅིག་ཨ་ནི་ཞུ་དགོ་དོ་མས། ད་དེ་ནང་ལུ་བཙུགས་ད་ཞིནམ་ལས་ཏེ་དུས་ཚོད་ཅིག་བཟོ་སྟེ་སྦེ་བཞག་དགོཔ་འོང་ག་མི་ཤེས། ཡང་ན་དུས་ཚོད་ཨ་ནེམ་ཅིག་གི་ནང་འཁོད་ནང་ལུ་བཏོན་འབག་དགོ་ཟེར་བའི་གི་ཞག་དུས་ཅིག་འོང་ག་མི་ཤེས། ཏེ་ལ་ལུ་མི་ནང་ལུ་བཙུགས་ཏེ་སྦེ་ཟླཝ་ཟླཝ་སྦེ་ལུས་སོང་སྟེ་འབད་བ་ཅིན་རོགས་ཤུལ་མ་ས་གོ་གནོན་མི་འདི་ཚུ་ཏེ་ད་ཞབས་ཏོག་གི་མཐུན་རྐྱེན་སྤྱོད་ནི་གི་རེ་བ་ཡོད་དེ་འབད་རུང་གོ་སྐབས་མི་ཐོབ་ནི་གི་ཉེན་ཁ་ཡང་འདུག། དེ་ལས་མར་བཙུགས་ཏེ་བཞག་སྟེ་ཡོད་མི་ཚུ་ཡོདཔ་ཅིག་དུས་ཚོད་མང་སུ་མང་སུ་བཞག་འགྱོ་ཞིནམ་འབད་བ་ཅིན་ཏེ་ཁ་གི་སྲིད་བྱུས་ཁང་ཟེར་སླབ་སྦེ་དེ་ནང་ལས་ཏེ་བཏོན་མི་ག་ལས་ཏེ་སྤྱོད་བཏུབ་མ་བཏུབ་ཀྱི་ཏེ་ཁྱད་པར་ཡང་བྱུང་ག་མི་ཤེས། ཏེ་ང་བཅས་ཀྱི་ཏེ་འཕྲུལ་རིག་གི་ཁྱད་ཆོས་མེན་ནི་འདི་མི་ཤེས་པས། ནཱ་བུ་ཁ་ཐུག་གསལ་གནང་སོང་བ་ཅིན། ལགས་ལགས། ད་རུང་ཡང་ག་འབྲུག་མི་ཆེ་འབྲིང་ཆུང་གསུམ་པ་ཡོངས་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། དེ་ལས་ཅིག་ཁ་སྐོང་སྦེ་ག་འབྲུག་རྒྱང་བསྒྲགས་ལས་འཛིན་གྱིས་ག་འབྲུག་བཟའ་སྤྱོད་ལས་འཛིན་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་འདི་གི་ཐད་ཁར་ལྷོདཔ་ད་འདི་ག་ད་དང་པ་ང་བཅས་ཀྱིས་ལོ་གཅིག་གི་རིང་ལུ་ག་བྱིན་ནི་སྦེ་ཨིན་ལགས། ད་མ་གཞི་ང་བཅས་ཀྱི་Tenancy Act of Kingdom of Bhutan ཟེར་ཞུཝ་མས། ཨ་ནི་འབདཝ་ད་ལུ་ལོ་གཉིས་ཀྱི་རིང་ལུ་བྱིན་རུང་ཡང་བཏུབ་ནི་མས་པ་ལགས། ཏེ་ག་སྤྱོད་མི་སྲིད་བྱུས་ཁང་སྤྱོད་མི་མི་ལེ་ཤ་དང་འདོད་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ཀྱིས་ག་ལོ་རེ་རེ་སྦེ་བཞག་ནི་སྦེ་ཨིན་ལགས། ད་མ་གཞི་གི་འགོ་དང་པ་ག་ཁོང་ག་སྤྱོད་མི་གི་དང་འདོད་ཡོདཔ་འདྲཝ་ཅིག་འབད་བ་ཅིན་ལོ་གཉིས་ཀྱི་ནང་འཁོད་ནང་ལུ་ཨ་ནི་སྦེ་བྱིན་ནི་གི་ག་རེ་བ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ལྟོ་འདི་ད་འདི་ཨིན་ཟེར་ཅིག་འདི་ག་ཨ་ནི་བཀོད་བཀོདཔ་མེད་ལགས། སྒྲིག་གཞི་དང་ལམ་ལུགས་འདི་བཟོ་སྟེ་ཡོད་པ་ལགས། ཏེ་ཁང་གླ་འབདཝ་འདྲཝ་ཅིག་འབད་བ་ཅིན་ག་དེམ་ཅིག་གུ་བཀལ་ནི་ཨིན་ན། ཏེ་ག་ག་ལུ་ར་བྱིན་ནི་ཨིན་ན། ཏེ་ག་ཨ་ནི་སྦེ་བཟོ་སྟེ་འདི་ཡོད་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ད་ལོ་ཨ་ནེམ་ཅིག་ནང་ལུ་བྱིན་ནི་ཨིན་ཟེར་ད་ལྟོ་བཟོ་བཟོ་སྟེ་མེད། ཨིན་རུང་ཡང་ད་ཅི་ཞུ་དོ་བཟུམ་སྦེ་ཨིན། ལོ་གཅིག་གི་ནང་འཁོད་ནང་ལུ་མི་མངམ་དང་འདོད་བསྐྱེད་མི་ག་ད་ཚོང་པ་འབད་རུང་འདྲ་གཞུང་མིན་དབང་མེད་ཀྱི་ལས་འཛིན་ཨིན་རུང་འདྲ་དེ་ལས་ག་གཞན་དང་གཞན་ད་རང་ག་མི་སེར་ག་ར་འབད་རུང་ར་ད་སྤྱོད་ནི་གི་དང་འདོད་ཡོདཔ་འདྲཝ་ཅིག་འབད་བ་ཅིན་ཏེ་ག་དང་པ་ལོ་གཅིག་ལགས། ཏེ་མངམ་ཡོདཔ་འདྲཝ་ཅིག་འབད་བ་ཅིན་མེན་ལགས། དང་པ་ལོ་གཉིས་མངམ་ཡོདཔ་འདྲཝ་ཅིག་འབད་བ་ཅིན་ལོ་གཅིག་གི་ནང་འཁོད་ནང་ལུ་བྱིན་ནི་ཨིན་ཟེར་ཞུ་ནི་སྦེ་ཨིན་ལགས། སྒེར་ལུ་སྤྲོད་ནི་གི་ལོ་རྒྱུས་ཨིན་ན་ལགས་དེ་ལགས། ད་མ་པ་ད་ཅི་ག་སྐད་ཆ་གཙོ་འཛིན་འགོ་དཔོན་གྱིས་ག་ཞུ་ནི་ཨིན་ལགས། ག་ད་ལིསི་ནང་སྦེ་ལགས། ལིསི་ནང་སྦེ་ད་ལྟོ་འདི་ལིསི་ནང་སྦེ་སྤྲོད་ནི་གི་ག་ཨ་ནི་ཅིག་ག་འཆར་གཞི་བཟོ་སྟེ་ཡོད་པས་ལགས། ལགས། ད་ད་ཅི་ང་ནཱ་ལུ་ཞུ་མི་ཅིག་འདི་ད་ད་རེས་ལིསི་ནང་མ་སྤྲོད་པའི་ཧེ་མ་ལུ་འབྲུག་བཟའ་སྤྱོད་ལས་འཛིན་གྱིས་ལྟ་རྟོག་འབད་དེ་ལགས་ལག་ལེན་འདི་ཚུ་ནཱ་གིས་འཐབ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཞབས་ཏོག་སྤྱོད་མི་འདི་ཚུ་ལགས་མི་སེར་འདི་གིས་ཏེ་བར་ན་ཁོ་ལིསི་ནང་ལེན་མི་ཚུ་ལས་བརྒྱུད་དེ་སྦེ་མེན་པར་ཞིན་གླ་སྤྱོད་ཁར་ལེན་ཏེ་སྦེ་ལེན་མི་ཚུ་ལས་བརྒྱུད་དེ་མེན་པར་ཞིན་ཁོང་རའི་ཕྲང་ཕྲང་ཕར་འོང་ཞིན་ན་སྦེ་ལག་ལེན་འཐབ་དགོཔ་འདྲཝ་ཅིག་འབད་བ་ཅིན་ནཱ་ལུ་དུས་ཚོད་ག་དེམ་ཅིག་རིང་ལུ་བཞག་ཆོག་ག་ཟེར་བའི་གི་དྲི་བ་ཨིན། ད་ཨ་ནི་འདི་ད་ལས་སྦེ་ཕྱི་མི་ཨ་ནི་སྦེ་འགྱོ་ནི་མས་ལགས། ག་ད་བཅའ་ནམ་དང་འཁྲིལ་སྦེ་འགྱོ་ནི་མས་ལགས། ད་དཔེ་སྦེ་ཞུ་དགོཔ་ཅིག་འབད་བ་ཅིན་ད་མི་གཅིག་གིས་ཚོང་པ་གཅིག་གིས་ད་ཨེ་པཱལ་བཙུགས་ནི་མས་ལགས། ཨེ་པཱལ་འདི་ད་ང་བཅས་ར་ལི་ཊེ་རེ་ཅར་གྱི་ཁ་ཐུག་ལས་བལྟམ་དགོཔ་ཅིག་འབད་བ་ཅིན་ཟླ་ངོ་གསུམ་དང་ཟླ་ངོ་བཞི་གི་ནང་འཁོད་ནང་རྐྱངམ་ཅིག་མས་པ་ལགས། དེ་ལས་ཏེ་ག་ཁོང་གིས་ལག་ལེན་མི་འཐབ་ནི་མས་ལགས། མི་སྤྱོད་ནི་མས་པ་ལགས། ཨ་ནི་བཟུམ་སྦེ་འདི་ད་ཀེ་བ་འབདཝ་འདྲཝ་ཅིག་འབད་བ་ཅིན་ད་ཀེ་བ་གི་ག་ད་ མེག་སི་མམ་ཆེ་ཤོས་ར་ཟླ་ངོ་བདུན་དང་བརྒྱད་ཀྱི་བར་ན་ལུ་བཞག་ད་ཆོག་པས་ལགས། ལགས། དེ་ལས་ཨ་ནཱ་ལས་ཏེ་ཁོང་གིས་མི་བཅད་ནི་མེད་པས་ལགས། ཨ་ནི་འབདཝ་ད་ལུ་ང་གིས་འབདཝ་འདྲཝ་ཅིག་འབད་བ་ཅིན་ལོ་ངོ་གཉིས་གསུམ་བཞི་འབད་དེ་ལག་ལེན་འཐབ་མི་མི་འོང་ཟེར་མནོཝ་མས་ལགས། ལགས། ད་ལོ་ངོ་གཅིག་ར་ཏེ་ཁོང་གིས་ལག་ལེན་འཐབ་འདྲཝ་ཅིག་འབད་བ་ཅིན་འདི་ར་རབ་འོང་ཟེར་ཞུ་ནི་ཨིན་ལགས། ལགས། བཀོད་ཁྱབ་གཙོ་འཛིན་འགོ་དཔོན་ལུ་ཅིག་ཨ་ནི་ཞུ་དགོ་ནི་མས། ད་སྲིད་འཛིན་ཁང་ནང་ལུ་བཞག་པའི་སྒང་ལས་ད་སྲིད་འཛིན་ཁང་འདི་ཚུ་མ་བཏུབ་བཏུབ་སྦེ་རྐྱབ་ཚར་མི་ཚུ་ལག་ལེན་དུས་རྒྱུན་དུ་འཐབ་ཚུགསཔ་ཅིག་དང་དེ་ལས་རྐྱབ་ནི་འབད་ག་ཡོད་མི་ཚུ་ལག་ལེན་འཐབ་ཚུགས་པའི་ཐབས་ཤེས་སྟོན་དགོཔ་འདྲཝ་ཅིག་འབད་བ་ཅིན་དང་པ་ར་སོ་ནམ་གྱི་མཐུན་རྐྱེན་འདི་ཚུ་གི་ཏེ་སྟོན་མི་འདི་ཚུ་ཡང་ང་བཅས་ར་སོ་ནམ་ལྷན་ཁག་དང་གཅིག་ཁར་ལུ་འབྲེལ་བ་འཐབ་ཞིནམ་ལས་སྲིད་འཛིན་ཁང་འདི་ནང་ལུ་བཙུགས་ལུ་ཆོག་པའི་གི་མཐུན་རྐྱེན་ཅིག་སྟོན་དགོ་པའི་གི་ཏེ་ད་ཐབས་ཤེས་ཅིག་གནས་སྐབས་ཅིག་ཁྱེད་ར་འབྲེལ་བ་ཡོད་པའི་གཙོ་འདི་ཚུ་གི་བར་ན་ལུ་ལོ་རྒྱུས་སླབ་ཞིནམ་ལས་འབད་དགོཔ་ཅིག་ཁག་ཆེ། འདི་ཅིག་ཡོད་ག་ལགས། ལོ་རྒྱུས་ཧེ་མ་ལས་བཤད་བཤདཔ་ཡོད་ག་ལགས། ད་ལོ་རྒྱུས་འདི་གཙོ་བོ་ར་ད་སྲིད་འཛིན་ཁང་ཀོལཌ་སི་ཊོ་རེཇ་རྐྱབ་མི་འདི་ར་གཙོ་བོ་ར་ཏེ་ད་ང་བཅས་ར་གི་གཙོ་བོ་ར་ང་བཅས་ར་སོ་ནམ་ལྷན་ཁག་གིས་མས་ལགས། ཏེ་ཁོང་གིས་མི་སེར་ཚུ་དང་གཅིག་ཁར་ཁ་སླབ་མི་སེར་གྱི་བསམ་འཆར་བཀོད། དེ་ལས་སྟབས་བདེཝ་མ་བདེཝ་ཚུ་ཐོན་ཞིནམ་ད་ཏེ་སྲིད་འཛིན་ཁང་ཅིག་དགོ་པས་ཟེར་ཀོལཌ་སི་ཊོ་རེཇ་ཅིག་དགོ་པས་ཟེར་གཙོ་བོ་ར་ཁོང་གིས་ཐོན་ཤུགས་གུ་གཞི་བཞག་སྟེ་སྦེ་ར་ཨིན་ཟེར་ཞུ་ནི་ལགས། ཏེ་ཨིན་དེ་འབད་རུང་ད་ཅི་ང་གིས་ཞུ་དོ་བཟུམ་སྦེ་ཨིན། མི་སེར་གྱི་ཁ་ཐུག་ལས་འབད་དེ་འབད་རུང་ཚོང་ལམ་འདི་ལེགས་ཤོམ་མེད་པ་ཅིན་ཁོང་གིས་མར་སྲིད་འཛིན་ཁང་ནང་ལུ་འོང་ནི་གི་ཏེ་སྤྲོ་བ་འདི་ཁོང་གིས་མི་སྐྱེ་ཟེར་ར་མནོཝ་མས་ལགས། ཏེ་ཚོང་ལམ་འདི་ལེགས་ཤོམ་མེད་པའི་ཅ་ལ་འདི་མེདཔ་འགྱོ་ནི་གི་ཉེན་ཁ་ཡོད་པ་ཅིན་ཏེ་ཨ་ནི་སྒང་འབདན་ཏེ་ང་བཅས་ཀྱིས་ཞབས་ཏོག་འདི་ཕུལ་དགོ་པས། ཏེ་གཙོ་བོ་ར་ཨ་ནི་དཀའ་ངལ་འདི་སེལ་ཐབས་ཀྱི་དོན་ལུ་ཨིན་ཟེར་ཞུ་ནི་ལགས། ད་ཅི་ཨ་ནི་གསལ་གནང་དགོ་ནི་མས་ལགས། ད་སྲིད་འཛིན་ཁང་འདི་ཚུ་ཏེ་ད་མ་བཏུབ་བཏུབ་ར་རྐྱབ་ག་ར་གྲུབ་ཚར་སྦེ་འབདཝ་ད་ལུ་ད་མི་སེར་ལ་ལུ་གིས་ང་བཅས་ཀྱིས་ད་ཅི་གནས་ཚུལ་བཏང་པའི་སྐབས་སུ་ལུ་བསམ་འཆར་བསྡུ་ལེན་འབད་མི་ཚུ་གི་ཐད་ཁར་ལུ་འབད་བ་ཅིན་ད་འདི་ནང་ལུ་ཁོང་གི་ཁ་ཐུག་ལས་ཏེ་ཅ་ལ་བཞག་ནི་གི་ཨེ་པཱལ་དང་འདི་ཚུ་བཞག་ནི་གི་རེ་བ་ཡོད་དེ་སྦེ་ཞུ་རུང་དེ་ཅིག་གོང་ཚད་འདི་ད་ཆད་གྲངས་50་དེ་ཅིག་ད་ཐ་ལ་གཅིག་དེ་ཅིག་རྩིས་འོང་ནི་མས་སྨོ་ཤིག་ལགས། ཨ་ནེམ་ཅིག་དེ་ཅིག་རྩིས་མར་ཕབ་ཚུགསཔ་འདྲཝ་ཅིག་འབད་བ་ཅིན་ཕབ་ཚུགསཔ་འདྲཝ་ཅིག་ཕན་ཐོགས་ནི་མས་ཟེར་བའི་གི་རེ་བ་དང་བསམ་འཆར་བསྐྱེད་མི་ལུ་བལྟཝ་འདྲཝ་ཅིག་འབད་བ་ཅིན་ཨ་ཙི་ཅིག་གོང་ཚད་འདི་མཐོ་སུ་ཅིག་འབད་བའི་གི་ལོ་རྒྱུས་བཟུམ་སྦེ་གོ་ནི་གི་ད་ལོ་རྒྱུས་བཟུམ་སྦེ་ཐོན་འགྱོ་ནི་མས། དེ་ཅིག་གསལ་གནང་ཚུགས་པ་ཅིན། ལགས་ལགས། ད་གོང་ཚད་ཀྱི་ཐད་ཁར་ལྷོདཔ་ད་འདི་ད་ཅི་ང་གིས་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ཏེ་རུང་གཞུང་གི་དམིགས་ཡུལ་འབད་དེ་འབད་རུང་གཞུང་གི་རེ་བ་འབད་དེ་འབད་རུང་གཙོ་བོ་ར་མི་སེར་ལུ་ཞབས་ཏོག་ཕུལ་ནི་གི་དོན་ལུ་སྦེ་ཆ་ཁྱབ་ཀྱི་ཁང་ཏེ་ཀོལཌ་སི་ཊོར་ཨིན་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ཟླ་རིམ་གྱི་གླ་ཆ་ཚུ་ཡང་གཙོ་བོ་ར་མི་སེར་ལུ་ཕན་ཐོགས་སྦེ་ར་ཏེ་མི་སེར་ལུ་དེ་བྱེམ་མ་ཕོགཔ་སྦེ་ར་ང་བཅས་ཀྱིས་ཏེ་ད་ཨ་ནི་སྦེ་ར་བཀོད་དེ་ཡོད་ཟེར་ཞུ་ནི། དཔེ་འབད་བ་ཅིན་ད་ཁང་མིག་ད་མེ་ཊིག་ཊོན་12་ཤོང་མི་གི་ཁང་མིག་ཚུ་འབད་བ་ཅིན་ཏེ་8,000་ལྷགཔ་ཅིག་ལས་བརྒལ་མི་ཕོག་ལགས། 8,700་དེ་ཅིག་ལས་བརྒལ་མི་ཕོག་པས་ལགས། ད་ཨ་ནི་འདི་བཏུབ་ར་བཏུབ་དོ་མས། 12,000་ཟེར་བའི་སྒང་ལས་ང་བཅས་ཊརཀ་གཅིག་གི་དོ་ཨིན་མས་ལགས། ཏེ་དེ་བ་ཨ་ཙི་སྦོམ་སུ་ཅིག་འབད་མི་ཁང་མིག་ད་མེ་ཊིག་ཊོན་15་དེ་ཅིག་ཤོང་མི་ནང་ལུ་15,000་དེ་ཅིག་ལས་16,000་དེ་ཅིག་མེ་ཊིག་ཊོན་25་འབད་མི་ལུ་ཏེ་གླ་ཆ་25,000་ལས་བརྒལ་མི་ཕོག་པས་ལགས། ད་ཨ་ནི་འདི་ད་ལྟོ་ཀོ་མར་ཤལ་རེཊ་ད་གཞན་ང་བཅས་ར་མར་ས་གོ་གཞན་ཁ་ལས་ཕར་ཡོད་མི་གི་སྲིད་འཛིན་ཁང་གི་གོང་ཚད་དང་འཁྲིལཝ་ད་འདི་ཏེ་ང་བཅས་ཀྱིས་ཏེ་ལོག་ཐབས་ཀྱི་ཏེ་ཁྱད་ར་ཁྱད་ཟེར་ཞུ་ནི་མས། ཏེ་མི་སེར་ཚུ་གིས་འབད་དེ་འབད་རུང་ཏེ་ཁོང་ར་བཅོས་བལྟཝ་ད་ཤེས་ལགས། ཏེ་གོང་ཚད་ཀྱི་ཐད་ཁར་ལྷོདཔ་ད་འདི་མི་སེར་ཚུ་ཚ་གྱང་ལང་དགོཔ་མེད་མནོཝ་མས་ལགས། གོང་ཚད་ཀྱི་ཐད་ཁར་ལྷོདཔ་ད་འདི་ཏེ་མི་སེར་ལུ་བྱེམ་མ་ཕོགཔ་ལས་ར་མི་ཕོག། ཏེ་གོང་ཚད་ཀྱི་ཐུགས་ཚ་གྱང་བཞེས་དགོཔ་ར་མེད་ཟེར་ཞུ་ནི་མས། ད་ཁང་མིག་ཟེརཝ་ད་ལུ་ད་ཁང་མིག་རེ་རེ་མི་རེ་གི་ཏེ་ད་མཁོ་མངགས་འབད་ཞིནམ་ལས་མི་རེ་རེ་གི་ཏེ་ད་ལུ་བུ་ཀིང་ཟེར་ང་བཅས་ར་གིས་མཁོ་མངགས་འབད་དེ་སྦེ་བཞག་དགོཔ་འདྲཝ་ཅིག་འབད་བ་ཅིན་16,000་ཟེརཝ་ད་ལུ་མི་སེར་ལུ་རྣམ་རྟོག་ལང་པའི་གི་གཞི་ཅིག་སྦེ་འགྱོ་ནི་མས། མེ་ཊིག་ཊོན་གྱི་ཏེ་ད་ཤོང་ཚད་ལུ་བལྟཝ་འདྲཝ་ཅིག་འབོར་ཆེ་ཏོག་ཏོ་འདུག། ཏེ་ད་མ་དངུལ་གྱི་ཚད་ལུ་བལྟཝ་འདྲཝ་ཅིག་འབད་བ་ཅིན་ད་ཚེ་ཏེ་ཏེ་ལྗིད་ཅིག་སྦེ་ར་འོང་ནི་མས། ཨ་ནི་འབདཝ་ལས་བརྟེན་ཏེ་སྦེ་ག་དེམ་ཅིག་འབད་རུང་མི་སེར་འདི་ཚུ་གིས་ཁོང་ར་ཁ་བསྡོམས་ཞིནམ་ལས་མཁོ་མངགས་འབད་དེ་འབད་རུང་ད་ཁང་མིག་ཨ་ནི་ནང་ལུ་ང་བཅས་མི་10་ཐམ་དེ་ཅིག་གིས་ད་མཐུན་རྐྱེན་ནང་ཅིག་ཏེ་ད་ཐོན་ནི་མས། ཨ་ནེམ་ཅིག་དོན་ལུ་མཁོ་མངགས་འབད་ནི་ཚུ་ར་ཡོདཔ་འབད་བའི་ལོ་རྒྱུས་ཨིན་ན་ལགས། ཨིན་ལགས། ད་ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ལ་ལུ་ཁོང་གི་ཐོན་ཤུགས་ཀྱིས་ར་ཁང་མིག་ཅིག་ག་ར་ཁོང་གིས་གླ་ཆ་འབད་དགོ་པའི་ཐོན་ར་མི་ཐོན་ལགས། ལགས། མ་དེ་ལས་དུས་ཚོད་ཀྱི་ཐད་ཁར་འབད་དེ་འབད་རུང་ལ་ལུ་འབད་བ་ཅིན་ང་བཅས་ཤ་གི་རིགས་ཚུ་སྨོ་ལགས། སྒོ་ནོར་གྱི་ཤ་གི་རིགས་ཚུ་འབད་དེ་འབད་རུང་ཟླཝ་གཅིག་གཉིས་དེ་ཅིག་ལས་བརྒལ་བཞག་དགོཔ་མི་ཐོན་སྨོ་ག་མི་ཤེས་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ཡང་ད་རེ་རེ་གི་ཁ་ཐུག་ལས་མེ་ཊིག་ཊོན་1་2་ཨ་ནི་སྦེ་ཐོན་འོང་ག་མི་ཤེས་ལགས། ཨ་ནི་འབདཝ་ད་ལུ་ད་ཨ་ནི་བཟུམ་གྱི་གནས་སྟངས་ནང་ལུ་ཏེ་ཁོང་ར་ཚུ་ཁ་བསྡོམས་ཞིནམ་ད་སྦེ་ཏེ་ཞབས་ཏོག་འདི་ཚུ་མ་ཁོང་ཞབས་ཏོག་འདི་སྤྱོད་རུང་བཏུབ་ཟེར་ཞུ་ནི། ང་བཅས་ར་གི་དམིགས་ཡུལ་འབད་དེ་འབད་རུང་ད་རུང་སོ་ནམ་ལྷན་ཁག་གི་དམིགས་ཡུལ་འབད་དེ་འབད་རུང་གཙོ་བོ་ར་ཏེ་ང་བཅས་སོ་ནམ་པ་སྡེ་ཚན་ཕར་མརསི་གུ་རུབ་དེ་ལས་ཕར་མརསི་ཀོ་ཨོ་པ་རེ་ཊིབ་ཚུ་ལུ་གཙོ་བོ་ར་ཁོང་ཚུ་སྤྲོ་བ་མི་འོང་ག་ཟེར་ཁོང་ལུ་ཕན་ཅིག་ཐོགས་མི་ཚུགས་ག་ཟེར་ཏེ་ཁོང་གཙོ་བོ་ར་ཁོང་ལུ་རྒྱབ་སྐྱོར་སྡེ་ཚན་ཚུ་ལུ་རྒྱབ་སྐྱོར་འབད་ནི་གི་ཨིན་མས་ལགས། ཨ་ནི་འབདཝ་ད་ལུ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཏེ་ཚོང་ལམ་ཡོད་པའི་གི་སྐབས་ལུ་མར་འབག་འོང་དགོཔ་ར་མི་ཐོན། ཚོང་ལམ་མེད་པའི་གི་སྐབས་ལུ་ད་ལྷག་མཇུག་ཚུ་ཨ་ཙི་རེ་འབག་འོང་དགོཔ་ཐོན་པ་ཅིན་ཏེ་ཁོང་ར་ཁ་བསྡོམས་ཏེ་སྦེ་མར་བཙུགས་ད་པ་བཏུབ་ར་བཏུབ་ཟེར་ཞུ་ནི། ཏེ་གོང་ཚད་ཀྱི་ཐད་ཁར་ལྷོདཔ་ད་ལས་ད་དཔེ་ང་བཅས་ར་གི་སྒོ་ནོར་གྱི་ཐོན་སྐྱེད་བཟུམ་ཅིག་སྦེ་བཞག་གེ་ལགས། ད་སྒོ་ནོར་གྱི་ཐོན་སྐྱེད་མེ་ཊིག་ཊོན་12་འབད་མི་ནང་བཞག་ནི་ཨིན་པ་ཅིན་ཏེ་8,000་འདི་ཟླཝ་གཅིག་གི་ ཟླཝ་གཅིག་གི་ཁང་གླ་ཨིན་ལགས། དེ་འབདཝ་ད་ཟླཝ་གཅིག་ནང་ལུ་ཁོང་གིས་མར་ལུ་ཡང་བདུན་ཕྲག་གཉིས་དེ་ཅིག་ཅ་ལ་བཞག་དོ་རུང་འདི་བཏོན་འབག་དོ་རུང་གསརཔ་བཙུགས་དོ་རུང་བཏོན་འབག་བཙུགས་འབད་བའི་སྒང་ལས་ཧ་ལམ་ཁོང་གིས་ཊཱག་འབད་བ་ཅིན་རྡོ་བཞི་ལྔ་དེ་ཅིག་ཏེ་ཁོང་གིས་ཨ་ནི་ལག་ལེན་འཐབ་ནི་གི་གོ་སྐབས་ཡོད་ལགས། ཏེ་ཨ་ནི་འབདཝ་ད་ལུ་ཁོང་ར་གིས་ཏེ་ཚོང་འདི་དེ་དང་བསྟུན་ཏེ་རྐྱབ་འབདཝ་ད་ཏེ་མ་གི་གླ་ཆ་གི་ཐད་ཁར་ལྷོདཔ་ད་འདི་ཁོང་ར་གི་ཚོང་གི་ཨ་ནི་དང་འོང་འབབ་དང་འཁྲིལཝ་ད་འདི་གླ་ཆ་འདི་ག་ནི་ཡང་མི་འོང་ཟེར་ར་ང་གིས་ཏེ་དེ་སྦེ་ར་མནོ་བཏངམ་མས་ཟེར་ཞུ་ནི། ཏེ་ལ་ལུ་ཚོད་བསྲེ་གི་རིགས་ཚུ་འབད་བ་ཅིན་ཨ་ཙི་ཡུན་རིང་སུ་སྦེ་བཞག་དགོ་མི་ཐོན་འོང་ག་མི་ཤེས་ལགས། ཏེ་ལ་ལུ་ཏེ་བདུན་ཕྲག་གཅིག་དེ་ཅིག་གི་སྟབས་མ་བདེཝ་ད་རུང་ལ་ལུ་བདུན་ཕྲག་གཅིག་དེ་ཅིག་གི་དོན་ལུ་བཞག་མི་འོང་ག་མི་ཤེས། ཏེ་རུང་ཤ་དང་སྒོང་རྡོག་མར་དར་ཚིལ་ཚུ་འབད་བ་ཅིན་ལ་ལུ་རུང་བདུན་ཕྲག་གཉིས་ཡང་ཟླཝ་གཅིག་སྦེ་སྦེ་ཏེ་སོ་ཡི་ར་གསརཔ་འདི་བཏོན་འབག་སྟེ་བཙོང་། ཏེ་རུང་རྙིངམ་འདི་རུང་མེན་རྙིངམ་འདི་མར་ལས་བཏོན་ཞིནམ་ད་སྦེ་བཙོང་། གསརཔ་འདི་ཡར་ལས་ལེན་ཏེ་སྦེ་བཙུགས་སྦེ་ད་རེས་སྦེ་འབད་ནི་གི་གོ་སྐབས་འདུག་ཟེར་ཞུ་ནི་ཨིན་ལགས། བཟོ་རིག་འགོ་དཔོན་ལུ་ཅིག་ཨ་ནི་ཞུ་དགོ་དོ་མས། ང་བཅས་ར་བསིལ་མཛོད་ཏེ་ད་ག་ནི་ཞུ་མི་དགོ་པས། ཏེ་ང་བཅས་ཕི་རིཇ་སྨོ་ལགས། རི་ཕི་རི་ཇི་རེ་ཊར་འདི་ཚུ་ནང་བཞག་སྟེ་འབད་རུང་དེ་ནང་ལས་བཙུགས་ཏེ་ཡོད་པའི་གི་ཏེ་ད་བཟའ་འཐུང་གི་རིགས་འདི་ཚུ་ཡུན་རིང་སུ་འགྱོ་བ་ཅིན་གཟུགས་ཁམས་འཕྲོད་བསྟེན་ལུ་གནོད་པས་ཟེར་བའི་གི་ཏེ་ལོ་རྒྱུས་འདི་ཚུ་ང་བཅས་ར་གསོ་བའི་ཁ་ཐུག་ལས་བཤད་པའི་གི་ཏེ་གནས་ཚུལ་འདི་ཚུ་གོ་ཡི། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ད་རེས་བསིལ་མཛོད་ཁང་འདི་ཚུ་ནང་རྐྱབ་སྟེ་གི་སྦེ་དེ་ནང་ལུ་ཡུན་རིང་སྦེ་བཞག་ནི་གོ་སྐབས་ཕུལ་དཔ་འགྱོ་བ་ཅིན་བཞག་ནི་འདི་ཡུན་རིང་སྦེ་བཞག་ནི་ཐོབ་པས། མི་ལས་བཏོན་ཞིནམ་སྦེ་ལོག་བཙོང་མི་ག་ལས་ཏེ་བཙོང་མི་འདི་ཏེ་ཁེབ་ས་གི་དོན་ལུ་བཙོང་ད་ག་མི་ཤེས། དེ་འབདཝ་ད་བཅུད་བཟའ་མི་ཚུ་གི་གཟུགས་ཁམས་འཕྲོད་བསྟེན་ལུ་གནོད་ནི་ཉེན་ཁ་འདུག། ཨ་ནི་འབདཝ་ལས་བརྟེན་ཏེ་སྦེ་དུས་ཚོད་འདི་ཏེ་ད་ཨ་ནེམ་ཅིག་ནང་འཁོད་ནང་ལུ་ང་བཅས་ར་ཚན་རིག་གི་ལམ་ལུགས་དང་འཁྲིལཝ་ད་ལུ་དུས་ཚོད་ཨ་ནེམ་ཅིག་བཟོ་བཞག་འགྱོ་བ་ཅིན་ཨ་ནེམ་ཅིག་ནང་འཁོད་ནང་ལུ་བཅུད་ད་རུང་ཏེ་ང་བཅས་ཀྱི་གསོ་བའི་འཕྲོད་བསྟེན་དང་འཁྲིལཝ་ད་ལུ་ཉེན་ཁ་མེད་ཟེར་བའི་གི་ཁས་ལེན་ཅིག་སྒྲུབ་དགོ་ནི་མས་པ་ལགས། དེ་ཚུ་ག་དེ་སྦེ་གོ་ལགས། ལགས་ལགས། དང་པ་ར་ད་བསིལ་མཛོད་ཁང་གི་ད་ཁང་མིག་གི་གོང་ཚད་ཀྱི་ཁ་སྐོང་སྦེ་ཞུ་དོ་ཅིག་འབད་བ་ཅིན་ད་ང་བཅས་ཀྱི་ད་རེན་ཊལ་ད་ཅཱརཇ་འདི་རྒྱ་ཚད་ཀར་པེཊ་ཨེ་རི་ཡ་གུ་གཞི་བཞག་སྦེ་བཟོ་ཡི་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ད་ད་ཅི་སྐད་ཆ་གཙོ་འཛིན་འགོ་དཔོན་གྱིས་ཞུ་གནང་སྟེ་ད་དཔེ་འབད་བ་ཅིན་ད་ཁང་མིག་གཅིག་ལུ་ལགས་ཏེ་ 8000་ལྷགཔ་ཅིག་རྐྱངམ་ཅིག་ཕོག་པས་ལགས། ཨ་ནི་འདི་ཡང་རེནཊ་ང་བཅས་ཀྱི་25་རྒྱ་ཚད་སི་ཀོ་ཡར་ཕིཊ་ནང་ཨིན་ལགས། ཨ་ནི་འབདཝ་ད་ལུ་ཨ་ནི་ནང་ལུ་ད་HR ཀོསཊ་ཟེར་སྨོ་ལགས་མི་ཅིག་བཙུགས་དགོ་པས། དེ་ནང་དོ་གཉིས་ལས་བདག་སྐྱོང་དང་འབྲེལ་བའི་གི་འཐུས་དགོ་པས། དེ་ལས་གསུམ་པ་གི་ཐད་ཁར་ལྷོདཔ་ད་ལུ་ད་ཉམས་བཅོས་ repair and maintenance cost ཨ་ནི་ཐོནམ་མས་པ་ལགས། ཨ་ནི་དགོ་པས་པ་ལགས། ཨ་ནི་འབད་ནི་དེ་གིས་ང་གིས་འབདཝ་འདྲཝ་ཅིག་འབད་བ་ཅིན་ད་གོང་ཚད་ཨ་ནེམ་ཅིག་འདི་ག་ནི་ཡང་མི་འོང་ཟེར་མནོཝ་མས་ལགས། རྒྱ་ཚད་དང་གཅིག་ཁར་འཁྲིལཝ་འདྲཝ་ཅིག་འབད་བ་ཅིན་ལགས། ད་ནཱ་གི་ལན་སྦེ་ཞུཝ་འདྲཝ་ཅིག་འབད་བ་ཅིན་མ་གཞི་གི་ད་ཧེལཐ་ཀྱི་ལགས་དེ་ནང་ལུ་སྦྱོང་བརྡར་འདི་ང་ར་ཡང་མ་རྐྱབ་ལགས། ཨིན་དེ་ར་འབད་རུང་ར་ད་རི་ཕི་ཇི་རེ་ཊེཌ་ད་ཕི་རིཇ་མས་ལགས། ཕི་རིཇ་ནང་འབདཝ་འདྲཝ་ཅིག་འབད་བ་ཅིན་ད་དྲོད་ཚད་ཊེམ་པ་རེ་ཅར་16་སེལ་སི་ཡས་རྐྱངམ་ཅིག་ཨིན་ལགས། ད་ང་བཅས་ར་ད་བསིལ་མཛོད་ཁང་བཟུམ་ཅིག་ནང་འབདཝ་འདྲཝ་ཅིག་འབད་བ་ཅིན་ད་པོ་ཟི་ཊིབ་དང་ནེ་གེ་ཊིབ་ཟེར་ཨིན་ལགས། ད་ཚོད་བསྲེ་དང་ཏེ་སྒོ་ནོར་གྱི་ཐོན་སྐྱེད་ཚུ་བཞག་ནི་གི་དོན་ལས་པོ་ཟི་ཊིབ་ནང་བཞག་དགོ་ལགས། ད་ཨ་ནི་འདི་ཀླད་ཀོར་ལས་15་སེལ་སི་ཡས་ཌིག་རི་སེལ་སི་ཡས་ཨ་ནེམ་ཅིག་ནང་ཡོད་ལགས། དེ་ལས་ཕོ་རོ་ཛེན་མིཊ་ཏེ་ཤ་གི་རིགས་ནང་འབདཝ་འདྲཝ་ཅིག་འབད་བ་ཅིན་ཏེ་ནེ་གེ་ཊིབ་ཀླད་ཀོར་ལས་ནེ་གེ་ཊིབ་21་སེལ་སི་ཡས་བཞག་ནི་ཡོད་ལགས། ཨ་ནི་འབདཝ་ད་ལུ་ད་ག་དེམ་ཅིག་སྦེ་གཟུགས་ཁམས་ལུ་འཕྲོད་བསྟེན་ལུ་གནོདཔ་འདྲཝ་ཅིག་འབད་བ་ཅིན་ད་ལྟོ་ཚོད་བསྲེ་ཡང་རུང་ད་ག་དེམ་ཅིག་ཀོལཌ་སི་ཊོར་ནང་ལུ་བཙུགས་བསིལ་མཛོད་ཁང་འདི་ལག་ལེན་འཐབ་ཟེར་ར་འདུག་ལགས། ཏེ་གནོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ག་ཅི་ར་འབད་རུང་ད་དེ་བཟུམ་སྦེ་ད་ལི་ཊ་རེ་ཅར་ནང་ལས་ཕར་ཡང་ཨ་ནི་སྦེ་ད་བསིལ་མཛོད་ཁང་འདི་ར་དྲག་ཟེར་ར་འདུག་པ་ལགས། ཨ་ནི་འདི་རུང་མཁས་མཆོག་ཚུ་གིས་ཞིབ་དཔྱད་འབད་འབདཝ་ཨིན་པས་ལགས། ཨ་ནི་འབདཝ་ད་ལུ་ང་གིས་འབདཝ་འདྲཝ་ཅིག་འབདཝ་ལས་གཟུགས་ཁམས་འཕྲོད་བསྟེན་ལུ་འདི་གནོདཔ་ཅིག་འདི་མི་འོང་ཟེར་ར་མནོ་དོ་ཞུ་ནི་ཨིན་ལགས། ལགས། བཀོད་ཁྱབ་གཙོ་འཛིན་འགོ་དཔོན་ལུ་ཅིག་ད་དོ་རུང་དེ་ན་ཧིང་ཞུ་ང་ར་གིས་དྲི་བ་འབད་མི་གི་གནད་དོན་གུ་ར་གཞི་བཞག་ཞིན་ན་སྦེ་ད་རེས་ཕོ་ལོ་ཨཔ་ཟེར་ང་བཅས་ར་ཏེ་ད་ལོག་སྟེ་སྦེ་ཏེ་རྗེས་སྙེགས་ཏེ་སྦེ་ཞུ་བའི་གི་གནད་དོན་ཅིག་གུ་ལུ་གཞི་བཞག་སྟེ་སྦེ་ཞུ་དགོ་ནི་མས། ཨ་ནི་འབདཝ་ད་ལུ་ད་ཅི་མི་ནང་ལུ་ང་བཅས་ར་བསིལ་མཛོད་ཁང་ནང་ལུ་བཙུགས་ཞིནམ་ལས་མར་བཙུགས་ད་ཡི་ཟེར་ཅིག་བློ་བདེ་ཏོག་ཏོ་སྦེ་བཞག་ནི་མེད་ཟེར། ཏེ་ཁྲེ་ཁྲེ་ཀེ་བ་འབད་དེ་འབད་རུང་འདྲ་ཨེ་པཱལ་འབད་རུང་འདྲ་ག་ཅི་ར་འབད་དེ་འབད་རུང་འདྲ་ཏེ་རུལ་མི་རུལ་རེ་ད་རུལ་མི་ཚུ་བསལ་དགོ། མ་རུལ་མི་འདི་ཚུ་ལཱ་ཧེ་འགྱུར་འགྱུར་འབད་ཞིནམ་ལས་མི་སྟོབས་དང་འབྲེལ་བའི་གི་འབྲེལ་བ་འདི་ཚུ་འཐབ་དགོ་ཟེར་བའི་གི་ལོ་རྒྱུས་བཤད་ནི་འདུག། ད་རེས་ང་བཅས་གོ་བརྡ་གི་ལས་རིམ་ཨིན། ཚར་གཅིག་མི་སེར་ཚུ་གིས་མར་ཁང་མིག་འདི་ཁོང་ང་འབད་ཞིན་ན་སྦེ་ཕོག་མི་གི་ཏི་རུ་འདི་སྤྲོད་དེ་སྦེ་མར་བཙུགས་ད་ཞིནམ་ལས་ཨ་ནི་བཟུམ་མའི་གི་ད་ཅི་ང་ཞུ་བའི་གི་གནད་དོན་ལཱ་ཧེ་རེ་འགྱུར་དགོཔ་དེ་ལས་ཕྱི་སེལ་རེ་རྐྱབ་དགོཔ་བསལ་དགོཔ་རེ་ཡོད་མི་འཛིན་སྐྱོང་འདི་འབྲུག་གསར་བརྗེ་ལས་འཛིན་གྱིས་འཐབ་ནི་ཨིན་ན་ལགས། ད་ལྟོ་ནཱ་གི་དྲི་བ་འདི་མི་སེར་གྱིས་ཏེ་ངེས་པར་དུ་ཤེས་དགོ་པའི་གི་དྲི་བ་ཅིག་ཨིན་མས་མནོཝ་མས་ལགས། ད་ཅ་ལ་འདི་མར་བཙུགས་ཚར་ཞིནམ་ལས་ཏེ་ནཱ་གིས་གསུངས་དོ་བཟུམ་སྦེ་ཨིན། ཏེ་ང་བཅས་ར་གི་གཙོ་བོ་ར་ཚོད་བསྲེ་གི་རིགས་ཤིང་འབྲས་ཀྱི་རིགས་ཚུ་འབད་འབད་བ་ཅིན་ཏེ་ད་ཡུན་རིང་ཐུང་དང་འཁྲིལ་ཏེ་སྦེ་ཡུན་རིང་སུ་ཅིག་འགྱོ་བའི་སྒང་ལས་ཏེ་རིམ་གཉིས་ གནམ་དང་ས་གི་ཁྱད་པར་ཡོད་ལགས། ད་ཨ་ནི་འབདཝ་ད་ལུ་ཕྱི་ཁ་གི་ནང་འདྲེན་འདི་ཤར་ཤར་སྦེ་བཏང་ད་པ་ཅིན་ཏེ་ནཱ་གིས་གསུངས་མི་འདི་ཐད་རི་བ་རི་ཏེ་ང་བཅས་ར་མར་ཀོལཌ་སི་ཊོར་ནང་བཙོང་མི་གི་ཐོན་ཤུགས་འདི་མ་པ་ར་བཙོང་མི་ཚུགས་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་ར་གི་ད་འབྲེལ་བ་ཡོད་པའི་གཙུག་སྡེ་གི་ཁ་ཐུག་ལས་ལས་སྡེ་ཚུ་གི་ཁ་ཐུག་ལས་རྒྱབ་སྐྱོར་འདི་ག་ཅི་གནང་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་མར་ཀོལཌ་སི་ཊོར་ནང་ཡོད་མི་གི་སྐལ་བ་འདི་ང་བཅས་ཀྱིས་ད་ག་དེ་ཅིག་གི་དོན་ལུ་ལང་འོང་ག་ཟླཝ་ག་དེ་ཅིག་གི་དོན་ལུ་ལང་འོང་ག་དེ་ང་བཅས་ཀྱིས་ལས་ཞུ་ཤེས་ལགས། ད་ཨ་མི་ནང་བཙུགས་པ་ཅིན་མཐོ་ཤོས་ཟླཝ་གཉིས་དང་གསུམ་དེ་ཅིག་གི་ནང་འཁོད་ནང་ར་མཇུག་བསྡུ་འོང་ལགས། ད་ཨ་ནི་འབདཝ་ད་ལུ་ཟླཝ་གཉིས་དང་གསུམ་གྱི་ནང་འཁོད་ནང་ལུ་འབྲེལ་བ་ཡོད་མི་གཙུག་སྡེ་ཚུ་གི་ཁ་ཐུག་ལས་སྐལ་བ་ནང་འདྲེན་འབད་ནི་བཀག་དམ་ར་འདི་འབད་མི་དགོ་སྨོ་ལགས། དེ་འབདཝ་ད་ལུ་ནང་འདྲེན་འབད་ནི་འདི་ཏེ་གནས་སྐབས་ཅིག་གི་དོན་ལུ་ཨ་ཙི་ཅིག་ཕར་ཕུལ་བཟུམ་ཅིག་སྦེ་རྐྱབ་བཞག་ད་པ་ཅིན་དེ་ལས་ང་བཅས་ར་ནང་འཁོད་ནང་ཡོད་མི་ང་བཅས་ར་ནང་འཁོད་ནང་བཀྲམ་ཚུགས། མི་སེར་ཚུ་ལུ་ཕན་ཐོགས། དེ་ལས་ང་བཅས་ར་གི་ཚོང་ལམ་ལུ་ཡང་ཏེ་ང་བཅས་ནང་འཁོད་ནང་ལས་ར་ཚོང་ལམ་བཏོན་ཚུགས། འབདཝ་ད་ལུ་ཕྱི་ཁ་ལས་ནང་འདྲེན་ནི་འབད་མི་དགོ། སྤུས་ཚད་ང་བཅས་ར་གི་ནང་ན་ལས་དྲགཔ་ད་ཏེ་ཁེ་ཕན་འདི་སྦོམ་སྦེ་ཡོད། དེ་འབདཝ་ད་ཏེ་ཨ་ནི་ད་ལྟོ་ནཱ་གིས་དྲི་བ་ནང་བཀོད་གནང་དོ་བཟུམ་སྦེ་འབྲེལ་བ་ཡོད་མི་གི་གཙུག་སྡེ་ཚུ་གི་ཁ་ཐུག་ལས་ཨ་ནི་རྒྱབ་སྐྱོར་འདི་འབདན་ཏེ་མིག་ཏོ་ཐམ་བཙུམ་སྟེ་སྦེ་ར་འདྲོག་ནི་འཚེར་ནི་མེད་པར་འདི་གུ་རྒྱབ་སྐྱོར་འདི་གནང་དགོཔ་འདི་ཐད་རི་བ་རི། འདི་མེད་པ་ཅིན་ཏེ་ང་བཅས་སིལ་ཚོང་ནང་བཙུགས་ཡོད་མི་གི་ཅ་ལ་བཙོང་ནི་གི་ཐད་ཁར་ལྷོདཔ་ད་འདི་ཏེ་ནཱ་གིས་ད་མོ་མ་བཏབ་ལས་དོན་ཐོན་དོ་བཟུམ་སྦེ་ར་ཨིན་མས། ཏེ་འདི་བཙོང་ནི་གི་ཐད་ཁར་ལྷོདཔ་ད་དུམ་གྲ་ཅིག་ཏེ་ལཱ་ཁག་ཏེ་བཏང་འོང་ཟེར་མནོཝ་མས་ལགས། ད་ཅི་ནཱ་བཟོ་རིག་དཔོན་གྱིས་གསལ་གནང་དགོ་ནི་མས་ལགས། ད་མ་པ་བདེན་ག་མི་བདེན་ག་ཞུ་ནི་མེད། ང་བཅས་ར་མི་སེར་ལ་ལུ་ཅིག་གིས་ད་རུང་ལོ་རྒྱུས་འདྲཝ་མ་འདྲཝ་སླབ་མི་རེ་གོ། དེ་ལས་ལ་ལུ་ཅིག་ང་བཅས་ར་མི་སེར་སོ་ནམ་པ་འབད་བའི་སྒང་ལས་མནོ་བྱ་ཆུང་མི་སྒང་ལས་ཏེ་བདེན་འཛིན་རིག་ནི་མང་སུ་ཅིག་གིས་སྦེ་འགྱོ་ཡོད་པའི་སྒང་ལས་ཏེ་ད་དོགས་པ་ཆགས་ནི་མང་སུ་ཅིག་སྦེ་ཐོན་པས་སྨོ་ཤིག། ཨ་ནི་འབདཝ་ད་ལུ་སིལ་ཚོང་ཁང་ནང་ལུ་བཞག་པའི་སྒང་ལས་ཅ་ལ་འདི་ཚུ་ཨ་ཙི་ཡུན་རིངམོ་སྦེ་དྲོ་ཡལཝ་མས་ཟེར། དེ་ལས་དེ་ནང་ལས་བཏོན་མི་སྒང་ལས་མེདཔ་ཤོར་འགྱོཝ་མས། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ཕར་བཙོང་ནི་ནང་ལུ་ད་ཨ་ཙི་ཅིག་ཏེ་ད་ཁོང་གིས་འབད་མི་འདི་ཉུང་སུ་འགྱོཝ་མས་ཟེར་བའི་གི་ལོ་རྒྱུས་འདྲཝ་མ་འདྲཝ་ལས་བརྟེན་ཞིནམ་ལས་སིལ་ཚོང་ཁང་གདམ་ཁ་རྐྱབ་མི་འདི་ཏེ་ཉུང་སུ་ཅིག་འགྱོཝ་མས་ཟེར་བའི་གི་ལོ་རྒྱུས་འདྲཝ་མ་འདྲཝ་རེ་ཤེས་ནི་འདུག། ད་འདི་བདེན་ག་མི་བདེན་ང་གིས་ཞུ་ནི་མེད། ནཱ་གིས་མཁྱེན་དོ་གསུངས་གནང་ཤིག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་མ་གཞི་རབ་བྱུང་འདྲཝ་ཅིག་འབད་བ་ཅིན་ཏེ་མ་དངུལ་རེ་འདྲཝ་ཅིག་འབད་བ་ཅིན་ང་བཅས་རི་ཕི་ཇི་རེ་ཊར་བེན་ཟེར་ཞུ་ཡི་ལགས། ཨ་ནི་ཅིག་མཁོ་སྒྲུབ་གནང་ཚུགསཔ་འདྲཝ་ཅིག་འབད་བ་ཅིན་མི་སེར་ལུ་ཡང་ཕན་ཐོགས་ལགས། ཨིན་རུང་ཡང་ད་ལྟོ་སྐབས་ཅིག་ལུ་བ་ཇེཊ་ཡང་མིན་འདུག་ལགས། འཆར་དངུལ་ནང་ལས་ཚུད་དེ་མེད་ལགས། མ་དངུལ་ཡང་མིན་འདུག་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ད་ཧར་བེསཊ་ལས་ཡར་མི་སེར་གྱི་ལོ་ཐོག་ཧར་བེསཊ་འབད་ཞིནམ་ལས་སྨོ་ཤིག་ལགས། ཐོན་སྐྱེད་འདི་འབག་འོངམ་ད་ལུ་ལེགས་ཤོམ་སྦེ་ཏེ་རི་རུ་མེདཔ་འདྲཝ་ཅིག་འབད་བ་ཅིན་ད་སིལ་ཚོང་ཁང་ནང་ལུ་བཙུགས་ཞིནམ་ལས་ཏེ་ཟླ་ངོ་ཀ་ཀོ་ཅིག་འདི་ཐོབ་ཚུགས་ཟེར་ཞུ་ནི་ཨིན་ལགས། ད་ག་དེམ་ཅིག་སྦེ་ཨ་ནི་ནང་ལུ་གཅིག་དང་གཉིས་སྐྱེ་བ་ལུ་དཔེ་ཆ་དགོ་པས། ག་དེམ་ཅིག་སྦེ་རི་ཚུགསཔ་འདྲཝ་ཅིག་འབད་བ་ཅིན་གཞན་ཚུ་རི་ནི་གི་དཔེ་སྲིད་ཟེར་ཞུ་ནི་ཨིན་ལགས། ཨིན་རུང་ཡང་ཏེ་ང་བཅས་ཀྱི་ཨིན་ཅརཇ་ཏེ་ལྟ་རྟོག་འབད་མི་ཏེ་དབྱེ་ཞིབ་རྐྱབ་མི་འདི་ཡོད་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ད་ལྟོ་སྐབས་དེ་ཅིག་ང་བཅས་ཀྱིས་ད་ལིསཊ་ནང་བྱིན་མས་པ་ལགས། ཨ་ནི་འབདཝ་ད་ལུ་ད་ཕར་བདག་འཛིན་འཐབ་ནི་གི་འགན་ཁུར་འདི་མི་སེར་ལུ་ར་ཕོག་ཟེར་ཞུ་ནི་ཨིན་ལགས། ཕར་ཁོང་ང་འབད་ཞིནམ་ལས་ཕར་བཅོལ་མི་ར་ཕོག་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ད་ལེགས་ཤོམ་སྦེ་ར་བདག་འཛིན་འཐབ་འདྲཝ་ཅིག་འབད་བ་ཅིན་འདི་སིལ་ཚོང་ཁང་གི་ཏེ་ཅ་ནམ་ཚོད་བསྲེ་འབད་རུང་འདྲ། སྒོ་ནོར་གྱི་རིགས་མར་དང་དར་ཚི་འབད་རུང་འདྲ། ཤ་འབད་རུང་འདྲ། མེདཔ་འགྱོ་ནི་གི་དཔེ་མི་སྲིད་ཟེར་ཞུ་ནི་ཨིན་ལགས། ལགས་ལགས། དུམ་གྲ་ཅིག་ནཱ་ཁ་སྐོང་སྦེ་ཞུ་བ་ཅིན་ལགས། ད་གཙོ་བོ་ར་ནཱ་ད་ང་བཅས་ར་ཀོལཌ་སི་ཊོར་ནང་བཙུགསཔ་ད་ལུ་ཅ་ལ་གི་ད་ང་བཅས་ཟཝ་ད་གི་བྲོཝ་འདི་ཡལ་མི་འགྱོ་ག་ཟེར། སྤུས་ཚད་འདི་དུམ་གྲ་ཅིག་མེདཔ་མི་འགྱོ་ག་ཟེར་བའི་གི་ཏེ་དྲི་བ་འདི་དུམ་གྲ་ཅིག་དགབ་མ་ཚུགསཔ་བཟུམ་སྦེ་ང་ར་གིས་དེ་སྦེ་ཚོར་ཡི་ལགས། ཏེ་མ་པ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་མ་པ་ཁྱོད་ར་གིས་ག་དེ་ཅིག་མཁྱེན། ད་ལྟོ་ཀོལཌ་སི་ཊོར་འདི་ཚུ་སིལ་ཚོང་ཁང་འདི་ཚུ་ད་ལྟོ་བཟུམ་སྦེ་སྦོམ་སྦེ་གཞི་བཙུགས་འབད་དེ་སྦེ་ཏེ་འདི་ནང་ལུ་ད་ང་བཅས་སོ་ནམ་གྱི་ཐོན་སྐྱེད་ཚུ་འབད་རུང་འདི་ནང་བཙུགས། ཏེ་ཤུལ་ལས་འདི་ནང་ལོག་བཏོན་ཏེ་སྦེ་ང་བཅས་ར་ཚོང་ལམ་ནང་ལུ་བཏང་མི་གི་འདི་ད་ལྟོ་གནམ་མེད་ས་མེད་ཐོན་ན་མ་ཐོན་ལགས། ད་ནི་འགོ་དང་པ་བཟུམ་ཅིག་འོང་ནི་ཨིན་མས་མནོཝ་མས་ལགས། ཏེ་ད་ནི་འབདཝ་ད་ལུ་ཏེ་ད་ང་ར་བཟུམ་ཅིག་ལུ་འབད་དེ་འབད་རུང་ང་གིས་ཐད་ཀར་དུ་དེ་སྦེ་འབད་བའི་གི་ཉམས་མྱོང་འདི་མེད། ཨིན་དེ་འབད་རུང་ང་ར་གིས་ད་རྣ་རྒྱུན་སྦེ་བལྟཝ་ད་ལུ་རོགས་རྒྱ་གར་རྒྱལ་ཁབ་ནང་ལས་ཕར་སྐྱེལ་བ་འདི་ཚུ་ཧ་ལམ་ཟླཝ་གསུམ་བཞི་ལྔ་སྦེ་ཏེ་མར་ཀོལཌ་སི་ཊོར་ནང་བཙུགས། དེ་ལས་ལོག་སྟེ་སྦེ་མར་ཀེཊ་ནང་བཏོན་མི་གི་སྲོལ་འདུག་ལགས། ད་ནི་འབདཝ་ད་ལུ་ཏེ་ཁོང་གིས་སླབ་དོ་བཟུམ་འབད་བ་ཅིན་ཏེ་ང་ར་གིས་ཨ་ནི་སྦེ་བལྟ་སྦེ་འབདཝ་ད་ཁོང་གིས་སླབ་དོ་བཟུམ་འབད་བ་ཅིན་ཏེ་སྤུས་ཚད་ཀྱི་ཐད་ཁར་ལྷོདཔ་ད་འདི་ཏེ་ཐད་ཀར་དུ་བཙོང་མི་དང་འདི་གི་བར་ན་ཁྱད་པར་དུམ་གྲ་ཅིག་འདི་འདུག་ཟེར་མི་གིས་ཏེ་དེ་སྦེ་ར་སླབ་ཨིན་མས། ཏེ་ང་བཅས་ར་གི་ནང་ལུ་འདི་གི་ཏེ་ཁྱད་པར་དུམ་གྲ་ཅིག་འདི་མི་ཆགས་ག་ཟེར་དེ་སྦེ་ར་མནོ་དོ་ཞུ་ནི་ལགས། ཨིན་རུང་ཏེ་བདེན་ཚིག་ག་དེ་སྦེ་འདུག་ག་ད་རེས་ཀྱི་ནང་ལུ་ང་བཅས་ཀྱིས་ལག་ལེན་འཐབ་ནི་གི་གོ་སྐབས་ཐོབ་པ་ཅིན་ཏེ་མར་ཀོལཌ་སི་ཊོར་ནང་མ་བཙུགས་པར་ཡོད་མི་གི་མཐུན་རྐྱེན་གྱི་སྤུས་ཚད་འདི་བྲོཝ་ག་དེ་སྦེ་འདུག་ག། དེ་ལས་འདི་ནང་བཙུགས་ཏེ་སྦེ་གཞན་མི་གི་བྲོཝ་འདི་ག་དེ་སྦེ་འདུག་ག། ཏེ་ང་བཅས་ར་གིས་ཏེ་ངོ་མ་སྦེ་ཏེ་བརྟག་དཔྱད་འབད་ནི་གི་གོ་སྐབས་ཅིག་ཐོབ་ནི་མས་ཟེར་ཞུ་ནི་ཨིན་ལགས། ད་ང་མཇུག་བའི་ནང་ལུ་ར་འདུག། ད་གི་ད་ང་གིས་དམིགས་བསལ་གྱིས་མེན་པར་ཞིན་ན་ད་རེས་ང་བཅས་ར་དེ་བཟུམ་གྱི་མཐུན་རྐྱེན་འདི་ཚུ་གཙོ་བོ་ར་མི་སེར་སོ་ནམ་པ་འདི་ཚུ་ལུ་ཁག་ཆེ་བའི་གི་མཐུན་རྐྱེན་ཅིག་སྦེ། དེ་ལས་ད་རེས་ཀྱི་ལས་རིམ་འདི་མི་སེར་སོ་ནམ་པ་འདི་ཚུ་གི་ཁག་ཆེ་བའི་གི་གནད་དོན་ཅིག་སྦེ་ཏེ་དེ་སྦེ་མཁྱེན་དགོཔ་ཅིག་འབདཝ་ལས་བརྟེན་ཏེ་སྦེ་ མི་སེར་ཚུ་ལུ་ཁག་ཆེ་བའི་གི་ཚིག་རེ་རེ་གཉིས་རེ་ལུས་ཏེ་ཡོད་པ་ཅིན་སྐར་མ་1་གོ་སྐབས་ཕུལ་གེ་ལགས། ལགས་བཀའ་དྲིན་ཆེ་ལགས། ཏེ་མ་པ་འདི་ད་ང་བཅས་གསུང་གྲོས་གནང་དགོཔ་ཚུ་ག་ར་གནད་དོན་ཁག་ཆེ་ཏོག་ཏོ་ཚུ་ང་བཅས་ར་བསྟུན་གྲོས་འབད་ཚར་ཡི། ནཱ་ལུ་འབད་ཚར་ཡི། ཨིན་དེ་འབད་རུང་ད་མི་སེར་གྱིས་མཁྱེན་དགོཔ་འདི་གཙོ་བོ་ར་ཏེ་ད་ང་བཅས་ར་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་སྟེ་སྦེ་སིལ་མཛོད་ཁང་གཉིས་ཏེ་མར་ང་བཅས་གསར་སྤང་རྫོང་ཁག་ནང་ལུ་གཅིག་དབང་འདུས་རྫོང་ཁག་ནང་ལུ་གཅིག་འདི་གྲ་སྒྲིག་སྦེ་འགྱོ་སྟེ་ད་ལག་ལེན་འཐབ་ཆོགཔ་སྦེ་འགྱོ་སྟེ་ཡོད་ཟེར་ཞུ་ནི། འདི་ནང་ལུ་ང་བཅས་གཞན་སྐྱོང་འཐབ་མི་ཚུ་ཡང་འདི་ནང་བཙུགས་ཏེ་སྦེ་ཡོད། ད་ཁྱོད་ར་སྤྲོ་བ་དང་དང་འདོད་ཡོད་མི་ཚུ་གི་ཁ་ཐུག་ལས་འབྲུག་བཟའ་སྤྱོད་ལས་འཛིན་དང་གཅིག་ཁར་འབྲེལ་བ་འཐབ་ཞིནམ་ད་སྦེ་ཏེ་ཞབས་ཏོག་འདི་སྤྱོད་ཚུགས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། བཀའ་དྲིན་ཆེ། ད་ད་རིས་ང་བཅས་ཀྱི་དོགས་སེལ་གྱི་ལས་རིམ་འདི་ནང་ལུ་ང་བཅས་ར་མི་སེར་ཚུ་ལུ་ཁག་ཆེ་བའི་གི་མཐུན་རྐྱེན་ཅིག་འདི་ཏེ་སོ་ནམ་གྱི་མཐུན་རྐྱེན་འདི་ཚུ་འབོར་ཆེ་ཏོག་ཏོ་སྦེ་ཐོན་པའི་གི་དུས་ཚོད་འདི་ལུ་བཙོང་མ་ཚུགསཔ་འདྲཝ་ཅིག་འབད་བ་ཅིན་ཕྱི་ཁར་བཙོངམ་ད་གོང་མ་ཐོབ། ནང་ན་བཞག་ཚུགས་མེདཔ་འདྲཝ་ཅིག་འབད་བ་ཅིན་ཏེ་ད་དཀའཝ་སྤྱད་དེ་སྦེ་འབད་བའི་གི་གྲུབ་འབྲས་འདི་འབྲས་བུ་འདི་ཚུ་ཏེ་འཕྲོ་བརླག་མ་འགྱོ་བར་ཞིནམ་ལས་ས་བཞག་ཞིནམ་ལས་ལོ་དཀོན་པའི་དུས་ཚོད་ལུ་བཙོང་ནི་གི་ཐབས་ཤེས་ཅིག་འདི་ཏེ་ཀོལཌ་སི་ཊོ་རེཇ་ང་བཅས་ཀྱི་སིལ་མཛོད་ཁང་འདི་མས། ད་སིལ་མཛོད་ཁང་འདི་ཚུ་ག་ཏེ་ག་ཏེ་ར་རྐྱབ་སྟེ་ཡོདཔ་ཨིན་ན། འདི་ནང་ལུ་ཏེ་སྤྱོད་དགོཔ་འདྲཝ་ཅིག་འབད་བ་ཅིན་ཏེ་ལམ་ལུགས་དང་སྒྲིག་གཞི་ཚུ་ཡང་ག་དེ་སྦེ་ཡོདཔ་ཨིན་ན། དེ་ཅིག་གསལ་ནི་གི་དོན་ལུ་སྦེ་ང་བཅས་ཀྱི་འབྲུག་བཟའ་སྤྱོད་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་དང་ཏེ་ཁོང་ར་བཟོ་རིག་འགོ་དཔོན་གཉིས་ནཱ་བྱོན་ཞིནམ་ལས་ཏེ་ཁོང་དང་གཅིག་ཁར་ལུ་དོགས་སེལ་འབད་ཡི། ཨ་ནི་འབདཝ་ལས་བརྟེན་ཏེ་སྦེ་ཞབས་ཏོག་མཐུན་རྐྱེན་སྤྱོད་ནི་གི་ཐུགས་འདོད་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་འབྲེལ་བ་འཐབ་སྟེ་འབདཝ་འདྲཝ་ཅིག་འབད་བ་ཅིན་ཏེ་ཚོང་འབྲེལ་ཟེར་སླབ་སྟེ་འབད་རུང་ཚོང་འབྲེལ་གྱི་དོན་ལུ་མེན་པར་ཞིནམ་ལས་མི་སེར་གྱི་ཞབས་ཏོག་དང་ལྷན་ཐབས་ཀྱི་དོན་ལུ་འབདཝ་ལས་བརྟེན་ཏེ་སྦེ་ཕན་ཐོགས་ནི་གི་ཏེ་འོས་འབབ་ཅིག་འདུག་མནོ་བའི་གི་ཏེ་རེ་བ་ཅིག་དེ་སྦེ་ར་བསྐྱེད་དེ་གིས་སྦེ་ལས་རིམ་ཡང་དེ་སྦེ་མཇུག་བསྡུ་དོ། ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ང་བཅས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་མི་དང་ང་བཅས་ལས་རིམ་གྱི་གྲོས་འཛིན་པ་ང་ར་ཏེ་ང་རའི་ཆ་རོགས་ཚུ་ག་རའི་ཁ་ཐུག་ལས་ག་ཅི་དེ་ཅིག་བཀའ་དྲིན་ཆེ་ཞུ་ནི་ལགས། བཀའ་དྲིན་ཆེ། འབྲུག་གི་ཁྲེལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དངུལ་རྩིས་ཡོངས་ཁྱབ་འཛིན་སྐྱོང་པ་འོགམ་དང་བརྡ་དོན་འཕྲུལ་རིག་འཛིན་སྐྱོང་པ་གོངམ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཡོངས་ཁྱབ་འཛིན་སྐྱོང་པའི་ཡིག་ཚང་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་19་ཕྱི་རུ་ཆུ་ཚོད་4་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་ཚིག་འགན་ལེན་གྱི་དོན་ལུ་ཡོངས་འབྲེལ་འཆར་སྒོ་www.bdfl.bt ནང་ལུ་གཟིགས་ནི་དང་ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་འབྲུག་གི་ཁྲེལ་གཡང་ཚད་འཛིན་གྱི་ཡོངས་འབྲེལ་ནང་ལུ་གསལ་སྟོན་འབད་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཡོངས་ཁྱབ་འཛིན་སྐྱོང་པ་དང་གཅིག་ཁར་02-345-0115གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རིག་གསར་བཟོ་སྐྲུན་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ལས་འགུལ་གྱི་ས་ཁོངས་ཁག་ལས་རྡོ་སྐྱེལ་འདྲེན་གྱི་དོན་ལུ་ཌྲམ་ཊརཀསི་100་གླ་ཁར་ལེན་ནི་ཨིན་མས། དུས་འཁོར་འདི་གནས་སྟངས་ལེགས་ཤོམ་དགོ་པའི་གི་ཁར་གནམ་གཤིས་ག་ཅི་བཟུམ་ཅིག་ནང་ལུ་ཡང་གཡོག་བཀོལ་བཏུབ་མི་དགོ་ཟེར་ཨིན་མས། དང་འདོད་ཡོད་མི་ཚུ་གིས་གཤམ་འཁོད་ཁ་གསལ་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཕྱི་འབྲེལ་མཐུན་ལམ་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། ས་སྟོང་འདི་གི་དོན་ལུ་ཁྱད་ཚད་དང་གོ་གནས་དེ་ལས་ས་གོ་ཚུ་གི་དོན་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་https://ims.rub.edu.btགི་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་13་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt དང་ཡང་ན་ཡིག་ཚང་གི་དུས་ཚོད་ཁར་02-336454དང་336523གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིན་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་bbclhr2023@gmail.comནང་ལུ་བཏང་གནང་ཟེར་མས། དེ་བཟུམ་སྦེ་ཞུ་ཡིག་བཙུགས་མི་ཚུ་གིས་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60་ཐོབ་མི་ཚུ་དགོ་ཟེར་མས། ཞུ་ཡིག་འབྲི་ཤོག་ཚུ་www.bbs.btནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་ཐུབ་སྡེ་ཚན་དང་གཅིག་ཁར་02-322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Bhutanese Education Consultancy གིས་ཐིམ་ཕུག་ལྕང་གླིང་མི་ཐང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་13དང་14ལུ་ Bhutan International Education Fair་2023འགོ་འདྲེན་འཐབ་ནི་ཨིན་ཟེར་ཨིན་མས། ལས་རིམ་འདི་ནང་ལུ་ཨོསི་ཊེ་ལི་ཡ་དང་འབྲུག་ཀེ་ན་ཌ་དང་རྒྱ་གར་དེ་ལས་བང་ལ་དེཤ་ཚུ་ནང་ལས་གཙུག་ལག་དང་མཐོ་རིམ་སློབ་གྲྭ་དེ་བཟུམ་སྦེ་ཕྱི་རྒྱལ་ལུ་ཤེས་ཡོན་གྱི་དོན་ལུ་གྲོགས་རམ་འབད་མི་ཚུ་གིས་བཅའ་མར་གཏོགས་འོང་ཟེར་ཨིན་མས། ལས་རིམ་འདི་ཡང་ན་གཞོན་ཤེས་ཡོན་སྦྱང་འདོད་ཡོད་མི་ཚུ་གིས་ཐད་ཀར་དུ་ཤེས་ཡོན་གྲོགས་རམ་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལུ་དམིགས་ཏེ་འགོ་འདྲེན་འཐབ་དོ་ཟེར་ཨིནམ་ལས་སློབ་ཕྲུག་དང་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་6ལས་21ཚུན་ཉིན་གྲངས་16གི་རིང་ལུ་ཀཏ་མན་ཌུ་བརྒྱུད་དེ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཅིག་ཡོདཔ་ལས་དད་ཅན་གྱི་འབྲུག་མི་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་དྲུག་པའི་སྤྱི་ཚེས་5ཚུན་འབད་ཚུགས་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། དེ་བཟུམ་སྦེ་ལ་དྭགས་ལུ་གནས་སྐོར་བྱོན་འདོད་ཡོད་མི་ཚུ་གིས་ཐོ་བཀོད་ཚུ་ཡང་སྤྱི་ཟླ་ལྔ་པའི་སྤྱི་ཚེས་25ཚུན་འབད་ཚུགས་ཟེར་མས། ཁ་གསལ་གྱི Kuzuzangpo, welcome to BBS News. I'm Sonam Pem. Our top stories. Good workplace safety and health practices on decline according to Occupational Health and Safety Assessment 2023. Lack of components puts total knee replacement surgery at JDWNRH at halt. And Gasa's new town to be ready by the end of this year. Adoption of good workplace safety and health practices is on a decline across the country. This is according to the Occupational Health and Safety Assessment 2023, published recently. The Department of Labour says many workers are still exposed to unsafe conditions that put their health and safety at risk, leading to injuries, illness, and even death. However, after the Ministry of Industry, Commerce and Employment started imposing stricter penalties this year, adoption of workplace safety and health practices in construction sites has improved compared to the previous years. The Industry, Commerce and Employment Ministry's inspection teams enforce occupational health and safety in the construction sites, often issuing improvement notices and penalties for violations. The ministry says stricter implementation of various regulations on occupational health and safety has led to increased fine collection. In the current fiscal year, 1.31 million ngultrum were collected as fines compared to just 250,000 ngultrum a year earlier. Three areas ནང་ལུ་མངམ་ར་ཨིམ་པུརུབ་མེནཊ་ཐོན་ཡི། ང་བཅས་ཌི་པཱརཊ་མེནཊ་སའིཌ་ནང་ལས། We have seen a major improvement in the three areas of barricading construction sites, where we have seen all the construction sites using safety nets. Secondly, the use of safety gear by the workers, for example, helmets and boots. And in terms of electrical safety, in the past, they would use a wooden block with two pins with wires attached to it for electrical work instead of a proper plug-in socket. Whereas today, this issue has decreased drastically. ཨ་ནི་གུ་ད་ཧུཀ་ཡུསི་འབད་འབད་ནི་འདུག། ད་རེས་སྐབས་ཅིག་ཏེ་ཨ་ནི་ཨ་ཙི་རི་ཌིའུསི་ཅིག་འགྱོ་ཡི། According to the ministry, construction sites are inspected in seven areas. They are availability of first aid box, electrical safety, usage of personal protective equipment or PPE, OHS policy, issuance of PPE, installing safety nets, and barricading work sites. མེན་ར་ད་ཀོན་སི་ཊ੍ರག་ཤཱན་སའིཊ་ནང་ལུ་མངམ་ར་ད་ཕོ་རེན་ཝར་ཀརསི་ཨེམ་པོལོའི་འབད་ནི་དེ་གིས། The main challenge that the department face is due to the increased employment of foreign workers every year, and the fact that new owners usually do not have knowledge of occupational health and safety. Similarly, there are some workers in sites who refuse to comply to the occupational health and safety guidelines as well. མེ་ཇར་ཨ་ནི་ཅེ་ལེནཇ་ཨ་ནི་ཚུ་ཨིན་ད་ལྟོ་ཚུན། He also added that PPEs available in the market do not meet the standards mentioned in the Regulation on Occupational Health, Safety and Welfare 2022. The ministry is hoping to change the mindset of employers and employees towards safety gear use by shifting their focus from the fear of fines to prioritizing safety at all cost. For Tashi Dekar, this is Sherab Dorji, BBS News. The Cottage and Small Industry or CSI Estate in Tsirang still remains a project under progress. This is about 3 years since it began. The estate was expected to home various manufacturing units, but not a single factory has been constructed. Entrepreneurs blame the COVID pandemic and financial constraints as reasons for being unable to start the construction works. The CSI estate is located at Changchi, which lies at the base of Semjong Gewog. The project, worth 34 million ngultrum, started in 2020 and was supposed to be complete in July 2021. The project includes the construction of basic amenities like road, water, electricity and offices and manufacturing units. The government has finished the construction of basic amenities, including the installation of a wastewater treatment facility and solid waste management system. But what still remain incomplete are the manufacturing units. Plots were allocated to nine individuals with different business ideas, but not a single unit has been set up. According to some plot owners, they could not start works due to challenges posed by the COVID pandemic and also due to moratorium on loans at the National CSI Development Bank and the Bhutan Development Bank. During the Meet the Press session last month, Energy and Natural Resources Minister Loknath Sharma assured that the work progress is expected to gain momentum as the National CSI Development Bank and the Bhutan Development Bank have lifted the loan moratoriums for some selected business activities in some districts. Plot འདི་nine plot འདི་ཚུ་ཁོ་ལུ་issue འབད་དེ་འབད་རུང་། We have distributed nine plots to interested individuals, but construction works are affected due to the pandemic. The other reason is due to the country's transformation and financial constraints, since loans from the National CSI Development Bank and BDBL got frozen because of the non-performing loans. These things have delayed the work. Now, vacant plots have been re-announced and the two banks have also started giving loans. We are expecting to complete the remaining work soon. ཨ་ཙི་ཅིག pick up འབད་འོང་ཟེར་བའི་གི་རེ་བ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། Because there was no progress, the government took back ownership of eight plots out of nine in March this year and called for new proposals. For now, only one entrepreneur who plans to start a fruit juice manufacturing unit has piled some construction materials at the site. An official from the Ministry of Industry, Commerce and Employment said the business idea scrutiny for the new plot owners will be conducted in the coming weeks. For Pema Tshewang in Tsirang, Kinzang Lhaden, BBS News. Lack of components has put a halt to carrying out total knee replacement surgeries at the Jigme Dorji Wangchuck National Referral Hospital in Thimphu. After the first successful surgery in December last year, the hospital received a number of patients wanting to undergo the surgery. However, the hospital says they have been unable to carry out the surgeries since they do not have the artificial knee, which is imported from abroad. A knee replacement surgery is carried out on patients with worn out or injured knees. It involves removing the damaged knee joints and replacing it with man-made artificial ones. The hospital says it does not have certain joints in stock. All joints in all sizes are required during the surgery. ཕར་ང་བཅས་ཀྱི་ཨ་ནི་པུས་མོ་ཚད་བརྒལཝ་ད་འདི། A patient's knee size for replacement is measured only during the surgery. If the required size of the artificial knee is number 4, but if we have only size 3, then it is risky to perform the surgery. That's why we can continue the knee replacement surgeries only when all sizes of artificial knees are here. གཤག་བཅོས་འདི་ཏེ་ནཱ་ལས་ཏེ་འགོ་བཙུགས་ནི་སྦེ་ཨིན་ལགས། The components are imported from the US, and the hospital has already placed the order, which is expected to arrive soon. More than 70 patients have listed themselves to undergo total knee replacement surgeries. The hospital says it will resume the surgical procedures immediately after all the required equipment reach the country. For Namgay Dema, Karma Samten Wangda, BBS News. Getting a chance to book a driving test is few and far between, especially in Thimphu. With more than 65,000 learner license holders currently, and most of them in Thimphu, the competition is only getting stiffer by the day. The booking is done online, but most of the time people have to wait for months to get one. In Thimphu, the slots are released online every Friday for a 3-day test for the public. Each day, the test is conducted for 55 applicants. However, most of the time, the seats get occupied within a minute, leaving the applicants disappointed. སྣུམ་འཁོར་ཆོས་རྒྱུགས་འབད་བའི་གི་སྐབས་སུ་ལུ་ང་བཅས་ཀྱིས་ཐོ་བཀོད་ Registering online takes a lot of time as the website shows the seats are filled within a short time. It took us about 1 to 2 months to get a seat. ཟླཝ་གཉིས་གསུམ་ཨ་ནི་སྦེ། འགོ་དང་པ་ཐོ་བཀོད་འབདཝ་ད་འདི། When I tried to register for the first time, the web page didn't work and we couldn't register. I tried once again after that, but didn't get it. Finally, I got registered, and this is how I came to the test today. As the registration opens at 4 p.m., I had to stay ready by 3 p.m. to get registered. ང་གིས་ག་དེ་སྦེ་ར་ཨ་ནི་ད་ཐརཌ་ཊའིམ་ག་དེ་སྦེ་ཐོབ་ཅི་ཟེར་བ་ཅིན། ཆོག་ཐམ་ཐོ་བཀོད་འབད་ནི་འདི་ཏེ་ང་དང་གཉིས་ཆ་རོགས། My friend and I have been trying to register online together for about four to five times, and we were not successful. So it would be helpful if the number of slots can be increased or if the authority can look into the registration matter. ཏེ་ཡང་ཅིན་ཏེ་ད་ཐོ་བཀོད་འདི་འབད་བའི་སྐབས་སུ་ལུ་ཏེ་ད་ཞིབ་ཞིབ་སྦེ་ཏེ་ཞབས་ཏོག་འདི་ཚུ་མ་བཏུབ་བཏུབ་སྦེ་གནང་ནི་གི་སྦེ་བཀའ་དྲིན་བསྐྱང་གནང་བ་ཅིན། According to the Road Safety and Transport Regulations 2021, the Driving Test Committee shall conduct both theoretical and practical driving tests without nepotism, favoritism, fear or favor. The authority said the tests are being carried out without compromising the quality and standard of drivers to ensure safety on the road by passing every test category. Learners have to pass both theoretical and practical tests. This is why only a limited number of applicants are taken, according to the authority. It normally takes around an hour to conduct the test for one individual. It also added that booking of driving tests is done online to ensure fairness and to reduce backdoor entry. In Thimphu, the tests are carried out throughout the week. Mondays, Wednesdays and Fridays are reserved for applicants from the general public. Tuesdays and Thursdays are kept for learners from driving institutes, and weekends for professional driving license applicants and driving trainees of the Desuung Skilling Program. For now, there are no plans to increase the number of test slots. The Bhutan Construction and Transport Authority carries out driving tests in its five regional and 17 base offices. Kinzang Lhaden, BBS News. The Bhutan Tendrel Party has declared Pema Dakpa as their candidate from Bardotong constituency in Zhemgang. The 54-year-old has a master's degree in food technology from KU Leuven and Ghent University in Belgium. Pema Dakpa worked in the civil service for 14 years and was later a member of parliament in the National Council for 10 years. The BTP has declared 31 candidates so far. The Punakha District Court has sentenced a 27-year-old man from Trashiyangtse to more than 6 years in prison for illicit trafficking of narcotic drugs and psychotropic substance. The court passed the judgment last week. According to the judgment, the convict was arrested by the police during a highway checking in Punakha's Bab Gewog in February this year. He was caught with more than 1,200 SP Plus capsules. However, the convict can appeal the judgment to the High Court within 10 working days. Although slow, the progress of the new town development in Gasa, which started in late 2020, is steady. People of Gasa can finally expect a bigger and safer town, possibly by the end of the year. The new town was initially targeted to be ready by the mid of last year. From an array of developmental plans in Gasa Dzongkhag, one of it is the Gasa town relocation. The current Gasa town is located on state land a few meters from the dzong. However, the district found the current location unfavorable for expansion. The current town doesn't have any room for expansion, so the planners have identified the new area at Kolekha, because it has ample room for expansion, and furthermore, according to the hazard mapping, it's relatively safer now. But Jimmy says the COVID pandemic and the district's extreme weather conditions delayed the works. After a hazard mapping of the new location, roads and drainage network, as well as plot allocation of 5.5 decimals to each household has been completed. The residents have been given approval to start their house constructions, but the structures have to be traditional. Many business owners and residents were looking forward to the new town, but with the slow pace of its progress, some are feeling indifferent, while some are worried about the uncertainty of their business. We have been here since 2012. We have been told the new town will be shifted, but it has been many years since the new town planning work started. ཐུབ་ར་སལ་བ་ཡི་ས་ཀྱོ། ང་བཅས་ཕར་ཀོ་ལི་ཁ་གི་ཁྲོམ་གསརཔ་འདི། About three Dzongdas have come and gone since we first talked about us shifting to a new town at Koleka. We also held a meeting with the present Dzongda and have decided to shift soon. ཏེ་ད་ཁྲལ་ཅོ་ར་སྤོ་ནི་སྦེ། ཆམ་པོ་ཅིག་གིས་འདི་ག་ཡང་རྐྱབ་མི་ཚུགས་འོང་ལགས། ཏེ་རོགས་ལ་ལས། Not everyone will be able to shift immediately and construct houses there. Also, it is uncertain to say about the fate of our business. Here, we don't see much customers now. In a day, we only earn about 500 to 700 ngultrum. ས་བསལ་ནི་གི་ལཱ་ཡང་ལེ་ཤ་ཅིག་ར་ཡོད། ད་ས་བསལ་ནི་ཚུ། Right now, there are a lot of land cutting works in progress. For this, the Dzongkhag has offered their excavator and the 29 business owners have decided to pitch in for the fuel. After this is over, we can expect the construction of the houses to take shape. A total of 29 business owners will relocate to the new town once it is ready. A budget of 23 million ngultrum has been allocated for the project as of now. After the relocation, the old town area will be used for institutional purposes. Kezang Wangmo from Gasa for BBS News. And now we have our reporter Kezang Wangmo joining us live on call, who was recently in Gasa to share more details on the story. Hello? Hello, yes, sir. Okay, Kezang, what steps are being taken to ensure that the new town at Koleka is constructed in a timely manner? So now, after talking to the authorities and the engineers over there, I've learned that the completion of this Gasa town development, this new Gasa town development, has been a challenging task, and especially considering the start of the project, which was in 2020. I think that was kind of in the peak of the COVID pandemic, and moreover, the extreme weather conditions in Gasa has not been helpful as well. And however, a lot of basic amenities and infrastructures are complete at the moment, and this was possible because the engineer mentioned that they have a very short window of time that they get to complete and fasten the pace, and that is around 6 months. So they try to complete a lot of their work and fasten the pace during that 6 months. And moreover, now that the residents, the business owners are about to be relocated and they are going to start the construction, Gasa Dzongkhag is also providing them with excavators, which is financially very helpful to the residents as well as easier and more convenient rather than trying to arrange excavators and other big machines on their own. So these are a few of the efforts that the Gasa Dzongkhag is putting in to fasten and also finish the complete the Gasa Dzongkhag town development in a timely manner. Okay. Kezang, what kind of facilities and amenities can the people expect in the new town? So there are a lot of facilities and amenities that people can expect, that they can look forward to after visiting the site. We saw that there are, you know, designated parking areas and, you know, even recreational areas for children as well. There are footpaths, there are sewer networks. So this new town is going to be far more better and safer for the residents of Gasa town. And, you know, comparing to the current town, it barely has a designated parking area, does not have proper footpath, and according to some of the reports and stories, you know, are done by BBS before, it mentioned that sanitation and hygiene is also an issue in the current town over there. So all of these will be resolved, and there are a lot of basic, you know, amenities and infrastructures that the people of Gasa can really look forward to with the new town la. And what specific measures have been taken to ensure the safety of the new town, considering the district's extreme weather conditions? Last, last. So now, with the safety of the new town, I think the specific measure that they have taken is the hazard mapping. This was done even before the construction of the new Gasa town, and this has really, you know, given them a go-ahead to go ahead with the construction, and also to know that the new location is much more safer. There are also, additionally, there are also disaster resilient structures as well, such as storm drainage. There's retaining walls, huge retaining walls that are built. So all of these, you know, can be considered you know, very safe and compared to the current location of the Gasa town, engineer mentioned about how it is located, situated on a slope, which is very risky for the residents over there right now. So now with the new location, with the hazard mapping and the disaster resilient structures, the new town is going to be far more safer for the residents and the business owners who will be relocated. Coming to my last question, it was mentioned in the story that the new town is expected to become a model town where people will be allowed to build traditional two-story houses and not buildings. So from your interaction, Kezang, how are people reacting to this? So now, according to the Thromde Ngotsab, I talked to him and also mentioned about this particular regulation, this particular structure requirement, and he mentioned about how people, many residents who are going to be relocated, they want to build a building structure which will have more than two-storied, for example, three-storied, to broaden and expand the economic opportunities. But, you know, however, talking to the engineer, I learned that there's a regulation that they'll have to follow. It's called the Development Control and Regulations, which requires the residents to adhere to the traditional Bhutanese architecture. So there's a little bit of a dilemma concerning this, but I've also learned that there are many discussions that are underway, that are ongoing to resolve this. Thank you so much. That was Kezang Wangmo joining us live from Gasa. Moving on, now we have an update on the ongoing Bhutan Premier League qualifiers. Tsirang FC have gone top of the table after defeating Phuentsholing FC in their third match. Tsirang FC scored two goals against their opponents, who did not have any response. The next match of the qualifying round will be played tomorrow between Samtse FC and South Druk United FC. Eight teams are playing for a spot in the Bhutan Premier League, which is the top professional football league in the country. Only four will go through. WhatsApp has asked users to block and report suspicious accounts after several Indians complained of receiving calls from unknown international numbers. Indian WhatsApp users have been posting screenshots of such audio and video calls on social media, with many complaining the callers are from Southeast Asia and Africa, according to the BBC. With almost 490 million users, India has the largest number of WhatsApp users in the world. A government spokesperson told media that service providers have issued an advisory about these spam calls. Most of them said that the calls have become very frequent in recent days. In its statement to NDTV, WhatsApp advised users to use privacy controls on the app and to safeguard their accounts by making personal details visible to only their contacts. It also told the news agency that the safety of its users is at the core of everything they do and that they have made efforts to enable users to protect themselves from scams. As part of its preventive actions, WhatsApp said 4.7 million accounts had been banned in March. The company also said it had launched a safety campaign to educate users about safety tools on the platform to safeguard them from online scams, frauds, and other threats. This is Kipchu for BBS News. A reminder of the headlines. Good workplace safety and health practices on decline, according to Occupational Health and Safety Assessment 2023. Lack of components puts total knee replacement surgery at JDWNRH at halt. And Gasa's new town to be ready by the end of this year. In weather update from the National Center for Hydrology and Meteorology, the weather tomorrow will be partly cloudy across the country. Gusty wind is likely over isolated places. And the weather over the weekends will be mostly cloudy with light rain towards the evening. And that's all from the newsroom. Stay informed, inspired, and entertained with our news updates available on our website, bbs.bt, Facebook, Instagram, Twitter, and YouTube. Thank you for joining us. Take care. The Bhutan Duty Free Limited announces vacancies for one Finance Assistant General Manager and one ICT Senior Manager. A complete application form along with relevant documents must be submitted in a sealed envelope to the General Manager, BDFL Corporate Head Office, Thimphu, within 19th of May 2023 before 4 p.m. For detailed terms of reference, please log on to www.bdfl.bt. The name of those shortlisted candidates will be uploaded on their website. For further information, please contact General Manager at 02345015 during office hours. The Rixar Construction Private Limited announces that they will be hiring 100 numbers of dump trucks for long term to haul materials from various project sites. The trucks must be in good condition and able to operate in all weather conditions. Interested firms or individuals may call or email to the following details. The Druk Air Corporation Limited invites the shortlisted candidates who have applied for the position of engineering helper for the selection interview at Druk Air head office opposite to municipal office in Paro on 17th of May 2023. Candidates must present their citizenship identity card and all relevant documents in original for verification at the time of selection interview, failing which they will not be allowed to sit for the interview. Please log on to www.drukair.com.bt for shortlisted candidates and other details. The Consortium of Bhutanese Education Consultancies is organizing the Bhutan International Education Fair 2023. The fair is on 13th and 14th May 2023 at Changlimithang, Thimphu, Bhutan. Colleges and universities from Australia, Bhutan, Canada, India, Bangladesh, and study abroad service providers will be participating in the fair. Its objective is to provide an opportunity for all aspiring students to meet and talk directly with education providers. We invite all interested students and parents to attend and take advantage of the opportunity to meet with providers, ask questions, and gain valuable insights into various educational opportunities. The Royal University of Bhutan announces vacancy for one external relations officer. Details on eligibility criteria, position, position level, and placement are provided on their website. Eligible candidates are required to submit application via online portal RUBIMS, http://ims.rub.edu.bt within 13th of May 2023 before 5 p.m. For more information, please log on to www.rub.edu.bt or call 02336454 or 336523 during office hours. The Bhutan Broadcasting Service would like to announce vacancies for four TV producers Dzongkha, three radio producers or anchors English, and three radio producers or anchor Lhotshamkha. Interested applicants must have minimum qualification of bachelor's degree from a recognized university and should have scored an average 60% and above in class 10, 12, and college. Therefore, applicants fulfilling the criteria may apply along with all your relevant documents within 12th of May 2023 before 5 p.m., or you can also email to bbsclhr2023@gmail.com. Application forms can be downloaded from our website www.bbs.bt. For detailed information, please contact HR section 02322600 during office hours. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. སྐུ་གཟུགས་བཟང་པོ་ལགས། ད་ད་རིས་ང་བཅས་ནཱ་ལུ་ཏེ་ད་ག་ནི་བ་དགའ་བའི་གི་ཏེ་ལཱ་གི་གཡུས་ཚན་གྱི་བར་ན་ལུ་ཡོད་ཟེར་ཞུ་ནི་ལགས། ཏེ་ད་གཡུས་ཚན་འདི་འབད་བ་ཅིན་ཏེ་ད་སེང་དཀར་ཐང་ཟེར་ཞུཝ་མས། ད་འདི་ནང་ལུ་ང་གི་རྫི་བོ་འདྲཝ་ཅིག་འབད་བ་ཅིན་ཏེ་ང་དང་གཅིག་ཁར་ལུ་ནཱ་ཏེ་ང་བཅས་ཨ་ཞང་ཀུན་ལེགས་རྡོ་རྗེ་ཏེ་རྒཔོ་བགྲེསཔ་ཧེ་མ་ནཱ་ལུ་ཏེ་ལོ་ངོ་མང་རབས་ཅིག་ང་བཅས་ར་ལ་ཡ་རྒེད་འོག་ནང་ལུ་ཏེ་མི་སེར་གྱི་དོན་ལུ་ཏེ་ ཕྱག་ཞུ་སྟེ་གི་སྦེ་ལོ་ངོ་མང་རབས་ཅིག་ཏེ་དེ་སྦེ་འགྱོ་སྟེ་གི་སྦེ་འདུག་ཟེར་ཞུ་ནི། ད་དང་པ་ར་ལགས་ཏེ་མ་གཞི་ང་བཅས་ད་རིས་ནཱ་ཨ་ཞང་དང་གཅིག་ཁར་ལུ་ང་བཅས་ར་ནཱ་ལ་ཡ་གི་སློབ་གྲྭ་འདི་ཏེ་ད་ཧེ་མ་ག་དེ་སྦེ་ཆགས་ཏེ་གི་སྦེ་ཡོད་ག། ཏེ་རིམ་གྱིས་སྦེ་ཏེ་ད་ལྟོ་གི་གནས་སྟངས་ལུ་ད་ལྟོ་གི་གནས་ཚད་ཁར་ལུ་ག་དེ་སྦེ་ལྷོད་དེ་གི་སྦེ་ཡོད་ག་འདི་གི་སྐོར་ལས་ཏེ་ཞུ་ནི་སྦེ་ཨིན། ཏེ་འདི་མ་ཞུ་བའི་ཧེ་མ་ལུ་ད་ལྟོ་ཨ་ནི་སྦེ་བལྟཝ་ད་ལུ་ཏེ་ད་ཅི་ཆར་ཟིམ་ཅིག་འབབ་སྟེ་གི་སྦེ་འདི་ཏེ་ད་ཉིམ་ཅིག་ཤར་ཏེ་གི་སྦེ་གནམ་མེད་ས་མེད་དགའ་ཏོག་ཏོ་ཏེ་དགའ་ཏོག་ཏོ་ཡར་སོ་ཡི། ཏེ་ཨ་ནི་འབདཝ་ད་ལུ་ད་ནཱ་ལས་ཕར་སྦེ་བལྟཝ་ད་ལུ་ལགས་ཏེ་ག་ནི་བ་དགའ་བའི་གི་ཏེ་གཡུས་ཚན་གྱི་བར་ན་སྦེ་འབདཝ་ད་ལུ་ད་ཧེ་མ་ར་ཨ་ནི་གཡུས་ཚན་གྱི་ཏེ་ད་མིང་དང་ཏེ་འདི་གི་ཆགས་ཚུལ་གྱི་ལོ་རྒྱུས་འདི་ཚུ་ཡོད་པ་ཅིན་ད་ཨ་ནི་ཅིག་ལས་སྦེ་འགོ་བཙུགས་གནང་ཟེར། ལགས་སོ་ལགས། ད་རེས་འབྲུག་རྒྱང་བསྒྲགས་ལས་འཛིན་དང་དེ་ལས་ནཱ་དབང་ཕྱུག་གི་སར་གྱིས་ཏེ་དེ་སྦེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་ལ་ཡ་རྒེད་འོག་འདི་ནང་ལུ་ཏེ་སྤྱི་འོག་ལྔ་ཡོད་ལགས། ཏེ་སྤྱི་འོག་ལྔ་ཡོད་པའི་ནང་ལས་སྤྱི་འོག་གཅིག་འདི་ཕར་ལུང་ཁུག་ཟེར་མི་ནང་ཨིན། ཏེ་སྤྱི་འོག་བཞི་འདི་ནཱ་ཡོད། ཏེ་གཅིག་ཕར་ཁ་ཐུག་ལུ་པ་གཞིས། ཏེ་འདི་གི་ལྟག་ལུ་ལུ་ཡར་ཏོག་སྐོར། ཏེ་ཨ་ནཱ་ད་ལྟོ་ང་བཅས་སྡོད་ས་ནང་ལུ་གནས་ལུང་ཟེར་སླབ་ཨིན། ཏེ་འདི་གི་མར་འོག་ལུ་ལིབ་ཅ། དེ་ལས་ཕར་སྟོང་ར་ཟེར་ཡོད་ལགས། ཏེ་སྤྱི་འོག་ལྔ་ཨ་ནི་སྦེ་ཡོད་ཟེར་ཞུ་ནི། ཏེ་སྤྱི་འོག་ལྔ་ནང་ལུ་ང་བཅས་ཀྱི་ཏེ་ད་ཧེ་མ་འབད་བ་ཅིན་ཏེ་སློབ་གྲྭ་ཡང་མིན་འདུག་ལགས། ཏེ་གནམ་ལོ་སྤྱི་ལོ་1994ལུ་ཏེ་ང་བཅས་ར་མི་སེར་ཚུ་ཞལ་འཛོམས་གནང་། དེ་ལས་ཁོང་གོ་ཤེས་ཡོན་ཤེས་ཚུ་གིས་ཏེ་ད་ཐག་བཅད་བཟུམ་ཅིག་སྦེ་ང་བཅས་ར་ནཱ་ལུ་ཏེ་ང་བཅས་ཀྱི་ནཱ་ཨ་ར་ནེར་ཅིག་ཡོད་ལགས། ཏེ་དེ་ནང་ལུ་ད་སི་ཀུལ་ཅིག་དགོ་ཏེ་ཁོང་ར་གིས་ཐག་བཅད་སྦེ་ཏེ་གཞུང་ལས་གནང་བ་ཟེར་མ་ཞུ་བར་ཐག་བཅད་སྦེ་བཙུགས། དེ་ལས་སློབ་གྲྭ་ལུ་སྦེ་ཏེ་ང་བཅས་ར་ནཱ་ད་རེས་ནངས་པ་ང་བཅས་ལྷབ་ཚེ་རིང་ཟེར་ཅིག་ཡོད་པས། ཏེ་ཁོ་མར་ལས་ཀའི་ཐང་ལུ་སློབ་རིམ་དགུ་པ་དེ་ཅིག་བལྟ་ནུག། ཏེ་ཁོ་གིས་ཁོ་ལུ་ཏེ་ཅིག་ཟེར་སྟབས་བདེ་སྦེ་ཏེ་ང་བཅས་ཀྱིས་ཁོ་ལུ་སྦེ་བསྐྱལ་སྦེ་ང་བཅས་སྤྱི་ལོ་1994ལུ་ཏེ་གཞི་བཙུགས་འབད་ཡི་ལགས། ཏེ་གཞི་བཙུགས་འབད་དེ་གིས་སྦེ་འབད་རུང་ཏེ་ད་གཞུང་གི་ལུ་ང་བཅས་གནང་བ་ཞུ་སྟེ་འབད་རུང་གཞུང་ལས་ཏེ་ད་ཨིན་ཅི་མིན་ཅི་ཏེ་སློབ་གྲྭ་འདི་མར་མགར་ས་ལུ་བཏང་དགོ་ཟེར། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ནཱ་ལུ་འགྲོ་སོང་ཐེབས་འགྱོ་ནི་མས་ཟེར། ཏེ་ང་བཅས་ར་འདི་སྒང་ལུ་རྒྱལ་ཁབ་འདི་ཨ་ཙི་ཅིག་ཏེ་སྐོབས་སུ་ཅིག་སྦེ་ཡོད་པས་ག་གིས་མཁྱེན་ས་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་མར་ལུ་སློབ་གྲྭ་བཞག་སྟེ་ནཱ་བཙུགས་དགོཔ་མིན་འདུག། མར་བདག་གིས་བདག་འཛིན་ཟེར་དེ་སྦེ་གསུངས། ཨིན་དེ་ར་འབད་དེ་འབད་རུང་ང་བཅས་ཀྱི་གང་མ་ནང་གི་མི་སེར་ཚུ་ཨ་ཙི་ཁ་གསལ་ཁ་མ་གསལ་འགྱོ་བའི་སྒང་ལས་ཏེ་སྟབས་བདེཝ་མ་ཐོབ་ལེ་ཤ་ཐོནམ་ལས་བརྟེན་ཏེ་གིས་སྦེ་ཏེ་ཁོང་གོ་ཤེས་ཡོན་ཤེས་ཚུ་གིས་ག་ར་གིས་ཐག་བཅད་ཀྱི་ཐོག་ལས་སྦེ་ནཱ་སློབ་གྲྭ་ཅིག་གཞི་བཙུགས་འབད་ཡི་ལགས། ཏེ་སློབ་གྲྭ་འདི་གཞི་བཙུགས་འབད་དེ་གིས་སྦེ་ལོ་ངོ་གཉིས་དེ་ཅིག་གི་ཤུལ་ལས་ཏེ་གཞུང་ལས་ཏེ་གནང་བ་ཅིག་ཐོབ་ཅི་ལགས། ང་བཅས་ར་གི་འཆར་གཞི་བདུན་པ་ནང་ལུ་ཏེ་དེ་སྐབས་ལུ་ང་བཅས་འཆར་གཞི་བདུན་པ་ཨིན་པས། ཏེ་ང་བཅས་མགར་ས་རྫོང་ཁག་རྫོང་བདག་འདི་འབད་བ་ཅིན་དྲག་ཤོས་ལྷམ་རྡོ་རྗེ་ཨིན། ཏེ་ཁོ་གིས་སྦེ་བཀའ་ཡི་གནང་བ་ཅིག་ཐོབ། ཏེ་དེ་ནང་ལུ་ང་བཅས་ར་ནཱ་ཕྱག་ལཱ་གནང་མི་ང་བཅས་ད་ལྟོ་ནངས་པ་ད་རེས་ནངས་པ་ལྡོག་ཕྱོགས་འགོ་ཁྲིདཔ་ཚུ་ཡང་ཏེ་ནཱ་ལུ་ང་བཅས་ར་གི་ཤེས་ཡོན་དགེ་བཤེས་ཀྱི་ཤེས་ཡོན་སྦྱངས་ཏེ་ནཱ་ཡོད། ཏེ་ཁོ་གིས་ཡང་རྒྱབ་སྐྱོར་འབད་ཕར་ལས་ཚུར་ལས་གྲོགས་རམ་འཚོལ་སྦེ་ཏེ་ང་བཅས་ནཱ་ལུ་སློབ་གྲྭ་ཆུང་བ་ཅིག་རྐྱབ་ནི་གི་གོ་སྐབས་ཐོབ་ཅི་ལགས། དེ་ལས་སློབ་གྲྭ་ཆུང་བ་ཅིག་ཏེ་ད་མ་དངུལ་འབུམ་གསུམ་དེ་ཅིག་ཁོང་ཚུ་གིས་རོགས་རོགས་ཕར་ཚུར་ལས་འཚོལ་ཏེ་གིས་སྦེ་འགོ་གཞི་བཙུགས་གནང་ཡི། ཏེ་སློབ་གྲྭ་འདི་འགོ་བཙུགས་སྦེ་ཏེ་དེ་ནང་ལུ་འདི་ཁར་ཕི་ཤི་ཨ་ལོ་50་60་དེ་ཅིག་ཏེ་འདུག། ཏེ་ཨ་ནི་ཅིག་འགོ་བཙུགས་ཏེ་སྦེ་ཏེ་ལེགས་ཤོམ་སྦེ་འགྱོ་ཡི་ལགས། དེ་ར་ཏེ་གཞུང་ལས་སློབ་དཔོན་གོངམ་འདི་ཚུ་ཡང་གནང་། སློབ་དཔོན་ཁོང་གཉིས་གསུམ་ཅིག་གནང་སྦེ་ཏེ་དེ་ལས་ཨ་ནི་སློབ་དཔོན་གཉིས་དང་གསུམ་ཅིག་སྦེ་ལོ་ངོ་མང་རབས་ཅིག་ར་སྡོད་ཡི་ལགས། ཏེ་ཨིན་དེ་ར་འབད་རུང་ང་བཅས་མི་སེར་ཁ་ཐུག་ལས་ད་ང་བཅས་ར་གང་མ་ནང་གི་མི་སེར་འདི་ཚུ་ཨ་ཙི་ཅིག་ཁ་མ་གསལ་ལུ་འགྱོཝ་ད་ལུ་དཀའ་ངལ་ཅིག་འདུག་ཟེར། ད་ཧེ་མ་གང་མ་ནང་ར་སྡོད་སྡོད་འབདཝ་ད་མར་ཁ་མ་གསལ་ལུ་འགྱོཝ་ད་ཏེ་ད་ཚ་དྲོད་ཀྱི་ལས་བརྟེན་ཏེ་གིས་སྦེ་སྟབས་བདེཝ་མ་ཐོབ་ཨ་ཙི་ཐོནམ་མས། ཏེ་ཨིན་ཅི་མིན་ཅི་ང་བཅས་ལུ་ཏེ་ལ་ལུ་ཡར་སེང་ཅིག་མཛད་གནང་ཟེར་ཏེ་ང་བཅས་ར་འདི་ཁ་ལས་ང་ཡང་དགའ་བས། ཏེ་ང་བཅས་ཀྱིས་སྦེ་ཡར་ཞུ་ཞིནམ་ལས་ཏེ་རོགས་གཞུང་དང་པ་གིས་གནང་བ་གནང་སྟེ་གིས་སྦེ་ཏེ་ང་བཅས་ར་གི་འབྲུག་ཕུན་སུམ་ཚོགས་པ་གིས་སྦེ་འདི་སྐབས་ལུ་ཏེ་ང་བཅས་སློབ་རིམ་ང་བཅས་ཀྱི་ནང་ལུ་ཏེ་ད་འོག་མ་ཅིག་ལུ་སྐར་རྐྱང་ཨིན་ལགས། ད་ཆུང་བ་འདི་ཧེ་མ་1997ལས་ར་གཞི་བཙུགས་འབད་ཡི། དེ་ལས་དེ་ཤུལ་ལས་ང་བཅས་ཀྱིས་ད་ཨ་ཙི་ཅིག་ཨ་ལུ་འདི་ཚུ་ཀི་ལཱསི་ལྔ་ལས་ལྔ་དྲུག་ལས་མར་འགྱོ་ཤོང་ད་ཏེ་མགར་ས་ལས་མར་འགྱོ་བའི་སྒང་ལས་སྟབས་མི་བདེ་ཟེར་ཏེ་ང་བཅས་དེ་སྦེ་ལོག་ཅི་ལོག་ཅི་ཞུ་བ་ལས་བརྟེན་ཏེ་གིས་སྦེ་དེ་ལས་ཏེ་ད་གཞུང་ཁ་ཐུག་ལས་ཏེ་རོགས་ད་དེ་སྦེ་འབད་བ་ཅིན་ཏེ་ང་བཅས་ཀྱི་སློབ་རིམ་བར་མ་ཅིག་ང་བཅས་ནཱ་ལུ་སྐར་རྐྱང་གེ་ཟེར་ཏེ་དེ་སྦེ་སྐར་རྐྱང་སྦེ་ཏེ་སློབ་རིམ་བརྒྱད་པ་ཚུན་ཚོད་དེ་ལས་ད་ཨ་ནི་ལས་འགོ་བཙུགས་ཡི་ལགས། ཏེ་སློབ་རིམ་བརྒྱད་པ་ཚུན་ཚོད་འགོ་བཙུགས་ཏེ་སྦེ་གནམ་མེད་ས་མེད་ལེགས་ཤོམ་འགྱོ་ཡི། ཏེ་སློབ་རིམ་བརྒྱད་པ་མཐར་འཁྱོལ་ཏེ་གིས་སྦེ་ཏེ་ང་བཅས་མར་འགྱོ་ཤོང་ལུ་བཏང་ཡི་ལགས། ཏེ་ད་རེས་ནངས་པ་ང་བཅས་ར་གི་ཏེ་གཞུང་ལུ་གཞུང་གསརཔ་ནང་བཅའ་མར་གཏོགས་མི་ཨིན་རུང་འདྲ་ཏེ་དེ་ལས་ང་བཅས་འཐུས་མི་དག་པ་ཅིག་ཡོད་མི་ཚུ་ཡང་ཏེ་ཨ་ནཱ་ལས་འགྱོ་འགྱོཝ་ཨིན་ལགས། ཏེ་དེ་ཤུལ་ལས་ཏེ་ད་རེས་ང་བཅས་ར་གཞུང་གཉིས་པ་ཨིན་པས། ཏེ་གཞུང་གཉིས་པ་སྐབས་ལུ་ཡང་ང་བཅས་ཀྱིས་ཏེ་དེ་སྦེ་མི་བཏུབ་པས་ཟེར་ཏེ་ང་བཅས་ར་གི་ལཱ་ཐོབ་ས་གི་ལུ་དོན་ལས་ཏེ་མི་སེར་ཚུ་གིས་རང་གི་སྔར་སྲོལ་ལམ་ལུགས་འདི་ཚུ་དང་སྟབས་བདེཝ་མ་བཟོ་ཚུ་མ་ཉམས་གོང་འཕེལ་བཞག་ནི་གི་དོན་ལས་ཏེ་ད་སློབ་གྲྭ་འདི་ནཱ་ལུ་ངེས་པར་དུ་དགོཔ་འདུག། ཏེ་ཨ་ལུ་ཁོང་ར་རང་མགོ་རང་འདྲོངས་ཅིག་ལང་ལ་ཅིག་ནཱ་ར་དགོཔ་འདུག་ཟེར་ང་བཅས་ལོག་ལོག་ཞུ་བ་བཞིན་དུ་དེ་ལས་ཏེ་ད་ལྟོ་ང་བཅས་ར་ས་གནས་གཞུང་ཐེངས་གཉིས་པམ་དང་དེ་ལས་ང་བཅས་ར་གི་གཞུང་ཐེངས་གཉིས་པམ་འདི་ཚུ་གསུང་གྲོས་གནང་། ཏེ་ང་བཅས་ཧེ་མ་ལས་འཆར་གཞི་དེ་སྦེ་བརྩམས་བཞག་སྟེ་ཏེ་ང་བཅས་ར་གི་སྤྱི་ལོ་ 2018ལས་ཏེ་ང་བཅས་ནཱ་ལུ་སློབ་རིམ་10པ་ཚུན་ཚོད་ཀྱི་གོ་སྐབས་གནང་ཡི་ལགས། ཏེ་གོ་སྐབས་གནང་སྦེ་ཏེ་གནམ་མེད་ས་མེད་ལེགས་ཤོམ་འགྱོ། ཏེ་ང་བཅས་སློབ་གྲྭ་ནང་ལུ་མ་དངུལ་འདི་ཚུ་འབད་རུང་འབད་དེ་འབད་རུང་ཏེ་གཞུང་གིས་རོགས་གནམ་མེད་ས་མེད་བཀའ་དྲིན་བསྐྱངས། ཏེ་དེ་ལས་མ་དངུལ་འདི་ཚུ་འབོར་ཆེ་ཏོག་ཏོ་ཐོབ་སྦེ་ཏེ་ད་རེས་ནངས་པ་ད་སློབ་གྲྭ་འདི་ཚུ་ལེགས་ཤོམ་སྦེ་ར་བྱ་བའི་བསྒང་ཡོད་ལགས། ད་མགྱོགས་པ་ར་ལེགས་ཤོམ་སྦེ་འགྱོ་འོང་མནོ་བའི་རེ་བ་ཡོད་ཟེར་ཞུ་ནི་ལགས། ལགས་ལགས། ད་ད་ལྟོ་ནཱ་ཨ་ཤ་གིས་གསུངས་དོ་བཟུམ་སྦེ་ལགས། ད་མ་པ་སློབ་གྲྭ་འདི་ད་ཧེ་མ་ཏེ་ནཱ་ང་བཅས་ར་གི་གཡུས་ཁ་གི་ཤེསཔ་མཐོངམ་གོ་ཤེས་ཉན་ཤེས་འདི་ཚུ་གིས་ད་ད་རེས་དུས་ད་རེས་བཟུམ་ཅིག་གི་དོན་ལུ་ཏེ་མནོ་བསམ་བཏང་སྟེ་གིས་སྦེ་ཏེ་དེ་སྦེ་ལེགས་ཤོམ་སྦེ་གཞི་བཙུགས་གནང་ནུག། ཏེ་དེ་འབདཝ་ད་ལུ་འདི་སྒང་གཞི་བཙུགས་གནངམ་ད་ལུ་ད་ད་ཅི་ནཱ་གིས་གསུངས་དོ་བཟུམ་སྦེ་ཏེ་འདི་ནང་ལུ་སྟབས་བདེཝ་མ་བདེཝ་དང་དེ་ལས་གཞུང་ལས་ཏེ་གནང་བ་ཐོབ་མ་ཐོབ་པའི་གི་འདི་ཚུ་དཀའ་ངལ་འདི་ཚུ་ཏེ་དེ་སྦེ་བྱུང་སྡོད་ནུག། ད་འདི་གི་ཧེ་མ་བཟུམ་ཅིག་འབད་བ་ཅིན་ལགས་ཨ་ཤ་ནཱ་ཁྱོད་ར་འབད་དེ་འབད་ཞུ་རུང་ལགས། འདི་གི་ཧེ་མ་ལུ་ད་གནས་སྟངས་འདི་ག་དེ་སྦེ་འདུག་ལགས། ད་འདི་གི་ཤུལ་མ་ལུ་ད་སློབ་གྲྭ་འདི་ད་ཅི་ནཱ་གིས་གསུངས་དོ་བཟུམ་སྦེ་འདི་སྒང་ལས་ཏེ་ད་ང་བཅས་ར་ནཱ་ཨ་ཤ་བཟུམ་ཅིག་འབད་རུང་ཧེ་མ་ཏེ་ཕྱོགས་གཞན་ཁ་ལས་ཕར་མར་སྤུ་ན་ཁ་ལས་མར་ཏེ་གླེ་གི་ཐང་ལས་མར་གཟིགས་སྦེ་འབད་ནི་འདི་གིས་ད་ཁག་ཆེཝ་གཟིགས་ཏེ་གིས་སྦེ་ཏེ་དེ་སྦེ་ནཱ་ལུ་སློབ་གྲྭ་འདི་དེ་སྦེ་གཞི་བཙུགས་གནང་ནུག། ཏེ་འདི་གི་ཧེ་མ་གི་གནས་སྟངས་ཅིག་ག་དེ་སྦེ་འདུག་ལགས། ད་ཁྱོད་ར་ཨ་ཤ་ཁྱོད་ར་བཟུམ་ཅིག་སྦེ་འབད་དེ་འབད་ཞུ་རུང་ཏེ་འདི་སྒང་ནཱ་ད་ཕམ་འདི་ཚུ་འདི་སྒང་ཏེ་ད་ང་བཅས་ར་ཆོས་ཡོན་ཏན་ཟེརཝ་ད་ལུ་ཏེ་ཆོས་ཡོན་ཏན་ལས་ལྷག་སྟེ་གིས་སྦེ་ད་རེས་ནངས་པ་བཟུམ་ཅིག་འབད་རུང་ནཱ་གཡུས་ཁར་སྡོད་ད་པ་ཅིན་འདི་གིས་ཕན་ཐོགས་པས་ཟེར་བའི་གི་ཏེ་ད་ང་བཅས་ར་འབད་རུང་ནཱ་གཡུས་ཁར་སྡོད་མི་བཟུམ་ཅིག་འབད་བ་ཅིན་མནོ་བསམ་དེ་སྦེ་ར་བཏང་ནི་མས། འདི་སྒང་ཁྱོད་ར་ཏེ་ད་སློབ་གྲྭ་ནང་ལུ་འཛུལ་ཞུགས་འབདཝ་ད་གི་གནས་སྟངས་བཟུམ་ཅིག་འབད་བ་ཅིན་ག་དེ་སྦེ་ར་འདུག་ལགས། འདི་གི་ལོ་རྒྱུས་བཟུམ་ཅིག་སྦེ། ད་མ་པ་ལགས་སོ་ལགས། ཨ་ནི་ཧེ་མ་ང་བཅས་ནཱ་ཏེ་སློབ་གྲྭ་འདི་གཞི་བཙུགས་མ་འབད་ཧེ་མ་ལུ་འདི་ཏེ་ངོ་མ་ཅིག་ར་ང་བཅས་ནཱ་ལས་སྦེ་མགར་ས་ར་བཏང་མི་མས་ལགས། ཏེ་ཨིན་དེ་ར་འབད་དེ་འབད་རུང་ཏེ་ང་བཅས་ཨ་ལུ་11འབད་མི་ཅིག་འདི་ཏེ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་ཏེ་ཁོ་ར་མ་འོངས་དངོས་གཞི་གཟིགས་ཏེ་གིས་སྦེ་ཏེ་ད་ལྟོ་བཟུམ་ཅིག་ཁར་ལུ་ཏེ་རྒྱལ་ཁབ་དང་གཞུང་ལུ་ཕྱག་ཞུ་དགོ་ཟེར་ཐུགས་བཞེད་གནང་སྟེ་གིས་སྦེ་ཏེ་ང་བཅས་11དེ་ཅིག་བཙག་འཐུ་འབད་ཡི་ལགས། ཏེ་11དེ་ཅིག་བཙག་འཐུ་འབད་དེ་གིས་སྦེ་ཏེ་མགར་ས་ལུ་འབད་བ་ཅིན་མཐར་འཁྱོལ་ཅིག་མི་འགྱོ་ནི་མས་ཟེར་ཏེ་གིས་སྦེ་ཕྲང་ཕྲང་ར་ཏེ་མར་གླེ་གི་ཐང་ལུ་འདི་ཁར་ཏེ་སེན་ཊྲལ་སི་ཀུལ་ཟེར་འདི་ནུག་ལགས། ཏེ་ཨ་ནི་སེན་ཊྲལ་སི་ཀུལ་ནང་ལུ་ཏེ་ང་བཅས་བཙུགས་གནང་ཡི་ལགས། ཏེ་འདི་ཁར་ང་བཅས་སྡོད་པའི་སྐབས་ལུ་འདི་ཏེ་ཕྲང་ཕྲང་ར་ཏེ་LKG་ལོ་ཀེ་ཇི་ཟེར་མིན་འདུག། ཀེ་ཇི་ཕྲང་ཕྲང་ཚུདཔ་ཅིག་འདི་ཚང་མ་འདི་ཀི་ལཱསི་གཅིག་ནང་ལུ་འགྱོ་ཡི་ལགས། ཏེ་ཨིན་དེ་ར་འབད་དེ་འབད་རུང་ང་བཅས་ར་གི་མི་དབང་འབྲུག་རྒྱལ་བཞི་པ་གིས་ནཱ་ལས་ཚུར་གཟིགས་སྐོར་གནང་། ཏེ་གཟིགས་སྐོར་གནང་མི་གིས་མ་ཚད་ཏེ་ང་བཅས་ཨ་ནི་སྦེ་ད་སྐྱིད་སྡུག་གཟིགས་ཏེ་གིས་སྦེ་ཏེ་ང་བཅས་མར་བཙུགས་མར་བཙུགས་པ་མ་ཚད་མར་ལུ་ཡང་ཏེ་ད་རོགས་གཞུང་ཞབས་ཀྱི་ལྟོ་ཟས་ཨིན་པས་ཟེར་ཁ་ལས་གཞན་དང་མ་འདྲཝ་ཅིག་སྦེ་ང་བཅས་ལུ་ཏེ་ཆ་རོགས་མཛད་གནང་ཡི་ལགས། ཨིན་དེ་ར་འབད་དེ་འབད་རུང་ང་བཅས་ཀྱིས་ཏེ་ད་གནམ་མེད་ས་མེད་རང་ཕམ་ཉམ་ཆུང་གི་བུ་ཚུ་སྦེ་བསླབ་བྱ་བྱིན་མི་མེད་པའི་ཞིནམ་ལས་ཏེ་ག་ར་གིས་ཆོས་མཐར་ཕྱིནམ་ཅིག་ཐོབ་མ་ཚུགས་ལགས། ཏེ་མཇུག་ར་ང་གིས་ཀི་ལཱསི་བརྒྱད་བལྟ་སྟེ་གིས་སྦེ་ཏེ་དེ་ནང་ལས་ཐོན་ཡར་སོ་ཡི། ཏེ་དེ་ཨིན་དེ་ར་འབད་དེ་འབད་རུང་ཏེ་ང་ར་གིས་ད་སྦོམ་གྱི་ཕྱག་ཅིག་ཞུ་མ་ཞུ་སྟེ་འབད་རུང་ཏེ་ས་གནས་གཞུང་ནང་ལུ་ང་གིས་སི་ཀུལ་ནང་ཐོནམ་ཅིག་ཏེ་དང་པ་ར་ང་བཅས་ར་ལ་ཡ་ལུང་ནག་གཉིས་ཀྱི་རྫོང་ཁག་ཚོགས་འདུ་གི་འཐུས་མི་སྦེ་ཕྱག་ཞུ་སྟེ་གིས་སྦེ་ལོ་ངོ་དྲུག་དེ་ཅིག་ཕྱག་ཞུ་ཡི། དེ་ལས་དམངས་ཁག་སྦེ་ལོ་ངོ་བརྒྱད་དེ་ཕྱག་ཞུ། རྒཔོ་སྦེ་ལོ་15དེ་ཕྱག་ཞུ་སྦེ་ང་འཕྲོ་མཐུད་དེ་ར་ཕྱག་ཞུ་ཡི་ལགས། ཏེ་དེ་ནང་ལུ་ཡང་རང་གི་ད་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་ཏེ་ཐུགས་ཀྱི་དགོངས་བཞེད་ལྟར་དུ་ཏེ་ད་གཙོ་བོ་ར་ང་བཅས་ཀྱི་མི་སེར་ལུ་ཕྱག་ཞུ་དགོ་པའི་ཏེ་ད་ཨ་ནེམ་ཅིག་ཨིན་པས་ཟེར་མནོ་བསམ་བཏང་སྟེ་གིས་སྦེ་ཏེ་རང་ཡང་ད་རེས་ནངས་པ་ད་ཨ་ཙི་ཅིག་ཏེ་བག་ཡངས་སྐྱེ་མི་ཨིན་རུང་རང་གིས་སྦོམ་ཅིག་ག་ནི་ཏེ་ཕྱག་ཞུ་མ་ཚུགས། ཏེ་དུས་ཚོད་ད་རེས་བཟུམ་ཅིག་འབད་བ་ཅིན་གཞན་ཐེངས་ཤིག་གིས་ང་བཅས་ར་གཞུང་འདི་ཚུ་དབུ་བརྙེསཔ་ད་འཐུས་མི་འདི་ཚུ་ང་བཅས་ར་ཁྲ་ལམ་ལམ་ཁྲུ་ལམ་ལམ་སྦེ་ཏེ་ང་བཅས་ཧེ་མ་ཞལ་བཀོད་གནང་མི་འདི་ཚུ་གིས་ཕྱག་ཞུ་དགོཔ་ཅིག་མས། ཨིན་རུང་ང་བཅས་ཀྱིས་དུམ་གྲ་ཅིག་འཐུས་ཤོར་སོ་ཡི་ལགས། ཏེ་ཨིན་རུང་ད་ལྟོ་ཏེ་མ་ང་འདས་པའི་ནང་ལུ་ང་གིས་དེ་སྦེ་ར་ཕྱག་ཞུ་ཡི། ད་ལྟོ་ང་བཅས་ཀྱི་རྒཔོ་གི་ས་གནས་གཞུང་ཐེངས་གཉིས་པ་ཕྱག་ཞུ་མི་ཏེ་མར་ལས་ར་ང་བཅས་ཆོས་གྲོགས་ཨིན། ཏེ་ཁོ་གིས་དེ་སྦེ་ར་མཛད་ཡི་ལགས། ཏེ་ང་བཅས་ཨ་ནི་སྦེ་ཨིན། ཏེ་དེ་སྐབས་ལུ་ཏེ་ང་བཅས་སློབ་གྲྭ་འདི་ནང་མེད། ཏེ་ཨིན་ཅི་མིན་ཅི་མགར་ས་ལུ་འགྱོ་དགོཔ་ད་གླེ་གི་ཐང་ལུ་ཏེ་ང་བཅས་འགྱོ་མི་11ར་ཨིན། མགར་ས་ལུ་འགྱོ་སྟེ་འབད་རུང་ཏེ་ཁོང་གིས་མཐར་འཁྱོལ་ཅན་ཅིག་སྦེ་འགྱོ་མི་གནམ་མེད་ས་མེད་ཅིག་ཡོད་ར་མེད་ལགས། ཏེ་ག་ར་ཀི་ལཱསི་དྲུག་འདི་རྫོགསཔ་ཅིག་ཏེ་ནཱ་གཡུས་ཁ་ལུ་སྡོད། དེ་ལས་ཕམ་གྱིས་བསླབ་བྱ་ལེགས་ཤོམ་སྦེ་བྱིན་མི་མེད། ང་བཅས་ཨ་ལུ་འཇམ་དང་སྤོབས་ནང་ཚང་ནང་ལུ་སྡོད་ཆེ་ཟེར། ཏེ་ཨ་ནི་བཟུམ་སྦེ་ཟེར་ཁ་ལས་ཨ་ཙི་ཅིག་ལྕོགས་གྲུབ་ཐོནམ་ཅིག་ནཱ་གཡུས་ཁར་སྡོད། གཡུས་ཁ་གི་ལཱ་འདི་འབད་སྦེ་དེ་སྦེ་ར་ལུས་འདུག་ལགས། ཏེ་ད་དེ་སྦེ་ཨིན་དེ་གིས་འབད་ས་ཅིག་རུང་ལགས། ད་འདི་ནང་ལུ་སྟབས་བདེཝ་མ་བདེཝ་འདི་ད་ས་ཕྱོགས་གཞན་ཁ་ལས་ཕར་ཡང་ཏེ་འབྱུང་སྲིད་པས། ཏེ་ང་བཅས་ཀྱིས་གོ་ཡང་གོཝ་མས། དེའི་ནང་དོན་ཉིད་ལས་ད་ནཱ་ང་བཅས་ར་ལ་ཡ་བཟུམ་ཅིག་འབད་བ་ཅིན་ད་ས་ཁ་མཐོཝ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་ཏེ་བྱཱར་ཆར་ཆུ་དང་དགུན་ཏེ་ཁཝ་གིས་བཅད་ནི་འདི་གིས་ལགས། ཏེ་འདི་ནང་ལུ་ང་བཅས་ར་སློབ་གྲྭ་ནང་ལུ་ཏེ་སློབ་དཔོན་འདི་ཚུ་དང་གཅིག་ཁར་ལུ་ལོ་རྒྱུས་རེ་དྲིས་བལྟ་སྟེ་གིས་སྦེ་འབད་དེ་འབད་ས་ཅིག་རུང་ཧེ་མ་གི་ལོ་རྒྱུས་ཨ་ཙི་རེ་ཉན་བལྟ་སྟེ་གིས་སྦེ་འབད་ས་ཅིག་རུང་ཏེ་ལམ་འདི་གི་དཀའ་ངལ་གྱིས་སྦེ་འབད་ཞིནམ་ད་ལུ་ཏེ་ད་ནཱ་ས་ཁ་མཐོ་ནི་འདི་གིས་ཏེ་སློབ་དབུ་འཛིན་ལས་འགོ་བཟུང་སྟེ་སློབ་དཔོན་གོངམ་ལས་འགོ་བཟུང་སྟེ་སྦེ་སློབ་དཔོན་འདི་ཚུ་ཡང་ཏེ་འདི་ནང་ལུ་ཏེ་རྫོང་ཁག་ནང་ལུ་རྫོང་ཁག་གི་གནས་སྟངས་གནས་ཚད་ནང་ལུ་ཡང་ཏེ་རྫོང་ཁག་གི་དྲག་རྫོང་བདག་ལས་འགོ་བཟུང་སྟེ་གིས་སྦེ་ཨ་ཙི་ལཱ་ཁག་རྐྱབ་ཚུགས་ཅི། སློབ་དཔོན་འདི་ཚུ་གིས་ཏེ་ནཱ་ལུ་ཏེ་ནཱ་ལུ་གནས་སོ་བཏངམ་ལུ་ཏེ་ལཱ་ཁག་རྐྱབ་ཚུགས་ཅི་སྦེ་སློབ་དཔོན་འདི་ཚུ་ནཱ་ལྷོདཔ་ད་ལུ་ཏེ་ལ་ལུ་ཅིག་ལ་དུ་ཤེས་ལོ་ལ་ལུ་ཅིག་གཟུགས་མ་བདེ་བར་ཏེ་བར་ན་ཀོ་ལས་འགྱོ་དགོཔ་འདི་ཚུ་ཐོན་སྦེ་འབདཝ་ད་ལུ་ཏེ་ནཱ་སློབ་གྲྭ་ནང་ལུ་ཨ་ཙི་ སློབ་གྲྭ་ཏེ་ཨ་ནི་ཆེ་བ་འདི་ཏེ་ད་ཤུལ་ལས་འབད་བ་ཅིན་འདི་ད་གླིང་བཞི་དང་ལུང་ནག་ནང་མ་ཚད་གཞན་ཁ་གི་ལ་ཐོག་ས་ཨ་ལུ་འདི་ཚུ་གིས་ནཱ་ལུ་བཅའ་མར་གཏོགས་ཏེ་སྦེ་ལེགས་ཤོམ་འགྱོ་འོང་ཟེར་མནོ་ཡི་ར་བ་ཡོད་ལགས། ཏེ་ག་ཅི་ཟེར་བ་ཅིན་ང་བཅས་ར་མི་དབང་ཡབ་སྲས་འདི་ཚུ་གིས་ཏེ་ང་བཅས་ར་ལྷ་ཁོང་ཚུ་ལུ་ད་ནཱ་ལ་ཡ་བཟུམ་ཅིག་འབད་རུང་འདྲ་མེ་རག་སག་སྟེང་བཟུམ་ཅིག་འབད་རུང་འདྲ་ང་བཅས་ར་གི་ལམ་སྲོལ་བཟང་པོ་འདི་ཡོད་པ་ལུ་བརྟེན་ཏེ་སྦེ་ཏེ་འདི་མི་ཉམས་གོང་འཕེལ་དང་ཉམས་པ་སོར་ཆུད་ཨིན་པས། ཏེ་འདི་མ་ཉམས་པར་བཞག་ནི་གི་དོན་ལས་ཏེ་ཐུགས་ཀྱི་བརྩེ་བ་ཡོད། ཏེ་ང་བཅས་ར་ཁ་ཐུག་ལས་རོགས་འདི་ལུ་རྒྱབ་སྐྱོར་ཕུལ་དོ། ཏེ་ཁོང་ཚུ་གཞན་གྱི་ལ་ཐོག་ས་གི་འདི་ཚུ་གིས་འདི་ནང་ལུ་བཅའ་མར་གཏོགས་ཏེ་སྦེ་ང་བཅས་ལ་ཐོག་ས་གི་འདི་ཚུ་འདི་མ་འདྲཝ་ཅིག་ར་ད་ལྟོ་ཡང་ད་གཞུང་ནང་ལས་ཕར་འབད་རུང་གནམ་མེད་ས་མེད་ཀྱི་ཁོང་ར་གིས་ཏེ་གཅིག་གཅིག་གིས་ལྕོགས་གྲུབ་བསྟན་ཏེ་ཕྱག་ཞུ་མི་ངོམ་ཅིག་ཡང་དྲག་ཅིག་ཡང་ཅིག་དྲག་སྦེ་ཐོན་དོ། ད་ད་ལས་ཕར་ཚུ་འབད་རུང་ཡང་ཨ་ནི་བཟུམ་སྦེ་འགྱོ་ནི་གི་རེ་བ་བསྐྱེད་དོ་ལགས། ང་བཅས་སློབ་གྲྭ་འདི་གཞན་དང་མ་འདྲཝ་ཅིག་ཏེ་ད་འགྱོ་འོང་ཟེར་ཏེ་ཁོང་ཕྱག་ལཱ་གནང་མི་ཚུ་གིས་འབད་རུང་བརྩོན་ཤུགས་བསྐྱེད་དེ་ཏེ་ང་བཅས་ཁ་ཐུག་ལས་འབད་རུང་ཞུ་བ་དེ་སྦེ་ར་བསྐྱེད་དེ་སྦེ་འགྱོ་དོ་ཟེར་ཞུ་ནི། As you can see, we are coming up with new infrastructures in the 12th five-year plan. I think at the end of 12th five-year plan, Laya Secondary School might be upgraded to higher secondary school with all the infrastructures and facilities at par with other schools across the nation. So maybe after 6 or 7 years, then we might, if we might visit Laya, then we will come to know that the school is or will be upgraded to a higher secondary school with all the facilities. ང་བཅས་ཀྱིས་དེ་སྦེ་བལྟ་སྟེ་གི་སྦེ་འབད་དེ་འབད་ཅི་རུང་ཏེ་ས་ཆ་འདི་ག་ནི་ལས་ག་ཡང་ཏེ་ད་གནམ་གཤིས་གནས་སྟངས་འདི་ཏེ་ད་ང་བཅས་ར་ལ་ཁ་མཐོ་ས་འབད་ནི་འདི་གིས་ཏེ་འདི་ནང་ལུ་ད་ཆརཔ་དང་འདི་ཚུ་འདི་ཏེ་མ་པ་ལས་ར་ཏེ་འབྱུང་སྲིད་པས། ཏེ་གནས་སྟངས་འདི་བལྟ་སྟེ་གི་སྦེ་འབད་བ་ཅིན་ད་ང་བཅས་ར་སློབ་གྲྭ་འདི་འདི་ནང་ལུ་དགའ་ཏོག་ཏོ་སྦེ་ཆགས་སྦེ་འབདཝ་ད་ལུ་ཏེ་སློབ་ཕྲུག་འདི་ཚུ་ཡང་འདི་ནང་ལུ་ཏེ་གནམ་མེད་ས་མེད་དཔེ་ཆ་ལེགས་ཤོམ་སྦེ་ལྷབ་སྟེ་གི་སྦེ་གཞན་ཁ་བཟུམ་སྦེ་གནམ་མེད་ས་མེད་ཏེ་ཧ་རུ་རུ་དང་ཏེ་ད་ང་བཅས་སྣུམ་འཁོར་གྱི་སྐད་དང་ཏེ་སོ་སོ་ད་མི་གི་ཡར་དང་མར་རྒྱུན་འགྲུལ་འཐབ་མི་གི་འདི་ཚུ་ཏེ་ད་སློབ་ཕྲུག་འདི་ཚུ་ལུ་ཏེ་འདི་ཚུ་གི་ད་ཕར་ད་ཚུ་སེམས་བག་ཡངས་ཏེ་ཤོར་དགོཔ་མེད་པར་འབད་ཞིནམ་ད་ལུ་ཏེ་ཤུལ་མ་འབད་དེ་འབད་ཅི་རུང་ཏེ་གཞན་ཁ་རྫོང་ཁག་གཞན་ཁ་ལས་ཏེ་ནཱ་ལུ་ཏེ་འོང་སྟེ་གི་སྦེ་ད་ནཱ་ལུ་ཏེ་ད་ང་བཅས་ར་ཕྱི་རྒྱལ་ཁབ་ལས་མར་བཏང་དོ་བཟུམ་སྦེ་ཏེ་ལ་ཡ་ལུ་ཡང་དེ་སྦེ་ཏེ་འབྱུང་བཏུབ་ནི་མས་འགྱོ་བཏུབ་ནི་མས་ཟེར་མནོ་བའི་གི་ཏེ་རེ་བ་ཅིག་འདི་ང་བཅས་ཀྱིས་དེ་སྦེ་བལྟ་སྟེ་གི་འབད་རུང་ཡང་བསྐྱེད་ཚུགས་པས་ཟེར་ཞུ་ནི་ལགས། ད་འདི་དང་གཅིག་ཁར་ནཱ་ཨ་ཞང་གིས་གསུངས་དོ་བཟུམ་སྦེ་ད་འདི་ནང་ལུ་ད་ང་བཅས་ར་མངའ་བདག་རིན་པོ་ཆེ་ཏེ་རིམ་བྱོན་གྱི་ཐུགས་ཀྱི་ཏེ་དགོངས་བཞེད་གནམ་མེད་ས་མེད་ང་བཅས་ར་མི་སེར་གྱི་ཡར་རྒྱས་གོང་འཕེལ་གཅིག་འདི་ང་བཅས་ར་འབྲུག་རྒྱལ་ལྔ་པ་གིས་ད་ལྟོ་ཚུན་ཚོད་གསུངས་གསུངས་ས་ར་ཏེ་ཡོད། ཏེ་ད་གཅིག་འདི་ང་བཅས་ར་གི་ཏེ་མ་འོངས་ཡུན་བརྟན་རྒྱལ་ཁབ་ཀྱི་ཏེ་གཞི་རྟེན་འདི་གཅིག་འདི་ང་བཅས་ར་ཤེས་རིག་དང་ང་བཅས་ར་གི་ན་གཞོན་སློབ་ཕྲུག་འདི་ཚུ་ཨིན་ཟེར། ཏེ་ནཱ་གིས་གསུངས་མི་འདི་དང་ད་ལྟོ་ང་བཅས་ར་གི་གཞུང་གི་ཕྱག་ལཱ་མཛད་མི་འདི་ཚུ་ཏེ་ག་ར་གཅིག་སྦེ་སྦེ་འགྱོ་མི་འདི་ལུ་བལྟ་བ་ཅིན་ཏེ་འདི་ཚུ་ང་བཅས་ར་རྒྱལ་ཁབ་འདི་ཏེ་ཕུན་སུམ་ཚོགས་པའི་གི་ལམ་ལས་ཕར་ཏེ་འགྱོ་བའི་གི་གནས་སྟངས་ཅིག་ར་ཨིན་པས་ཟེར་ཞུ་ནི། For the civil servants who serve in such places, I would mention Lingshi, Laya, Lunana, Merak and Sakteng, and if I have left any highland schools, that too. Maybe the government should have thought about the allowances of altitude and difficulty allowances. So, as I have mentioned earlier, the pay raise is even for all the, sorry, all the teachers across the nation. So, if the government have thought more of the altitude allowances and difficulty allowances, I think that would encourage teachers in future to serve in such places. So, with little difference in the altitude and difficulty allowances, I think it may or it may not in future affect the placement of teachers and principals in such places. ཏེ་དེ་བཟུམ་སྦེ་སྦེ་ད་ཅི་ཏེ་གོང་ལུ་ཞུ་དོ་བཟུམ་སྦེ་ཏེ་མ་པ་ང་བཅས་ནཱ་ལ་ཡ་གི་ཏེ་སློབ་གྲྭ་གི་ཆགས་ཚུལ་དང་དེ་གི་གོང་འཕེལ་ཏེ་ཤེས་རིག་གི་ཁ་ཐུག་ལས་ཏེ་ག་དེ་སྦེ་ར་གོང་འཕེལ་འགྱོ་སྟེ་གི་སྦེ་ཡོད་ག་དེ་ཚུ་གི་ལོ་རྒྱུས་དུམ་གྲ་ཅིག་ཏེ་ནཱ་ཨ་ཞང་ཏེ་རྒཔོ་བགྲེསཔ་ཀུན་ལེགས་རྡོ་རྗེ་ཏེ་ཧེ་མ་ལས་ར་ནཱ་ཏེ་ང་བཅས་ར་ནཱ་ལ་ཡ་རྒེད་འོག་ནང་ལུ་ཏེ་ང་བཅས་མི་སེར་ལུ་ཕྱག་ཞུ་སྟེ་གི་སྦེ་ཏེ་བཞུགས་མི་ཅིག་ཨིནམ་ལས་བརྟེན་ཏེ་གི་སྦེ་ཏེ་ཁོ་དང་གཅིག་ཁར་ལུ་དེ་སྦེ་གནས་ཚུལ་ཆུང་ཀུ་ཅིག་ཏེ་ལོ་རྒྱུས་ཆུང་ཀུ་ཅིག་དེ་སྦེ་བསྡུ་སྒྲིག་འབད་དེ་གི་སྦེ་ཏེ་ཕུལ་ཕུལཝ་ཨིན་ཟེར་ཞུ་ནི། ཏེ་དེ་དང་གཅིག་ཁར་ལུ་ཏེ་ད་རེས་དུས་ཚོད་དེ་སྦེ་བཏོན་གནང་སྦེ་འདི་ལུ་ཏེ་ད་ང་བཅས་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ད་ཏེ་ལྷག་པར་དུ་ད་ང་བཅས་ར་ནཱ་ལུ་ཏེ་ལཱ་འབད་མི་ད་རེས་ནཱ་འཛོམས་ཏེ་གི་སྦེ་ཡོད་མི་ད་ཅི་གསུངས་དོ་བཟུམ་སྦེ་ཏེ་ཌོག་ཊར་ཀིམ་དང་ལྷོ་ཀོ་རི་ཡ་ལས་བྱོན་མི་གི་ཏེ་མཁས་མཆོག་གཉིས་ཏེ་དེ་ལས་ང་བཅས་ར་ཨོ་རྒྱན་ཏེ་རིག་པའི་འབྱུང་གནས་ གི་སློབ་ཕྲུག་ཚུ་དང་དེ་ལས་ཕར་དབྱངས་ཅན་ཕུག་ལས་བྱོན་མི་གི་སློབ་ཕྲུག་ཚུ་ཏེ་དེ་ལས་ནཱ་གི་ཏེ་མི་སེར་འདི་ཚུ་དང་ནཱ་སློབ་དཔོན་དབུ་འཛིན་དང་ཏེ་ཁོ་གི་ཏེ་ལས་གཡོགཔ་འདི་ཚུ་ལུ་ཏེ་ཆ་རོགས་ག་དེ་དྲག་དྲག་ཏེ་ང་བཅས་རྒྱང་བསྒྲགས་ཀྱི་ཏེ་སྡེ་ཚན་ལུ་ཆ་རོགས་ག་དེ་དྲག་དྲག་མཛད་གནང་མི་འདི་ལུ་དང་ཏེ་ལས་རིམ་དེ་སྦེ་སྒྲིག་སྟེ་གི་སྦེ་ཏེ་ཕུལ་ནི་གི་དོན་ལུ་རྒྱབ་སྐྱོར་དེ་སྦེ་མཛད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། The Bhutan Duty Free Limited announces vacancies for one Finance Assistant General Manager and one ICT Senior Manager. A complete application form along with relevant documents must be submitted in a sealed envelope to the General Manager, BDFL Corporate Head Office, Thimphu, within 19th of May 2023 before 4 p.m. For detailed terms of reference, please log on to www.bdfl.bt. The name of those shortlisted candidates will be uploaded on their website. For further information, please contact General Manager at 02345015 during office hours. The Rigsar Construction Private Limited announces that they will be hiring 100 numbers of dump trucks for long term to haul materials from various project sites. The trucks must be in good condition and able to operate in all weather conditions. Interested firms or individuals may call or email to the following details. The Druk Air Corporation Limited invites the shortlisted candidates who have applied for the position of Engineering Helper for the selection interview at Druk Air Head Office, opposite to Municipal Office in Paro, on 17th of May 2023. Candidates must present their citizenship identity card and all relevant documents in original for verification at the time of selection interview, failing which they will not be allowed to sit for the interview. Please log on to www.drukair.com.bt for shortlisted candidates and other details. The Consortium of Bhutanese Education Consultancies is organizing the Bhutan International Education Fair 2023. The fair is on 13th and 14th May 2023 at Changlimithang, Thimphu, Bhutan. Colleges and universities from Australia, Bhutan, Canada, India, Bangladesh, and study abroad service providers will be participating in the fair. Its objective is to provide an opportunity for all aspiring students to meet and talk directly with education providers. We invite all interested students and parents to attend and take advantage of the opportunity to meet with providers, ask questions, and gain valuable insights into various educational opportunities. The Royal University of Bhutan announces vacancy for one external relations officer. Details on eligibility criteria, position, position level, and placement are provided on their website. Eligible candidates are required to submit application via online portal RUB IMS, http://ims.rub.edu.bt within 13th of May 2023 before 5 p.m. For more information, please log on to www.rub.edu.bt or call 02336454 or 336523 during office hours. The Bhutan Broadcasting Service would like to announce vacancies for four TV producers Dzongkha, three radio producers or anchors English, and three radio producers or anchor Lhotshamkha. Interested applicants must have minimum qualification of bachelor's degree from a recognized university and should have scored an average 60% and above in class 10, 12, and college. Therefore, applicants fulfilling the criteria may apply along with all your relevant documents within 12th of May 2023 before 5 p.m., or you can also email to bbsclhr2023@gmail.com. Application forms can be downloaded from our website www.bbs.bt. For detailed information, please contact HR section 02322600 during office hours. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MoICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MoICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. Semtokha Dzong is located on a small hill towards the south of Thimphu. It was built by Zhabdrung Ngawang Namgyal in 1629. Officially known as Sangha Zhabdrung Phodrang, Semtokha Dzong is said to be the oldest and the first dzong built in Bhutan by Zhabdrung Ngawang Namgyal. Legend has it that the site where Zhabdrung built the dzong was occupied by a demon that would harm travelers. Zhabdrung visited the place and subdued the demon, banishing her into the rock where the dzong is located. Hence, the dzong derived its name as Semtokha, which translates to Sinmo, demoness, and Dowa, stone. The dzong houses various statues of deities and religious figures, including the statue of Yeshe Gonpo, the chief protective deity of Bhutan, among others. Around 250 years old statue of Zhabdrung is also housed in the dzong. The statue has been loaned to Bhutan by the Government of India as a goodwill gesture. Kuzuzangpo, welcome to BBS News. I'm Sonam Pem. Our top stories. Good workplace safety and health practices on decline according to Occupational Health and Safety Assessment 2023. Lack of components puts total knee replacement surgery at JDWNRH at halt. And Gasa's new town to be ready by the end of this year. Adoption of good workplace safety and health practices is on a decline across the country. This is according to the Occupational Health and Safety Assessment 2023, published recently. The Department of Labour says many workers are still exposed to unsafe conditions that put their health and safety at risk, leading to injuries, illness, and even death. However, after the Ministry of Industry, Commerce and Employment started imposing stricter penalties this year, adoption of workplace safety and health practices in construction sites has improved compared to the previous years. The Industry, Commerce and Employment Ministry's inspection teams enforce occupational health and safety in the construction sites, often issuing improvement notices and penalties for violations. The ministry says stricter implementation of various regulations on occupational health and safety has led to increased fine collection. In the current fiscal year, 1.31 million ngultrum were collected as fines compared to just 250,000 ngultrum a year earlier. Three areas ནང་ལུ་མངམ་ར་ཨིམ་པུརུབ་མེནཊ་ཐོན་ཡི། ང་བཅས་ཌི་པཱརཊ་མེནཊ་སའིཌ་ནང་ལས། We have seen a major improvement in the three areas of barricading construction sites, where we have seen all the construction sites using safety nets. Secondly, the use of safety gear by the workers, for example, helmets and boots. And in terms of electrical safety, in the past, they would use a wooden block with two pins with wires attached to it for electrical work instead of a proper plug-in socket. Whereas today, this issue has decreased drastically. ཨ་ནི་གུ་ད་ཧུག་ཡུསི་འབད་འབད་ནི་འདུག། ད་རེས་སྐབས་ཅིག་འདི་ཨ་ནི་ཨ་ཙི་རེ་རེ་ཞུ་ཞུ་ཨིན། According to the ministry, construction sites are inspected in seven areas. They are availability of first aid box, electrical safety, usage of personal protective equipment or PPE, OHS policy, issuance of PPE, installing safety nets, and barricading work sites. མེན་ར་ད་ཀོན་སི་ཊ꯭ރག་ཤཱན་སའིཊ་ནང་ལུ་མངམ་ར་ད་ཕོ་རེན་ཝར་ཀརསི་ཨེམ་པོལོའི་འབད་ནི་དེ་གིས། The main challenge that the department face is due to the increased employment of foreign workers every year and the fact that new owners usually do not have knowledge of occupational health and safety. Similarly, there are some workers in sites who refuse to comply to the occupational health and safety guidelines as well. མེ་ཇར་ཨ་ནི་ཅེ་ལེནཇ་ད་ཨ་ནི་ཚུ་ཨིན་ད་ལྟོ་ཚུན་ཚོད། He also added that PPEs available in the market do not meet the standards mentioned in the Regulation on Occupational Health, Safety and Welfare 2022. The ministry is hoping to change the mindset of employers and employees towards safety gear use by shifting their focus from the fear of fines to prioritizing safety at all cost. For Tashi Dekar, this is Sherab Dorji, BBS News. The Cottage and Small Industry or CSI estate in Tsirang still remains a project under progress. This is about 3 years since it began. The estate was expected to home various manufacturing units, but not a single factory has been constructed. Entrepreneurs blame the COVID pandemic and financial constraints as reasons for being unable to start the construction works. The CSI estate is located at Changchi, which lies at the base of Semjong Gewog. The project, worth 34 million ngultrum, started in 2020 and was supposed to be complete in July 2021. The project includes the construction of basic amenities like road, water, electricity, and offices and manufacturing units. The government has finished the construction of basic amenities, including the installation of a wastewater treatment facility and solid waste management system. But what still remain incomplete are the manufacturing units. Plots were allocated to nine individuals with different business ideas, but not a single unit has been set up. According to some plot owners, they could not start works due to challenges posed by the COVID pandemic and also due to moratorium on loans at the National CSI Development Bank and the Bhutan Development Bank. During the Meet the Press session last month, Energy and Natural Resources Minister Loknath Sharma assured that the work progress is expected to gain momentum as the National CSI Development Bank and the Bhutan Development Bank have lifted the loan moratoriums for some selected business activities in some districts. པ་ལོཊ་འདི་ནའིན་པ་ལོཊ་འདི་ཚུ་ཁོ་ལུ་ཨི་ཤུ་འབད་དེ་འབད་རུང་། We have distributed nine plots to interested individuals, but construction works are affected due to the pandemic. The other reason is due to the country's transformation and financial constraints, since loans from the National CSI Development Bank and BDBL got frozen because of the non-performing loans. These things have delayed the work. Now, vacant plots have been re-announced and the two banks have also started giving loans. We are expecting to complete the remaining work soon. ཨ་ཙི་ཙི་པིག་ཨཔ་འབད་འོང་ཟེར་བའི་གི་རེ་བ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། Because there was no progress, the government took back ownership of eight plots out of nine in March this year and called for new proposals. For now, only one entrepreneur who plans to start a fruit juice manufacturing unit has piled some construction materials at the site. An official from the Ministry of Industry, Commerce and Employment said the business idea scrutiny for the new plot owners will be conducted in the coming weeks. For Pema Tshewang in Tsirang, Kinzang Lhaden, BBS News. Lack of components has put a halt to carrying out total knee replacement surgeries at the Jigme Dorji Wangchuck National Referral Hospital in Thimphu. After the first successful surgery in December last year, the hospital received a number of patients wanting to undergo the surgery. However, the hospital says they have been unable to carry out the surgeries since they do not have the artificial knee, which is imported from abroad. A knee replacement surgery is carried out on patients with worn out or injured knees. It involves removing the damaged knee joints and replacing it with man-made artificial ones. The hospital says it does not have certain joints in stock. All joints in all sizes are required during the surgery. ཕར་ང་བཅས་ཀྱི་ཨ་ནི་པུས་མོ་ཚད་བརྒལཝ་ད་འདི། A patient's knee size for replacement is measured only during the surgery. If the required size of the artificial knee is number 4, but if we have only size 3, then it is risky to perform the surgery. That's why we can continue the knee replacement surgeries only when all sizes of artificial knees are here. གཤག་བཅོས་འདི་ཏེ་ནཱ་ལས་ཏེ་འགོ་བཙུགས་ནི་སྦེ་ཨིན་ལགས། The components are imported from the US and the hospital has already placed the order, which is expected to arrive soon. More than 70 patients have listed themselves to undergo total knee replacement surgeries. The hospital says it will resume the surgical procedures immediately after all the required equipment reach the country. For Namgay Dema, Karma Samten Wangda, BBS News. Getting a chance to book a driving test is few and far between, especially in Thimphu. With more than 65,000 learner license holders currently, and most of them in Thimphu, the competition is only getting stiffer by the day. The booking is done online, but most of the time people have to wait for months to get one. In Thimphu, the slots are released online every Friday for a 3-day test for the public. Each day, the test is conducted for 55 applicants. However, most of the time, the seats get occupied within a minute, leaving the applicants disappointed. སྣུམ་འཁོར་ཆོས་རྒྱུགས་འབད་བའི་སྐབས་སུ་ལུ་ང་བཅས་ཀྱིས་ཐོ་བཀོད་ Registering online takes a lot of time as the website shows the seats are filled within a short time. It took us about 1 to 2 months to get a seat. ཟླཝ་གཉིས་གསུམ་ཨ་ནི་སྦེ། འགོ་དང་པ་ཐོ་བཀོད་འབདཝ་ད་འདི། When I tried to register for the first time, the web page didn't work and we couldn't register. I tried once again after that, but didn't get it. Finally, I got registered, and this is how I came to the test today. As the registration opens at 4 p.m., I had to stay ready by 3 p.m. to get registered. ང་གིས་ག་དེ་སྦེ་ར་ཨ་ནི་ད་ཐརཌ་ཊའིམ་ག་དེ་སྦེ་ཐོབ་ཅི་ཟེར་བ་ཅིན། ཕྱོགས་མཐའ་ཐོ་བཀོད་འབད་ནི་འདི་ཏེ་ང་དང་ངེའི་ཆ་རོགས་My friend and I have been trying to register online together for about four to five times, and we were not successful. So it would be helpful if the number of slots can be increased or if the authority can look into the registration matter. ཏེ་ཡང་ཅིན་ཏེ་ད་ཐོ་བཀོད་འདི་འབད་བའི་སྐབས་སུ་ལུ་ཏེ་ད་ཞིབ་ཞིབ་སྦེ་ཏེ་ཞབས་ཏོག་འདི་ཚུ་མ་ཏོག་ཏོ་སྦེ་གནང་ནི་གི་སྦེ་བཀའ་དྲིན་བསྐྱང་གནང་བ་ཅིན། According to the Road Safety and Transport Regulations 2021, the Driving Test Committee shall conduct both theoretical and practical driving tests without nepotism, favoritism, fear or favor. The authority said the tests are being carried out without compromising the quality and standard of drivers to ensure safety on the road by passing every test category. Learners have to pass both theoretical and practical tests. This is why only a limited number of applicants are taken, according to the authority. It normally takes around an hour to conduct the test for one individual. It also added that booking of driving tests is done online to ensure fairness and to reduce backdoor entry. In Thimphu, the tests are carried out throughout the week. Mondays, Wednesdays and Fridays are reserved for applicants from the general public. Tuesdays and Thursdays are kept for learners from driving institutes, and weekends for professional driving license applicants and driving trainees of the Desuung Skilling Program. For now, there are no plans to increase the number of test slots. The Bhutan Construction and Transport Authority carries out driving tests in its five regional and 17 base offices. Kinzang Lhaden, BBS News. The Bhutan Tendrel Party has declared Pema Dakpa as their candidate from Bardotong constituency in Zhemgang. The 54-year-old has a master's degree in food technology from KU Leuven and Ghent University in Belgium. Pema Dakpa worked in the civil service for 14 years and was later a member of parliament in the National Council for 10 years. The BTP has declared 31 candidates so far. The Punakha District Court has sentenced a 27-year-old man from Trashiyangtse to more than 6 years in prison for illicit trafficking of narcotic drugs and psychotropic substance. The court passed the judgment last week. According to the judgment, the convict was arrested by the police during a highway checking in Punakha's Baab Gewog in February this year. He was caught with more than 1,200 SP Plus capsules. However, the convict can appeal the judgment to the High Court within 10 working days. Although slow, the progress of the new town development in Gasa, which started in late 2020, is steady. People of Gasa can finally expect a bigger and safer town, possibly by the end of the year. The new town was initially targeted to be ready by the mid of last year. From an array of developmental plans in Gasa Dzongkhag, one of it is the Gasa town relocation. The current Gasa town is located on state land a few meters from the dzong. However, the district found the current location unfavorable for expansion. The current town doesn't have any room for expansion, so the planners have identified the new area at Kolekha, because it has ample room for expansion, and furthermore, according to the hazard mapping, it's relatively safer now. But Jimmy says the COVID pandemic and the district's extreme weather conditions delayed the works. After a hazard mapping of the new location, roads and drainage network, as well as plot allocation of 5.5 decimals to each household has been completed. The residents have been given approval to start their house constructions, but the structures have to be traditional. Many business owners and residents were looking forward to the new town, but with the slow pace of its progress, some are feeling indifferent, while some are worried about the uncertainty of their business. We have been here since 2012. We have been told the new town will be shifted, but it has been many years since the new town planning work started. ང་བཅས་ཕར་ཀོ་ལི་ཁ་གི་ཁྲོམ་གསརཔ་འདི། About three dzongdas have come and gone since we first talked about us shifting to a new town at Kolekha. We also held a meeting with the present dzongda and have decided to shift soon. ཏེ་ད་འཕྲལ་མགྱོགས་ར་སྤོ་ནི་སྦེ། ཆེན་པོ་ཅིག་གིས་འདི་ག་ཡང་རྐྱབ་མི་ཚུགས་འོང་ལགས། ཏེ་རོགས་ལ་ལས། Not everyone will be able to shift immediately and construct houses there. Also, it is uncertain to say about the fate of our business. Here, we don't see much customers now. In a day, we only earn about 500 to 700 ngultrum. ས་བསལ་ནི་གི་ལཱ་ཡང་ལེ་ཤ་ཅིག་ར་ཡོད། ད་ས་བསལ་ནི་ཚུ། Right now, there are a lot of land cutting works in progress. For this, the Dzongkhag has offered their excavator and the 29 business owners have decided to pitch in for the fuel. After this is over, we can expect the construction of the houses to take shape. A total of 29 business owners will relocate to the new town once it is ready. A budget of 23 million ngultrum has been allocated for the project as of now. After the relocation, the old town area will be used for institutional purposes. Kezang Wangmo from Gasa for BBS News. And now we have our reporter Kezang Wangmo joining us live on call, who was recently in Gasa to share more details on the story. Hello? Hello, yes, sir. Okay, Kezang, what steps are being taken to ensure that the new town at Kolekha is constructed in a timely manner? So now, after talking to the authorities and the engineers over there, I've learned that the completion of this Gasa town development, this new Gasa town development, has been a challenging task, and especially considering the start of the project, which was in 2020. I think that was kind of in the peak of the COVID pandemic, and moreover, the extreme weather conditions in Gasa has not been helpful as well. And however, a lot of basic amenities and infrastructures are complete at the moment, and this was possible because the engineer mentioned that they have a very short window of time that they get to complete and fasten the pace, and that is around 6 months. So they try to complete a lot of their work and fasten the pace during that 6 months. And moreover, now that the residents, the business owners are about to be relocated and they are going to start the construction, Gasa Dzongkhag is also providing them with excavators, which is financially very helpful to the residents as well as easier and more convenient rather than trying to arrange excavators and other big machines on their own. So these are a few of the efforts that the Gasa Dzongkhag is putting in to fasten and also finish the complete the Gasa Dzongkhag town development in a timely manner. Okay. Kezang, what kind of facilities and amenities can the people expect in the new town? So there are a lot of facilities and amenities that people can expect, that they can look forward to after visiting the site. We saw that there are, you know, designated parking areas and, you know, even recreational areas for children as well. There are footpaths, there are sewer networks. So this new town is going to be far more better and safer for the residents of Gasa town. And, you know, comparing to the current town, it barely has a designated parking area, does not have proper footpath, and according to some of the reports and stories, you know, done by BBS before, it mentioned that sanitation and hygiene is also an issue in the current town over there. So all of these will be resolved, and there are a lot of basic, you know, amenities and infrastructures that the people of Gasa can really look forward to with the new town la. And what specific measures have been taken to ensure the safety of the new town, considering the district's extreme weather conditions? Last, last. So now, with the safety of the new town, I think the specific measure that they have taken is the hazard mapping. This was done even before the construction of the new Gasa town, and this has really, you know, given them a go-ahead to go ahead with the construction, and also to know that the new location is much more safer. Additionally, there are also disaster resilient structures as well, such as storm drainage. There's retaining walls, huge retaining walls that are built. So all of these, you know, can be considered, you know, very safe. And compared to the current location of the Gasa town, engineer mentioned about how it is located, situated on a slope, which is very risky for the residents over there right now. So now with the new location, with the hazard mapping and the disaster resilient structures, the new town is going to be far more safer for the residents and the business owners who will be relocated la. Coming to my last question, it was mentioned in the story that the new town is expected to become a model town where people will be allowed to build traditional two-story houses and not buildings. So from your interaction, Kezang, how are people reacting to this? So now, according to the Thromde Ngotsab, I talked to him and also mentioned about this particular regulation, this particular structure requirement, and he mentioned about how people, many residents who are going to be relocated, they want to build a building structure which will have more than two-storied, for example, three-storied, to broaden and expand the economic opportunities. But, you know, however, talking to the engineer, I learned that there's a regulation that they'll have to follow. It's called the Development Control and Regulations, which requires the residents to adhere to the traditional Bhutanese architecture. So there's a little bit of a dilemma concerning this, but I've also learned that there are many discussions that are underway, that are ongoing to resolve this. Thank you so much. That was Kezang Wangmo joining us live from Gasa. Moving on, now we have an update on the ongoing Bhutan Premier League qualifiers. Tsirang FC have gone top of the table after defeating Phuentsholing FC in their third match. Tsirang FC scored two goals against their opponents, who did not have any response. The next match of the qualifying round will be played tomorrow between Samtse FC and South Druk United FC. Eight teams are playing for a spot in the Bhutan Premier League, which is the top professional football league in the country. Only four will go through. WhatsApp has asked users to block and report suspicious accounts after several Indians complained of receiving calls from unknown international numbers. Indian WhatsApp users have been posting screenshots of such audio and video calls on social media, with many complaining the callers are from Southeast Asia and Africa, according to the BBC. With almost 490 million users, India has the largest number of WhatsApp users in the world. A government spokesperson told media that service providers have issued an advisory about these spam calls. Most of them said that the calls have become very frequent in recent days. In its statement to NDTV, WhatsApp advised users to use privacy controls on the app and to safeguard their accounts by making personal details visible to only their contacts. It also told the news agency that the safety of its users is at the core of everything they do and that they have made efforts to enable users to protect themselves from scams. As part of its preventive actions, WhatsApp said 4.7 million accounts had been banned in March. The company also said it had launched a safety campaign to educate users about safety tools on the platform to safeguard them from online scams, frauds, and other threats. This is Kipchu for BBS News. A reminder of the headlines. Good workplace safety and health practices on decline according to Occupational Health and Safety Assessment 2023. Lack of components puts total knee replacement surgery at JDWNRH at halt. And Gasa's new town to be ready by the end of this year. In weather update from the National Center for Hydrology and Meteorology, the weather tomorrow will be partly cloudy across the country. Gusty wind is likely over isolated places. And the weather over the weekends will be mostly cloudy with light rain towards the evening. And that's all from the newsroom. Stay informed, inspired, and entertained with our news updates available on our website, bbs.bt, Facebook, Instagram, Twitter, and YouTube. Thank you for joining us. Take care. The Bhutan Duty Free Limited announces vacancies for one Finance Assistant General Manager and one ICT Senior Manager. A complete application form along with relevant documents must be submitted in a sealed envelope to the General Manager, BDFL Corporate Head Office, Thimphu, within 19th of May 2023 before 4 p.m. For detailed terms of reference, please log on to www.bdfl.bt. The name of those shortlisted candidates will be uploaded on their website. For further information, please contact General Manager at 02345015 during office hours. The Rixar Construction Private Limited announces that they will be hiring 100 numbers of dump trucks for long term to haul materials from various project sites. The trucks must be in good condition and able to operate in all weather conditions. Interested firms or individuals may call or email to the following details. The Druk Air Corporation Limited invites the shortlisted candidates who have applied for the position of engineering helper for the selection interview at Druk Air head office opposite to municipal office in Paro on 17th of May 2023. Candidates must present their citizenship identity card and all relevant documents in original for verification at the time of selection interview, failing which they will not be allowed to sit for the interview. Please log on to www.drukair.com.bt for shortlisted candidates and other details. The Consortium of Bhutanese Education Consultancies is organizing the Bhutan International Education Fair 2023. The fair is on 13th and 14th May 2023 at Changlimithang, Thimphu, Bhutan. Colleges and universities from Australia, Bhutan, Canada, India, Bangladesh, and study abroad service providers will be participating in the fair. Its objective is to provide an opportunity for all aspiring students to meet and talk directly with education providers. We invite all interested students and parents to attend and take advantage of the opportunity to meet with providers, ask questions, and gain valuable insights into various educational opportunities. The Royal University of Bhutan announces vacancy for one external relations officer. Details on eligibility criteria, position, position level, and placement are provided on their website. Eligible candidates are required to submit application via online portal RUBIMS, http://ims.rub.edu.bt within 13th of May 2023 before 5 p.m. For more information, please log on to www.rub.edu.bt or call 02336454 or 336523 during office hours. The Bhutan Broadcasting Service would like to announce vacancies for four TV producers Dzongkha, three radio producers or anchors English, and three radio producers or anchor Lhotshamkha. Interested applicants must have minimum qualification of bachelor's degree from a recognized university and should have scored an average 60% and above in class 10, 12, and college. Therefore, applicants fulfilling the criteria may apply along with all your relevant documents within 12th of May 2023 before 5 p.m., or you can also email to bbsclhr2023@gmail.com. Application forms can be downloaded from our website www.bbs.bt. For detailed information, please contact HR section 02322600 during office hours. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MoICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MoICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. སྐུ་གཟུགས་བཟང་པོ་ལགས། ད་ད་རིས་ང་བཅས་ནཱ་ལུ་ཏེ་ད་ག་ནི་བ་དགའ་བའི་གི་ཏེ་ལའི་གི་གཡུས་ཚན་གྱི་བར་ན་ལུ་ཡོད་ཟེར་ཞུ་ནི་ལགས། ཏེ་ད་གཡུས་ཚན་འདི་འབད་བ་ཅིན་ཏེ་ད་སེང་དཀར་ཐང་ཟེར་ཞུཝ་མས། ད་འདི་ནང་ལུ་ང་གི་རྫི་བོ་འདྲཝ་ཅིག་འབད་བ་ཅིན་ཏེ་ང་དང་གཅིག་ཁར་ལུ་ནཱ་ཏེ་ང་བཅས་ཨ་ཞང་ཀུན་ལེགས་རྡོ་རྗེ་ཏེ་རྒཔོ་བགྲེསཔ་ཧེ་མ་ནཱ་ལུ་ཏེ་ལོ་ངོ་མང་རབས་ཅིག་ང་བཅས་ར་ལ་ཡ་རྒེད་འོག་ནང་ལུ་ཏེ་མི་སེར་གྱི་དོན་ལུ་ཏེ་ཕྱག་ཞུ་སྟེ་གི་སྦེ་ལོ་ངོ་མང་རབས་ཅིག་ཏེ་དེ་སྦེ་འགྱོ་སྟེ་གི་སྦེ་འདུག་ཟེར་ཞུ་ནི། ད་དང་པ་ར་ལགས། ཏེ་མ་གཞི་ང་བཅས་ད་རིས་ནཱ་ཨ་ཞང་དང་གཅིག་ཁར་ལུ་ང་བཅས་ར་ནཱ་ལ་ཡ་གི་སློབ་གྲྭ་འདི་ཏེ་ད་ཧེ་མ་ག་དེ་སྦེ་ཆགས་ཏེ་གི་སྦེ་ཡོད་ག། ཏེ་རིམ་གྱིས་སྦེ་ཏེ་ད་ལྟོ་གི་གནས་སྟངས་ལུ་ད་ལྟོ་གི་གནས་ཚད་ཁར་ལུ་ག་དེ་སྦེ་ལྷོད་དེ་གི་སྦེ་ཡོད་ག། འདི་གི་སྐོར་ལས་ཏེ་ཞུ་ནི་སྦེ་ཨིན། ཏེ་འདི་མ་ཞུ་བའི་ཧེ་མ་ལུ་ད་ལྟོ་ཨ་ནི་སྦེ་བལྟཝ་ད་ལུ་ཏེ་ད་ཅི་ཆར་ཟིམ་ཅིག་འབབ་སྟེ་གི་སྦེ་འདི་ཏེ་ད་ཉིམ་ཅིག་ཤར་ཏེ་གི་སྦེ་གནམ་མེད་ས་མེད་དགའ་ཏོག་ཏོ་རེ་དགའ་ཏོག་ཏོ་ཡར་སོ་ཡི། ཏེ་ཨ་ནི་འབདཝ་ད་ལུ་ད་ནཱ་ལས་ཕར་སྦེ་བལྟཝ་ད་ལུ་ལགས། ཏེ་ག་ནི་བ་དགའ་བའི་གི་ཏེ་གཡུས་ཚན་གྱི་བར་ན་སྦེ་འབདཝ་ད་ལུ་ད་ཧེ་མ་ར་ཨ་ནི་གཡུས་ཚན་གྱི་ཏེ་ད་མིང་དང་ཏེ་འདི་གི་ཆགས་ཚུལ་གྱི་ལོ་རྒྱུས་འདི་ཚུ་ཡོད་པ་ཅིན་ད་ཨ་ནི་ཅིག་ལས་སྦེ་འགོ་བཙུགས་གནང་ཟེར། ལགས་སོ་ལགས། ད་རིས་འབྲུག་རྒྱང་བསྒྲགས་ལས་འཛིན་དང་དེ་ལས་ནཱ་དབང་ཕྱུག་གི་སར་གྱིས་ཏེ་དེ་སྦེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་ལ་ཡ་རྒེད་འོག་འདི་ནང་ལུ་ཏེ་སྤྱི་འོག་ལྔ་ཡོད་ལགས། ཏེ་སྤྱི་འོག་ལྔ་ཡོད་པའི་ནང་ལས་སྤྱི་འོག་གཅིག་འདི་ཕར་ལུང་ཁུག་ཟེར་མི་ནང་ཨིན། ཏེ་སྤྱི་འོག་བཞི་འདི་ནཱ་ཡོད། ཏེ་གཅིག་ཕར་ཁ་ཐུག་ལུ་པ་བཞི། ཏེ་འདི་གི་ལྟག་ལུ་ལུ་ཡར་ཏོག་སྐོར། ཏེ་ཨ་ནཱ་ད་ལྟོ་ང་བཅས་སྡོད་ས་ནང་ལུ་གནས་ལུང་ཟེར་སླབ་ཨིན། ཏེ་འདི་གི་མར་འོག་ལུ་ལིབ་ཅ། དེ་ལས་ཕར་སྟོང་ར་ཟེར་ཡོད་ལགས། ཏེ་སྤྱི་འོག་ལྔ་ཨ་ནི་སྦེ་ཡོད་ཟེར་ཞུ་ནི། ཏེ་སྤྱི་འོག་ལྔ་ནང་ལུ་ང་བཅས་ཀྱི་ཏེ་ད་ཧེ་མ་འབད་བ་ཅིན་ཏེ་སློབ་གྲྭ་ཡང་མིན་འདུག་ལགས། ཏེ་གནམ་ལོ་སྤྱི་ལོ་1994ལུ་ཏེ་ང་བཅས་ར་མི་སེར་ཚུ་ཞལ་འཛོམས་གནང་། དེ་ལས་ཁོང་གོ་ཤེས་ཡོན་ཤེས་ཚུ་གིས་ཏེ་ད་ཐག་བཅད་བཟུམ་ཅིག་སྦེ་ང་བཅས་ར་ནཱ་ལུ་ཏེ་ང་བཅས་ཀྱི་ནཱ་ཨར་ནེར་ཅིག་ཡོད་ལགས། ཏེ་དེ་ནང་ལུ་ད་སི་ཀུལ་ཅིག་དགོ་ཏེ་ཁོང་ར་གིས་ཐག་བཅད་སྦེ་ཏེ་གཞུང་ལས་གནང་བ་ཟེར་མ་ཞུ་བར་ཐག་བཅད་སྦེ་བཙུགས། དེ་ལས་སློབ་གྲྭ་ལུ་སྦེ་ཏེ་ང་བཅས་ར་ནཱ་ད་རེས་ནངས་པ་ང་བཅས་ལྷབ་ཚེ་རིང་ཟེར་ཅིག་ཡོད་པས། ཏེ་ཁོ་ལས་ཀའི་ཐང་ལུ་སློབ་རིམ་དགུ་པ་དེ་ཅིག་བལྟ་ནུག། ཏེ་ཁོ་གིས་ཁོ་ལུ་ཏེ་ཅིག་ཟེར་སྟབས་བདེ་སྦེ་ཏེ་ང་བཅས་ཀྱིས་ཁོ་ལུ་སྦེ་བཀལ་སྦེ་ང་བཅས་སྤྱི་ལོ་1994ལུ་ཏེ་གཞི་བཙུགས་འབད་ཡི་ལགས། ཏེ་གཞི་བཙུགས་འབད་དེ་གིས་སྦེ་འབད་རུང་ཏེ་ད་གཞུང་གི་ལུ་ང་བཅས་གནང་བ་ཞུ་སྟེ་འབད་རུང་གཞུང་ལས་ཏེ་ད་ཨིན་ཅི་མིན་ཅི་ཏེ་སློབ་གྲྭ་འདི་མར་མགར་ས་ལུ་གཏང་དགོ་ཟེར། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ནཱ་ལུ་འགྲོ་སོང་ཐེབས་འགྱོ་ནི་མས་ཟེར། ཏེ་ང་བཅས་ར་འདི་སྒང་ལུ་རྒྱལ་ཁབ་འདི་ཨ་ཙི་ཅིག་ཏེ་སྐོབས་སུ་ཅིག་སྦེ་ཡོད་པས་ག་གིས་མཁྱེན་ས་ཨིན། འདི་འབདཝ་ལས་བརྟེན་ཏེ་གིས་སྦེ་ཏེ་མར་ལུ་སློབ་གྲྭ་བཞག་སྟེ་ནཱ་བཙུགས་དགོཔ་མིན་འདུག། མར་བདག་གིས་བདག་འཛིན་ཟེར་དེ་སྦེ་གསུངས། ཨིན་དེ་ར་འབད་དེ་འབད་རུང་ང་བཅས་ཀྱི་གང་མ་ནང་གི་མི་སེར་ཚུ་ཨ་ཙི་ཁ་གསལ་ཁ་མ་གསལ་འགྱོ་བའི་སྒང་ལས་ཏེ་སྟབས་བདེ་མ་བདེཝ་ལེ་ཤ་ཐོནམ་ལས་བརྟེན་ཏེ་གིས་སྦེ་ཏེ་ཁོང་གོ་ཤེས་ཡོན་ཤེས་ཚུ་གིས་ག་ར་གིས་ཐག་བཅད་ཀྱི་ཐོག་ལས་སྦེ་ནཱ་སློབ་གྲྭ་ཅིག་གཞི་བཙུགས་འབད་ཡི་ལགས། ཏེ་སློབ་གྲྭ་འདི་གཞི་བཙུགས་འབད་དེ་གིས་སྦེ་ལོ་ངོ་གཉིས་དེ་ཅིག་གི་ཤུལ་ལས་ཏེ་གཞུང་ལས་ཏེ་གནང་བ་ཅིག་ཐོབ་ཅི་ལགས། ང་བཅས་ར་གི་འཆར་གཞི་བདུན་པ་ནང་ལུ་ཏེ་འདི་སྐབས་ལུ་ང་བཅས་འཆར་གཞི་བདུན་པ་ཨིན་པས། ཏེ་ང་བཅས་མགར་ས་རྫོང་ཁག་རྫོང་བདག་འདི་འབད་བ་ཅིན་དྲག་ཤོས་ལྷ་མོ་རྡོ་རྗེ་ཨིན། ཏེ་ཁོ་གིས་སྦེ་བཀའ་ཡི་གནང་བ་ཅིག་ཐོབ། ཏེ་འདི་ནང་ལུ་ང་བཅས་ར་ནཱ་ཕྱག་ལཱ་གནང་མི་ང་བཅས་ད་ལྟོ་ནངས་པ་ད་རེས་ནངས་པ་ལྡོག་ཕྱོགས་འགོ་ཁྲིདཔ་ཚུ་ཡང་ཏེ་ནཱ་ལུ་ང་བཅས་ར་གི་ཤེས་ཡོན་དགེ་བཤེས་ཀྱི་ཤེས་ཡོན་སྦྱངས་ཏེ་ནཱ་ཡོད། ཏེ་ཁོ་གིས་ཡང་རྒྱབ་སྐྱོར་འབད་ཕར་ལས་ཚུར་ལས་གྲོགས་རམ་འཚོལ་སྦེ་ཏེ་ང་བཅས་ནཱ་ལུ་སློབ་གྲྭ་ཆུང་བ་ཅིག་རྐྱབ་ནི་གི་གོ་སྐབས་ཐོབ་ཅི་ལགས། དེ་ལས་སློབ་གྲྭ་ཆུང་བ་ཅིག་ཏེ་ད་མ་དངུལ་འབུམ་གསུམ་དེ་ཅིག་ཁོང་ཚུ་གིས་རོགས་རོགས་ཕར་ཚུར་ལས་འཚོལ་ཏེ་གིས་སྦེ་འགོ་གཞི་བཙུགས་གནང་ཡི། ཏེ་སློབ་གྲྭ་འདི་འགོ་བཙུགས་སྦེ་ཏེ་དེ་ནང་ལུ་འདི་ཁར་ཕི་ཤི་ཨ་ལོ་50་60་དེ་ཅིག་ཏེ་འདུག། ཏེ་ཨ་ནི་ཅིག་འགོ་བཙུགས་ཏེ་སྦེ་ཏེ་ལེགས་ཤོམ་སྦེ་འགྱོ་ཡི་ལགས། དེ་ར་ཏེ་གཞུང་ལས་སློབ་དཔོན་གོངམ་འདི་ཚུ་ཡང་གནང་། སློབ་དཔོན་ཁོང་གཉིས་གསུམ་ཅིག་གནང་སྦེ་ཏེ་དེ་ལས་ཨ་ནི་སློབ་དཔོན་གཉིས་དང་གསུམ་ཅིག་སྦེ་ལོ་ངོ་མང་རབས་ཅིག་ར་སྡོད་ཡི་ལགས། ཏེ་ཨིན་དེ་ར་འབད་རུང་ང་བཅས་མི་སེར་ཁ་ཐུག་ལས་ད་ང་བཅས་ར་གངས་བར་ནང་གི་མི་སེར་འདི་ཚུ་ཨ་ཙི་ཅིག་ཁ་མར་ས་ལུ་འགྱོཝ་ད་ལུ་དཀའ་ངལ་ཅིག་འདུག་ཟེར། ད་ཧེ་མ་གངས་བར་ནང་ར་སྡོད་སྡོདཔ་འབདཝ་ད་མར་ཁ་མར་ས་ལུ་འགྱོཝ་ད་ཏེ་ད་ཚ་དྲོད་ཀྱི་ལས་བརྟེན་ཏེ་གིས་སྦེ་སྟབས་བདེཝ་མ་བདེཝ་ཨ་ཙི་ཐོནམ་མས། ཏེ་ཨིན་ཅི་མིན་ཅི་ང་བཅས་ལུ་ཏེ་ལོག་ཡར་སེང་ཅིག་མཛད་གནང་ཟེར་ཏེ་ང་བཅས་ར་འདི་ཁ་ལས་ང་ཡང་དགའ་བས། ཏེ་ང་བཅས་ཀྱིས་སྦེ་ཡར་ཞུ་ཞིནམ་ལས་ཏེ་རོགས་གཞུང་དང་པ་གིས་གནང་བ་གནང་སྟེ་གིས་སྦེ་ཏེ་ང་བཅས་ར་གི་འབྲུག་ཕུན་སུམ་ཚོགས་པ་གིས་སྦེ་འདི་སྐབས་ལུ་ཏེ་ང་བཅས་སློབ་རིམ་ང་བཅས་ཀྱི་ནང་ལུ་ཏེ་ད་འོག་མ་ཅིག་ལུ་སྐར་ཅང་ཨིན་ལགས། ད་ཆུང་བ་འདི་ཧེ་མ་1997ལས་ར་གཞི་བཙུགས་འབད་ཡི། དེ་ལས་དེ་ཤུལ་ལས་ང་བཅས་ཀྱིས་ད་ཨ་ཙི་ཅིག་ཨ་ལུ་འདི་ཚུ་ཀི་ལཱསི་ལྔ་ལས་ལྔ་དྲུག་ལས་མར་བརྗེ་ཤོང་ད་ཏེ་མགར་ས་ལས་མར་བརྗེ་ཁ་ལས་སྟབས་མི་བདེ་ཟེར་ཏེ་ང་བཅས་དེ་སྦེ་ལོག་ཅི་ལོག་ཅི་ཞུ་བ་ལས་བརྟེན་ཏེ་གིས་སྦེ་དེ་ལས་ཏེ་ད་གཞུང་ཁ་ཐུག་ལས་ཏེ་རོགས་ད་དེ་སྦེ་འབད་བ་ཅིན་ཏེ་ང་བཅས་ཀྱི་སློབ་རིམ་བར་མ་ཅིག་ང་བཅས་ནང་ལུ་སྐར་ཅང་གེ་ཟེར་ཏེ་དེ་སྦེ་སྐར་ཅང་སྦེ་ཏེ་སློབ་རིམ་བརྒྱད་པ་ཚུན་ཚོད་དེ་ལས་ད་ཨ་ནི་ལས་འགོ་བཙུགས་ཡི་ལགས། ཏེ་སློབ་རིམ་བརྒྱད་པ་ཚུན་ཚོད་འགོ་བཙུགས་ཏེ་སྦེ་གནམ་མེད་ས་མེད་ལེགས་ཤོམ་འགྱོ་ཡི། ཏེ་སློབ་རིམ་བརྒྱད་པ་མཐར་འཁྱོལ་ཏེ་གིས་སྦེ་ཏེ་ང་བཅས་མར་བརྗེ་ཤོང་ལུ་བཏང་ཡི་ལགས། ཏེ་ད་རེས་ནངས་པ་ང་བཅས་ར་གི་ཏེ་གཞུང་ལུ་གཞུང་གསརཔ་ནང་བཅའ་མར་གཏོགས་མི་ཨིན་རུང་འདྲ་ཏེ་དེ་ལས་ང་བཅས་འཐུས་མི་དག་པ་ཅིག་ཡོད་མི་ཚུ་ཡང་ཏེ་ཨ་ནཱ་ལས་འགྱོ་འགྱོཝ་ཨིན་ལགས། ཏེ་དེ་ཤུལ་ལས་ཏེ་ད་རེས་ང་བཅས་ར་གཞུང་གཉིས་པ་ཨིན་པས། ཏེ་གཞུང་གཉིས་པ་སྐབས་ལུ་ཡང་ང་བཅས་ཀྱིས་ཏེ་དེ་སྦེ་མི་བཏུབ་པས་ཟེར་ཏེ་ང་བཅས་ར་གི་ལཱ་ཐོབ་ས་གི་ལུ་དོན་ལས་ཏེ་མི་སེར་ཚུ་གིས་རང་གི་སྔར་སྲོལ་ལམ་ལུགས་འདི་ཚུ་དང་སྟབས་བདེཝ་མ་བདེཝ་ཚུ་མ་ཉམས་གོང་འཕེལ་བཞག་ནི་གི་དོན་ལས་ཏེ་ད་སློབ་གྲྭ་འདི་ནང་ལུ་ངེས་པར་དུ་དགོཔ་འདུག། ཏེ་ཨ་ལུ་ཁོང་ར་རང་མགོ་རང་རུང་ཅིག་ལང་ལ་ཅིག་ནང་ར་དགོཔ་འདུག་ཟེར་ང་བཅས་ལོག་ལོག་ཞུ་བ་བཞིན་དུ་དེ་ལས་ཏེ་ད་ལྟོ་ང་བཅས་ར་ས་གནས་གཞུང་ཐེངས་གཉིས་པམ་དང་དེ་ལས་ང་བཅས་ར་གི་གཞུང་ཐེངས་གཉིས་པམ་འདི་ཚུ་གསུང་གྲོས་གནང་སྟེ་ང་བཅས་ཧེ་མ་ལས་འཆར་གཞི་དེ་སྦེ་བརྩམས་བཞག་སྟེ་ཏེ་ང་བཅས་ར་གི་སྤྱི་ལོ་2018ལས་ཏེ་ང་བཅས་ནང་ལུ་སློབ་རིམ་10པ་ཚུན་ཚོད་ཀྱི་གོ་སྐབས་གནང་ཡི་ལགས། ཏེ་གོ་སྐབས་གནང་སྦེ་ཏེ་གནམ་མེད་ས་མེད་ལེགས་ཤོམ་འགྱོ། ཏེ་ང་བཅས་སློབ་གྲྭ་ནང་ལུ་མ་དངུལ་འདི་ཚུ་འབད་རུང་འབད་དེ་འབད་རུང་ཏེ་གཞུང་གིས་རོགས་གནམ་མེད་ས་མེད་ག་ར་ཅང་ཏེ་དེ་ལས་མ་དངུལ་འདི་ཚུ་འབོར་ཆེ་ཏོག་ཏོ་ཐོབ་སྦེ་ཏེ་ད་རེས་ནངས་པ་ད་སློབ་གྲྭ་འདི་ཚུ་ལེགས་ཤོམ་སྦེ་ར་བྱ་བའི་སྒང་ཡོད་ལགས། ད་མགྱོགས་པ་ར་ལེགས་ཤོམ་སྦེ་འགྱོ་ནི་ཡོད་རེ་བ་ཡོད་ཟེར་ཞུ་ནི་ལགས། ལགས་ལགས། ད་ད་ལྟོ་ནཱ་ཨ་ཤ་གིས་གསུངས་དོ་བཟུམ་སྦེ་ལགས། ད་མ་པ་སློབ་གྲྭ་འདི་ད་ཧེ་མ་ཏེ་ནཱ་ང་བཅས་ར་གི་གཡུས་ཁ་གི་ཤེསཔ་མཐོངམ་གོ་ཤེས་ཉན་ཤེས་འདི་ཚུ་གིས་ད་ད་རེས་དུས་ད་རེས་བཟུམ་ཅིག་གི་དོན་ལུ་ཏེ་མནོ་བསམ་བཏང་སྟེ་གིས་སྦེ་ཏེ་དེ་སྦེ་ལེགས་ཤོམ་སྦེ་གཞི་བཙུགས་གནང་ནུག། ཏེ་དེ་འབདཝ་ད་ལུ་དེ་སྒང་གཞི་བཙུགས་གནངམ་ད་ལུ་ད་ད་ཅི་ནཱ་གིས་གསུངས་དོ་བཟུམ་སྦེ་ཏེ་འདི་ནང་ལུ་སྟབས་བདེཝ་མ་བདེཝ་དང་དེ་ལས་གཞུང་ལས་ཏེ་གནང་བ་ཐོབ་མ་ཐོབ་པའི་གི་འདི་ཚུ་དཀའ་ངལ་འདི་ཚུ་ཏེ་དེ་སྦེ་བྱུང་སྡོད་ནུག། ད་འདི་གི་ཧེ་མ་བཟུམ་ཅིག་འབད་བ་ཅིན་ལགས་ཨ་ཤ་ནཱ་ཁྱོད་ར་འབད་དེ་འབད་ཞུ་རུང་ལགས། འདི་གི་ཧེ་མ་ལུ་ད་གནས་སྟངས་འདི་ག་དེ་སྦེ་འདུག་ལགས། ད་འདི་གི་ཤུལ་མ་ལུ་ད་སློབ་གྲྭ་འདི་ད་ཅི་ནཱ་གིས་གསུངས་དོ་བཟུམ་སྦེ་འདི་སྒང་ལས་ཏེ་ད་ང་བཅས་ར་ནཱ་ཨ་ཤ་བཟུམ་ཅིག་འབད་རུང་ཧེ་མ་ཏེ་ཕྱོགས་གཞན་ཁ་ལས་ཕར་མར་སྤུ་ན་ཁ་ལས་མར་ཏེ་ལས་ཀྱི་ཐང་ལས་མར་གཟིགས་སྦེ་འབད་ནི་འདི་གིས་ད་ཁག་ཆེཝ་གཟིགས་ཏེ་གིས་སྦེ་ཏེ་དེ་སྦེ་ནཱ་ལུ་སློབ་གྲྭ་འདི་དེ་སྦེ་གཞི་བཙུགས་གནང་ནུག། ཏེ་འདི་གི་ཧེ་མ་གི་གནས་སྟངས་ཅིག་ག་དེ་སྦེ་འདུག་ལགས། ད་ཁྱོད་ར་ཨ་ཤ་ཁྱོད་ར་བཟུམ་ཅིག་སྦེ་འབད་དེ་འབད་ཞུ་རུང་ཏེ་འདི་སྒང་ནཱ་ད་ཕམ་འདི་ཚུ་འདི་སྒང་ཏེ་ད་ང་བཅས་ར་ཆོས་ཡོན་ཏན་ཟེརཝ་ད་ལུ་ཏེ་ཆོས་ཡོན་ཏན་ལས་ལྷག་སྟེ་གིས་སྦེ་ད་རེས་ནངས་པ་བཟུམ་ཅིག་འབད་རུང་ནཱ་གཡུས་ཁར་སྡོད་ད་པ་ཅིན་འདི་གིས་ཕན་ཐོགས་པས་ཟེར་བའི་གི་ཏེ་ད་ང་བཅས་ར་འབད་རུང་ནཱ་གཡུས་ཁར་སྡོད་མི་བཟུམ་ཅིག་འབད་བ་ཅིན་མནོ་བསམ་དེ་སྦེ་ར་བཏང་ནི་མས། འདི་སྒང་ཁྱོད་ར་ཏེ་ད་སློབ་གྲྭ་ནང་ལུ་འཛུལ་ཞུགས་འབདཝ་ད་གི་གནས་སྟངས་བཟུམ་ཅིག་འབད་བ་ཅིན་ག་དེ་སྦེ་ར་འདུག་ལགས། འདི་གི་ལོ་རྒྱུས་བཟུམ་ཅིག་སྦེ། ད་མ་པ་ལགས་སོ་ལགས། ཨ་ནི་ཧེ་མ་ང་བཅས་ནཱ་ཏེ་སློབ་གྲྭ་འདི་གཞི་བཙུགས་མ་འབད་ཧེ་མ་ལུ་འདི་ཏེ་ངོ་མ་ཅིག་ར་ང་བཅས་ནཱ་ལས་སྦེ་མགར་ས་ར་བཏང་མི་ཨིན་མས་ལགས། ཏེ་ཨིན་དེ་ར་འབད་དེ་འབད་རུང་ཏེ་ང་བཅས་ཨ་ལུ་11འབད་མི་ཅིག་འདི་ཏེ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་ཏེ་ཁོ་ར་མ་འོངས་མངོན་ཤེས་གཟིགས་ཏེ་གིས་སྦེ་ཏེ་ད་ལྟོ་བཟུམ་ཅིག་ཁར་ལུ་ཏེ་རྒྱལ་ཁབ་དང་གཞུང་ལུ་ཕྱག་ཞུ་དགོ་ཟེར་ཐུགས་བཞེད་གནང་སྟེ་གིས་སྦེ་ཏེ་ང་བཅས་11དེ་ཅིག་བཙག་འཐུ་འབད་ཡི་ལགས། ཏེ་11དེ་ཅིག་བཙག་འཐུ་འབད་དེ་གིས་སྦེ་ཏེ་མགར་ས་ལུ་འབད་བ་ཅིན་མཐར་འཁྱོལ་ཅིག་མི་འགྱོ་ནི་མས་ཟེར་ཏེ་གིས་སྦེ་ཕྲང་ཕྲང་ར་ཏེ་མར་ལས་ཀྱི་ཐང་ལུ་འདི་ཁར་ཏེ་སེན་ཊྲལ་སི་ཀུལ་ཟེར་ཏེ་ཨིན་ནུག་ལགས། ཏེ་ཨ་ནི་སེན་ཊྲལ་སི་ཀུལ་ནང་ལུ་ཏེ་ང་བཅས་བཙུགས་གནང་ཡི་ལགས། ཏེ་འདི་ཁར་ང་བཅས་སྡོད་པའི་སྐབས་ལུ་འདི་ཏེ་ཕྲང་ཕྲང་ར་ཏེ་LKG་ལོ་ཀེ་ཇི་ཟེར་མིན་འདུག། ཀེ་ཇི་ཕྲང་ཕྲང་ཚུདཔ་ཅིག་འདི་ཚང་མ་འདི་ཀི་ལཱསི་གཅིག་ནང་ལུ་འགྱོ་ཡི་ལགས། ཏེ་ཨིན་དེ་ར་འབད་དེ་འབད་རུང་ང་བཅས་ར་གི་མི་དབང་འབྲུག་རྒྱལ་བཞི་པ་གིས་ནཱ་ལས་ཚུར་གཟིགས་སྐོར་གནང་། ཏེ་གཟིགས་སྐོར་གནང་མི་གིས་མ་ཚད་ཏེ་ང་བཅས་ཨ་ནི་སྦེ་ད་སྐྱིད་སྡུག་གཟིགས་ཏེ་གིས་སྦེ་ཏེ་ང་བཅས་མར་བཙུགས་མར་བཙུགས་པ་མ་ཚད་མར་ལུ་ཡང་ཏེ་ད་རོགས་གཞུང་ཞབས་ཀྱི་ལྟོ་ཟས་ཨིན་པས་ཟེར་ཁ་ལས་གཞན་དང་མ་འདྲཝ་ཅིག་སྦེ་ང་བཅས་ལུ་ཏེ་ཆ་རོགས་མཛད་གནང་ཡི་ལགས། ཨིན་དེ་ར་འབད་དེ་འབད་རུང་ང་བཅས་ཀྱིས་ཏེ་ད་གནམ་མེད་ས་མེད་རང་ཕམ་ཉམ་ཆུང་གི་བུ་ཚུ་སྦེ་བསླབ་བྱ་བྱིན་མི་མེད་འབད་ཞིནམ་ལས་ཏེ་ག་ར་གིས་ཆོས་མཐར་ཕྱིནམ་ཅིག་ཐོབ་མ་ཚུགས་ལགས། ཏེ་མཇུག་ར་ང་གིས་ཀི་ལཱསི་བརྒྱད་བལྟ་སྟེ་གིས་སྦེ་ཏེ་དེ་ནང་ལུ་ཐོན་ཡར་སོ་ཡི། ཏེ་དེ་ཨིན་དེ་ར་འབད་དེ་འབད་རུང་ཏེ་ང་ར་གིས་ད་སྦོམ་གྱི་ཕྱག་ཅིག་ཞུ་མ་ཞུ་སྟེ་འབད་རུང་ཏེ་ས་གནས་གཞུང་ནང་ལུ་ང་གིས་སི་ཀུལ་ནང་ཐོནམ་ཅིག་ཏེ་དང་པ་ར་ང་བཅས་ར་ལ་ཡ་ལུང་ནག་གཉིས་ཀྱི་རྫོང་ཁག་ཚོགས་འདུ་གི་འཐུས་མི་སྦེ་ཕྱག་ཞུ་སྟེ་གིས་སྦེ་ལོ་ངོ་དྲུག་དེ་ཅིག་ཕྱག་ཞུ་ཡི། དེ་ལས་དམངས་ཁག་སྦེ་ལོ་ངོ་བརྒྱད་དེ་ཕྱག་ཞུ། འགག་སྦེ་ལོ་15དེ་ཕྱག་ཞུ་སྦེ་ང་འཕྲོ་མཐུད་དེ་ར་ཕྱག་ཞུ་ཡི་ལགས། ཏེ་དེ་ནང་ལུ་ཡང་རང་གི་ད་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་ཏེ་ཐུགས་ཀྱི་དགོངས་བཞེད་ལྟར་དུ་ཏེ་ད་གཙོ་བོ་ར་ང་བཅས་ཀྱི་མི་སེར་ལུ་ཕྱག་ཞུ་དགོ་པའི་ཏེ་ད་ ཨ་ནི་ཅིག་ཨིན་པས་ཟེར་མནོ་བསམ་བཏང་སྟེ་གིས་སྦེ་ཏེ་རང་ཡང་ད་རེས་ནངས་པ་ད་ཨ་ཙི་ཅིག་ད་བག་ཡངས་སྐྱོ་མི་ཨིན་རུང་རང་གིས་སྦོམ་ཅིག་ག་ནི་ད་ཕྱག་ཞུ་མ་ཚུགས། ད་དུས་ཚོད་ད་རེས་བཟུམ་ཅིག་འབད་བ་ཅིན་གཞན་ཐེངས་ཤིག་གིས་ང་བཅས་ར་གཞུང་འདི་ཚུ་དབུ་བརྙེསཔ་ད་འཐུས་མི་འདི་ཚུ་ང་བཅས་ར་ཁྲ་ལམ་ལམ་ཁྲུ་ལམ་ལམ་སྦེ་ཏེ་ང་བཅས་ཧེ་མ་ཞལ་བཀོད་གནང་མི་འདི་ཚུ་གིས་ཕྱག་ཞུ་དགོཔ་ཅིག་མས། ཨིན་རུང་ང་བཅས་ཀྱིས་དུམ་གྲ་ཅིག་འཐུས་ཤོར་སོ་ཡི་ལགས། ཏེ་ཨིན་རུང་ད་ལྟོ་ཏེ་མ་ང་སྡེ་པའི་ནང་ལུ་ང་གིས་དེ་སྦེ་ར་ཕྱག་ཞུ་ཡི། ད་ལྟོ་ང་བཅས་ཀྱི་དགའ་སྤྲོ་གི་ས་གནས་གཞུང་ཐེངས་གཉིས་པ་ཕྱག་ཞུ་མི་ཏེ་མར་ལས་ར་ང་བཅས་ཆོས་གྲོགས་ཨིན། ཏེ་ཁོ་གིས་དེ་སྦེ་ར་མཛད་ཡི་ལགས། ཏེ་ང་བཅས་ཨ་ནི་སྦེ་ཨིན། ཏེ་དེ་སྐབས་ལུ་ཏེ་ང་བཅས་སློབ་གྲྭ་འདི་ནང་མེད། ཏེ་ཨིན་ཅི་མིན་ཅི་མགར་ས་ལུ་འགྱོ་དགོཔ་ད་ལས་ཀ་ཐང་ལུ་ཏེ་ང་བཅས་འགྱོ་མི་11་ར་ཨིན། མགར་ས་ལུ་འགྱོ་སྟེ་འབད་རུང་ཏེ་ཁོང་གིས་མཐར་སྐྱེལ་ཅན་ཅིག་སྦེ་འགྱོ་མི་གནམ་མེད་ས་མེད་ཅིག་ཡོད་ར་མེད་ལགས། ཏེ་ག་ར་ཀི་ལཱསི་དྲུག་འདི་རྫོགསཔ་ཅིག་ཏེ་ནཱ་གཡུས་ཁ་ལུ་སྡོད། དེ་ལས་ཕམ་གྱིས་བསླབ་བྱ་ལེགས་ཤོམ་སྦེ་བྱིན་མི་མེད། ང་བཅས་ཨ་ལུ་འཇམ་དང་སྤོབས་ནང་ཚང་ནང་ལུ་འདི་ཆེ་ཟེར། ཏེ་ཨ་ནི་བཟུམ་སྦེ་ཟེར་ཁ་ལས་ཨ་ཙི་ཅིག་ལྕོགས་གྲུབ་ཐོནམ་ཅིག་ནཱ་གཡུས་ཁར་སྡོད། གཡུས་ཁ་གི་ལཱ་འདི་འབད་སྦེ་དེ་སྦེ་ར་ལུས་འདུག་ལགས། ཏེ་ད་དེ་སྦེ་ཨིན་དེ་གིས་འབད་ས་ཅིག་རུང་ལགས། ད་འདི་ནང་ལུ་སྟབས་བདེཝ་མ་བདེཝ་འདི་ད་ས་ཕྱོགས་གཞན་ཁ་ལས་ཕར་ཡང་ཏེ་འབྱུང་སྲིད་པས། ཏེ་ང་བཅས་ཀྱིས་གོ་ཡང་གོ་མས། དེའི་ནང་དོན་གཉིས་ལས་ད་ནཱ་ང་བཅས་ར་ལ་ཡ་བཟུམ་ཅིག་འབད་བ་ཅིན་ད་ས་ཁ་མཐོཝ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་ཏེ་བྱཱར་ཆར་ཆུ་དང་དགུན་ཏེ་ཁཝ་གིས་བཅད་ནི་འདི་གིས་ལགས། ཏེ་འདི་ནང་ལུ་ང་བཅས་ར་སློབ་གྲྭ་ནང་ལུ་ཏེ་སློབ་དཔོན་འདི་ཚུ་དང་གཅིག་ཁར་ལུ་ལོ་རྒྱུས་རེ་དྲིས་བལྟ་སྟེ་གིས་སྦེ་འབད་དེ་འབད་ས་ཅིག་རུང་ཧེ་མ་གི་ལོ་རྒྱུས་ཨ་ཙི་རེ་ཉན་བལྟ་སྟེ་གིས་སྦེ་འབད་ས་ཅིག་རུང་ཏེ་ལམ་འདི་གི་དཀའ་ངལ་གྱིས་སྦེ་འབད་ཞིནམ་ད་ལུ་ཏེ་ད་ནཱ་ས་ཁ་མཐོ་ནི་འདི་གིས་ཏེ་སློབ་དབུ་འཛིན་ལས་འགོ་བཟུང་སྟེ་སློབ་དཔོན་གོངམ་ལས་འགོ་བཟུང་སྟེ་སྦེ་སློབ་དཔོན་འདི་ཚུ་ཡང་ཏེ་འདི་ནང་ལུ་ཏེ་རྫོང་ཁག་ནང་ལུ་རྫོང་ཁག་གི་གནས་སྟངས་གནས་ཚད་ནང་ལུ་ཡང་ཏེ་རྫོང་ཁག་གི་དྲག་རྫོང་བདག་ལས་འགོ་བཟུང་སྟེ་གིས་སྦེ་ཨ་ཙི་ལཱ་ཁག་རྐྱབ་ཚུགས་ཅི། སློབ་དཔོན་འདི་ཚུ་གིས་ཏེ་ནཱ་ལུ་ཏེ་ནཱ་ལུ་གནས་སོ་བཏངམ་ལུ་ཏེ་ལཱ་ཁག་རྐྱབ་ཚུགས་ཅི་སྦེ། སློབ་དཔོན་འདི་ཚུ་ནཱ་ལྷོདཔ་ད་ལུ་ཏེ་ལ་ལུ་ཅིག་ལཱ་འདུ་ཤེས་ལོ་ལ་ལུ་ཅིག་གཟུགས་མ་བདེ་བར་ཏེ་བར་ན་ཀོ་ལས་འགྱོ་དགོཔ་འདི་ཚུ་ཐོན་སྦེ་འབདཝ་ད་ལུ་ཏེ་ནཱ་སློབ་གྲྭ་ནང་ལུ་ཨ་ཙི་ཨ་ལུ་འདི་ཚུ་གི་ཤེས་ཡོན་ལུ་ཐོ་ཕོག་པའི་གི་ལོ་རྒྱུས་འདི་ཚུ་དེ་སྦེ་གོ་ནི་འདུག། ད་ཨ་ཞང་ཁྱོད་ར་ཧེ་མ་རྒཔོ་སྦེ་བཞུགསཔ་ད་ད་རེས་ཀྱི་གནས་སྟངས་བཟུམ་ཅིག་འབདཝ་ད་འདི་ཚུ་གི་སྟབས་བདེཝ་མ་བདེཝ་གི་ལོ་རྒྱུས་འདི་ཚུ་ག་དེ་སྦེ་གསན་ཏེ་གི་ཡོད་ག་ཅིག། ལགས་སོ་བཀའ་དྲིན་ཆེ་ལགས། ད་མ་པ་ད་ག་ར་གིས་མ་མཁྱེནམ་མེད། ཏེ་ང་བཅས་མགར་ས་རྫོང་ཁག་འདི་ཏེ་ད་ག་ར་སྐོབ་ཚུ་གི་རྫོང་ཁག་ཅིག་ཨིན་ལགས། ཏེ་མཐའ་ཟུར་གྱི་རྫོང་ཁག་ཅིག་ཨིན། ཧེ་མ་ང་བཅས་ཀྱི་ཏེ་མགར་ས་རྫོང་ཁག་འདི་ཏེ་དྲུང་ཁག་སྦེ་སྡོད། ཏེ་ཨིན་དེ་ར་འབད་རུང་ང་བཅས་ར་མི་དབང་འབྲུག་རྒྱལ་བཞི་པ་གི་འཆར་གཞི་བདུན་པ་ནང་ལུ་ཏེ་རྫོང་ཁག་སྦེ་བཀའ་དྲིན་བསྐྱངས་སྦེ། ཏེ་དེ་ལས་རྐྱངམ་ཅིག་ང་བཅས་འཆར་གཞི་གི་ལཱ་ཚུ་འགོ་བཙུགས་ཡི་ལགས། ཏེ་འགོ་བཙུགས་ཏེ་གིས་མ་ཚད་ཏེ་དེ་ནང་ལུ་གཱ་རི་ལམ་མེད། ཏེ་དེ་ཁར་ང་བཅས་ཀྱིས་གཱ་རི་ལམ་འདི་མར་བཏགས་ཞིནམ་ད་ཏེ་མར་ལས་ཡར་སྦེ་ར་འོང་དོ་ཡི་ལགས། ཏེ་ཨིན་རུང་ང་བཅས་མགར་ས་ཚུན་ཚོད་འདི་ཏེ་སྤྱི་ལོ་2009་ལུ་རྐྱངམ་ཅིག་མགར་ས་རྫོང་ཁག་ནང་ལུ་གཱ་རི་ལམ་ལྷོད་ཅི་ལགས། ཏེ་དེ་ཚུན་ཚོད་བར་ན་ལུ་ཏེ་ཅ་ལ་ཆུང་ཀུ་ཅིག་མེན་རུང་ད་ལྟོ་མི་གི་སྒལ་ཏོ་གུ་ལུ་བརྟེན་ཏེ་གིས་སྦེ་ཏེ་ལཱ་འབད་དོ་ཡི། ཏེ་དེ་ལཱ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཡར་རྒྱས་འདི་རུང་རྫོང་ཁག་གཞན་དང་འདྲ་འདྲ་ཐོན་མ་ཚུགས་ཟེར་ཞུ་ནི། ཏེ་ཨིན་རུང་ད་རེས་ནངས་པ་ང་བཅས་ར་གཞུང་ཞབས་ཁོང་ར་ཡབ་མེས་སྲས་གསུམ་གྱིས་ཏེ་ད་ཐུགས་བཞེད་རྒྱ་ཆེ་ས་ལས་གཟིགས་ཏེ་གིས་སྦེ་ཏེ་ད་གཞུང་ལུ་ཞུ་གཞུང་ལུ་བཀའ་གནང་གཞུང་གིས་སྦེ་ཏེ་ད་ཐབས་ལམ་གནས་སྐབས་འདི་ཚུ་འདྲ་མིན་སྣ་ཚོགས་བསྟན་ཏེ་གིས་སྦེ་ཏེ་ད་ཕྱག་ལཱ་གནང་གནང་བཞིན་དུ་ཡོད་ལགས། ཏེ་ནཱ་གོང་ལས་གསུངས་དོ་བཟུམ་ཅིག་ཨིན། ཏེ་ང་བཅས་ར་གི་མགར་ས་རྫོང་ཁག་ནང་འབད་དེ་འབད་རུང་ཏེ་རྫོང་བདག་འདི་ཚུ་ཡང་ཏེ་ད་ཡོདཔ་ཅིག་ང་བཅས་ཧེ་མ་འབད་བ་ཅིན་ཏེ་སྦྱོང་བརྡར་འབད་ས་བཟུམ་ཅིག་སྦེ་ང་བཅས་དེ་སྦེ་སླབ་སྲོལ་འདུག་ལགས། དེ་དང་འདྲཝ་སྦེ་ཏེ་རྫོང་བདག་ག་ར་བསྐོས་ཏེ་འབད་རུང་གསརཔ་ཅིག་ནང་ཏེ་ངོས་འཛིན་འབད་བ་ཅིན་རྫོང་ཁག་ནང་བསྐོས། ཏེ་ཁོང་འདི་ཚུ་ཉམས་མྱོང་ཐོབ་ཚུགས་པར་ལཱ་ཁག་འདུག། ཏེ་ཉམས་མྱོང་ཐོབ་ཅིན་ཏེ་གནས་ཚུལ་འགྱོཝ་མས། ཏེ་ཤུལ་ལས་འབད་ཁ་ལས་ང་བཅས་ཀྱིས་རྫོང་ཁག་ཚོགས་སྡེ་ནང་ལུ་ཕར་དེ་སྦེ་ཞུ་ཞིནམ་ལས་ཏེ་རུང་རྫོང་བདག་གསརཔ་བསྐོས་ཏེ་འབད་དེ་འབད་རུང་གནམ་མེད་ས་མེད་ལྕོགས་གྲུབ་ཅན་དང་ཉམས་མྱོང་ཅན་ཙང་ཙང་ར་བསྐོས། ཏེ་དེ་གིས་མ་ཚད་ད་ང་བཅས་ནཱ་དེ་ལས་ལེགས་ཤོམ་འགྱོ་ཡི། དེ་གིས་མ་ཚད་ང་བཅས་ནཱ་སློབ་གྲྭ་ནང་ཡང་དེ་སྦེ་ཨིན། ཧེ་མ་འབད་བ་ཅིན་ཏེ་སློབ་དཔོན་གོངམ་འབད་རུང་འདྲ་སློབ་དཔོན་འདི་ཚུ་ག་ཏེ་ཏེ་རུང་འགྱོ་ཤེས་ཡོན་འབད་རུང་འདྲ་ལྕོགས་གྲུབ་མེད་མི་དེ་ལས་ཏེ་མ་གོ་མི་ཚར་ཅིག་ང་བཅས་ནཱ་བཏང་། དེ་ལས་ཁོང་ར་ཨ་ནི་བཟུམ་སྦེ་འབད་རུང་ལྕོགས་གྲུབ་ཡོདཔ་ད་ཤེས་ཡོན་ཅན་འདི་ཚུ་གིས་ནཱ་སྡོད་མ་བཏུབ་པས། ཏེ་ཨ་ནི་བཟུམ་སྦེ་གནས་སྟངས་ཤར་ཡི་ལགས། ཏེ་ཨིན་རུང་ང་བཅས་ར་ཏེ་གཞུང་དམངས་གཙོ་གི་གཞུང་དབུ་བརྙེས་ཏེ་གཞུང་གཅིག་བ་གཅིག་མཁསཔ་སྦེ་བྱོན་འབད་ཞིནམ་ལས་ཐབས་ཤེས་གནས་སྐབས་འདི་ཚུ་འདྲ་མིན་སྣ་ཚོགས་བསྟན་ཏེ་གིས་སྦེ་ཏེ་ད་རེས་ནངས་པ་འབད་ཁ་ལས་ང་བཅས་ཀྱི་ད་ལྟོ་གི་སློབ་དཔོན་གོངམ་དབུ་འཛིན་རྩིས་ཁང་ལས་སློབ་དཔོན་གོངམ་ཐེངས་12་ཅིག་ཁར་འགྱོ་ཡི། དེ་ལས་ཏེ་གཞུང་ཁ་ཐུག་ལས་ཏེ་ལཱ་བཅའ་གནམ་གྱི་འཐུས་འདི་ཚུ་ཡང་གནང་། ཏེ་འབད་ཞིནམ་ལས་ཨ་ཙི་དྲག་ཅི་ལགས། ཏེ་འདི་མེན་ཏེ་ང་བཅས་ནཱ་ལུ་སློབ་དཔོན་གོངམ་འདི་ཚུ་མ་སྡོད་པར་ནཱ་གིས་གསུངས་དོ་བཟུམ་ཅིག་ཨིན། དེ་ལས་ནཱ་དགོངས་འདུས་མཐའ་མའི་སྒྲིང་སྒྲིང་མེད། ང་བཅས་ཀྱི་ས་གནས་གཞུང་ཁ་ཐུག་ལས་ག་དེམ་ཅིག་སླབ་སྟེ་འབད་རུང་དེ་ལས་རོགས་སློབ་དཔོན་འདི་ཚུ་རང་སོ་གི་འགན་ཁུར་ཡོད་འབད་ཞིནམ་ལས་རྫོང་ཁག་ལས་ད། དེ་ལས་ང་བཅས་ར་དམངས་གཙོ་གཞུང་འདི་ཡར་སེང་རྩ་བ་ལས་གནང་སྟེ་འབད་དེ་འབད་རུང་ང་བཅས་ས་གནས་གཞུང་གིས་ཕར་སླབ་ད་ཡང་ཁོང་གིས་གནམ་མེད་ས་མེད་ཅིག་གསན་མ་བཏུབ་པས། དེ་ནང་ལུ་ཨ་ཙི་སྟབས་བདེཝ་མ་བདེཝ་ལེ་ཤ་ཐོན་ཡི་ལགས། ཏེ་ཐོན་ཏེ་འབད་དེ་འབད་རུང་ཏེ་ཤུལ་ལས་ད་ང་བཅས་ར་གི་ཏེ་ད་ལྟོ་ང་བཅས་ར་གི་རྫོང་བདག་བགྲེསཔ་བྱོན་ཞིནམ་ལས་རྫོང་བདག་ཁོང་གཅིག་གཉིས་ཅིག་གིས་གནམ་མེད་ས་མེད་རྒྱབ་སྐྱོར་ལེགས་ཤོམ་སྦེ་འབད། ཏེ་ང་བཅས་ར་ཁ་ཐུག་ལས་ནཱ་སློབ་གྲྭ་ལུ་ཞུ་བ་ལེགས་ཤོམ་སྦེ་ཕུལ་འབད་ཞིནམ་ལས་ད་ད་ལྟོ་རྣམ་པ་བཟུམ་ཅིག་འབད་བ་ཅིན་ཏེ་ང་བཅས་ང་ར་གིས་བལྟ་བ་ཅིན་ནཱ་ལུ་ད་སློབ་དཔོན་གོངམ་གྱི་ཐེངས་ད་11་དེ་ཅིག་ཁར་ལྷོདཔ་ཨིན་པས། ད་ད་རེས་ནངས་པ་འདི་གནམ་མེད་ས་མེད་ལེགས་ཤོམ་སྦེ་འགྱོ་དོ་ལགས། ཏེ་ད་སློབ་གྲྭ་འདི་ཚུ་ཆོས་ཡོན་ཏེ་འབད་རུང་ལེགས་ཤོམ་སྦེ། ཧེ་མ་འབད་བ་ཅིན་ང་བཅས་བཙུགས་ནི་གི་དུས་ཚོད་ཏེ་ཅིག་ཧ་ལམ་དབྱིན་ཟླ་3་པ་རྫོགས་ཁམས་ཅིག་ལས་བཙུགས་ནི་མེད་ལགས། དེ་ལས་དང་པ་དབྱིན་ཟླ་11་པ་ནང་ལས་བཏང་དོ་ལགས། དེ་ལས་ཨ་ལུ་ཚུ་ལུ་ང་བཅས་ར་གི་ཆོས་ཚན་ཚུ་ག་ར་ཏེ་ཚངམ་སྦེ་སྟོན་མ་ཚུགས། ང་བཅས་ར་ནཱ་ཏེ་ལྟེ་བ་སྦེ་སྦེ་བཟོ་ད་ནུག། ཏེ་འདི་ནང་ལུ་ད་མ་འོངས་ད་ལས་ཕར་འབད་བ་ཅིན་ཏེ་ད་ང་བཅས་ར་གཞན་ཁར་བཟུམ་སྦེ་སྦེ་སྦེ་ཏེ་སྒོ་བསྡམ་དགོ་པའི་གི་ཚ་གྱང་དང་ཏེ་ནཱ་སློབ་ཕྲུག་མ་ལང་མི་གི་ཅིག་འདི་མ་པ་སློབ་ཕྲུག་གི་གྱངས་ཁ་དང་གཅིག་ཁར་འཁྲིལ་ཏེ་ར་འགྱོ་དགོ་པས། འདི་ཚུ་གི་འདི་ཚུ་གནས་སྟངས་འདི་ཚུ་ག་དེ་སྦེ་ཡོད་ག་ཅིག། ཨོ་དེ་ལགས། ད་མ་པ་ང་བཅས་ནཱ་ལ་ཡ་བཟུམ་ཅིག་འབད་བ་ཅིན་འདི་ཏེ་ད་སློབ་གྲྭ་སྒོ་བསྡམ་ནི་གི་ཚ་གྱང་འདི་རྩ་དང་ཕུ་ལས་མེད་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ང་བཅས་ར་ནཱ་ཏེ་ད་མི་སེར་ག་ར་ཚ་བ་ཏེ་ད་དང་པ་ར་ལམ་ནོར་ཨིན་པས། གཉིས་པ་ཚུ་ད་དབྱར་རྩྭ་དགུན་འབུ་འདི་ལས་བརྟེན་ཏེ་གིས་སྦེ་འབད་ཞིནམ་ལས་ཏེ་ད་མི་ཚུ་ག་ར་གཞན་ཁར་ཡོད་མི་ག་ར་ནཱ་ལོག་འོང་། ནཱ་ར་སྡོད་མི་ལེགས་ཤོམ་སྦེ་ར་ཡོད་ལགས། ད་འདི་གིས་མ་ཚད་པར་ང་བཅས་ར་གིས་ཏེ་ལགས་ད་ལ་ཡ་ལུ་སློབ་གྲྭ་འདི་བཟུམ་ཅིག་སྒོ་ཕྱེ་གནང་མི་སྒང་ལས་ཤུལ་ལས་འདི་ཏེ་ང་བཅས་ར་གླིང་བཞི་དང་ལུང་ནག་ནང་གི་ཨ་ལུ་འདི་ཚུ་ཡང་ང་བཅས་ནཱ་ལུ་ཐོན་འོང་ལགས། ག་ཅི་ཟེར་བ་ཅིན་ད་རེས་ནངས་པ་འབད་ས་ཏེ་ཨ་ཙི་ང་བཅས་ནཱ་ལུ་ག་རི་ལམ་གྱི་མཐུན་རྐྱེན་འདི་ལེགས་ཤོམ་མེད། འབད་ཞིནམ་ལས་དཀའ་ངལ་ཡོདཔ་སྨོ། ཤུལ་ལས་ག་རི་ལམ་འདི་ཏེ་མཐུན་རྐྱེན་འདི་ཚུ་ནཱ་ཡོད་པའི་སྒང་ལས་ག་ཅི་ཟེར་ནཱ་མ་པ་ལས་ར་འོང་དགོ་ལགས། ད་གླིང་བཞི་བཟུམ་ཅིག་འབད་དེ་འབད་རུང་ཨ་ལུ་ཚུ་མར་ཐིམ་ཕུག་དང་དེ་ལས་གཞན་ཁར་འཕྲིན་ལས་སྒང་ལ་སོགས་པ་འདི་ཚུ་ནང་ལུ་བཏང་པ་ཅིན་གནམ་མེད་ས་མེད་ཚདཔ་ནང་ལུ་དཀའ་ངལ་ཡོད་ལགས། ལུང་ནག་ནང་གི་ཨ་ལུ་ཚུ་ཚུ་ཡང་མར་འཇིགས་གཞུང་ལུ་མར་འགྱོ་བའི་སྒང་ལས་མར་ལུ་མ་ཐོན་གནམ་མེད་ས་མེད་དཀའ་ངལ་ཐོན་མས། ནཱ་བཟུམ་འབད་བ་ཅིན་ང་བཅས་མི་འདྲིས་ཁྱིམ་འདྲིས་སྦེ་ཏེ་ད་ག་ར་ལཱ་གཅིག་ཁར་འབད་ནི་ག་ར་ངོ་ཤེས་འདྲིས་ཤེས་ཁྱིམ་གཅིག་ནང་བཟུམ་སྦེ་ར་ཨིན་ལགས། ད་ང་བཅས་ཀྱིས་གླིང་བཞི་འབད་རུང་ཡང་ང་བཅས་ཀྱིས་ད་ལྟོ་ཏེ་ང་བཅས་འབྲེལ་བ་འཐབ་ས་འབད་ས་གླིང་བཞི་འདི་རྒེད་འོག་འདི་ཕར་ཐིམ་ཕུག་ཡར་སོང་སྟེ་ད་ང་བཅས་འདི་འབད་ས་མགར་ས་འགྱོ་ཡི། ཞེས་ང་བཅས་གནམ་བྱེ་མ་ལས་ར་ང་བཅས་ལ་ཏེ་ཁོང་ཚུ་མི་གཅིག་ཁར་ལས་འབྲེལ་ཏེ་འབད་ནི་འདི་གིས་ཏེ་གཅིག་གཅིག་ལུ་འབྲེལ་བ་ཡོད། ངོ་ཤེས་འདྲིས་ཤེས་སྦེ་ཁྱིམ་གཅིག་ནང་མི་བཟུམ་སྦེ་འཆམ་ཏོག་ཏོ་ཡོད་པའི་ཁར་ལུ་ལུང་ནག་ནང་འདི་དེ་བ་ལྷག་སྦེ་ཏེ་ང་བཅས་གཅིག་གཅིག་ལུ་ཨ་ནི་ཡོད་ལགས། ཏེ་ཁྱིམ་གཅིག་ནང་མི་བཟུམ་སྦེ་ཏེ་ཕར་དགོ་པའི་ཅ་ལ་ཕར་བསྐྱལ། ཕར་ལས་ཚུར་དགོ་པའི་ཅ་ལ་ཚུར་ལེན། ནང་མི་བཟུམ་སྦེ་ར་ལཱ་གཅིག་ཁར་ཚོང་འབྲེལ་གཅིག་ཁར་འབད་གཅིག་གཅིག་གི་རྒྱབ་སྐྱོར་འབད་དེ་སྡོད་པའི་ཏེ་ལོག་ཤུལ་ལས་འདི་ང་ར་གིས་ད་ཧེ་མ་ཡང་དེ་སྦེ་ནཱ་ཆ་ཤས་དེ་སྦེ་ར་ཨིན། བསམ་འཆར་ལས་ད་རུང་ཡང་དེ་སྦེ་ར་བཀོད་དོ། ཏེ་ང་བཅས་ལ་ཡ་སློབ་གྲྭ་ཏེ་ཨ་ནི་ཆེ་བ་འདི་ཏེ་ད་ཤུལ་ལས་འབད་བ་ཅིན་འདི་ད་གླིང་བཞི་དང་ལུང་ནག་ནང་མ་ཚད་གཞན་ཁ་གི་ལ་ཐོག་ས་ཨ་ལུ་འདི་ཚུ་གིས་ནཱ་ལུ་བཅའ་མར་གཏོགས་ཏེ་སྦེ་ལེགས་ཤོམ་འགྱོ་འོང་ཟེར་མནོ་བའི་རེ་བ་ཡོད་ལགས། ཏེ་ག་ཅི་ཟེར་བ་ཅིན་ང་བཅས་ར་མི་དབང་ཡབ་སྲས་འདི་ཚུ་གིས་ཏེ་ང་བཅས་ར་ལ་ཁོང་ཚུ་ལུ་ད་ནཱ་ལ་ཡ་བཟུམ་ཅིག་འབད་རུང་འདྲ་མེ་རག་སག་སྟེང་བཟུམ་ཅིག་འབད་རུང་འདྲ་ང་བཅས་ར་གི་ལམ་སྲོལ་བཟང་པོ་འདི་ཡོད་པ་ལས་བརྟེན་ཏེ་སྦེ་ཏེ་འདི་མི་ཉམས་གོང་འཕེལ་དང་ཉམས་པ་སོར་ཆུད་ཨིན་པས། ཏེ་འདི་མ་ཉམས་པར་བཞག་ནི་གི་དོན་ལས་ཏེ་ཐུགས་ཀྱི་བརྩེ་བ་ཡོད། ཏེ་ང་བཅས་ར་ཁ་ཐུག་ལས་རོགས་འདི་ལུ་རྒྱབ་སྐྱོར་ཕུལ་དོ། ཏེ་ཁོང་ཚུ་གཞན་གྱི་ལ་ཐོག་ས་གི་འདི་ཚུ་ཡང་འདི་ནང་ལུ་བཅའ་མར་གཏོགས་ཏེ་སྦེ་ང་བཅས་ལ་ཐོག་ས་གི་འདི་ཚུ་གིས་མ་འདྲཝ་ཅིག་ར་ད་ལྟོ་ཡང་ད་གཞུང་ནང་ལས་ཕར་འབད་རུང་གནམ་མེད་ས་མེད་ཀྱི་ཁོང་ར་གིས་ཏེ་གཅིག་གཅིག་གི་ལྕོགས་གྲུབ་བསྟན་ཏེ་ཕྱག་ཞུ་མི་ངོམ་ཅིག་ཡང་དྲག་ཅིག་ཡང་ཅིག་དྲག་སྦེ་ཐོན་དོ། ད་ད་ལས་ཕར་ཚུ་འབད་རུང་ཡང་ཨ་ནི་བཟུམ་སྦེ་འགྱོ་ནི་གི་རེ་བ་བསྐྱེད་དོ་ལགས། ང་བཅས་སློབ་གྲྭ་འདི་གཞན་དང་མ་འདྲཝ་ཅིག་ཏེ་ད་འགྱོ་འོང་ཟེར་ཏེ་ཁོང་ཕྱག་ལཱ་གནང་མི་ཚུ་གིས་འབད་རུང་བརྩོན་ཤུགས་བསྐྱེད་དེ་ཏེ་ང་བཅས་ཁ་ཐུག་ལས་འབད་རུང་ཞུ་བ་དེ་སྦེ་ར་བསྐྱེད་དེ་སྦེ་འགྱོ་དོ་ཟེར་ཞུ་ནི། As you can see, we are coming up with new infrastructures in the 12th five-year plan. I think at the end of 12th five-year plan, Laya Secondary School might be upgraded to higher secondary school with all the infrastructures and facilities at par with other schools across the nation. So maybe after 6 or 7 years, then we might, if we might visit Laya, then we will come to know that the school is or will be upgraded to a higher secondary school with all the facilities. ང་བཅས་ཀྱིས་དེ་སྦེ་བལྟ་སྟེ་གི་སྦེ་འབད་དེ་འབད་ཅི་རུང་ཏེ་ས་ཆ་འདི་ག་ནི་ལས་ག་ཡང་ཏེ་ད་གནམ་གཤིས་གནས་སྟངས་འདི་ཏེ་ད་ང་བཅས་ར་ལ་ཁ་མཐོ་ས་འབད་ནི་འདི་གིས་ཏེ་འདི་ནང་ལུ་ད་ཆརཔ་དང་འདི་ཚུ་འདི་ཏེ་མ་པ་ལས་ར་ཏེ་འབྱུང་སྲིད་པས། ཏེ་གནས་སྟངས་འདི་བལྟ་སྟེ་གི་སྦེ་འབད་བ་ཅིན་ད་ང་བཅས་ར་སློབ་གྲྭ་འདི་འདི་ནང་ལུ་དགའ་ཏོག་ཏོ་སྦེ་ཆགས་སྦེ་འབདཝ་ད་ལུ་ཏེ་སློབ་ཕྲུག་འདི་ཚུ་ཡང་འདི་ནང་ལུ་ཏེ་གནམ་མེད་ས་མེད་དཔེ་ཆ་ལེགས་ཤོམ་སྦེ་སྦེ་ལྷབ་སྟེ་གི་སྦེ་གཞན་ཁར་བཟུམ་སྦེ་སྦེ་གནམ་མེད་ས་མེད་ཏེ་ཨ་རུ་རུ་དང་ཏེ་ད་ང་བཅས་སྣུམ་འཁོར་གྱི་སྐད་དང་ཏེ་སོ་སོ་ད་མི་གི་ཡར་དང་མར་རྒྱུན་འགྲུལ་འཐབ་མི་གི་འདི་ཚུ་ཏེ་ད་སློབ་ཕྲུག་འདི་ཚུ་ལུ་ཏེ་འདི་ཚུ་གི་ད་ཕར་ད་ཚུ་སེམས་བག་ཡངས་ཏེ་ཤོར་དགོཔ་མེད་པར་འབད་ཞིནམ་ད་ལུ་ཏེ་ཤུལ་མ་འབད་དེ་འབད་ཅི་རུང་ཏེ་གཞན་ཁར་རྫོང་ཁག་གཞན་ཁ་ལས་ཏེ་ནཱ་ལུ་ཏེ་འོང་སྟེ་གི་སྦེ་ད་ནཱ་ལུ་ཏེ་ད་ང་བཅས་ར་ཕྱི་རྒྱལ་ཁབ་ལས་མར་བཏང་དོ་བཟུམ་སྦེ་ཏེ་ལ་ཡ་ལུ་ཡང་དེ་སྦེ་ཏེ་འབྱུང་བཏུབ་ནི་མས་འགྱོ་བཏུབ་ནི་མས་ཟེར་མནོ་བའི་གི་ཏེ་རེ་བ་ཅིག་ཏེ་ང་བཅས་ཀྱིས་དེ་སྦེ་བལྟ་སྟེ་གི་འབད་རུང་ཡང་བསྐྱེད་ཚུགས་པས་ཟེར་ཞུ་ནི་ལགས། ད་འདི་དང་གཅིག་ཁར་ནཱ་ཨ་ཞང་གིས་གསུངས་དོ་བཟུམ་སྦེ་ད་འདི་ནང་ལུ་ད་ང་བཅས་ར་མངའ་བདག་རིན་པོ་ཆེ་ཏེ་རིམ་བྱོན་གྱི་ཐུགས་ཀྱི་ཏེ་དགོངས་བཞེད་གནམ་མེད་ས་མེད་ང་བཅས་ར་མི་སེར་གྱི་ཡར་རྒྱས་གོང་འཕེལ་གཅིག་འདི་ང་བཅས་ར་འབྲུག་རྒྱལ་ལྔ་པ་གིས་ད་ལྟོ་ཚུན་ཚོད་གསུངས་གསུངས་ས་ར་ཏེ་ཡོད། ཏེ་ད་གཅིག་འདི་ང་བཅས་ར་གི་ཏེ་མ་འོངས་ཡུན་བརྟན་རྒྱལ་ཁབ་ཀྱི་ཏེ་གཞི་རྟེན་འདི་གཅིག་འདི་ང་བཅས་ར་ཤེས་རིག་དང་ང་བཅས་ར་གི་ན་གཞོན་སློབ་ཕྲུག་འདི་ཚུ་ཨིན་ཟེར། ཏེ་ནཱ་གིས་གསུངས་མི་འདི་དང་ད་ལྟོ་ང་བཅས་ར་གི་གཞུང་གི་ཕྱག་ལཱ་མཛད་མི་འདི་ཚུ་ཏེ་ག་ར་གཅིག་སྦེ་སྦེ་སྦེ་འགྱོ་མི་འདི་ལུ་བལྟ་བ་ཅིན་ཏེ་འདི་ཚུ་ང་བཅས་ར་རྒྱལ་ཁབ་འདི་ཏེ་ཕུན་སུམ་ཚོགས་པའི་གི་ལམ་ལས་ཕར་ཏེ་འགྱོ་བའི་གི་གནས་སྟངས་ཅིག་ར་ཨིན་པས་ཟེར་ཞུ་ནི། For the civil servants who serve in such places, I would mention Lingshi, Laya, Lunana, Merak and Sakteng. And if I have left any highland schools, that too. Maybe the government should have thought about the allowances of altitude and difficulty allowances. So, as I have mentioned earlier, the pay raise is even for all the teachers across the nation. So, if the government have thought more of the altitude allowances and difficulty allowances, I think that would encourage teachers in future to serve in such places. So, with little difference in the altitude and difficulty allowances, I think it may or it may not in future affect the placement of teachers and principals in such places. ཏེ་དེ་བཟུམ་སྦེ་སྦེ་ད་ད་ཅི་ཏེ་གོང་ལུ་ཞུ་དོ་བཟུམ་སྦེ་ཏེ་མ་པ་ང་བཅས་ནཱ་ལ་ཡ་གི་ཏེ་སློབ་གྲྭ་གི་ཆགས་ཚུལ་དང་དེ་གི་གོང་འཕེལ་ཏེ་ཤེས་རིག་གི་ཁ་ཐུག་ལས་ཏེ་ག་དེ་སྦེ་ར་གོང་འཕེལ་འགྱོ་སྟེ་གི་སྦེ་ཡོད་ག་དེ་ཚུ་གི་ལོ་རྒྱུས་དུམ་གྲ་ཅིག་ཏེ་ནཱ་ཨ་ཞང་ཏེ་རྒཔོ་བགྲེསཔ་ཀུན་ལེགས་རྡོ་རྗེ་ཏེ་ཧེ་མ་ལས་ར་ནཱ་ཏེ་ང་བཅས་ར་ནཱ་ལ་ཡ་རྒེད་འོག་ནང་ལུ་ཏེ་ང་བཅས་མི་སེར་ལུ་ཕྱག་ཞུ་སྟེ་གི་སྦེ་ཏེ་བཞུགས་མི་ཅིག་ཨིནམ་ལས་བརྟེན་ཏེ་གི་སྦེ་ཏེ་ཁོ་དང་གཅིག་ཁར་ལུ་དེ་སྦེ་གནས་ཚུལ་ཆུང་ཀུ་ཅིག་ཏེ་ལོ་རྒྱུས་ཆུང་ཀུ་ཅིག་དེ་སྦེ་བསྡུ་སྒྲིག་འབད་དེ་གི་སྦེ་ཏེ་ཕུལ་ཕུལཝ་ཨིན་ཟེར་ཞུ་ནི། ཏེ་དེ་དང་གཅིག་ཁར་ལུ་ཏེ་ད་རེས་དུས་ཚོད་དེ་སྦེ་བཏོན་གནང་སྦེ་འདི་ལུ་ཏེ་ད་ང་བཅས་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ད་ཏེ་ལྷག་པར་དུ་ད་ང་བཅས་ར་ནཱ་ལུ་ཏེ་ལཱ་འབད་མི་ད་རེས་ནཱ་འཛོམས་ཏེ་གི་སྦེ་ཡོད་མི་ད་ཅི་གསུང་དོ་བཟུམ་སྦེ་ཏེ་ཌོག་ཊར་ཀིམ་དང་ལྷོ་ཀོ་རི་ཡ་ལས་བྱོན་མི་གི་ཏེ་མཁས་མཆོག་གཉིས་ཏེ་དེ་ལས་ང་བཅས་ར་ཨོ་རྒྱན་ཏེ་རིག་པའི་འབྱུང་གནས་ཀྱི་སློབ་ཕྲུག་ཚུ་དང་དེ་ལས་ཕར་དབྱངས་ཅན་ཕུག་ལས་བྱོན་མི་གི་སློབ་ཕྲུག་ཚུ་ཏེ་དེ་ལས་ནཱ་གི་ཏེ་མི་སེར་འདི་ཚུ་དང་ནཱ་སློབ་དཔོན་དབུ་འཛིན་དང་ཏེ་ཁོ་གི་ཏེ་ལས་གཡོགཔ་འདི་ཚུ་ལུ་ཏེ་ཆ་རོགས་ག་དེ་དྲག་དྲག་ཏེ་ང་བཅས་རྒྱང་བསྒྲགས་ཀྱི་ཏེ་སྡེ་ཚན་ལུ་ཆ་རོགས་ག་དེ་དྲག་དྲག་མཛད་གནང་མི་འདི་ལུ་དང་ཏེ་ལས་རིམ་དེ་སྦེ་སྒྲིག་སྟེ་གི་སྦེ་ཏེ་ཕུལ་ནི་གི་དོན་ལུ་རྒྱབ་སྐྱོར་དེ་སྦེ་མཛད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། The Bhutan Duty Free Limited announces vacancies for one Finance Assistant General Manager and one ICT Senior Manager. A complete application form along with relevant documents must be submitted in a sealed envelope to the General Manager, BDFL Corporate Head Office, Thimphu, within 19th of May 2023 before 4 p.m. For detailed terms of reference, please log on to www.bdfl.bt. The name of those shortlisted candidates will be uploaded on their website. For further information, please contact General Manager at 02345015 during office hours. The Rixar Construction Private Limited announces that they will be hiring 100 numbers of dump trucks for long term to haul materials from various project sites. The trucks must be in good condition and able to operate in all weather conditions. Interested firms or individuals may call or email to the following details. The Druk Air Corporation Limited invites the shortlisted candidates who have applied for the position of engineering helper for the selection interview at Druk Air Head Office, opposite to Municipal Office in Paro, on 17th of May 2023. Candidates must present their citizenship identity card and all relevant documents in original for verification at the time of selection interview, failing which they will not be allowed to sit for the interview. Please log on to www.drukair.com.bt for shortlisted candidates and other details. The Consortium of Bhutanese Education Consultancies is organizing the Bhutan International Education Fair 2023. The fair is on 13th and 14th May 2023 at Changlimithang, Thimphu, Bhutan. Colleges and universities from Australia, Bhutan, Canada, India, Bangladesh, and study abroad service providers will be participating in the fair. Its objective is to provide an opportunity for all aspiring students to meet and talk directly with education providers. We invite all interested students and parents to attend and take advantage of the opportunity to meet with providers, ask questions, and gain valuable insights into various educational opportunities. The Royal University of Bhutan announces vacancy for one external relations officer. Details on eligibility criteria, position, position level, and placement are provided on their website. Eligible candidates are required to submit application via online portal RUBIMS, http://ims.rub.edu.bt within 13th of May 2023 before 5 p.m. For more information, please log on to www.rub.edu.bt or call 02336454 or 336523 during office hours. The Bhutan Broadcasting Service would like to announce vacancies for four TV producers Dzongkha, three radio producers or anchors English, and three radio producers or anchor Lhotshamkha. Interested applicants must have minimum qualification of bachelor's degree from a recognized university and should have scored an average 60% and above in class 10, 12, and college. Therefore, applicants fulfilling the criteria may apply along with all your relevant documents within 12th of May 2023 before 5 p.m., or you can also email to bbsclhr2023@gmail.com. Application forms can be downloaded from our website www.bbs.bt. For detailed information, please contact HR section 02322600 during office hours. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt.